པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་སྐད་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་འདི་ཞུ་གེ། རྒྱལ་ཡོངས་ཚོགས་འདུ་ནང་ལུ་འཐུས་མི་ཚུ་གིས་ཞུ་མི་ནང་ལུ་འབྲུག་རྒྱལ་ཁབ་འདི་འཛམ་གླིང་ཚོང་སྡེ་ནང་འཛུལ་བའི་གི་ཤུལ་མ་རྒྱལ་ཁབ་ནང་ལུ་ཚོང་ལཱ་ཆུང་ཀུ་འབད་མི་ཚུ་གིས་རྒྱལ་སྤྱིའི་གནས་ཚད་སྒྲུབ་ཚུགས་ནི་གི་ཐད་ཁར་ལུ་ཚ་གྱང་ཚུ་ཡོད་ཟེར་ཨིན་མས། དེ་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ཞུ་མི་ནང་ལུ་འབྲུག་རྒྱལ་ཁབ་ཀྱི་ཕྱིར་ཚོང་ཚུ་རྒྱལ་སྤྱིའི་གནས་ཚད་དང་མཐུན་སྦེ་བཟོ་ནི་གི་དོན་ལས་ད་རེས་འཆར་གཞི་ཆ་ཚང་ཅིག་བརྩམས་པའི་བསྒང་ར་ཡོད་ཟེར་ཨིན་མས། ད་གཅིག་འདི་ཕྱིར་ཚོང་འབད་ནི་གི་མས་ལགས། ཕྱིར་ཚོང་འབད་བའི་སྐབས་ལུ་ཏེ་ཁོང་ར་གི་ཕྱིའི་རྒྱལ་ཁབ་ཀྱི་སི་ཊེན་ཌརཌ་དང་ཨ་ནི་འདི་ཚུ་ཏེ་ལེགས་ཤོམ་སྦེ་ཏེ་ང་བཅས་ར་གིས་སྒྲུབ་དགོ་པས། ཏེ་ཨ་ནི་སྒྲུབ་ནི་གི་དོན་ལུ་ང་བཅས་ར་གི་ནཱ་སི་ཊེན་ཌརཌ་བོ་ཌི་ཟེར་ཏེ་འདི་ཡང་བཟོ་ནི་གི་སྦེ་ཏེ་འཆར་གཞི་13ནང་ཏེ་ས་ཡ་100དེ་ཅིག་བཞག་སྟེ་ཡོད་ལགས། ད་ཨ་ནི་གི་སྦེ་བཟོ་གྲྭ་ཆུང་བ་འདི་ཚུ་གིས་ཕྱིའི་རྒྱལ་ཁབ་ནང་བཏང་མི་སྐབས་ལུ་ཁོང་ར་རྒྱལ་ཁབ་ཀྱི་སི་ཊེན་ཌརཌ་མིཊ་འབད་ནི་གི་དོན་ལུ་ཏེ་ག་ར་ང་བཅས་ནཱ་ཞབས་ཏོག་ཕུལ། ཏེ་མཁོ་ཆས་འདི་ཚུ་ཡང་ནཱ་ཏེ་རྒྱབ་སྐྱོར་ཕུལ། ད་འདི་ཕྱིའི་རྒྱལ་ཁབ་ཀྱི་ཏེ་བཏང་ནི་གི་དོན་ལུ་ཏེ་རྒྱབ་སྐྱོར་ཡང་ལེ་ཤ་ཅིག་ཕུལ་ཏེ་གིས་ཏེ་ཕྱིའི་རྒྱལ་ཁབ་ནང་ཕྱིར་ཚོང་འབད་ནི་གི་གོ་སྐབས་འདི་ཏེ་ཨ་ནེ་སྦེ་བཟོ་ནི་གི་དོན་ལུ་ཏེ་འཆར་གཞི་13ནང་བཟོ་སྟེ་ཡོད་ལགས། སྤྱི་ཚོགས་ཀྱི་འཐུས་མི་ཚུ་གིས་རྩིས་བཀོད་ཀྱི་ལམ་ལུགས་འདི་དགོས་མཁོ་དང་གནས་ཚད་དང་མཐུན་སྦེ་དགོ་པའི་གི་སྐོར་ལས་ཞུ་བ་ཕུལ་ཡི་མས། དེ་ཡང་ཁོང་འཐུས་མི་ཚུ་གིས་ཞུ་མི་ནང་ལུ་གཙུག་སྡེ་ཁག་ཚུ་ནང་ལས་གནས་སྡུད་ཀྱི་སྙན་ཞུ་བཏོན་མི་ཚུ་བལྟ་མ་ཐོན་མི་སྒང་ལས་སྲིད་བྱུས་བརྩམ་མི་ཚུ་ལུ་གཞི་བཞག་ས་བརྟན་ཏོག་ཏོ་ཅིག་མིན་ནུག་ཟེར་ཨིན་མས། ཏེ་གནད་དོན་དེ་ཡང་ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་མི་སྐབས་འཐུས་མི་ཚུ་གིས་འབྲེལ་བ་ཡོད་པའི་ལས་སྡེ་ཚུ་གི་ཧོངས་ལས་དཔལ་འབྱོར་གྱི་གནས་སྡུད་ཚུ་འཛོལ་བ་མེདཔ་སྦེ་བཏོན་དགོ་པའི་སྐོར་ལས་ཞུ་བ་ཕུལ་ནུག། ད་རེས་ཀྱི་ཚོགས་བཞུགས་ནང་ལུ་རྒྱལ་ཡོངས་ཀྱི་རྩིས་དཔྱད་སྙན་ཞུ་ཚུ་བལྟ་མ་ཐོན་པའི་ཡོད་པའི་སྐོར་ལས་གསུང་གྲོས་གནང་ནུག། དེ་ལུ་འཐུས་མི་ཚུ་གིས་རྩིས་དཔྱད་བལྟ་མ་ཐོན་པའི་སྒང་ལས་སྲིད་བྱུས་དང་འབྲེལ་བའི་འབྲེལ་ཐག་བཅད་ནི་དང་ལམ་སྟོན་ཕྱི་འགྱུར་འབད་ནི་ཨིནམ་མ་ཚད་རྒྱལ་ཡོངས་ཀྱི་ལཱ་གི་གྲུབ་འབྲས་སྟོན་ནི་ནང་ཐོ་ཕོག་ནི་མས་ཟེར་ཨིན་མས། རི་པོརཊ་གཉིས་ཐོནམ་ད་ལུ་དེ་ནང་ལུ་དབྱེ་བ་ཅིག་ཏེ་ཐོན་ཏེ་གི་སྦེ་ཡར་སོ་ཡི། ཏེ་དེ་ནང་ལུ་ག་དེ་སྦེ་བཅོ་ཁ་རྐྱབ་སྟེ་གི་སྦེ་ཏེ་རི་པོརཊ་ག་དེ་ངོས་ལེན་འབད་ནི་ཨིན་ན། ཏེ་སང་ཕོད་ཚུན་ཚོད་སེབ་ཊེམ་བར་2024ཚུན་ཚོད་འབད་དེ་ར་འབད་རུང་ཏེ་ད་ཨེན་ཨེསི་བི་གི་ཨིན་ཕི་ལེ་ཤཱན་འདི་4.1ལས་འགོ་བཙུགས་ཏེ་གི་སྦེ་སང་ཕོད་ཚུན་ཚོད་ཏེ་5.1 གུ་ར་ལུས་ནི་མས། ཏེ་ད་ཁོང་གི་ཁ་ཐུག་ལས་འབད་བ་ཅིན་ཏེ་4.4 གུ་འབབ་ནི་མས་ཟེར་གི་ཏེ་ཨ་ནི་བཟུམ་མའི་གི་ཏེ་ད་རི་པོརཊ་འདུག་ཟེར་ཞུ་ནི་ཨིན་ལགས། ཏེ་བར་མཚམས་གཤོང་ཕུག་གི་འཐུས་མི་མཁས་དབང་པ་སངས་རྡོ་རྗེ་གིས་ད་རེས་རྒྱལ་ཁབ་ནང་ལུ་བཟའ་འཐུང་རང་མགོ་རང་འདྲོངས་ནང་ལུ་གནས་སྡུད་ཀྱི་བློ་གཏད་ཧིང་ག་དེ་སྦེ་ཡོད་ག་ཟེར་དྲི་བ་ཞུ་ཡོདཔ་ཨིན། ང་བཅས་ར་ཚན་རྩལ་གྱི་རང་མགོ་རང་འདྲོངས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ཏེ་ཧ་ལམ་82དེ་ཅིག་ཡོད་པའི་གི་ཨིན་མས། ཏེ་གཞན་མི་བཟའ་འཐུང་ཏེ་འབྲུ་སྣ་དགུ་གི་འབད་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་37ར་ཨིན་མས་ཟེར་ཞུ་ནི། ཏེ་འདི་ཡང་37ཡོད་ག་མེད་ག་ང་ལུ་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ད་ལྟོ་གཞུང་གི་ཁ་ཐུག་ལས་འབད་རུང་གནས་སྡུད་སྡོད་མི་ཚུ་གི་ཁ་ཐུག་ལས་ག་དེ་སྦེ་སྡོད་མི་དགོ་ཟེར་བ་ཅིན་ཏེ་ས་གནས་གཞུང་གི་འགོ་ཁྲིདཔ་རེ་རེ་གཉིས་གཉིས་ལུ་ན་ཧིང་འབད་བ་ཅིན་འབྲུ་སྣ་དགུ་ཁྱེད་ཀྱི་རྒེད་འོག་ནང་ལས་ག་དེམ་ཅིག་བཏོན་ཡི་ཟེར། ཏེ་ཕོགས་བརྩི་དགོཔ་ཨིན་མས་ཟེར་ཞུ་ནི་ལགས། ཏེ་སོ་ནམ་དང་སྒོ་ནོར་བློན་པོ་གིས་ཡང་གནད་དོན་མ་ཐོན་པའི་སྒང་ལས་དེ་གིས་སྟབས་མ་བདེཝ་ཡོདཔ་སྦེ་ཞུ་ཡི། ས་གནས་གཞུང་ལས་ཚོགས་པ་འདི་ཚུ་གིས་ཏེ་དེ་སྦེ་ར་ཕོགས་ཚད་ཁར་བཀལ་ཏེ་གིས་སྦེ་བཏང་མི་གི་རྩིས་ཅིག་འདི་གུ་ར་ཏེ་ལམ་ལུགས་འདི་དེ་སྦེ་ར་སྡོད་དཔ་འདྲཝ་ཅིག་འབད་བ་ཅིན་ད་མ་འདི་གིས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་འཆར་གཞི་གི་ཕྱག་ལཱ་གནང་ནི་ལུ་ཡང་ཐོ་ཕོག་པ་གིས་མ་ཚད་ཏེ་རྒྱལ་ཡོངས་ཀྱི་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་སྲུང་སྐྱོབ་འབད་ནི་གི་ལཱ་འབད་ནི་ནང་ལུ་གནམ་མེད་ས་མེད་ཐོ་སྦོམ་སྦེ་ར་ཕོག་ནི་གི་ཉེན་ཁ་འདུག་ཟེར། དེ་ལུ་དངུལ་རྩིས་བློན་པོ་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་ལུ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ངོ་མ་སྟོན་ནིའི་དོན་ལུ་གོང་ཚད་ཡར་འཕར་གྱི་རྩིས་བཀོད་ཀྱི་ལམ་ལུགས་དེ་བསྐྱར་ཞིབ་འབད་དགོ་པའི་སྐོར་ལས་ཞུ་བ་ཕུལ་ཡི་ཟེར་ཨིན་མས། ཅ་རྣམས་ཀྱི་གོང་ཚད་ཡར་སེང་མར་ཕབ་ཀྱི་འདི་ད་རུང་དོན་བཞག་ང་བཅས་ར་གི་ནང་ལུ་ཚོགས་ཁང་གི་ཁ་ཐུག་ལས་གྲོས་འདེབས་བཀོད་དོ་བཟུམ་སྦེ་ར་ཏེ་འདི་ཚུ་ཞིབ་རྟོག་ཚུ་མ་བཏུབ་བཏུབ་སྦེ་འབད་བཅོ་ཁ་རྐྱབ་དགོ་མི་ཚུ་ཡང་རྐྱབ་ཅི་ཟེར་ཏེ་ཁོང་རའི་ཁ་ཐུག་ལས་འདི་ཏེ་གྲོས་འདེབས་དེ་སྦེ་གྲོས་ཆོད་ཀྱི་དང་ལེན་དེ་སྦེ་ཕུལ་ཏེ་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་འདུ་གིས་འབྲེལ་བ་ཡོད་པའི་གཞན་མི་ལས་སྡེ་ཚུ་གིས་ཡང་གནད་དོན་མ་མཐུན་པའི་ཡོད་མི་གི་ཐད་ཁར་ཐབས་ལམ་ཚུ་བཏོན་ཏེ་དཀའ་ངལ་སེལ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་བང་ལ་དེཤ་གཞུང་གི་ཁ་ཐུག་ལས་འབྲུག་དང་བང་ལ་དེཤ་གི་བར་ན་ལུ་བརྒྱུད་འབྲེལ་སྐྱེལ་འདྲེན་གྱི་གན་རྒྱ་འདི་ཆ་འཇོག་གནང་ཡི། ཏེ་གན་རྒྱ་འདི་གིས་སྦེ་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་ལུ་འཁོར་ལམ་དང་རེ་ལི་དེ་ལས་གྲུ་དང་མཁའ་འགྲུལ་ཚུ་བརྒྱུད་དེ་སྐྱེལ་འདྲེན་གྱི་མཐུད་འབྲེལ་འབད་ནི་ནང་ལུ་ལྷན་ཐབས་འབྱུང་ནི་ཨིན་མས། དེ་དང་གཅིག་ཁར་དཔལ་འབྱོར་ལས་དོན་ཚོགས་ཆུང་གིས་ཡང་གན་རྒྱ་འདི་གིས་སྦེ་སྒེར་གྱི་ལས་སྡེ་ཚུ་ལུ་ཡང་ཕན་ཐོགས་ཡོད་པའི་སྐོར་ལས་ཞུ་བ་ཕུལ་ཡི། ཏེ་འབྲུག་རྒྱལ་ཁབ་ཀྱིས་བང་ལ་དེཤ་དང་གཅིག་ཁར་བརྒྱུད་འབྲེལ་སྐྱེལ་འདྲེན་གྱི་གན་རྒྱ་འདི་འགོ་དང་པ་ར་སྤྱི་ལོ་1980ལུ་མཚན་རྟགས་བཀོད་ཡོདཔ་ད་གན་རྒྱ་འདི་སྤྱི་ལོ་2000ལུ་གནས་ཡུན་རྫོགསཔ་ཨིན་མས། དེ་གིས་སྦེ་འབྲུག་གི་ཧོངས་ལས་གན་རྒྱ་འདི་ལོག་སྟེ་ར་བསྐྱར་གསོ་འབད་དགོ་པའི་གི་ཞུ་བ་ཕུལ་ཏེ་ར་ཡོད་རུང་རྒྱལ་ཁབ་གཉིས་ཀྱི་བར་ན་ན་ཧིང་ལས་བརྒལ་བསྐྱར་གསོ་འབད་ནི་གི་ཞལ་འཆམ་མ་ཚུགས་པས། གན་རྒྱ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲུག་གི་ཚོང་ལམ་འདི་རྒྱ་ཆེ་ཏོག་ཏོ་སྦེ་འགྱོ་ནི་མས་ལགས། མར་ཀེཊ་ཨེག་སེསི་ཟེར་ལགས། ཐརཌ་ཀན་ཊིས་ནང་ལས་ཕར་ལགས། རང་གི་ནང་ལས་ཁ་ཐུག་ལས་ཕྱིར་ཚོང་འཐབ་དགོ་པ་ཅིན་ཏེ་ཚོང་འབྲེལ་གྱི་གོ་སྐབས་འདི་རྒྱ་ཆེཝ་སྦེ་འགྱོཝ་ཨིན་པས་ཟེར་ཞུ་ནི་ལགས། དེ་གིས་ཡང་སྒེར་སྡེ་ལུ་ཐད་ཀར་ལུ་ར་ཕན་ཐོགས་ཟེར། མཚོ་འབྲེལ་ལག་ལེན་འཐབ་ནི་གི་ལགས་པོརཊ་གསུམ་ང་བཅས་ལུ་གནང་སྟེ་ཡོད་ལགས། དེ་གནང་སྟེ་དེ་མ་ཚད་ཏེ་ཐོན་སྒོ་དང་གཟིགས་སྒོ་15དེ་ཅིག་ཏེ་གན་རྒྱ་འདི་གིས་ཏེ་གོ་སྐབས་གནང་བ་ལས་བརྟེན་ཏེ་གིས་སྦེ་ཏེ་སྐྱེལ་འདྲེན་གྱི་གོང་ཚད་འདི་མར་འབབ་སྟེ་གིས་སྦེ་འགྱོཝ་ད་ལུ། ཊེ་ཕིག་ཨིན་ཊེན་སི་ཊི་ཟེར་བརྒྱུད་འབྲེལ་སྐྱེལ་འདྲེན་གྱི་ཡོདཔ་ད་ལུ་ཏེ་གཙོ་བོ་ར་ང་བཅས་ནཱ་ཅ་ཆས་འདི་ཚུ་ནཱ་ལས་མར་འབག་སྟེ་གིས་མར་བཞག་མར་བཞག་ཞིནམ་ལས་རྒྱལ་སྤྱི་གི་གནས་ཚད་ནང་ལུ་བཀྲམ་སྤེལ་འབད་ནི་ཨིན་མས་པ་ལགས། ཨ་ནི་འབདཝ་ད་ལུ་ཏེ་རྒྱུ་དངོས་ལུ་དང་པ་ལགས་པ་རའིསི་ལུ་མར་འབབ་འགྱོ་འོང་ལགས། དེ་རྐྱངམ་ཅིག་མེན་པར་ང་བཅས་ར་ཏེ་འབདཝ་མར་འགྱོཝ་ད་ར་ང་བཅས་ར་ཅ་ལ་རྒྱུ་དངོས་འདི་ཚུ་མངམ་སྦེ་ཕར་བཙོང་ཚུགས་ལགས། ཏེ་བཙོང་ཚུགསཔ་ད་ལུ་ཁེ་ཕན་ཡོད་ཟེར་ཞུ་ནི་ལགས། དེ་བཟུམ་མའི་ཅོག་འཐདཔ་སྦེ་ར་ནང་འདྲེན་འབདཝ་ད་ལུ་ད་རུང་རྒྱུ་དངོས་ཀྱི་ཅ་ལ་འདི་ཚུ་མར་འབབ་འགྱོ་འོང་ལགས། རིན་གོང་དང་རིན་ཚད་འདི་ཚུ་འབབ་འགྱོཝ་ད་ར་ང་བཅས་མི་སེར་རེ་རེ་བཞིན་དུ་ལུ་ཕན་ཐོགས་འོང་ཟེར་ཞུ་ནི་ལགས། དགེ་ལེགས་ཕུག་གི་ཁྲིམས་སྲུང་འགག་པ་གིས་ཁ་ཙ་སྐྱེས་ལོ་34ལང་མི་ཕོ་རྒས་ཅིག་སྨྱོ་རྫས་ཀེ་ཧ་འབག་ཡོད་པའི་གི་དོགས་པ་ལས་བརྟེན་ཏེ་དགེ་ལེགས་ཕུག་གནམ་གྲུ་ཐང་གི་ཉེ་འདབས་ལས་བཟུང་ནུག། ཏེ་དོགས་པ་ཅན་ཕོ་རྒས་འདི་དགེ་ལེགས་ཕུག་ཁྲོམ་སྡེ་ནང་ལས་ཨིནམ་ད་དེ་སྒང་ཁོ་ར་གླ་འཁོར་ཅིག་ནང་ལུ་ཐིམ་ཕུག་ལས་དགེ་ལེགས་ཕུག་ཁ་ཐུག་འོང་མི་སྒང་ཨིན་མས། ཁྲིམས་སྲུང་འགག་པ་གིས་ཕོ་རྒས་འདི་ནང་ལས་ཀེ་ཧ་གྲམ་100ལྷགཔ་ཅིག་ཐོབ་ཡོདཔ་མ་ཚད་ཁོ་ར་ཡང་སྨྱོ་རྫས་སྤྱོད་དེ་ཡོདཔ་སྦེ་བརྟག་དཔྱད་འབད་ནུག། ཏེ་དོགས་པ་ཅན་འདི་གིས་སྨྱོ་རྫས་ཚུ་ཡང་སྤ་རོ་དང་ཧཱ་གི་ན་གཞོན་ཚུ་ལས་ལེན་ཏེ་ཡོདཔ་སྦེ་ཁ་གསལ་ནུག། འབྲུག་པའི་རི་མོ་མཁནམ་ཅིག་ཨིན་མི་ཕུན་ཚོགས་དབང་འདུས་ཀྱིས་ཏའི་ཝན་གྱི་རྒྱལ་ས་ཏའི་པེ་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2023ལོའི་རྒྱལ་སྤྱིའི་རི་མོ་གི་འགྲན་བསྡུར་ནང་ལས་ཨང་དང་པ་ཐོན་ནུག། ཏེ་འགྲན་བསྡུར་འདི་ཡང་ལོ་ལྟར་བཞིན་དུ་ར་འགོ་འདྲེན་འཐབ་དོ་ཡོདཔ་ད་ད་རེས་ཀྱི་འགྲན་བསྡུར་ནང་ལུ་རྒྱལ་ཁབ་76ནང་ལས་ཏེ་རི་མོ་མ་འདྲཝ་4000ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་རུང་མཐའ་དཔྱད་འགྲན་བསྡུར་གྱི་དོན་ལས་རི་མོ་280ལས་བརྒལ་གདམ་ཁ་མ་རྐྱབ་ཨིན་མས། དེ་ནང་ལས་སྐྱེས་ལོ་35ལང་མི་ཕུན་ཚོགས་དབང་འདུས་ཀྱི་རི་མོ་གིས་རྒྱལ་ཁ་ཐོབ་ནུག། ཏེ་འགྲན་བསྡུར་འདི་ཡང་སྐྱེས་ལོ་18ཡན་ཆད་འབད་མི་རི་མོ་མཁནམ་ཚུ་གིས་ཁོང་རའི་རིག་རྩལ་ཚུ་སྟོན་ནི་གི་དོན་ལས་རྒྱལ་སྤྱི་གི་འགྲན་བསྡུར་ཅིག་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་20གཟའ་ཕུརཔ་ལུ་དྲོ་པ་ཆུ་ཚོད་9དང་སྐར་མ་13ཚུན་གཟའ་སྐར་འཕྲོད་སྦྱོར་བཟང་རུང་ཡང་གཟའ་སྐར་བཟང་རུང་ཡང་ཏེ་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་འཚོལ་ནི་ཏེ་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་བསྐྱལ་ནི་དང་ལེན་ནི་ཏེ་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཏེ་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་21ཏེ་གཟའ་པ་སངས་ལུ་དྲོ་པ་ཆུ་ཚོད་10དང་སྐར་མ་1ཚུན་གཟའ་སྐར་བཟང་རུང་ཏེ་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་དེ་ལས་གོ་གནས་གསརཔ་བཀལ་ནི་དང་རིག་གནས་ཡིག་ཚད་ལྷབ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322-60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པའི་རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱསི་ཀྱི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་8པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32660000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-6000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226 00གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola Repeater Equipment དེ་ལས་2TR AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་འབྲེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་3226 00ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་3226 00ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པའི་རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱསི་གི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་1766 0871ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་བརྒྱད་པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226 00ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་3226 00ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2TR AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྤྱི་ཚོགས་བཞི་པའི་གི་བཙག་འཐུ་འདི་ཡོདཔ་ཅིག་ཚར་གཅིག་བ་ཚར་གཅིག་དུས་ཚོད་འདི་ནང་ན་བསྐུམ་དང་འབྲེལ་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་བཙག་འཐུ་དང་འབྲེལ་བའི་གི་ལས་རིམ་འདི་ཚུ་ཚར་གཅིག་བ་ཚར་གཅིག་མི་མང་ལུ་གོ་བརྡ་སྤེལ་དགོཔ་དང་དོགས་པ་སེལ་དགོཔ་འདི་ཚུ་མང་སུ་མང་སུ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་རུང་བཙག་འཐུ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་པའི་ཞོར་ཏེ་ང་ར་གི་སྐུ་མགྲོན་འདི་ཨིན་པ་ཅིན་དུས་ཨ་རྟག་ར་ནཱ་བྱོནམ་ལས་བརྟེན་ཏེ་གིས་སྦེ་ངོ་སྤྲོད་ལོགས་སུ་སྦེ་ཞུ་དགོཔ་མེད་ལགས། བཙག་འཐུ་ལྷན་ཚོགས་ཀྱི་མདོ་ཆེན་ནཱ་བྱོན་ཏེ་གིས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ད་རིས་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མི་ག་ར་གིས་མཁྱེན་ལགས། དེ་ཚེ་དབྱིན་ཟླ་9པའི་གི་དབྱིན་ཚེས་28ལུ་ང་བཅས་ར་སྲིད་དོན་ཚོགས་པ་ལྔ་གི་ཁས་བླངས་གསལ་བསྒྲགས་འདི་ཚུ་ག་ར་ལྷན་ཚོགས་ཀྱིས་སྦེ་ལེན་འབད་བའི་ཞོར་ཏེ་ཕྱི་གསལ་ནང་གསལ་རྐྱབ་ནི་གི་རིམ་པ་འདི་ཚུ་སྒྲིག་སྟེ་ཡོདཔ་ཨིནམ་འདི་ག་ར་གིས་མཁྱེན་པས་ཟེར་ལགས། ཨིན་ཏེ་གིས་སྦེ་འབད་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྲིད་ཚོགས་ཀྱི་ཁས་བླངས་འདི་ཚུ་ལེན་དགོ་པའི་གི་རྒྱབ་ཁུངས་ཅིག་ག་ར་གིས་མ་མཁྱེནམ་བཟུམ་མའི་གི་དོགས་པ་ཅིག་ཆགསཔ་ཨིན་པས་ཟེར་ལགས། ཨ་ནི་འབདཝ་ད་ཁས་བླངས་འདི་ཚུ་ལྷན་ཚོགས་ཀྱིས་ལེན་དགོ་མི་གི་རྒྱབ་ཁུངས་ཅིག་ནཱ་ལས་གསལ་གནང་པ་ཅིན་བཀའ་དྲིན་ཆེ་ཟེར་ལགས། ལགས་སོ་ལགས། འབྲུག་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཞུ་ནི་ལགས། ཏེ་ལྷག་པར་དུ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ཏེ་རྒྱང་མཐོང་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་ད་ལྟོ་མང་ཁ་ལུ་ཞུ་གནང་དོ་བཟུམ་སྦེ་ར་ཨིན། ཏེ་ཁ་ཙ་ཁ་ཉིནམ་འདི་ཏེ་ང་བཅས་སྲིད་ཚོགས་འདི་ཚུ་གི་ཁས་བླངས་གསལ་བསྒྲགས་འདི་ཚུ་དང་ཏེ་ནངས་པ་གནངས་ཚེ་ཁོང་ར་གི་ཏེ་བཙག་འཐུ་གི་དུས་ཡུན་འདི་ལུ་ཏེ་ཁས་བླངས་ག་དེ་སྦེ་ར་འབད་ནི་ཨིན་ན་འདི་ཚུ་ག་ར་ཏེ་རུང་ཧེ་མ་ལས་ང་བཅས་ཀྱིས་ཁོང་དང་བསྟུན་གྲོས་རྐྱབ་སྟེ་སྦེ་ཏེ་འདི་ཚུ་ག་ར་གྲ་སྒྲིག་རྐྱབ་སྟེ་སྦེ་ཏེ་ང་བཅས་འབད་ས་འབག་འོང་སྟེ་ཡོད་ཞུ་ནི་སྦེ་ཨིན་ལགས། ད་ང་བཅས་ར་དཔེ་ཅིག་བཞག་དགོ་པས་ཞུ་ནི་སྦེ་ཨིན་ལགས། ང་བཅས་མི་གིས་བལྟཝ་ད་དུས་ཅི་ཙམ་ཅིག་བཙག་འཐུ་ལྷན་ཚོགས་ཀྱིས་ཏེ་མ་འདྲཝ་སྦེ་འབད་དོ་བཟུམ་སྦེ་ཚོར་སྣང་ཨ་ནི་སྦེ་འདུག་ཞུ་ནི་སྦེ་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ད་ས་གནས་ཁག་སོ་སོ་ལས་ཕར་ལུ་ཧིན་དུ་དེ་གི་མིང་ལུ་སོ་སོ་སྦེ་སླབ་དོ་འོང་ལགས། ང་བཅས་ང་གིས་འབད་བ་ཅིན་ཨ་ནི་ལུ་ཀེ་ལྷང་ཟེར་སླབ་ཨིན་ལགས། ང་བཅས་ནཱ་ལས་ཕར་དང་ཕུ་ལས་ར་འབྲུག་རྒྱལ་ཁབ་ནང་སྐྱེས་སྡོད་ནུག་ལགས། ང་བཅས་བུ་ཚུ་ཅིག་སྦེ་ཤེས་པའི་སྐབས་སུ་ལུ་ཨ་ནི་འདི་ ཏེ་ཀེ་ན་འདི་ལྟོ་འབག་འོང་སྟེ་སྦེ་རྫམ་འདི་སྦེ་ཕགཔ་ལུ་ཕགཔ་གི་ལྟོ་སྦེ་བཀལ་དེས་ལགས། ཨ་ནི་སྐབས་སུ་ལུ་ཀེ་ན་འདི་ལུ་སྣང་དག་མེད་ལགས། ད་རེས་ནངས་པ་འབད་བ་ཅིན་ཀེ་ན་འདི་ཏེ་ང་བཅས་ར་སྨྱོ་རྫས་ཨིན་ཟེར་ཨ་ནི་སྦེ་ཐོནམ་མས་ཞུ་ནི་སྦེ། ཏེ་ཀེ་ན་འདི་ད་རེས་ནངས་པ་སྨྱོ་རྫས་ཨིན་མི་སྐབས་སུ་ལུ་ག་ཏེ་ཅིག་ཁ་ལས་འབག་འོང་བའི་ཀེ་ན་འདི་རྩ་ལས་ར་མེན། དང་ཕུ་ལས་ར་ཡོད་མི་ཀེ་ན་འདི་ར་ཨིན་ཟེར། ཨ་ནི་དང་ཅོག་ར་འཐདཔ་སྦེ་བཙག་འཐུ་ལྷན་ཚོགས་ཀྱི་ནང་ལུ་ཁས་བླངས་གསལ་བསྒྲགས་ཕུལ་དགོ་མི་འདི་བཅའ་ཁྲིམས་ནང་ཚུད་དེ་ར་ཡོད། སྔོན་མ་ལས་ཕུལ་ཏེ་ར་ཡོད་ཞུ་ནི་སྦེ་ལགས། ད་སྔོན་མ་ལས་ཕུལ་ཏེ་ཡོད་མི་འདི་ང་བཅས་ཀྱིས་ཁོང་གིས་དོ་འགྲན་ནི་ཨིན་ཟེར་ཕར་ཡི་གུ་ཞུ་ཚིག་ཅིག་བཙུགས་དགོ་ལགས། ཨ་ནི་བཙུགས་པའི་སྐབས་སུ་ཨ་ནི་དང་གཅིག་ཁར་སྦེ་བཙུགསཔ་ཨིན་ཞུ་ནི་སྦེ་ལགས། ཨ་ནི་དང་གཅིག་ཁར་སྦེ་བཙུགསཔ་ད་ལུ་ཡིག་ཆ་འདི་ཕར་བཙུགས་ཞིནམ་ལས་ང་བཅས་སྡོད་སར་བཞག་ཚུགས་མིན་ནུག། བཙག་འཐུ་ལྷན་ཚོགས་ནང་བཞག་ད་ཟེར་རྩ་དང་སྤུ་ལས་ར་མེན། ཕར་བཙུགས་ཞིནམ་ལས་བཏུབ་པས་ག་མི་བཏུབ་པས་ག་ཁྱེད་ཀྱིས་བལྟ་གནང་ཟེར་ར་ཨིན་ཟེར་ཞུ་ནི་སྦེ། ཨ་ནི་ང་བཅས་ལུ་བཙུགས་ཞིནམ་ལས་ང་བཅས་ཀྱིས་འདི་ཚུ་ལེགས་ཤོམ་སྦེ་ཞིབ་དཔྱད་རྐྱབ་དོ་ཟེར་ང་བཅས་ཀྱིས་ཞིབ་དཔྱད་རྐྱབ་པའི་སྐབས་ལས་ཏེ་ང་བཅས་ཀྱིས་ཨ་ཙི་རེ་སྟབས་མ་བདེཝ་ཡོད་མི་ཚུ་ཁོང་ར་ལོག་སྟེ་ར་སྲིད་དོན་ཚོགས་པ་འདི་ཚུ་ཞུ་ཞིནམ་ལས་ཁྱེད་ཀྱིས་ཨ་ནི་ཁར་སྟབས་མ་བདེཝ་འདུག། ཨ་ནི་ལེགས་བཅོས་འབད་དགོ་པས་ཟེར། ཨ་ནི་བཅའ་ཁྲིམས་དང་འཁྲིལཝ་ད་མི་འགྲིག་པས། དགོངས་དོན་དང་འཁྲིལཝ་ད་མི་འགྲིག་པས། ཨ་ནི་ལེགས་བཅོས་འབད་དགོཔ་འདུག་ཟེར་ཞུ་སྟེ་སྦེ་ཧེ་མ་ལས་འབད་སྲོལ་ཡོད་ཞུ་ནི་སྦེ། ཨ་ནི་འབདཝ་ད་ལུ་རྒྱལ་ཁམས་ཀྱི་གནས་སྟངས་དང་འཁྲིལ་འགྱུར་བ་དང་འཁྲིལ་ཡར་རྒྱས་གོང་འཕེལ་དང་འཁྲིལ་ཞིནམ་ལས་ཏེ་ང་བཅས་བཙག་འཐུ་ལྷན་ཚོགས་ནང་ལུ་ཏེ་ཡང་དཔལ་འབྱོར་གྱི་ཁྱད་ཆོས་ཅིག་ར་དགོ་པས་རོགས། དཔལ་འབྱོར་གྱི་ལམ་ཨིན་པས། ཡང་ང་བཅས་ད་བདག་སྐྱོང་གི་ཁྱད་ཆོས་ཅིག་དགོ་པས། ཡང་ང་བཅས་ཕྱི་འབྲེལ་དང་གཅིག་ཁར་གྱི་ཁྱད་ཆོས་ཅིག་དགོ་པས། ཡང་བཟོ་རིག་གི་ཁྱད་ཆོས་ཅིག་དགོ་པས། ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་རྐྱབ་ནི་གི་དོན་ལུ་ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་དེ་ལུ་ག་ར་གིས་གནམ་མེད་ས་མེད་དགའ་ཚོར་འོང་ཟེར་རེ་བ་བསྐྱེད་ཅི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཚུ་རོགས་ཁྱད་ཆོས་འདི་ཚུ་གིས་ད་ཕར་བརྩམ་པ་པོ་འདི་ཚུ་གིས་བརྩམ་མི་སྐབས་སུ་ལུ་ཏེ་ཨ་ཙི་རེ་འཛོལ་འཛོལ་ཡོད་རུང་རུང་ནཱ་ཁྱད་ཆོས་ཚུ་གིས་ཝའེ་ཁྱོད་འདི་ཨ་ནི་ཨ་ནི་སྦེ་འདུག། ཏེ་དེ་འོས་འབབ་ག་དེ་སྦེ་ཡོད་སྨོ་ཟེར་དྲི་བ་རེ་བཀོད་པ་ཅིན་ལེགས་བཅོས་འབད་ནི་གི་གོ་སྐབས་ཡོད་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སྔོན་མ་ལས་ར་འབད་སྲོལ་ཡོད། ང་གིས་ཞུ་དོ་བཟུམ་སྦེ་ཀེ་ན་ཟེར་མི་གི་ཧོན་དུག་འདི་ང་བཅས་འབྲུག་རྒྱལ་ཁབ་ནང་ཧེ་མ་ལས་ར་འདུག། ང་བཅས་བུ་ཚུ་ཅིག་ཁར་ཏེ་ཀེ་ན་འདི་ཏེ་སྨྱོ་རྫས་ཨིན་ཟེར་མི་གོ་ར་མ་གོ་ཞུ་ནི་སྦེ་ཨིན་ལགས། ཏེ་ཕགཔ་ལུ་ཡང་བཀལ་ནོར་སེམས་ཅན་ལུ་ཡང་བྱིན་སྦེ་ཡོད། སྐབས་ཅིག་ཁ་ལས་ཏེ་དེ་སྨྱོ་རྫས་ཨིན་ཟེར་མིང་བཏགས་མ་ནི་སྦེ་ཐོན་ཡར་སོ་ཡི། ཨ་ནི་དང་ལྟ་དྲངས་ཏེ་གིས་སྦེ་ཏེ་ང་བཅས་ར་བཙག་འཐུ་ལྷན་ཚོགས་ཀྱིས་ཁོང་གི་ཁས་བླངས་གསལ་བསྒྲགས་འདི་ཧེ་མ་ལས་ར་ཕུལ་ཚུལ་ཡོད། བཙག་འཐུ་ལྷན་ཚོགས་ལུ་ཏེ་ད་རེས་ནངས་པ་ལེནམ་ད་ལུ་པ་ད་རེས་ནངས་པ་གསརཔ་ཅིག་བཟུམ་སྦེ་ལ་ལུ་ཅིག་ལུ་ཚོར་སྣང་ཨ་ནི་སྦེ་བྱུང་དོ་བཟུམ་སྦེ་ང་གིས་ཨ་ནི་སྦེ་གོ་ཡི་ཟེར། ཏེ་ཨ་ནི་འབད་ཞིནམ་ལས་སྔོན་མ་ལས་ཡོད་མི་འདི་གུ་ལུ་ད་རེས་ང་བཅས་ཀྱིས་ལེགས་ཤོམ་སྦེ་འབད་ཐབས་ཅིག། ད་ང་བཅས་རའི་ནང་དོག་ལུ་ཏེ་ཁྱད་ཆོས་མིན་འདུག། ཏེ་ཕར་རོགས་ཀྱིས་མར་ལས་ང་བཅས་ལུ་གནང་རུང་ང་བཅས་ཀྱིས་ཏེ་ཞུན་དག་སྦེ་བཏང་སྦེ་ཚུགས་ནི་མས་ཟེར་ཞིནམ་ལས་ཏེ་ཁྱད་ཆོས་འདི་ཚུ་གིས་སྦེ་ཏེ་དཔལ་འབྱོར་གྱི་ཁྱད་ཆོས། ཏེ་ང་བཅས་ར་བཟོ་རིག་གི་ཁྱད་ཆོས། དེ་བཟུམ་སྦེ་ཏེ་ད་བདག་སྐྱོང་གི་ཁྱད་ཆོས། ཕྱི་འབྲེལ་གྱི་མི་དང་གཅིག་ཁར་འབྲེལ་བ་འཐབ་ནི་གི་ཁྱད་ཆོས་འདི་ཚུ་ལུ་བལྟ་སྟེ་སྦེ། ལགས། ཨ་ནི་ཚུ་ལེགས་ཤོམ་སྦེ་ཚུད་པ་ཅིན་ཟེར་ཏེ་ང་བཅས་ར་དཔེ་ཅིག་ཡོད། ད་རེས་ནངས་པ་འཛམ་གླིང་གི་གནས་སྟངས་དང་འཁྲིལ་འགྱོ་ཅིག་འབད་བ་ཅིན་འགྲོ་བ་མི་གི་དབང་ཆ་དང་འཁྲིལ་འགྱོ་ཅིག་འབད་བ་ཅིན་ང་བཅས་ཕམ་འདི་ཚུ་གིས་ཨ་ལུ་ལུ་ག་ནི་སླབ་ནི་གི་ཏེ་འོས་འབབ་ཅིག་མི་མཇལ་ཞུ་མས། ཨིན་རུང་ང་བཅས་ར་ཕ་བྱམས་པའི་སྐུ་ལ་མ་ངལ་ན། བུ་རིག་པའི་གཏིང་ལས་གཞན་ཤོག་ཟེར་ཡོད་ཟེར་འབད་ཞིནམ་ལས་ད་ལྟོ་ང་བཅས་འབྲུག་ལུ་ཨ་ལུ་འདི་རིག་པ་ག་དེམ་ཅིག་ར་ཡོད་དེ་འབད་ཞུ་རུང་ཁྱད་ཆོས་ག་དེམ་ཅིག་ར་ཡོད་ཟེར་ཕམ་འདི་གིས་གོམ་ཐེངས་གང་ར་འགྱོ་རུང་བསླབ་བྱ་ཅིག་བྱིན་མི་ཟེར། ཏེ་ཨ་ནི་བཟུམ་སྦེ་ཏེ་ང་བཅས་བཙག་འཐུ་ལྷན་ཚོགས་འདི་གཞུང་གིས་བཙུགས་ཏེ་ཞིནམ་འབད་ཞིནམ་ལས་ང་བཅས་ཀྱིས་ག་གི་ཧོངས་ལས་གཡོག་དགོ་མི། ལགས་སོ། ཏེ་དུམ་གྲ་ཅིག་ཨ་ནི་སྦེ་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ད་ཁྱད་ཆོས་འདི་ཚུ་གི་ཁས་བླངས་སྲིད་ཚོགས་ལྔ་གི་ཁས་བླངས་འདི་ཚུ་དབྱེ་ཞིབ་ཀྱི་ལོ་རྒྱུས་མ་ཐོན་པའི་གི་ཧེ་མ་ཅིག་ད་རེས་ང་བཅས་སྤྱི་ཚོགས་གསུམ་པའི་གི་གནས་ཡུན་འདི་ཚང་རན་པ་ལུ་ད་རེས་ཟླ་ངོ་གཅིག་གི་གདོང་ཁ་གུ་བཤདཔ་ཨིན་པས་ཟེར་ལགས། ཨིན་དེ་གིས་སྦེ་འབད་རུང་བཙག་འཐུ་གི་ཟླ་ངོ་གཅིག་གི་ཧེ་མ་ལས་ད་རེས་སྲིད་ཚོགས་ལྔ་གི་ཁས་བླངས་འདི་ཚུ་བསྡུ་ལེན་འབད་དེ་གིས་སྦེ་ལྷན་ཚོགས་ཀྱིས་ལན་འབད་མི་འདི་ཧ་མ་དྲག་ག་ཟེར་གྱི་དོགས་པ་ཅིག་ཆགསཔ་ཨིན་པས་ཟེར། ག་ཅི་སྨོ་ཟེར་བ་ཅིན་སྲིད་དོན་ཚོགས་པ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་ལས་ད་རེས་སྲིད་ཚོགས་གཉིས་ཕྱག་ཞུ་བཞིན་པ་སྦེ་གཅིག་གིས་ལྡོག་ཕྱོགས་སྦེ་ཕྱག་ཞུ་གཅིག་གིས་གཞུང་འཛིན་ཚོགས་པ་སྦེ་ཕྱག་ཞུ་འབདཝ་ད་ཁོང་གི་དོན་ལུ་འདི་དུམ་གྲ་ཅིག་ཧ་མ་དྲག་ག་ཟེར་གྱི་དོགས་པ་ཆགས་མི་ཅིག་འདུག་ལགས། དེ་ཅིག་དུས་ཚོད་འདི་ད་རེས་ངེས་ཏིག་ད་རེས་ར་ཕོགཔ་ཨིན་ན་ཟེར་མི་ཅིག་ལགས། ད་ཐད་ཀར་སྦེ་ར་ཞུ་དགོ་པས་ལགས། དེ་ང་བཅས་ཀྱིས་ད་རེས་ཕྱི་རུ་ཞག་ཉལ་ཏེ་སྦེ་ནངས་པ་དྲོ་པ་ལོང་སྦེ་ལག་པ་བཙང་ཚུགས་རྩ་ལས་ར་མེད་ཞུ་ནི་སྦེ་ཨིན་ལགས། དེ་ཧེ་མ་ལས་ང་བཅས་སྲིད་ཚོགས་ཚུ་དང་བསྟུན་གྲོས་འབད་དེ་སྦེ་ཏེ་དུས་ཚོད་ཨ་ནེམ་ཅིག་ལུ་འབད་གེ་ཟེར་འཆར་གཞི་བརྩམས་ཟེར་རུང་ཁོང་ར་འདི་ཚུ་ག་ར་གིས་འཆར་གཞི་བརྩམས་བཏུབ་པའི་ཁ་ཟེར་སྦེ་འབད་ཡི་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ཏེ་བཙག་འཐུ་ནང་ལས་ཁོང་དགོངསམ་ཞུ་ཞིནམ་ལས་དེ་ལས་ཁས་བླངས་གསལ་བསྒྲགས་འཆར་གཞི་བརྩམས་ཏེ་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞག་གྲངས་90གི་ནང་འཁོད་ནང་ལུ་ཏེ་འགོ་འདྲེན་འཐབ་དགོ་ཟེར་མི་འདི་འཐབ་དགོཔ་ཙམ་ཅིག་མེན་པར་འགོ་འདྲེན་འཐབ་ཚར་ཏེ་སྦེ་གཞུང་གསརཔ་འདི་དབུ་བརྙེས་དགོ་པས་པ་ལགས། ཞག་གྲངས་90གི་ནང་འཁོད་ནང་ལུ། བཙག་འཐུ་ལན་ཐེངས་གཉིས་རྐྱབ་གཞུང་དབུ་བརྙེས་འབདཝ་ལས་ཏེ་ང་བཅས་ཀྱིས་ཁོང་དགོངསམ་ཞུ་ཞུ་ར་སྡོད་རུང་དུས་ཚོད་ཕུལ་མི་ཚུགས་ནི་བཟུམ་ཅིག་འདུག་ཟེར། དེ་འབདཝ་ལས་བརྟེན་ཏེ་སྦེ་ཧེ་མ་ལས་དྲན་གསོ་འབད་དེ་སྦེ་ཞག་དང་ཞག་ཁར་སྦེ་བཅའ་སྒྲིག་རྐྱབ་སྟེ་སྦེ་ཕུལ་མི་འདི་ལུ་ཏེ་ང་བཅས་འབད་བ་ཅིན་ཁེ་ཕན་སྦོམ་སྦེ་ཡར་སོ་ཡི་ཟེར། ཏེ་ད་བསྟུན་གྲོས་ག་ཏེ་མ་རྐྱབ་པར་ད་རིས་མནོ་བསམ་བཏང་ནངས་པ་འབག་ཤོག་ཟེར་བ་ཅིན་ཏེ་ནཱ་གིས་གསུང་དོ་བཟུམ་སྦེ་འཛོལ་བ་བཟུམ་སྦེ་མཇལཝ་མས་ཟེར། ཨིན་རུང་ཏེ་ག་ཨིན་ན་ང་བཅས་ར་སླབ་སྲོལ་ཡོད་མི་ཅིག་ཡོད་ལགས། རང་གིས་སླབ་པ་ཅིན་རང་ར་བདེན་ཟེར་དོ་བཟུམ་སྦེ་ཏེ་ང་རའི་བསམ་འཆར་ལས་འབད་བ་ཅིན་ང་བཅས་ཀྱིས་ཏེ་ཁོང་དང་གཅིག་ཁར་བསྟུན་གྲོས་རྐྱབ་ཟླཝ་གསུམ་དང་བཞི་གི་ཧེ་མ་ལས་བསྟུན་གྲོས་རྐྱབ། དེ་ལས་ཚེས་གྲངས་འདི་ཚུ་ཡང་ཁོང་ར་སྲིད་ཚོགས་ཀྱི་ཏེ་ཡོངས་ཁྱབ་དྲུང་ཆེན་ཚུ་དང་གཅིག་ཁར་བསྟུན་གྲོས་རྐྱབ། ཚེས་གྲངས་བཀག་བཏུབ་མ་བཏུབ་འདི་ཚུ་སླབ་སྦེ་ཏེ་ཨ་ནི་སྦེ་བཟོ་བཟོཝ་འབད་ནི་འདི་གིས་འདི་ཕན་པ་མ་གཏོགས་ཅིག་ལུ་གནོད་པ་རྩ་ལས་ར་མེད་ཟེར། ང་ར་གིས་འདི་ཨ་ནི་སྦེ་ཚོརཝ་མས། བཙག་འཐུ་ལྷན་ཚོགས་ཀྱིས་ཨ་ནི་སྦེ་ཚོར། ང་གིས་ཚོར་བའི་སྒང་ལས་བཙག་འཐུ་ལྷན་ཚོགས་ཀྱིས་ཚོར་དོ་བཟུམ་སྦེ་ར་ང་བཙག་འཐུ་ལྷན་ཚོགས་ཀྱི་མགྲིན་ཚབ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་དེ་འབད་བ་ཅིན་འདི་ནང་སྟབས་མ་བདེཝ་ག་ནི་ཡང་མིན་འདུག་སྨོ་ལགས། ད་རེས་ཀྱི་དུས་ཚོད་ཀྱི་ཐད་ཁར་ལྷོདཔ་ད་སྲིད་ཚོགས་ལྔ་དང་གཅིག་ཁར་ཡང་གྲོས་བསྟུན་ཚུ་མ་བཏུབ་བཏུབ་སྦེ་མཛད། ཁོང་ར་གིས་ཞལ་གྱིས་བཞེསཔ་ལས་བརྟེན་ཏེ་གིས་སྦེ་ད་རེས་ལྷན་ཚོགས་ཀྱིས་དེ་སྦེ་ལེན་དགོ་མི་འདི་འདི་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་ཁས་བླངས་ཀྱི་ཐད་ཁར་ལྷོདཔ་ད་ལུ་ཁས་བླངས་འདི་ཚུ་ཡར་ཕུལ། ད་རེས་རང་དབང་ཅན་གྱི་ཚོགས་ཆུང་ཅིག་གཞི་བཙུགས་གནང་བའི་ཤུལ་འདི་ཚུ་གིས་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་དབྱེ་ཞིབ་ཅིག་འབད་ནི་ཨིན་ཟེརཝ་ད་ཁོང་གིས་དབྱེ་ཞིབ་ག་ཅི་བཟུམ་ར་འབད་འོང་ག་ཟེར་མི་ཅིག། ཁོང་གིས་དབྱེ་ཞིབ་འབད་ཞིནམ་ད་སྦེ་ཁོང་གི་དབྱེ་ཞིབ་ཀྱི་གྲུབ་འབྲས་འདི་ག་བཟུམ་ཅིག་ཐོན་ནི་ཨིན་ན་ཟེར་མི་ཅིག་དོགས་སེལ་གནང་དགོ་ནི་མས་ཟེར། ད་དབྱེ་ཞིབ་འདི་ནང་ལུ་ང་དབྱེ་ཞིབ་ཚོགས་ཆུང་འདི་ནང་ང་ཡང་མེད། མཁས་མཆོག་ང་ཡང་མེད་ནི་འདི་གིས་ང་གིས་ཐད་ཀར་ཨ་ནི་སྦེ་ཨིན་ཟེར་ཞུ་བ་ལུ་འོས་འབབ་ཅིག་མིན་འདུག་ཞུ་ནི་སྦེ་ཨིན་ལགས། དེ་འབདཝ་ད་ཚོགས་ཆུང་འདི་བཙུགས་ཏེ་ཡོད་ཞུ་ནི་སྦེ་ཨིན་ལགས། ཚོགས་ཆུང་ནང་ལུ་མཁས་མཆོག་འདི་ཚུ་བཙུགས་ཏེ་ཡོད། བཙུགས་ཏེ་ཡོདཔ་ད་ལུ་ཏེ་ད་ང་བཅས་ཀྱི་ཁྱིམ་རྐྱབ་མི་བཟོ་རིག་མཁས་མཆོག་འདི་ནཱ་ཨིན་མས། ཁྱིམ་མི་སྦྱིན་བདག་འདི་ང་འབད་བ་ཅིན་བཟོ་བཀོད་འདི་ང་གིས་ཞུ་དགོ་པས་པ། ང་ལུ་ཨ་ནེམ་ཅིག་དགོ་ནི་ཨིན་ཟེར་མི་འདི་ཨ་ནི་འདི་ང་བཅས་བཙག་འཐུ་ལྷན་ཚོགས་ཀྱིས་སྦེ་ཕུལ་དོ་ཞུ་ནི་སྦེ་ཨིན་ལགས། ཁོང་ལུ་སྦོམ་ཆུང་ཨ་ནེམ་ཅིག་ཕར་ཚུར་ཨ་ནེམ་ཅིག་འདི་ནང་གཏིང་ཨ་ནེམ་ཅིག་ཟེར་ཞུ་དོ་བཟུམ་སྦེ་ཏེ་དེ་གི་འདི་བཅའ་ཁྲིམས་དང་འཁྲིལ་ཏེ་སྦེ་ང་བཅས་ཀྱིས་དགོངས་དོན་འདི་ཚུ་ཁོང་ལུ་ཞུ་དོ་ཟེར། ནང་ན་གི་ར་སེ་ཁུངས་སེ་འདི་ད་ཡོད་པ་ཡོད་ག་མེད་ག་འདི་ཏེ་ང་བཅས་མཁས་མཆོག་མེད་ནི་འདི་མཁས་མཆོག་ཁོང་ལས་འཚོལ་ཡི་ཟེར། ཏེ་ཨ་ནི་འབད་ཞིནམ་ལས་འདི་ལུ་ཐུགས་དོགས་པ་རྩ་ལས་བཞེས་དགོཔ་མེད་ཟེར། ག་ཅི་སྨོ་ཟེར་བ་ཅིན་ཏེ་རོགས་ཁོང་གིས་ལེགས་ཤོམ་སྦེ་ར་མཛད་དོ་ཞུ་ནི་སྦེ་ཨིན་ལགས། ལགས་ལགས། ད་མཁས་མཆོག་གི་ལོ་རྒྱུས་སླབ་ད་ལུ་དེ་ནང་ལུ་མཁས་མཆོག་ག་ར་འོང་དགོ་ནི་ཨིན་པས་ཟེར་ལགས། རྒྱལ་ཁབ་སྐྱོང་ནི་གི་དོན་ལུ་ཀི་དེབ་ཅིག་བཟོ་སྟེ་གིས་སྦེ་ང་བཅས་ཀྱིས་ཁས་བླངས་དམ་བཅའ་འདི་ཨ་ནི་ཨིན་ཟེར་བཙག་འཐུ་ལུ་ཕུལ་འབདཝ་ད་ལུ་དེ་ནང་ལུ་གནད་དོན་ཡོངས་སུ་རྫོགསཔ་འོང་དགོ་ནི་མས་པ་ལགས། ཀུན་ཚང་སྦེ་འོང་དགོཔ་འབདཝ་ད་མཁས་མཆོག་འདི་ཚུ་ཡང་ཀུན་ཚང་ཡོངས་སུ་རྫོགས་པའི་གི་ཁས་བླངས་ཅིག་མཁས་མཆོག་ཅིག་ཕུལ་ནང་ལུ་ཚང་དགོ་ནི་མས་ཟེར་ལགས་ཚོགས་ཆུང་ནང་། ཨ་ནི་འབདཝ་ད་མཁས་མཆོག་གི་ཐད་ཁར་ལུ་ཡང་ཡ་ཏི་མ་ཏི་སླབ་མི་ཅིག་དེ་ར་ཐོན་དོ་ཟེར་ལགས། ཨ་ནི་འབདཝ་ད་ དེ་སྦེ་ཤེས་མི་ཐོན་འོང་ག་མི་ཤེས་ལགས། ཐོན་འོང་ད་ཤེས་འོང་ཤེས་འོང་ལགས། ང་བཅས་ལུ་ཁྲིམས་དང་ལས་ཁུངས་ལས་སྡེ་ང་བཅས་ར་གི་ལྷན་ཁག་ཏེ་གཙུག་སྡེ་ཅིག་ལུ་ར་འབད་ཞུ་རུང་ཏེ་དེ་དང་མཐུན་ཏེ་སྦེ་ཁྲིམས་ལེ་ཤ་འདུག། ཁྲིམས་ཀྱི་ཨམ་གཙོ་བོ་གཙོ་བོ་འདི་ར་རྩ་ཁྲིམས་ཆེནམོ་ཨིན་པས་ཟེར་ལགས། ཏེ་མཁས་མཆོག་འདི་ཚུ་གིས་བརྩམ་ད་ལུ་ག་ར་རེ་རེ་བཞིན་དུ་གི་ཁུངས་བཀལ་ཏེ་ད་མཁས་མཆོག་འདི་ཏེ་ཚང་མ་ལཱ་ཁག་ཡང་རྐྱབ་འོང་། དེ་ང་བཅས་ཀྱི་རེ་བ་ཡང་མེད་ཟེར། གཙོ་བོ་གཙོ་བོ་ར་ང་བཅས་ར་བཅུད་བསྡུ་བ་ཅིན་རྩ་ཁྲིམས་ཆེནམོ་བཟུམ་སྦེ་ཨ་ནི་མཁས་མཆོག་འདི་ལེགས་ཤོམ་སྦེ་སྒྲིང་སྒྲི་སྦེ་ཡོད་པ་ཅིན་སྲིད་བྱུས་ཀྱི་ཕྱི་གི་རྒྱལ་ཁབ་དང་འབྲེལ་བ་འཐབ་པ་ཅིན་དེ་ཚུ་འབད་ཆོགཔ་མ་ཆོགཔ་འབད་བཏུབ་མ་བཏུབ་འཕྲལ་དང་ཕུགས་ཀྱི་མནོ་བསམ་བཏང་ཤེས་མི་ཅིག་ལགས། བཟོ་རིག་གི་མཁས་མཆོག་ཨིན་པ་ཅིན་ཏེ་ག་དེ་སྦེ་བཟོ་བཀོད་འདི་ཚུ་ག་དེ་སྦེ་འབད་བ་ཅིན་མ་འོངས་པ་ལུ་ག་དེ་སྦེ་འོང་ག། ཨ་ནི་ཚུ་མཁས་མཆོག་ཅིག། མཁས་མཆོག་འདི་ཚུ་གིས་ཏེ་སངས་རྒྱས་ཀྱིས་གསུངས་ཏེ་བཞག་དོ་བཟུམ་སྦེ་ལགས། ཏེ་ཐར་པ་འགྱོ་སའི་ལམ་སྟོན་ནི་ཅིག་མ་གཏོགས་ཅིག་ལུ་ཐར་པ་འགྱོ་ནི་འདི་གུ་ལྷོདཔ་ད་འདི་ནངས་པ་གནངས་ཚེ་སྲིད་ཚོགས་ཁོང་ར་ར་རག་ལས་ཟེར་ཞུ་ནི་སྦེ་ཨིན་ལགས། ཏེ་ཕྱག་ཁོང་གིས་ར་ཞུ་དགོ་ལགས། ཏེ་ལམ་སྟོན་འདི་ཏེ་ད་རེས་ཁོང་ར་གིས་བརྩམས་བརྩམསཔ་ཨིན་མས། ཏེ་ལེགས་བཅོས་ཨ་ཙི་རེ་འབད་ནི་ནང་ལུ་ཁོང་གིས་རྒྱབ་རྟེན་སྦེ་ཕུལ་ནི་མ་གཏོགས་ཅིག་ལུ་ཨིན་ཅི་མིན་ཅི་ཁོང་གིས་མཁས་མཆོག་སྦེ་ཁོང་གིས་ག་ར་ཀུན་ཚང་སྦེ་གྲ་སྒྲིག་སྦེ་བཟོ་སྤྲོད་ནི་འབད་བ་ཅིན་འདི་མར་ལས་སྲིད་ཚོགས་ཀྱིས་བཟོ་སྦེ་ཡར་ཕུལ་དགོ་པས་མིན་ནུག། ཡར་ལས་བཟོ་སྦེ་མར་གནང་ད་རུང་བཏུབ་པས་ཟེར་ལགས། ལགས་སོ། མཁས་མཆོག་ཚུ་གིས་དབྱེ་ཞིབ་འདི་ཚུ་གནང་ཕྱི་གསལ་ནང་གསལ་ཚུ་རྐྱབ་ཚརཝ་ད་ལུ་ཁོང་གིས་ཞིབ་རྟོག་དང་འཁྲིལ་ཏེ་གིས་སྦེ་ཡང་ཅིན་འོས་འབབ་ཡོདཔ་དང་མེདཔ་ལུ་གཞི་བཟུང་སྟེ་གིས་སྦེ་ལ་ལུ་ཆ་མེད་འགྱོ་འོང་ག་ཟེར་ལགས། ཁས་བླངས་ལ་ལུ་ཅིག་ཡང་ཅིན་ཆ་མེད་འགྱོ་མི་འདི་ཚུ་ལོག་བཅའ་ཁ་བཅོ་ཁ་རྐྱབ་སྟེ་གིས་སྦེ་སྲིད་ཚོགས་འདི་ཚུ་ལུ་ལོག་བཟོ་ནི་གི་གོ་སྐབས་རེ་གནང་འོང་ག་ཟེར་ལགས། ད་ནི་མི་སེར་གྱི་ཁེ་ཕན་ལུ་སྦེ་ང་བཅས་ཞུ་དགོ་པས་ཞུ་ནི་སྦེ། ང་བཅས་སྲིད་ཚོགས་ཚུ་དང་གཅིག་ཁར་གསུང་གྲོས་ལེགས་ཤོམ་སྦེ་གནང་མི་སྐབས་སུ་ལུ་ཡང་ཏེ་དེ་སྦེ་ར་ཡོད་ཞུ་ནི་སྦེ་ཨིན་ལགས། ད་ཡར་ཕུལ་ཚར་ཞིནམ་ལས་དེ་ནང་བཅོ་ཁ་རྐྱབ་ནི་མེད། དེ་དང་གཅིག་ཁར་དེ་གི་རྒྱབ་ཁུངས་བཀལ་ས་མེད། ང་བཅས་ར་མཁས་མཆོག་འདི་ཚུ་གིས་གཟིགས་པའི་སྐབས་སུ་ལུ་དུམ་གྲ་རེ་དོགས་པ་ཡོད། སྟབས་བདེཝ་མ་བདེཝ་རེ་ཡོད་པ་ཅིན་ཏེ་དེ་ཚུ་དོགས་སེལ་ཕུལ་ནི་གི་གོ་སྐབས་ཡོད་ཞུ་ནི་སྦེ་ཨིན་ལགས། དེ་ཚུ་གི་རྒྱབ་ཁུངས་བཀལ་ནི་གི་གོ་སྐབས་ཡོད་ཟེར། ལགས་ལགས། རྒྱབ་ཁུངས་འདི་སྲིད་ཚོགས་ཀྱི་ཨོང་ལགས། སྲིད་ཚོགས་ཁོང་ར་ལུ། ཨོང་ལགས། རྩིས་ཚོགས་ཀྱི་རྒྱབ་ཁུངས་བཀལ་ཏེ་གི་སྦེ་ཐོན་སོཔ་སྦེ་རྩིས་ཚོགས་ཀྱི་རྒྱབ་ཁུངས་བཀལ་བའི་སྒང་ལས་རོགས་ཁོང་ར་གིས་བཟོ་མི་འདི་བདེན་པ་ར་རྒྱབ་ཁུངས་བཀལ་ནི་ཨིན་པས་པ་ལགས། ཏེ་མཁས་མཆོག་གིས་དབྱེ་ཞིབ་འདི་གནངམ་ད་ལུ་འོས་འབབ་མེདཔ་སྦེ་ཐོན་སོཔ་སྦེ་རྩིས་ཚོགས་ཀྱི་རྒྱབ་ཁུངས་འདི་བཀལཝ་ད་ལུ་བདེན་པ་ཡར་སོཔ་འདྲཝ་ཅིག་འབད་བ་ཅིན་ཏེ་ནི་ག་ལུ་གདམ་ནི་ཨིན་ན་ཟེར་མི་ཅིག་མཁྱེན་དགོ་ནི་མས་ལགས། ད་དེ་གུ་ར་ལྷོད་པའི་སྒང་ལས་འདི་དེ་བཟུམ་གུ་སྲིད་ཡང་མི་སྲིད་སྨོ་ཟེར་ང་གིས་རེ་བ་དེ་སྦེ་ར་བསྐྱེད་དོ་ཟེར་ཞུ་ནི་སྦེ། དེ་བཟུམ་སྦེ་ཐོན་སོཔ་འདྲཝ་ཅིག་འབད་བ་ཅིན་རྩིས་ཚོགས་ཀྱི་རྒྱབ་ཁུངས་བཀལ་མི་དེ་རུང་རྒྱབ་ཁུངས་འོས་འབབ་བལྟ་དགོ་པས་པ་ལགས། མཁས་མཆོག་གི་རྒྱབ་ཁུངས་བཀལ་མི་དེ་འོས་འབབ་བལྟ་དགོ་པས་པ་ལགས། ཏེ་ཨ་ནི་འོས་འབབ་གཉིས་ལུ་གཟིགས་ཞིནམ་ལས་ཐག་བཅད་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་ཁྲིམས་ཁང་ལུ་ཐུག་སྟེ་སྦེ་ནཱ་གིས་འབད་བ་ཅིན་ནཱ་ར་བདེན་ཟེར་སླབ་འོང་། ང་གིས་འབད་བ་ཅིན་ང་ར་བདེན་ཟེར་སླབ་འོང་། ཏེ་དྲང་དཔོན་བཟུམ་ཅིག་གིས་སྦེ་ཏེ་དེ་ནང་ལུ་འོས་འབབ་བལྟ་དོ་བཟུམ་སྦེ་ཏེ་འོས་འབབ་བལྟ་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཚོགས་ཆུང་གི་ཁ་ཐུག་ལས་དབྱེ་ཞིབ་གནང་དགོཔ་དེ་ཚུ་གནང་། འབད་དགོ་མཛད་དགོཔ་བཅའ་དགོཔ་དེ་ཚུ་ག་ར་རིམ་པ་མཇུག་བསྡུ་ཚརཝ་ད་ལུ་ད་ཧེ་མ་ཐོན་ཡི་ཟེར་ཞུ་ནི་མེད་ལགས། ད་རེས་ཐོན་སྲིད་ག་ཡང་མི་ཤེས་ལགས། ཧེ་མ་ཁྲིམས་འགལ་མེད་མི་ཚུ་ད་རེས་ཁྲིམས་འགལ་གྱི་གནས་སྟངས་གུ་ཐུག་དོ་བཟུམ་སྦེ་ཧེ་མ་མེད་མི་ཚུ་ད་རེས་ལེ་ཤ་ཐོན་སྦེ་སྦེ་འོས་འབབ་མེད་པའི་གི་ཁས་བླངས་ཅིག་སྦེ་ཐོན་སོང་པ་ཅིན་རྩིས་ཚོགས་འདི་ལུ་ཡང་ཅིན་བཙག་འཐུ་གི་ཁ་ཐུག་ལས་དང་ལེན་ཅིག་སོ་སོ་སྦེ་མཛད་འོང་ག་ཟེར་ལགས། ཡང་ཅིན་མཁས་མཆོག་ཚུ་གི་ཁ་ཐུག་ལས་རྒྱབ་སྣོན་རེ་བཀོད་ཁ་བཀོད་བསླབ་བྱ་རེ་རྐྱབ་སྟེ་གི་སྦེ་ལོག་བཅའ་ཁ་བཅོ་ཁ་རྐྱབ་ཚུགས་པའི་གི་གོ་སྐབས་ཅིག་ཕུལ་དགོ་ནི་ཨིན་པས་མེན་ན་ཟེར་ལགས། ད་ཨ་ནི་འདི་ང་ད་ལྟོ་ཞུ་དོ་བཟུམ་སྦེ་ཨིན་ལགས། སྟབས་མ་བདེཝ་ཡོད་མི་འདི་ཨ་ནི་ག་ར་སེལ་འོང་ཟེར་ཞུ་མི་འདི་ཨ་ནི་ཨིན་ལགས། ཨ་ནི་འབད་ཞིནམ་ལས་ད་ང་བཅས་ར་ནཱ་གདོང་ཁར་བཀལཝ་ཅིག་ཨ་ནི་མི་བཏུབ་པས་ཨ་ནི་མི་བཏུབ་པས་ཟེར་མི་ཅིག་ད་ཨ་ལུ་ཆུང་ཆུང་རྐྱབ་དོ་བཟུམ་སྦེ་མཐར་འཁྱོལ་མི་འདི་ཡར་བཀལ་མཐར་མ་འཁྱོལ་ནི་མར་འཐུ་བཏང་ནི་མེན་པར་མཐར་མ་འཁྱོལ་མི་ཨ་ཙི་རེ་སྟབས་མ་བདེཝ་ཡོད་མི་ཚུ་ག་དེ་སྦེ་སྨོ་རྒྱབ་ཁུངས་བཀལ་བཅུག་སྦེ་ཡང་ཅིན་ལེགས་བཅོས་འབད་ནི་ཡང་ཅིན་དེ་ནང་ལས་ཕར་བཏོན་བཞག་ནི་ཕྱིར་འབུད་འབད་ནི་ཨ་ནི་སྦེ་ཨིན་སྨོ་ཟེར་ད་ལྟོ་ཐད་ཀར་སྦེ་ཞུཝ་ད་ལུ་ང་གིས་འོང་ཟེར་མི་འདི་ཨ་ནི་ཨིན་ལགས། ག་ཅི་ཟེར་ཅིན་ང་ཡང་ཕར་ཨ་ནི་སྦེ་ཚོགས་ཆུང་ནང་སྦེ་ང་གིས་འགོ་དང་མཇུག་ལས་ག་ར་ཧིང་སངས་ས་སྦེ་ང་ར་བཅའ་མར་མ་གཏོགས་ནི་འདི་གིས་ཏེ་ང་བཅས་ར་གི་ཧེ་མ་གི་ལོ་རྒྱུས་འདི་ཚུ་སྦེ་གུ་གཞི་བཞག་སྟེ་སྦེ་ཞུཝ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། དེ་ནང་ལུ་མཁས་མཆོག་ར་འབད་རུང་མ་བཏུབ་བཏུབ་སྦེ་ཡོད་པའི་གི་ལོ་རྒྱུས་ཨིན་པས། དེ་ཚུ་གི་ཕྱག་ལཱ་མཛད་ཐངས་ལས་འབད་རུང་རིམ་པ་ཚུ་མ་བཏུབ་བཏུབ་སྟེ་མ་བཏུབ་བཏུབ་སྦེ་སྒྲིག་སྟེ་ཡོད་པའི་གི་ལོ་རྒྱུས་ཨིན་པས་ཟེར། ཨིནམ་ད་ལུ་མཁས་མཆོག་ཟེར་བའི་སྒང་ལས་ད་རེས་ལོ་རྒྱུས་རེ་གོ། ཏེ་ཡང་དེ་སྦེ་ར་ཨིན་སྨོ་ཟེར་མནོ་ཡི་ལགས། བཙག་འཐུ་གི་ཁ་ཐུག་ལས་ང་བཅས་ར་གི་མཁས་མཆོག་བཟོ་རིག་གི་འབད་རུང་དཔལ་འབྱོར་གྱི་འབད་རུང་དངུལ་འབྲེལ་གྱི་འབད་རུང་མི་སྡེ་གི་ག་ཅི་གི་མཁས་མཆོག་ར་འབད་རུང་ང་བཅས་རྒྱལ་ཁབ་ནང་ཡོད་མི་གི་མཁས་མཆོག་ཚུ་ཨིན་པའི་གི་ལོ་རྒྱུས་འདུག་ཟེར། ཨ་ནི་ཨིན་པ་ཅིན་ང་བཅས་ར་རྒྱལ་ཁབ་ནང་ཡོད་པའི་གི་མི་ངོམ་ཅིག་ལུ་བཙག་འཐུ་ནང་ལུ་བཅའ་མར་གཏོགས་ཏེ་གི་སྦེ་ཚོགས་རྒྱན་བཙུགས་ནི་གི་ཐོབ་དབང་འདུག་ཟེར། ཨ་ནི་འབདཝ་ད་སྲིད་དོན་དང་སྲིད་དོན་གྱི་དབང་ལུ་ཐལ་ཏེ་གི་སྦེ་འབྲེལ་བ་ཡོདཔ་དང་མེདཔ་གི་གནས་སྟངས་རེ་མི་ཤར་ག་ཟེར་གི་ཚ་གྱང་བཞེས་མི་འདུག་ལགས། དེ་ཅིག། ད་ཨ་ནི་དེ་དེ་སྦེ་ཐུགས་ཀྱི་ཚ་གྱང་བཞེས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཏེ་ང་བཅས་ར་ག་ར་གིས་དེ་བཟུམ་སྦེ་དོགས་པ་ཟ་སྡོད་པ་ཅིན་ང་བཅས་ཀྱི་གཞུང་གི་ཕྱག་ཡང་ཞུ་མི་བདེ་ནི་མས་ཟེར་ཨིན་ལགས། ད་ཨ་ནི་འབད་ཞིནམ་ལས་ང་བཙག་འཐུ་ལྷན་ཚོགས་ནང་ཕྱག་ཞུ་དོ་ལགས། ང་ལུ་ཡང་ཚོགས་རྒྱན་ཅིག་བཙུགས་ནི་གི་རང་དབང་ཡོད་ཟེར། ཏེ་དེ་ང་གིས་ག་འོས་འབབ་འདུག་ག་ག་ལེགས་ཤོམ་འདུག་ག་ཨ་ནི་ལུ་བལྟ་སྟེ་སྦེ་ང་གིས་ཚོགས་རྒྱན་ཕུལ་ནི་གི་ཚོགས་རྒྱན་ཅིག་ཕུལ་ནི་གི་དབང་ཚད་ང་ལུ་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་མཁས་མཆོག་འདི་ཚུ་ལྷོདཔ་ད་ལུ་དེ་ཆ་དང་ཕྱོགས་རིས་མི་བཟུང་སྨོ་ཟེར་མི་འདི་ང་བཅས་ག་ར་གིས་ཏེ་ཨའོ་ཁོ་འདི་ཤེས་པའི་མཐོང་མི་ཨིན་ཟེར་མོ་འདི་སླབ་ཤེས་ཉན་ཤེས་ཨིན་ཟེར་དེ་གིས་དེ་སྦེ་མི་འབད་ཟེར་མི་འདི་ང་བཅས་ཆ་ཁྱབ་ཀྱིས་གཞན་བློ་ཐེབས་སྦེ་གཏད་དགོཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ནམ་རྒྱུན་ག་དེ་བཟུམ་སྦེ་སྟབས་བདེཝ་མ་བདེཝ་ཡོད་པ་ཅིན་ང་བཅས་ཧེ་མ་ལས་ར་ཏེ་ང་བཅས་ར་རོགས་ང་བཅས་ཀྱིས་དེ་ཚུ་ཏེ་སྒྲིག་གཞི་འདི་ཚུ་ག་ར་ཏེ་བཟོ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་ལོ་ཁེ་ཕན་བརྟག་དཔྱད་ཀྱི་ཏེ་ཡི་གུ་འདི་ཚུ་ནང་ལས་ཏེ་ང་བཅས་འགོ་བཙུགས་ཏེ་སྦེ་ཏེ་དེ་གུ་ལུ་ཏེ་མཚན་རྟགས་འདི་ཚུ་བཀོད། ཏེ་ང་ལུ་དེ་བཟུམ་ང་སྲིད་ཚོགས་དང་གཅིག་ཁར་འབྲེལ་གཏོགས་མེད། ངེ་གི་མི་སྲིད་ཚོགས་དང་བཅའ་མར་གཏོགས་མི་མེད་ཟེར་མི་འདི་ཚུ་ནང་ཧིང་སངས་ས་སྦེ་བཟོ་སྦེ་ཏེ་ཧིང་སངས་ས་ཡོད་མི་འདི་ཚུ་ང་བཅས་ཀྱིས་བཅའ་མར་གཏོགས་བཅུག་དེ་ནང་ལུ་དེ་སྦེ་བསྐོ་བཞག་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཞིནམ་ལས་ད་ད་ལྟོ་ཨ་ནཱ་མི་མང་གི་སྦུག་ལུ་ང་བཅས་གཉིས་ཐོན་མི་ག་ལས་ང་བཅས་གཉིས་ང་བཅས་ར་གཉིས་རྐྱངམ་ཅིག་མེན་པར་འབད་བཞག་ག་མནོ་ང་བཅས་གཉིས་མེན་པར་མི་སེར་གྱིས་བལྟ་དོ་སྨ་རེ་ཟེར་ག་ལས་ཨ་ཙི་ཙི་སེམས་དྲན་དྲན་སུ་བཅུག་དུས་མི་གི་སྦུག་ལུ་ཕར་དྲག་པའི་སྦུག་ལས་དྲགཔ་ཟེར་ཏེ་སྐྱེ་ག་ལས་ཏེ་ཧེང་སྐལ་ར་ཏེ་ང་གིས་འབད་ནི་དེ་ལུ་དོགས་པ་ཟ་དགོཔ་མེད། ཝའེ་ཁོ་ཨ་ནི་འབད་མི་ད་ག་ཟེར་མནོ་རུང་རྩ་ལས་འབད་མི་ད་ཞུ་ནི་སྦེ་ཨིན་ལགས། རིག་པ་ཐེབས་ཅིག་སྟོན་འོང་ཟེར། ཨ་ནི་འབད་ཞིནམ་ལས་ང་བཅས་དོགས་པ་ཟ་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། གནས་སྟངས་དེ་བཟུམ་མའི་གི་གནས་སྟངས་གུ་ཐུག་སྟེ་འབད་རུང་དེ་དང་བསྟུན་ཏེ་སྦེ་གི་ལམ་ལུགས་དང་སྒྲིག་གཞི་ཚུ་སྒྲིང་སྒྲིང་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ཅི་འདི་མི་ག་ར་གི་དྲི་བ་འདི་ཨིན་པས་ལགས། ད་ཁས་བླངས་ཕྱི་གསལ་ནང་གསལ་རྐྱབ་ནི་གི་འགན་ཁུར་ཅིག་བཙག་འཐུ་ལྷན་ཚོགས་གུ་ར་ཕོག་ཅི་ག་མ་ཟེར་ལགས། ད་ཅི་ཁས་བླངས་ལེན་ནི་འདི་ཁས་བླངས་བསྡུ་ལེན་འབད་ནི་འདི་བཙག་འཐུ་གི་ཁྲིམས་ནང་ཡོདཔ་སྦེ་གསུངས་གནང་སྟེ་ཨིན་ཏེ་གི་སྦེ་འབད་རུང་ཁས་བླངས་འདི་ཚུ་འོས་འབབ་ཡོདཔ་དང་མེདཔ་གི་ཕྱི་གསལ་ནང་གསལ་རྐྱབ་ནི་གི་འགན་ཁུར་ཅིག་བཙག་འཐུ་ལྷན་ཚོགས་ལུ་ཕོག་ཅི་ག་སྨོ་ཟེར་མི་གི་དོགས་པ་ཆགས་མི་དང་དྲི་བ་བཀོད་མི་ལེ་ཤ་ཅིག་ར་ཐོནམ་མས་ལགས། དེ་ཅིག་མཇུག་ཅིག་དེ་ཅིག་གསལ་གནང་ཟེར། ད་ང་གིས་མང་ཤོས་ཅིག་ཁར་ར་དེ་སྦེ་ར་ཞུ་དོ་ཞུ་ནི་སྦེ་ཨིན་ལགས། སྤྱིར་བཏང་དམངས་གཙོ་གི་ལམ་ལུགས་འཛམ་གླིང་ནང་ལུ་བཟུམ་འབད་བ་ཅིན་ རོགས་དམངས་གཙོ་གི་ལམ་ལུགས་རྙིང་ཤོས་དམངས་གཙོ་གི་ལམ་ལུགས་སྦོམ་ཤོས་འདི་ཚུ་ནང་ལས་ཕར་འབད་བ་ཅིན་རྒྱལ་ཁབ་ར་སྦོམ་དཔལ་འབྱོར་གོང་འཕེལ་ར་མར་ཡར་ཕར་ཡར་སོང་ཞིནམ་ལས་ལོ་ལྔ་འདི་ནང་ལུ་སྟབས་མ་བདེཝ་ཆགས་ད་རུང་བྱེམ་གནམ་མེད་ས་མེད་ཕོག་པས་ལགས། ང་བཅས་རྒྱལ་ཁབ་འདི་ཆུང་ཀུ་ཅིག་སྦེ་ད་ལྟོ་ཏེ་ང་བཅས་ར་དཔལ་འབྱོར་གྱི་གོམ་པ་མདུན་དུ་བཟའ་མིའི་སྐབས་སུ་ལུ་ནམ་དུས་ལུ་འབད་བའི་སྒང་ལས་དུམ་གྲ་ཅིག་ཚ་ཁ་ཚུད་རུང་དེ་གིས་ཡར་སེང་སེ་སྦེ་འགྱོ་ནི་ཅིག། དུམ་གྲ་ཅིག་ཚ་ཁ་མ་ཚུད་རུང་དེ་གིས་ལོག་ཡར་ལོང་ཐལ་བར་ལཱ་ཁག་འདུག་ཟེར་ང་བཅས་ར་ཚོར་སྣང་ཨ་ནི་སྦེ་བྱུང་ཡི་ཟེར། ཨ་ནི་འབད་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཞིབ་དཔྱད་འབད་དེ་སྦེ་ཨ་ནི་ཚ་ཁ་ཚུད་ཨ་ནི་འབད་ཨ་ནི་འབད་ཟེར་འདི་འོས་འབབ་ར་མེད་ཞུ་ནི་སྦེ་ལགས། དེ་འབདཝ་ད་བཙག་འཐུ་ལྷན་ཚོགས་ཀྱིས་ཨ་ནི་ཚུ་བཏུབ་པས་ག་མི་བཏུབ་པ་འོས་འབབ་འདུག་ག་མིན་འདུག་ག་བལྟ་ནི་འདི་ཏེ་ང་གིས་འབད་བ་ཅིན་ཏེ་ཧེ་མ་ལས་ལམ་ལུགས་འདི་ལམ་ལུགས་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཁོང་དོ་དན་གྱི་ཡི་གུ་འདི་བཙུགས་པའི་སྐབས་སུ་ལུ་ཏེ་ཁོང་གིས་ཁས་བླངས་གསལ་བསྒྲགས་འདི་ཚུ་ང་བཅས་ལུ་བཙུགས་དགོ་ཞུ་ནི་སྦེ། ཏེ་ཁས་བླངས་གསལ་བསྒྲགས་འདི་ང་བཅས་ལུ་བཙུགསཔ་ད་ད་ཅི་ང་ཞུ་དོ་བཟུམ་སྦེ་ང་བཅས་ནཱ་སྲིད་ཚོགས་ནང་མི་ཤོང་མས་ཕྱེ་ཡི་ད་བཞག་གནང་ཟེར་རྩ་ལས་ར་མེན། ང་བཅས་ཀྱིས་ཕར་ཕུལ་མི་ཡིག་ཆ་འདི་བཏུབ་པས་ག་མི་བཏུབ་པས་ག་གཟིགས་གནང་ཟེར་ར་ཨིན་སྨོ་ཟེར། ཏེ་ཡིག་ཆ་ཅིག་བཙུགས་དགོ་པའི་སྒང་ལས་ཡིག་ཆ་འདི་དོན་དག་མེད་པ་མེན་པ། འདི་དོན་དག་རྒྱབ་ཁུངས་ཅིག་ཡོདཔ་སྨོ་ཤིག་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ཧེ་མ་ཏེ་ང་བཅས་དང་ཁྱད་ཆོས་མེད་ནི་འདི་གིས་ང་བཅས་ཀྱི་བཅའ་ཁྲིམས་ནང་ལུ་ག་ཡོད་མི་འདི་བཀའ་ཟེར་བཀའ་ཁ་ཟེར་ཁ་བཏགས་ཏེ་སྦེ་དེ་གིས་བཅའ་ཁྲིམས་འདི་ང་བཅས་ར་བཅའ་ཁྲིམས་དང་འདི་ཚུ་གི་གོ་བ་ལེན་ཐངས་ཨ་ཙི་རྒྱ་ཆེ་ཏོག་ཏོ་སྦེ་དགོ་པས་པ་ལགས། ཕར་ཆ་མཉམ་ར་ཡོད་ཚད་མེད་ཚད་བཅའ་ཁྲིམས་བཙུགས་ཏེ་བཅའ་ཁྲིམས་ཀྱི་ཀི་དེབ་སྒལ་ཏོ་གུ་འབག་དགོ་པའི་གདོང་ཁ་གུ་འགྱོ་ནི་མས་པ་ལགས། ཏེ་ཨ་ནི་འབད་ཞིནམ་ལས་ཨ་ནི་འདི་ཚུ་ནང་ད་དེ་སྦེ་མེན་པས་ཟེར། རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཞིནམ་ལས་ཏེ་རོགས་ལཱ་འབད་ཐངས་བཅའ་ཐངས་འདི་ཚུ་བསྟན་པའི་སྒང་ལས་ང་བཅས་ཀྱིས་ནཱ་ལས་ཏེ་འདི་ལྟ་རྟོག་འབདཝ་ད་ལུ་ཨ་ཙི་ཙི་རོགས་ལྟ་མ་ང་བཅས་ཀྱིས་མ་ཤེས་པར་གོ་བ་ལེགས་ཤོམ་སྦེ་ལེན་མ་ཚུགས་པར་ཏེ་འདི་ཚུ་རོགས་བཏུབ་མི་འདི་མ་བཏུབ་བཟོ་ནི་ཉེན་ཁ་འདུག། རོགས་ཤེས་མི་ཅིག་གིས་འབད་བ་ཅིན་ཏེ་སྟབས་བདེ་ནི་མས་ཟེར་ཏེ་ང་བཅས་ཀྱིས་ཚོགས་ཆུང་འདི་ཨ་ནི་སྦེ་བཙུགས་བཙུགསཔ་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་གིས་ད་ཅི་ཞུ་དོ་བཟུམ་སྦེ་རྐྱེན་སྣ་འདི་འབྲུག་རྒྱལ་ཁབ་ནང་དང་ཕུ་ལས་ར་ཡོད། ཏེ་སྐབས་ཅིག་ཁར་ལུ་ཏེ་འདི་ང་བཅས་རྙོག་འཛིང་ཨིན་ཟེར་ཐོན་སོང་ཞིནམ་ལས་ད་ད་རེས་ནངས་པ་རྐྱེན་སྣ་མཐོངམ་ད་རྐྱེན་སྣ་སྦེ་མ་མཐོང་པར་རྙོག་འཛིང་སྦེ་མཐོང་ཡར་སོངམ་མ་གཏོགས་ཅིག་ལུ་ཧོན་དུ་འདི་དང་ཕུ་ལས་ར་འབྲུག་རྒྱལ་ཁབ་ནང་སྐྱེས་ཏེ་འདུག། ད་རེས་སྐྱེས་ཏེ་ཡོད་དོ་བཟུམ་སྦེ་ཁས་བླངས་གསལ་བསྒྲགས་བཙག་འཐུ་ལྷན་ཚོགས་ལུ་ཕུལ་ནི་འདི་བཙག་འཐུ་གི་དམངས་གཙོ་གི་ལམ་ལུགས་འདི་གཞི་བཙུགས་པའི་སྒང་ལས་ར་ཡོད། ད་རེས་དུས་ཅི་རྐྱངམ་ཅིག་འགོ་བཙུགས་བཙུགསཔ་མེན་ཟེར་ཨ་ནི་ཅིག་ང་གིས་ནཱ་ལུ་གསོལ་འདེབས་སྦེ་ཞུ་ནི་སྦེ་ཨིན་ལགས། ཁས་བླངས་གསལ་བསྒྲགས་འདི་ཚུ་བཙག་འཐུ་ལྷན་ཚོགས་ལུ་ཕུལ། བཙག་འཐུ་ལྷན་ཚོགས་ཀྱི་སྐབས་ཐོག་ལས་ཕྱི་གསལ་ནང་གསལ་རྐྱབ་ནི་འདི་དེམ་ཅིག་སྦེ་བཞག་པའི་ཤུལ་གནད་དོན་སོ་སོ་ཅིག་འདི་གོ་བརྡ་གི་ལས་རིམ་ཅིག་ནི་ཅིག་ད་རེས་གདམ་ཁ་རྐྱབ་སྟེ་གིས་འབདཝ་ཨིན་ལགས། གཅིག་འདི་ཨིན་པ་ཅིན་མ་གཞི་བཙག་འཐུ་འགོ་བཙུགས་པའི་གི་ནམ་དུས་ལས་ར་འགོ་བཙུགས་ཆོས་ཕྱོགས་ཀྱི་ལས་རིམ་ཚུ་འབད་ཆོགཔ་དང་མ་ཆོགཔ་འབད་ཆོགཔ་དང་མ་ཆོགཔ་གུ་སྦེ་མི་ག་ར་གིས་ཧ་ཡང་དེ་སྦེ་ར་གོ་ནུག་ལགས། ནང་པ་ཆོས་ལྡན་གྱི་རྒྱལ་ཁབ་ནང་ཆོས་ཕྱོགས་ཀྱི་ལས་རིམ་ཡང་འབད་མི་ཆོག་ཟེར་ཁོང་བ་དབང་ཆེཝ་མིན་འདུག་ཟེར། ད་རེས་དོགས་པ་ཆགས་མི་དེ་སྦེ་ར་འདུག་ལགས། ཨ་ནི་འབདཝ་ད་འབད་མ་ཆོགཔ་སྦེ་ར་ཨིན་ན་ཟེར་ལགས་ཏེ། ད་ཨ་ནི་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར། ཨ་ནི་རྐང་ཁྲི་འདི་གུ་སྡོད་དེ་ར་ང་གིས་ཚར་ལེ་ཤ་གསལ་ཡི་ལགས། ད་དེ་སྦེ་ཞུཝ་ད་ལུ་ཏེ་ཐུགས་ཁར་གནམ་མ་ཆེ་ཞུ་ནི་མེད། ཏེ་ཨིན་མི་འདི་ཨིན་ར་ཟེར་ཞུ་དགོ་པས་ཟེར། ང་ཡང་འབྲུག་རྒྱལ་ཁབ་ཀྱི་མི་ར་ཨིན། ནང་པ་ཆོས་ཀྱི་ཏེ་རང་གི་ཚོགས་སྡེ་བསོད་ནམས་ཀྱིས་མ་གྲུབ་པར་ཏེ་ཆོས་སྡེ་ལུ་བཞུགས་མི་ཅིག་ལུ་སྐྱེ་མ་ཚུགས། ཨིན་དེ་འབད་ཟེར་རུང་ཆོས་ལུ་དད་པ་ཡོད་མི་ཅིག་ར་ཨིན། ནཱ་ལས་མར་འདི་འབད་ཆོག་མ་ཆོག་ཟེར་ཏེ་མགྲིན་ཚབ་སྦེ་སླབ་དགོཔ་ཐོནམ་ད་ང་ཁ་ཡང་གནམ་མེད་ས་མེད་ཟུག་རྐྱབ་མས་ཟེར། ཨིནམ་ད་ལུ་ང་བཅས་ཁ་ཐུག་ལས་འབད་ཆོག་འབད་མ་ཆོག་ཟེར་རྩ་དང་སྤུ་ལས་ར་བཀག་སྦེ་མེན་ཟེར་གསོལ་བཏབ་སྦེ། མཛད་མི་འདི་ཨ་ནི་ཚུ་འདི་ཚུ་མཛད་ད་པ་ཁྱད་མིན་འདུག་ཟེར། སྟབས་བདེཝ་མ་བདེཝ་འདི་ཚུ་ང་བཅས་ཁ་ཐུག་ལས་ཆོས་ཕྱོགས་ཀྱི་ལས་རིམ་ད་དཔེ་བཟུམ་ཅིག་འབད་བ་ཅིན་ནངས་པ་གནངས་ཚེ་ང་བཅས་ཀྱི་བཙག་འཐུ་འདིའི་སྐབས་སུ་ལུ་སྤུ་ན་སྒྲོམ་ཆེན་རན་འོང་ག་ཡང་མི་ཤེས་ལགས། ག་ཏེ་གུ་ཏེ་གི་ཚེས་བཅུ་འདི་ཚུ་རན་འོང་ག་མི་ཤེས། འདི་ཚུ་ལོ་ལྟར་གྱི་ཨིན་མས་ལགས། རོགས་དང་ཕུ་ལས་མཛད་མཛདཔ་ཨིན་མས། འདི་ཚུ་ལུ་ང་བཅས་བཀག་ཆ་མེད་ཟེར་ཞུ་ནི་ཨིན་ལགས། ད་ང་བཅས་ར་དེ་བཟུམ་སྦེ་ལུང་ཕྱོགས་གཡུས་ཕྱོགས་ཀྱི་སྔར་སྲོལ་ལམ་ལུགས་ཨིན་མས། དེ་ཚུ་ཡང་ང་བཅས་བཀག་ཆ་མེད་ཟེར་ཞུ་ནི་ཨིན་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ང་དེ་སྦེ་ར་ཞུ་དོ་ལགས། གློ་བུར་གྱི་ད་བླམ་སྦོམ་ཅིག་བྱོན་ནུག་སྨ་རེ་ཟེར། སྦྱིན་བདག་འབྱོར་པ་ཅན་ཅིག་གིས་བླམ་སྦོམ་ཅིག་བྱོན་ནུག་ཟེར་དེ་ནང་དབང་ཅིག་བཙུགས་གེ་ཟེར་ག་ལས་ཏེ་མི་སྟོང་ཕྲག་སྦེ་གཅིག་ཁར་འཛོམས་ཆེ་བ་ཅིན་ཏེ་ཨ་ནི་ག་ཏེ་ལས་འཆར་གཞི་མ་བརྩམ་མས་པ་ལགས། ནངས་པ་གནངས་ཚེ་ཨ་ནི་བཟུམ་ནང་ལུ་དོ་འགྲན་འབད་བའི་སྒང་ལས་མི་སྤུངས་ས་ལུ་མི་གིས་དེ་ནང་ལས་ཁེབ་ས་ཅིག་མི་ཐོན་ག་ཟེར་མནོ་སྟེ་སྦེ་དེ་ནང་གྲལ་གཏོགས་འབད་འོང་ལགས། དེ་ནང་ལས་སྦེ་གྲལ་གཏོགས་འབད་བའི་སྒང་ལས་ཁོ་ཨ་ཕི་ནང་འགྱོ་ཐབས་མི་ཆོད། ཁོ་གིས་ཨ་ནཱ་འགྱོ་ནུག་ཟེར་ག་ལས་དེ་ནང་ཉོགས་བཤད་ཅིག་ཐོན་པ་ཅིན་ལྟ་མ་སྦྱིན་བདག་འབྱོར་པ་ཅན་ནི་ང་བཅས་ཀྱིས་འབོ་སྦེ་ཏེ་ངག་བརྗོད་ལེན་དགོ་པའི་གདོང་ཁར་ལྷོད་འོང་ལགས། བླམ་བྱིན་རླབས་ཅན་ནི་ཞུ་སྦེ་བླ་མ་ད་མེན་ངག་བརྗོད་འབད་ཤིག་ཟེར་མི་འདི་ལེན་དགོཔ་ཐོན་འོང་ལགས། མ་འདི་མ་ང་བཅས་ཀྱིས་བདེནམ་ག་ཨིན་ན་རྫུནམ་ག་ཨིན་ན་སེལ་མི་ཚུགས་ལགས། ཨ་ནི་བཟུམ་ཐོན་མི་སྒང་ལས་ཏེ་དེ་བ་ཡང་ཏེ་ལཱ་སྟབས་མ་བདེ་ཁག་ཁ་ཨིན་མས། ད་ལྟོ་ལས་ར་ང་བཅས་ཀྱི་ཆོས་ཕྱོགས་ཀྱི་ལས་རིམ་འདི་ཚུ་ཟེརཝ་ད་ལུ་ཨ་ནི་བཟུམ་གྱི་གློ་བུར་གྱི་མི་མང་དཔུང་འཛོམས་སྦོམ་སྦེ་འབད་དགོ་མི་གི་ཏེ་གློ་བུར་གྱི་འདི་ཚུ་མཛད་མ་གནང་། ཕར་བཤུད་ཚུར་བཤུད་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར། དེ་མ་ཡིན་མ་གི་ལོ་ལྟར་གྱི་ང་བཅས་ར་ག་ཅི་ར་འབད་དེ་འབད་ཟེར་ཅི་རུང་ར་ཏེ་འབད་ཐབས་མི་ཆོག་ཟེར་རྩ་ལས་ར་མེད་ཟེར། ཐ་ན་ལུ་ང་གིས་ཨ་ནེ་སྦེ་ཞུ་ཡི་ལགས། ནཝ་ཚཝ་ཅིག་ཐོན་པ་ཅིན་ཏེ་བཙག་འཐུ་གི་དུས་ཡུན་ད་ཁྱོད་ཤི་མ་སོང་སྨ་རེ་ཟེར་བཀའ་བཞག་པ་བཞག་ཚུགས་མེད་ལགས། ཏེ་ད་བཙག་འཐུ་གི་དུས་ཡུན་ཏེ་མི་བརྒྱ་འབད་མ་ད་ཟེར་བཞག་པ་བཞག་ཚུགས་མེད། དེ་ཚུ་འབད་དར་ད་གོ་ཞུ་ནི་མེད་ལགས། ཏེ་ཨ་ནེ་སྦེ་འབད་ཞིནམ་ལས་ཏེ་ང་བཅས་ར་བསླབ་པ་གཅིག་ལུ་གོ་བ་གཉིས་ཨིན་ཟེར་གོ་བ་ལེནམ་ད་ལུ་ཨ་ཙི་ལེགས་ཤོམ་སྦེ་ལེན་འདི་བཀའ་དྲིན་བསྐྱང་གནང་ཞུ་ནི་མེད་ལགས། ང་བཅས་ཀྱིས་འབད་མི་ཆོག་མས་འབད་ཆོག་མས་ཟེར་རྩ་ལས་ར་མ་ཞུ། མཛད་མ་གནང་ཟེར་སླབ་ནི་གི་ཅིག་བཟོ་སྟེ་སྦེ་གསོལ་བཏབ་ཞུ་དོ་ཞུ་ནི་ཨིན་ལགས། མི་ཤི་སྐྱེལ་ཆས་འདྲཝ་དེ་ལས་ལོ་ལྟར་གྱི་དུས་མཆོད་དང་ཚེས་བཅུ་འདྲཝ་ཚུ་འབད་བ་ཅིན་འདི་ལུ་བཀག་ཆ་འདི་མ་པ་ལས་མེད། ཨིན་རུང་དུམ་གྲ་ཅིག་འཛེམ་ཟོན་ཅིག་སྦེ་མཛད་དགོ་པའི་གི་དྲན་གསོ་གནང་མི་སྦེ་བཀའ་དྲིན་ཆེ་ཟེར་ལགས། ད་ཅི་མི་གི་ན་ཧིང་ཞུ་ཧིང་ལས་ཀྱི་ཐབས་ལམ་ཨིན་ལགས། ཁོང་གི་ཁ་ཐུག་ལས་ཅིག་ག་ཅི་ཞུཝ་སྨོ་ཟེར་བ་ཅིན་ཁོང་ར་ཕར་སྲིད་དོན་ནང་ལུ་འབྲེལ་གཏོགས་ཡོད་མི་གི་མི་འདི་བཅའ་མར་མ་གཏོགས་པ་ཅིན་ང་བཅས་ར་འདི་སྔར་ག་ཨིན་པས་ཧེ་མ་ག་ཨིན་པས་བཙག་འཐུ་གི་དུས་ཚོད་ཟེར་ལོགས་སུ་ཅིག་སྦེ་མ་བཟོ་བར་རང་འཇགས་སྦེ་ར་བཞག་ད་རུང་ཡང་འཐུས་པས། ག་ཅི་སྨོ་ཟེར་བ་ཅིན་རྒེད་འོག་ལྟེ་བ་ནང་འགྱོ་སྦེ་གནང་བ་ཅིག་ཞུ་ད་པ་ཅིན་འདི་གི་ནངས་པ་ལས་འགོ་འདྲེན་འཐབ་ད་ཆོག་པས། དེ་ནང་ལུ་ལྟ་རྟོག་ཚུ་དམ་དམ་སྦེ་གནང་མི་ཅིག་ག་ཡང་མིན་འདུག་ཟེར་གི་མི་གི་སྐྱོན་བརྗོད་ཅིག་དེ་སྦེ་འབདཝ་མས་ལགས། ཡོད་ཚད་ཅིག་སྦེ་གིས་འབདཝ་མས་ཟེར་ཞུ་ནི་མེན། རེ་རེ་གཉིས་གཉིས་ཀྱིས་འབད་མི་འདི་དར་ཁྱབ་ག་ཅི་ར་འགྱོ་བའི་སྒང་ལས་གནས་སྟངས་འདི་དེ་སྦེ་ར་ཡོདཔ་འདྲས་མནོ་བའི་གི་དོགས་པ་བཞེས་མི་འདུག་ལགས། དེ་ཅིག་ག་ཅི་ཟེར་ནི་ཡོད་པ། ད་ཨ་ནི་འདི་ཅིག་འདི་ཨ་ནི་སྦེ་མི་སེར་གྱིས་དེ་སྦེ་ནཱ་བུ་ལུ་དྲི་བ་བཀོདཔ་ད་ལུ་གནམ་མེད་ས་མེད་ང་བཅས་ལུ་ངལ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཤ་ཚ་ཡི་ཁ་ལས་གཏམ་མི་ཐོན་མི་ཐོན་ཟེར། ཏེ་ང་བཅས་ཀྱིས་ནཱ་ལས་མར་ཞུ་མི་འདི་ཁོང་གིས་གསན་གསན་པའི་རྟགས་མཚན་ཨིན་པས་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ར་ད་རིས་ནངས་པ་ཏེ་ལཱ་ཁག་སྦེ་འབྲུག་གཞུང་གི་དང་ཏེ་ནཱ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱིས་ཨ་ནི་བཟུམ་འགོ་འདྲེན་འཐབ་མི་འདི་ར་ཏེ་དམིགས་ཡུལ་ཨ་ནི་ང་བཅས་མི་སེར་ལུ་ཤེས་བཅུག་དགོ་ནི་འདི་ལགས། ཏེ་མི་སེར་གྱིས་ཤེས་ནུག་ཟེར་དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གནང་བ་ཅིག་ལེན་དགོ་པ་ཅིན་སྨོ་ཤིག་ལགས། ནཱ་ལུ་གནང་བ་ཅིག་ལེན་དགོ་གནང་བ་ལེན་དགོ་མི་འདི་ར་ཨ་ནི་འབད་ཐབས་མ་ཆོག་ཨ་ནི་འབད་ཐབས་མ་ཆོག་པ་ཨིན་མས་ཟེར་ང་བཅས་མི་གིས་དྲནམ་ཅིག་ཐེབས་ཏེ་འོང་ཟེར་མནོ་དེས་ལགས། ཏེ་གནང་བ་ཡང་ག་ནི་ཡང་མ་ཞུ་བ་ཅིན་ང་བཅས་མི་ལུ་ཏེ་ང་བཅས་ར་བརྗེད་པ་འབྱུངམ་མས་པ་ལགས། ཏེ་སྣང་མེད་སྦེ་འབྱུང་ཟེར། ཏེ་འབད་ཐབས་རྩ་ལས་ར་མི་ཆོག་ཟེར་མེན་མས། ད་ཨ་ནི་བཟུམ་ཐོན་སོང་པ་ཅིན་གནང་བ་ཅིག་ལེན་སྦེ་འབད་དགོ་ཟེར་ཞིནམ་ལས་ད་ང་བཅས་ནཱ་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་འདི་འབད་ནང་ལས་གནང་བ་སྤྲོདཔ་ད་ལུ་རྩ་ལས་ར་སྟབས་མི་བདེ་ཟེར། མ་བདེ་མི་འདི་ག་ཅི་སྨོ་ཟེར་བ་ཅིན་ས་གོ་ནང་ལུ་ས་གོ་གི་གནས་སྟངས་འདི་ག་དེམ་ཅིག་ཡོད་ང་བཅས་ཀྱིས་ལེགས་ཤོམ་སྦེ་ཤེས་མི་ཚུགས་པས་པ་ལགས། ཏེ་ཨ་ནི་འབད་ནི་འདི་ང་བཅས་ཀྱིས་ཨ་ནི་འདི་ཚུ་གི་དབང་ཆ་འདི་ག་ར་རོགས་ང་བཅས་ཀྱི་བཙག་འཐུ་གི་ཏེ་ང་བཅས་ར་བཙག་འཐུ་འགོ་འདྲེན་འཐབ་པའི་སྒང་ལས་དྲག་ཤོས་རྫོང་བདག་འདི་ཚུ་འགོ་འདྲེན་སྤྱི་ཁྱབ་སྦེ་ང་བཅས་ཀྱིས་འདེམས་བསྐོ་འབདཝ་ཨིན་ལགས། ཏེ་འགོ་འདྲེན་སྤྱི་ཁྱབ་འདི་རུང་ལྟ་བུ་ནང་ར་ཕར་བཞུགས་ནི་འདི་གིས་གཡུས་ཀྱི་གནས་སྟངས་ལེགས་ཤོམ་སྦེ་ཤེས་ལགས། ལུགས་མི་འགྲོ་ལུགས་ལེགས་ཤོམ་སྦེ་ཤེས་ལགས། ཨ་ནི་འབད་ནི་འདི་གིས་རུང་ཁོང་གིས་སྦེ་ཏེ་ཝའི་འདི་ནང་ལུ་འདི་སྐྱོན་མི་ཐོན་ཟེར་བ་ཅིན་ཨ་འབད་ད་དེ་འབདཝ་ད་ཨ་ནི་མ་འབད་སྨ་རེ་ཟེར་མི་ཅིག། ཨའོ་ཨ་ཕི་ནང་ལུ་འདི་ཨ་ཙི་ཕུང་ཐོན་ནི་གི་ཉེན་ཁ་ཅིག་ཡོད་སྨ་རེ་ཟེར་བ་ཅིན་ཨའོ་འདི་ད་རེས་སྐབས་ཅིག་ཚར་ཅིག་ཕར་བཞག་ད་ཟེར་རུང་ཁོང་གིས་གནང་ཚུགས་པས་པ་ལགས། ཏེ་ང་བཅས་ཀྱིས་ནཱ་ལས་འབད་བ་ཅིན་ལ་ལུ་ཅིག་ནཱ་ང་བཅས་ལུ་ཞུ་བ་ཕུལཝ་ད་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཨིནམ་འདྲས་ཟེར་མནོ་བཏང་ད་པ་ཅིན་བཏང་ཕར་ས་གོ་འདི་ནང་ལུ་ཐད་ཀར་ག་དེམ་ཅིག་ཡོད་ག་ང་བཅས་ཀྱིས་མི་ཤེས་པས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་རོགས་ཕར་ལས་གནང་བ་སྤྲོད་མི་འདི་གིས་ད་ལྟོ་འབད་བ་ཅིན་ང་བཅས་ཀྱིས་སྲིད་ཚོགས་འདི་ཚུ་ཕར་དང་ཚུར་ཨ་ནི་སྦེ་གོམས་འདྲིས་ལྟ་སྐོར་རེ་འབད་དགོ་པས་ཟེརཝ་ད་ང་བཅས་མར་ལས་དྲན་གསོ་ལེགས་ཤོམ་སྦེ་བཀོད་བཏང་དོ་ལགས། འབད་ཐག་ཆོདཔ་ག་འདི་ག་ཅི་ཨིན་ན་མ་ཆོདཔ་འདི་ག་ཅི་ཨིན་ན་ཨ་ནི་མཛད་མ་གནང་ཟེར་མི་འདི་དྲན་གསོ་བཀོད་བཏང་དོ་ལགས། ག་དེམ་ཅིག་སྦེ་ད་ལྟོ་འདི་ལུ་ཉོགས་བཤད་དང་འདི་ཚུ་མ་ཐོན། ཉོགས་བཤད་དང་འདི་ཚུ་ཐོན་པ་ཅིན་ཏེ་ཁོང་གིས་གནང་བ་ཡོད་ཟེར་བ་ཅིན་མར་གནང་བ་གི་མཇུག་ལུ་དྲན་གསོ་འདི་ཏེ་ང་བཅས་ཀྱི་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་སྟབས་བདེ་ཟེར་ཞིནམ་ལས་གནང་བ་ཅིག་ལེན་ད་པ་ཅིན་གནང་བ་ཅིག་ལེནམ་ད་ར་ཝའི་ག་ཅི་སྦེ་གནང་བ་ལེནམ་ཨིན་ན། ཨ་ནི་འབད་ཐག་ཆོད་པས་ཨ་ནི་འབད་ཐག་མི་ཆོད་པས་ཟེར་ང་བཅས་མི་གིས་འཛེམ་བྱུང་། འཛེམ་བྱུང་བའི་སྒང་ལས་ནངས་པ་གནངས་ཚེ་ང་མ་ཤེས་པ་ཨིན་ལགས་ང་མ་མཐོང་པ་ཨིན་ལགས་ཟེར་མགུ་ཏོ་དཀྲིས་སྦེ་རོགས་ལུ་བཅར་དགོཔ་ཅིག་རྩ་ལས་ར་མི་ཐོན། འབད་ཞིནམ་ལས་ང་བཅས་ར་མི་སེར་གྱི་སྟབས་བདེ་དོ་ད་ང་བཅས་ང་ནེ་པ་ར་ཞུ་དོ། དྲ་ལི་བཟུམ་ཅིག་སྦེ་ཕུལ་དོ། ཞིང་འབད་བ་ཅིན་རོ་བ་བཟུམ་ཅིག་སྦེ་ཕུལ་དོ་ཟེར། ནངས་པ་གནངས་ཚེ་ཨའོ་ཏེ་ང་ཤེས་ར་མ་ཤེས་ཧེ་མ་ལས་གསུང་ད་རུང་བཏུབ་པས་པ་ཏེ་ནཱ་གིས་ཟེར་བ་ཅིན་ག་ལས་དེ་ང་ལས་ཏེ་ལཱ་ཁག་ཡོད་ཟེར་ཞུ་ནི་སྦེ་ཨིན། གནང་བ་ཅིག་ཞུ་བ་ཅིན་སེམས་ཁར་བཅར་གྱི་དེ་སྦེ་འགན་ཁུར་དང་འགན་འཁྲི་ཅིག་འབག་ཚུགས་པའི་གི་གོ་སྐབས་ཅིག་བཟོ། ཨ་ནི་ཨིན་ལགས། བཀའ་དྲིན་ཆེ་ལགས། ད་ཅི་མཇུག་སྦེ་ཞུ་དགོ་ནི་མས་ལགས། ད་རིས་ཀྱི་དྲི་བ་ག་ར་བཅུད་བསྡུ་སྟེ་གི་སྦེ་ནཱ་གིས་གསུང་གནང་ཟེར་ལགས། མི་སྡེ་བརྡ་བརྒྱུད་ནང་ལས་ཕར་སྲིད་ཚོགས་ཀྱི་སྲིད་དོན་པ་ཟེར་འབད་ནི་མེད། དེ་བཟུམ་སྦེ་དེ་ཚུ་གི་འགོ་ཁྲིདཔ་དང་འགོ་འདྲེན་པ་ཚུ་གིས་ཕུ་དཀྲོག་མདའ་དཀྲོག་འབད་བའི་གི་རྗེའུ་ཅིག་དེ་ར་ཐོན་དོ་ཟེར་ལགས། མ་པ་བཙག་འཐུ་ནང་ལུ་དེ་བཟུམ་མའི་གི་ཉམས་མྱོང་བརྡུང་མི་ལེ་ཤ་ཐོན་དོ་ལགས། ཨིན་རུང་ང་བཅས་ཀྱི་ཁ་ཐུག་ལས་གནས་ཚུལ་མ་ཐོབ་ལས་བརྟེན་ཏེ་གི་སྦེ་ཞུ་ཐབས་མིན་འདུག། ཨིན་རུང་དེ་ཚུ་ནང་ལུ་ལྷན་ཚོགས་ཀྱི་ཁ་ཐུག་ལས་ལྟ་རྟོག་དང་དབྱེ་ཞིབ་ཅིག་སྒྲིང་སྒྲིང་གནང་དོ་ག་ཟེར་ལགས། དེ་ཚུ་རྒྱལ་དང་ཕྱི་འགྱུར་སྦེ་འབད་མི་མི་ཐོན་ཟེར་བ་ཅིན་དེ་འདྲ་མི་ཆགས་དོ་ལགས། ཐེམ་ཐད་ཁར་ལས་ཕར་རང་ཡང་མི་སྡེ་བརྡ་བརྒྱུད་ཐེམ་ཐད་ཁར་ལས་ཕར་ལག་ལེན་འཐབ་མི་འདུག་འབདཝ་ད་ང་བཅས་ར་གི་མཐོང་སྣང་ལུ་ལེ་ཤ་བྱུངམ་ལས་བརྟེན་ཏེ་གི་དེ་ཡོདཔ་སྦེ་ར་ཆ་བཞག་དགོ་པས་ཟེར། ཨིནམ་ད་ལུ་བཙག་འཐུ་གི་ཁ་ཐུག་ལས་དྲན་གསོ་དང་དེ་བཟུམ་བྱུང་སྟེ་ཡོད་མི་ཚུ་ལུ་དང་ལེན་ཅིག་ག་ཅི་མཛད་མཛདཔ་ཡོད་ག་ཟེར་ལགས། ད་ནཱ་གིས་གསུང་མི་བདེན་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ལས་བལྟ་བ་ཅིན་ད་རང་འདི་དུས་ཚོད་མ་རན་ག་ཟེར་ང་བཅས་འབྲུག་མི་འདི་ཚུ་གིས་ག་ར་གིས་ཝའི་བརྡ་བརྒྱུད་ནང་ལས་ཕར་ལུ་ཨ་ནི་སྦེ་ཐོན་མི་འདི་ ཏེ་ཕྱེད་བདེན་ཕྱེད་མི་བདེན་ཟེར་མི་འདི་ག་ར་གིས་མཁྱེན་དགོཔ་འདི་ཁག་ཆེ་ཟེར། ང་དང་ཞག་ཅིག་ཁར་ཡང་ཞུ་ཡི་ལགས། ང་བཅས་ར་མི་སྡེ་བརྡ་བརྒྱུད་འདི་ལུ་བཏོན་པ་ཅིན་ལོ་རྒྱུས་ལེ་ཤ་ཐོན་ཡི་ལགས། ལ་ལུ་ཅིག་ཏེ་མི་སྡེ་བརྡ་བརྒྱུད་ལས་བཏོན་ཏེ་སྦེ་རང་གི་དངུལ་ཁང་ནང་ལུ་ཏི་རུ་དུམ་གྲ་ཅིག་གནང་བཟུམ་སྦེ་བསགས་བཞག་མི་འདི་ཏེ་ཡུན་ཚད་ཅིག་གི་ནང་འཁོད་ནང་ལུ་ཏེ་ཤི་ཀི་ཅིག་མེད་པར་བརླག་ད་སྦེ་ལོ་རྒྱུས་ཐོན་ཡི། ནཱ་བུ་གིས་གསན་གསནམ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་མི་སྡེ་བརྡ་བརྒྱུད་འདི་བཟོ་བའི་སྒང་ལུ་དམིགས་པ་ལེགས་ཤོམ་བསྐྱེད་དེ་བཟོ་ནུག་ལགས། ཕན་ཐོགས་ནི་གི་དོན་ལུ། དེ་འབདཝ་ད་ང་བཅས་སྤྱོད་མི་འདི་ཚུ་གིས་སྦེ་ལཱ་ཁག་རྐྱབ་ཨིན་པས་ཟེར། ཨ་ནི་འབད་ཞིནམ་ལས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དེ་བཟུམ་ཨ་ཙི་རེ་ཏེ་ཐོནམ་མས། ང་བཅས་ཀྱིས་ཨ་ཙི་རེ་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་མཐོངམ་ད་ལུ་ལ་ལུ་ཅིག་ང་བཅས་ལས་གནང་བ་ལེན་ཏེ་སྦེ་འབད་ཆོགཔ་མ་ཆོགཔ་དང་སྲིད་དོན་ཚོགས་པ་འདི་ཚུ་གོམས་འདྲིས་ལྟ་སྐོར་འགྱོ་དོ་ཟེརཝ་ད་རང་གི་འདེམས་ངོ་འདི་ཚུ་གསལ་སྟོན་འབད་དོ་ཟེརཝ་ད་ཏེ་དོན་གཅོད་ར་གནང་བ་ལེན་སྦེ་ཏེ་གསལ་སྟོན་འབདཝ་ད་མི་གིས་ཤེས་ཤེས་དགོ་པས་པ་སྨོ་ཤིག་ལགས། ཨ་ནི་ཚུ་འདི་ཨ་ཙི་རེ་ཐོནམ་ལུ་ཏེ་རོགས་ཤེས་དགོ་པས་ཟེར་ང་བཅས་ཀྱིས་འདི་ནང་ལུ་སྐྱོན་མིན་འདུག་ཟེར་བཞག་དོ་ལགས། ད་གཙོ་བོ་གཙོ་བོ་ར་ང་བཅས་ཀྱིས་ད་ལྟོ་བཙག་འཐུ་འདི་མ་རན་མི་སྐབས་སུ་ལུ་ཏེ་ཁག་བཞི་དེ་ལྔ་དེ་ཅིག་ལུ་གཞི་བཞག་སྟེ་ཨ་ནི་མཛད་ཐབས་མཛད་མ་ད་ར་ཟེར་ཞུ་དོ་ལགས། དེ་གི་ནང་དེ་ཉིད་ལས་ང་བཅས་ཀྱིས་ཏེ་ང་བཅས་ར་རྫོང་ཁག་ཁལ་གཅིག་ནང་ང་བཅས་ར་གི་རྫོང་ཁག་བཙག་འཐུ་འགོ་དཔོན་འདི་ཚུ་ཡོད། རྒེད་འོག་205ནང་ལུ་རྒེད་འོག་བདག་སྐྱོང་འགོ་དཔོན་འདི་ཚུ་ཡོད། རྫོང་ཁག་ཁལ་གཅིག་ནང་ལུ་དྲག་ཤོས་རྫོང་བདག་འདི་ཚུ་ཡོད། ནཱ་ལས་ཁུངས་ལྟེ་བ་འབད་བ་ཅིན་ང་བཅས་ར་ལས་ཁུངས་ཀྱི་ནང་ལས་ལས་བྱེདཔ་མི་རེ་རེ་སྲིད་ཚོགས་རེ་རེ་གིས་ཏེ་ཁོང་གིས་ཨ་ནི་བཟུམ་སྦེ་སྡེ་ཚན་བཟོ་ནི་འདུག། སྡེ་ཚན་ནང་བཙུགས་ཏེ་སྦེ་ཡོད། ཏེ་ཨ་ནི་བཟུམ་ཚུ་ནང་ང་བཅས་ཀྱིས་ལྟ་རྟོག་འབད་ཉིན་ལྟར་ལྟ་རྟོག་འབད་དོ་ཞུ་ནི་སྦེ་ཨིན་ལགས། ཏེ་ལྟ་རྟོག་འབདཝ་ད་ལུ་ལཱ་འགལ་བ་སྦོམ་སྦེ་ཐོན་སོང་པ་ཅིན་དེ་དང་བསྟུན་ཏེ་སྦེ་ཁྲིམས་ཡོད་ལགས། ཧ་ལམ་ཅིག་ཨིན་པ་ཅིན་ཏེ་ད་ལྟོ་བཙག་འཐུ་གི་དུས་ཡུན་ནང་མེན་ནི་འདི་ཝའི་ཁྱོད་འདི་འཛོལ་བ་འདུག་སྨ་རེ། དེ་ག་དེ་སྦེ་སྨོ་ཟེར་ང་བཅས་ཀྱིས་ང་ར་གིས་ར་མི་ལེ་ཤ་ཅིག་ལུ་བརྒྱུད་འཕྲིན་བཏང་སྟེ་སྦེ་ལ་ལུ་ཅིག་ཝའི་ང་འཛོལ་སོ་འདུག་སྨ་རེ། ད་བཏུབ་བཏུབ་དགོངསམ་མ་ཁྲེལ་ཟེར་རོགས་དེ་ཤུལ་ལས་རྫུན་ཁ་ལེན་ཏེ་སྦེ་ཏེ་ང་བཅས་ར་གདོང་དེབ་ནང་ལས་ཕར་ཡོད་མི་ཚུ་ཕབ་ལོག་སྟེ་བཏོན་སྦེ་ཏེ་ང་བཅས་ཀྱིས་ཞུཝ་ད་ཁོང་གིས་གསན་བཏུབ་མི་འདུག་ཟེར། ཏེ་ཅིག་ང་བཅས་ར་ད་སྔོན་མ་བཟུམ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་འབད་བ་ཅིན་བཙག་འཐུ་གི་དུས་ཡུན་འདིའི་སྐབས་སུ་ལུ་ད་ནཱ་ལས་ཕར་འབད་བ་ཅིན་སྟབས་མ་བདེཝ་ཨ་ནི་བཟུམ་ཐོན་སོང་པ་ཅིན་ཉེས་བྱ་དང་ཉེས་ཁྲིམས་འདི་ཏེ་ང་བཅས་ཀྱི་བཙག་འཐུ་གི་བཅའ་ཡིག་ན་ཧིང་2022ལུ་བཟོ་མི་འདི་ནང་ལུ་ཏེ་ཉེས་བྱ་དང་ཉེས་ཆད་འདི་ཨ་ཙི་སྦོམ་སུ་ཅིག་སྦེ་ར་བཀལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་མཛད་མ་ད་ཟེར་མི་འདི་མཛད་དཔ་འདྲཝ་འབད་ད་པ་ཅིན་ཏེ་ང་བཅས་ར་སྤྱིར་བཏང་ནཱ་བཟུམ་ཅིག་དང་ང་བཟུམ་ཅིག་མས། སྲིད་ཚོགས་དང་གཅིག་ཁར་འབྲེལ་བ་ག་ནི་ཡང་མིན་ནུག། དེ་ར་འབད་རུང་རོགས་ཀྱིས་ང་བཅས་དང་བཏངམ་མས་མནོ་ཨིན་ཤ་ཨིན་མ་མནོ་སྟེ་འབད་བ་ཅིན་ང་བཅས་ལུ་ཡང་ཉེས་བྱ་ཕར་ཐག་ཁེངས་སྦེ་ཕོག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་འདེམས་ངོ་ཨིན་པ་ཅིན་དེ་བ་ཡང་ལྕིཝ་ཅིག་སྦེ་ཕོག་ཟེར་ཞུ་ནི་སྦེ་ཨིན། སྲིད་ཚོགས་ཀྱི་ཨིན་པ་ཅིན་དེ་བ་ཡང་ལྕིཝ་ཅིག་སྦེ་ཕོག། ཐ་ན་ལུ་འདེམས་ངོ་དང་སྲིད་ཚོགས་ཀྱི་ལྷོད་པ་ཅིན་ནངས་པ་བཅའ་མར་གཏོགས་ནི་གི་དུང་འཁོར་གྱི་ལྷོདཔ་ད་ད་རིས་ད་ཁྱོད་བཅའ་མར་གཏོགས་འབད་དགོ་པས་ཟེར་སླབ་སྦེ་ཆ་མེད་བཏང་ནི་གི་ཏེ་དབང་ཆ་ཡང་ཡོད་ཡོད་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཉིན་ལྟར་བཞིན་དུ་ཨ་ནི་ཚུ་ང་བཅས་ཀྱིས་ཏེ་མི་སྡེ་བརྡ་བརྒྱུད་ནང་ལས་ཕར་དེ་ཚུ་ག་ར་ལྟ་རྟོག་འབདཝ་འབད་ས་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ལ་ལུ་ཅིག་གིས་ཏེ་རོགས་མནོ་མནོ་བསམ་བསམ་སྟེ་མཛད་མཛདཔ་སྦེ་མེན་མས། འཕྲལ་འཕྲལ་སྐབས་དུམ་གྲ་རེ་སླབ་ཐངས་ཏེ་ཞུ། འཕྲལ་འཕྲལ་སྐབས་ཏེ་ཁྱད་མི་འོང་ཟེར་མནོ་སྟེ་སྦེ་སྦེ་ང་བཅས་ཀྱིས་ཞུ་ཅི། ཁོང་གིས་གསན་འབད་རུང་དེ་ཤུལ་ལས་ག་ཏེ་ལས་ཨིན་རུང་ཁོང་ར་བཏོན་སྦེ་སྦེ་སྦེ་ད་ལྟོ་ཚུན་ཚོད་སྟབས་མ་བདེཝ་སྦོམ་སྦེ་མ་ཐོན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ལྟོ་ཚུན་ཚོད་སྟབས་མ་བདེཝ་སྦོམ་སྦེ་མ་ཐོན་པ་ཅིན་ད་ད་ལས་ཕར་འདི་ཐོན་ནི་གི་ཉེན་ཁ་ཡང་འབྱུང་སྲིད་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་འདི་སྲིད་དོན་ཚོགས་པ་གསརཔ་ལ་ལུ་ཅིག་གོམས་འདྲིས་ལྟ་སྐོར་དང་ངོ་སྤྲོད་ལྟ་སྐོར་རེ་འབད་ནི་ཨིན་པས། རྙིངམ་འདི་ཚུ་ཏེ་གྲོས་བསྟུན་ཞུ་ས་གི་ས་གོ་འདི་ཚུ་དང་གོ་སྐབས་ཚུ་ཐེམ་ཐེ་ཁ་ལས་ཕར་ལེན་འབདཝ་ད་མང་ཤོས་ཅིག་མི་ཚུ་གིས་གོ་སྐབས་ཅིག་ཨ་ནཱ་ལེནམ་མེན་ན་ཟེར་ལགས། སྲིད་ཚོགས་ལུ་མ་དགའ་མི་མི་རེ་རེ་གཉིས་གཉིས་ཕི་ནང་བཅའ་མར་གཏོགས་འབད་ཞིནམ་བི་ཌིའོ་བཟོ་ས་གློག་བརྙན་བཟོ་མ་བཏུབ་ས་ཡང་བཟོ། དེ་ལས་སྒྲ་བཟུང་མ་བཏུབ་ས་ཡང་བཟུང་འབད་ཞིནམ་ཁོང་གིས་སྦེ་ཡར་དང་མར་ཕུ་དཀྲོག་མདའ་དཀྲོག་འབད་མི་ཚུ་ལུ་ཐད་ཀར་གྱི་དྲན་གསོ་ཅིག་ག་ཅི་གནང་ནི་ཡོད་ག་ཟེར། ད་ཐད་ཀར་གྱི་དྲན་གསོ་ཅོག་ར་འཐད་ཟེར་ཞུ་ནི་སྦེ་ཨིན་ལགས། ད་ཅི་ཞུ་མི་འདི་ར། དང་པ་འདི་མི་སྡེ་བརྡ་བརྒྱུད་འདི་དམིགས་པ་ལེགས་ཤོམ་བསྐྱེད་དེ་བཟོ་ནུག། སྤྱོད་མ་ཤེས་པ་ཅིན་ཟ་ཤེས་པ་ཅིན་སྨན་དང་ཟ་མ་ཤེས་པ་ཅིན་དུག་ཟེར་མི་འདི་ལུ་འགྱུར་ནི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། མི་སྡེ་བརྡ་བརྒྱུད་འདི་ལེགས་ཤོམ་ཅིག་སྦེ་ལག་ལེན་འཐབ་པ་ཅིན་ཁེ་ཕན་སྦོམ་འདུག་ལགས། འདི་ནང་ལུ་དུམ་གྲ་ཅིག་འཛོལ་བ་ཅིན་ཏེ་ང་བཅས་ར་བི་ཇི་ལི་གི་མེ་བཟུམ་སྦེ་མས་ལགས། གློག་མེ་བཟུམ་སྦེ། ཏེ་གློག་མེ་འདི་ལཱ་ལེགས་ཤོམ་བཀོལ་བ་ཅིན་ད་ལྟོ་ག་ནི་ཡང་འབད་བཏུབ་པས་ལགས། ཏེ་ལཱ་འཛོལ་མ་སོང་བ་ཅིན་ཚེ་སྲོག་དང་འབྱལ་ནི་ཉེན་ཁ་ཡང་འདུག། ཨ་ནི་བཟུམ་སྦེ་མི་སྡེ་བརྡ་བརྒྱུད་འདི་ལེགས་ཤོམ་སྦེ་ལཱ་བཀོལ་མ་ཤེས་པ་ཅིན་ཉེན་ཁ་སྦོམ་སྦེ་ཡོད་ཟེར་མི་ད་ཅི་ལས་ཞུ་ཡི། ཉེས་བྱ་དང་ཉེས་ཁྲིམས་འདི་ཚུ་དམ་དམ་སྦེ་ར་ཡོད་ཟེར་མི་འདི་ད་ཅི་ལས་ཞུ་ཡི་ལགས་ང་གིས། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་གཙོ་བོ་གཙོ་བོ་ར་མི་སྡེ་བརྡ་བརྒྱུད་ནང་ལས་ཕར་ལུ་ཏེ་ང་བཅས་ཀྱིས་ཁག་བཞི་ལུ་གཞི་བཞག་སྟེ་སྦེ་ཨ་ནི་རྩ་དང་སྤུ་ལས་མཛད་ཐབས་མ་ཆོག་པའི་ཡོད་ཟེར། གཅིག་འདི་ག་ཅི་སྨོ་ཟེར་བ་ཅིན་དམའ་ཕབ་རྐྱབ་ནི་ཁ་བཏང་ནི་རོགས་ལུ་མ་བདེ་མི་གཏམ་རོགས་ཀྱི་སྐོར་ལས་སླབ་ནི་འདི་ཨ་ནི་རྩ་ལས་ར་མི་རུང་ཟེར། གཅིག་ལགས། གཉིས་པ་ཟེརཝ་ད་ལུ་ང་བཅས་ར་ཏེ་ལུང་ཕྱོགས་ཁྱོད་གཡས་ལས་ཨིན་མས་ལོ། ང་གཡོན་ལས་ཨིན་ལོ། ང་བཅས་གཡོན་ལས་ཨིན་ལོ། ཁྱོད་གཡས་ལས་ཨིན་མས་ལོ་ཟེར་མི་འདི་རྩ་ལས་ར་མཛད་མི་རུང་ཟེར། ང་བཅས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ར་ཨིན། རྒྱལཔོ་གཅིག་གི་མི་སེར་ཨིན། ང་བཅས་ག་ར་འབྲུགཔ་སྦེ་ར་བརྩི་དགོ་ཟེར། གསུམ་པ་ཟེརཝ་ད་ལུ་ང་བཅས་ར་ཆོས་ལུགས་ཀྱི་སྐོར་ལས་ཁྱོད་ཆོས་ལུགས་ཨ་ནི་མས་ལོ་ང་བཅས་ཆ་ཁྱབ་ཆོས་ལུགས་ཨ་ནི་ལོ་ཟེར་ཆོས་ལུགས་ལུ་བཟུང་སྟེ་དེ་འབད་ཐབས་མི་ཆོག་ཟེར། བཞི་པ་ཟེརཝ་ད་ལུ་ང་བཅས་ར་རོགས་སྐུ་འཁོར་མངའ་བདག་རིན་པོ་ཆེ་གི་ཏེ་ཁེ་དབང་ནང་ལུ་ང་བཅས་ཀྱིས་ལགཔ་རྐྱབ་ཐབས་མི་ཆོག་ཟེར། ལ་ལུ་ཅིག་གིས་ད་རོགས་མངའ་བདག་རིན་པོ་ཆེ་གི་ཁེ་དབང་ཟེརཝ་ད་ལུ་ནཱ་གིས་མཁྱེན། ང་བཅས་ག་ར་གིས་འབྲུག་མི་ག་ར་གིས་ཤེས། ག་ཅི་ག་ཅི་རོགས་མངའ་བདག་རིན་པོ་ཆེ་གི་ཁེ་དབང་ཨིན་ན་ང་བཅས་འབྲུག་མི་སྤྱིར་བཏང་ལུ་དེ་མེད་ཟེར། ཨ་ནི་མེད་མི་ནང་ལུ་ཡང་ཁོང་གིས་ཡོདཔ་བཟོ་སྟེ་སྦེ་འབད་གེ་ལོ་བཅའ་གེ་ལོ་ཟེར་བ་ཅིན་ཨ་ནི་རྩ་དང་སྤུ་ལས་མི་རུང་ཟེར། ཨ་ནི་འདི་ཚུ་འབད་བ་ཅིན་ཏེ་གནམ་མེད་ས་མེད་ང་བཅས་ར་མ་བཏུབ་སྦོམ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ཙི་རེ་ཨ་ཙི་རེ་ཕར་དང་ཚུར་དེ་སྦེ་ཐོན་མི་འདི་ཚུ་གནམ་མེད་ས་མེད་གནོད་པ་ཅིག་མེད་པ་ཅིན་ཏེ་ང་བཅས་ཀྱིས་གནམ་མེད་ས་མེད་རྒྱ་བཟུང་དོ་མེད། ག་ཅི་སྨོ་ཟེར་བ་ཅིན་སྲིད་ཚོགས་ཨིན་ཟེར་འདེམས་ངོ་ཨིན་ཟེར་ཨ་ཙི་རེ་ཤེས་དགོ་པས་པ་ལགས། ལགས། ཁུ་སིམ་སིམ་སྦེ་ར་མཚམས་ཁང་ནང་བཟུམ་སྦེ་བསྡམས་བཞག་སྦེ་ནངས་པ་གནངས་ཚེ་མཚམས་ནང་ལས་ཐོནམ་ཅིག་ཏེ་ཚོགས་རྒྱན་བཙུགས་བཅུག་པ་ཅིན་ང་བཅས་མི་གིས་ངོ་ཡང་མི་ཤེས་ནི་མས་པ། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ད་ནཱ་ལས་ཕར་ང་ད་ཅི་ཞུ་ཡི། ཏེ་མི་སྤྱིར་བཏང་གི་འདི་ནང་ལུ་སྟབས་མ་བདེཝ་ཆགས་ཆེ་བ་ཅིན་ཉུང་ཤོས་ར་ཉིན་གྲངས་120གི་ཏེ་རྒྱལ་ཡོངས་ལས་མི་གླ་ཆ་ཕོགཔ་ཨིན་ཟེར། ལགས་སོ། འདེམས་ངོ་འདི་ཚུ་གིས་འབད་བ་ཅིན་ཉིན་གྲངས་300གི་ཕོགཔ་ཨིན་ཟེར། ལགས་སོ། སྲིད་ཚོགས་ཀྱིས་འབད་བ་ཅིན་ཉིན་གྲངས་600གི་ཕོགཔ་ཨིན་ཟེར། ལགས་སོ། དེ་བ་ཁ་སྟབས་མ་བདེཝ་རྒྱལ་ཁམས་དང་མི་སེར་ལུ་སྟབས་མ་བདེཝ་གི་ཏེ་ལོ་རྒྱུས་དང་འདི་ཚུ་ཐོནམ་འདྲཝ་ཅིག་འབད་བ་ཅིན་ཏེ་སྲིད་ཚོགས་ཀྱིས་ཆ་མེད་བཏང་ནི་གི་ཉེན་ཁ་ཡོད། འདེམས་ངོ་ཡང་ཆ་མེད་བཏང་ནི་གི་ཉེན་ཁ་ཡོད་ཟེར། ཏེ་ཨ་ནི་འབདཝ་ད་ང་བཅས་ར་སྲིད་ཚོགས་ཀྱི་ཨིན་རུང་འདྲ་འདེམས་ངོ་གི་ཨིན་རུང་འདྲ་རང་གི་རྒྱབ་སྐྱོར་པ་འགོ་འདྲེན་པ་ཚུ་ལུ་ལེགས་ཤོམ་སྦེ་སྲུང་ནི་འདི་གལ་ཆེ། ལགས། ག་ཅི་སྨོ་ཟེར་བ་ཅིན་སྐྲ་རོ་བ་རྐྱབ་དང་བྱེམ་གྱིས་པ་ཟེར་སླབ་པའི་མཐར་ཐུག་ས་ཁར་བྱེམ་རྐྱབ་ས་འདི་འདེམས་ངོ་དང་སྲིད་ཚོགས་ལུ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་རང་གི་རྒྱབ་སྐྱོར་པ་ཚུ་དང་ལེགས་ཤོམ་སྦེ་ཐུགས་བཞེད་གནང་སྟེ་ཚུད་དགོ་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། དུས་ཚོད་བཏོན་ཏེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322-60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པའི་རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱས་ཀྱི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་8པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-60000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་སྤ་རོ་རྡོ་དཀར་རྒེད་འོག་ནང་ལུ་ཡོད་མི་སེ་ལུ་སྤ་ས་ཁ་པད་དཀར་ཆོས་གླིང་བརྒྱུད་འཛིན་གྲྭ་ཚང་གི་ཚོགས་ཁང་འདི་རབ་གནས་མཛད་གནང་ཡི། སྤྱི་ཚོགས་ཀྱི་འཐུས་མི་ཚུ་གིས་གནས་སྡུད་ཀྱི་སྙན་ཞུ་བཏོན་མི་ཚུ་བལྟ་མ་ཐོན་མི་སྒང་ལས་སྲིད་བྱུས་བརྩམ་མི་ཚུ་ལུ་གཞི་བཞག་ས་བརྟན་ཏོག་ཏོ་ཅིག་མིན་ནུག་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་སྤ་རོ་རྡོ་དཀར་རྒེད་འོག་ནང་ལུ་ཡོད་མི་སེ་ལུ་སྤ་ས་ཁ་པད་དཀར་ཆོས་གླིང་བརྒྱུད་འཛིན་གྲྭ་ཚང་གི་ཚོགས་ཁང་འདི་རབ་གནས་མཛད་གནང་ཡི། ཐོག་བཞི་ཡོད་མི་ཚོགས་ཁང་འདི་ཡང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སངས་རྒྱས་མཁའ་འགྲོ་དང་མཁན་པོ་ཀརྨ་བློ་གྲོས་ཀྱིས་མ་དངུལ་ས་ཡ་160་དེ་ཅིག་རྒྱབ་སྐྱོར་གནང་སྟེ་བཞེངས་གནང་ཡོདཔ་ཨིན། ཏེ་ཧེ་མའི་ཚོགས་ཁང་རྙིངམ་འདི་ནང་ལུ་དགེ་སློང་40་དང་50་དེ་ཅིག་ལས་བརྒལ་མ་ཤོང་རུང་ད་ལས་ཕར་ཚོགས་ཁང་གསརཔ་འདི་ནང་ལུ་དགེ་སློང་200་ལས་ལྷག་སྟེ་ཤོང་ཚུགས་ནི་ཨིན་མས། དེ་དང་གཅིག་ཁར་དགེ་སློང་ཚུ་བཞུགས་ས་གི་གྲྭ་ཤག་འདི་ཡང་རྐྱབ་པའི་སྒང་ར་ཡོདཔ་ཨིན་མས། ཏེ་དུས་རབས་14་པའི་ནང་ལས་ཡོད་མི་དགོན་པ་འདི་སྤྱི་ལོ་2005་ལུ་མི་སེར་ཚུ་གིས་གཞུང་གྲྭ་ཚང་ལུ་ཕུལ་གནང་ནུག། ད་རེས་བརྒྱུད་འཛིན་གྲྭ་ཚང་འདི་ནང་ལུ་སློབ་དཔོན་དང་དགེ་སློང་བསྡོམས་250་དེ་ཅིག་ཡོདཔ་ཨིན་མས། ཏེ་མ་གི་ཚོགས་ཁང་འདི་འབད་བ་ཅིན་ཏེ་ང་བཅས་ཡོད་མི་50་60་དེ་ཅིག་བརྒལ་མི་ཤོང་ཟེར་ཞུ་ནི། ཏེ་ང་བཅས་ནཱ་མི་རློབས་འདི་ཏེ་དེ་ལས་200་ལྷག་སྦེ་ཡོད་པའི་ངང་ལས་ཏེ་དེ་མ་ཤོངམ་འདུག། ད་ལུ་ཏེ་ང་བཅས་ད་རེས་ནཱ་ཚོགས་ཁང་ཏེ་དེ་གིས་མ་ཚད་པར་ཏེ་ད་རེས་ནངས་པ་གི་མཐུན་རྐྱེན་ལེ་ཤ་ཅིག་དགོ་པས། ད་ཨ་ནི་ཚུ་ག་ར་ཆ་ཚང་ཅིག་དེ་ནང་ཡོད་པས། ཏེ་དེ་སྦེ་གསར་སྒྲུབ་འབད་དགོ་ཨིན་ཟེར་ཞུ་ནི། འོག་ཐོག་བཟུམ་ཅིག་ལུ་འབད་བ་ཅིན་ཏེ་དུས་གསུམ་སངས་རྒྱས་དེ་སྦེ་ཡོད་ཟེར་ཞུ་ནི། ཏེ་དེ་ནང་ལས་ཏེ་ང་བཅས་ར་ད་ལྟོ་ནཱ་གི་སྟོན་པ་འདི་འབད་བ་ཅིན་ཏེ་ད་ང་བཅས་ར་རྡོ་རྗེ་གདན་གྱི་ཏེ་སྟོན་པའི་གི་དེ་ལས་དཔེ་བླངས་ཞིནམ་ལས་དེ་སྦེ་བཞེངས་བཞེངསམ་ཨིན་ཟེར་ཞུ་ནི། དེ་ལས་ཐོག་ཚད་གཉིས་པ་ནང་འབད་བ་ཅིན་ཏེ་ང་བཅས་ཀྱི་དཔེ་མཛོད་དང་འཛིན་ཁང་དང་དེ་ལས་མགོན་ཁྱིམ་དང་དེ་ལས་དེ་བཟུམ་མའི་གཟིམ་ཅུང་འདི་ཚུ་ཡོད་ཟེར་ཞུ་ནི། དེ་ལས་ཐོག་གསུམ་པ་ནང་འབད་བ་ཅིན་ཏེ་ང་བཅས་དགེ་སློང་འདི་ཚུ་གི་གྲྭ་ཤག་དེ་བཟུམ་མའི་སློབ་དཔོན་གྱི་གཟིམ་ཅུང་དེ་ལས་ཨ་ནི་སྦེ་ཡོད་ཟེར་ཞུ་ནི། དེ་ལས་ཐོག་ཚད་བཞི་པ་འདི་ནང་འབད་བ་ཅིན་ཏེ་ང་བཅས་སྒྲོལ་མ་ལྷ་ཁང་ཨིན་ཟེར་དེ་སྦེ་ཞུ་ནི་ཨིན་ལགས། རྒྱལ་ཡོངས་ཚོགས་འདུ་ནང་ལུ་འཐུས་མི་ཚུ་གིས་ཞུ་མི་ནང་ལུ་འབྲུག་རྒྱལ་ཁབ་འདི་འཛམ་གླིང་ཚོང་སྡེ་ནང་འཛུལ་བའི་གི་ཤུལ་མ་རྒྱལ་ཁབ་ནང་ལུ་ཚོང་ལཱ་ཆུང་ཀུ་འབད་མི་ཚུ་གིས་རྒྱལ་སྤྱིའི་གནས་ཚད་སྒྲུབ་ཚུགས་ནི་གི་ཐད་ཁར་ལུ་ཚ་གྱང་ཚུ་ཡོད་ཟེར་ཨིན་མས། དེ་ལུ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་ཞུ་མི་ནང་ལུ་འབྲུག་རྒྱལ་ཁབ་ཀྱི་ཕྱིར་ཚོང་ཚུ་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་ནི་གི་དོན་ལས་ད་རེས་འཆར་གཞི་ཆ་ཚང་ཅིག་བརྩམ་མི་ག་ར་ཡོད་ཟེར་ཨིན་མས། ད་གཅིག་འདི་ཕྱིར་ཚོང་འབད་ནི་གི་མས་ལགས། ཕྱིར་ཚོང་འབད་བའི་སྐབས་ལུ་ཏེ་ཁོང་ར་གི་ཕྱིའི་རྒྱལ་ཁབ་ཀྱི་སི་ཊེན་ཌརཌ་དང་ཨ་ནི་འདི་ཚུ་ཏེ་ལེགས་ཤོམ་སྦེ་ཏེ་ང་བཅས་ར་གིས་སྒྲུབ་དགོ་པས། ཏེ་ཨ་ནི་སྒྲུབ་ནི་གི་དོན་ལུ་ང་བཅས་ར་གི་ནཱ་སི་ཊེན་ཌརཌ་བོ་ཌི་ཟེར་ཏེ་འདི་ཡང་བཟོ་ནི་གི་སྦེ་ཏེ་འཆར་གཞི་13་ནང་ཏེ་ས་ཡ་100་དེ་ཅིག་བཞག་སྟེ་ཡོད་ལགས། ད་ཨ་ནི་གི་སྦེ་བཟོ་གྲྭ་ཆུང་བ་འདི་ཚུ་གིས་ཕྱིའི་རྒྱལ་ཁབ་ནང་བཏང་མི་སྐབས་ལུ་ཁོང་ར་རྒྱལ་ཁབ་ཀྱི་སི་ཊེན་ཌརཌ་མིཊ་འབད་ནི་གི་དོན་ལུ་ཏེ་ག་ར་ང་བཅས་ནཱ་ཞབས་ཏོག་ཕུལ། ཏེ་མཁོ་ཆས་འདི་ཚུ་ཡང་ནཱ་ཏེ་རྒྱབ་སྐྱོར་ཕུལ། ད་འདི་ཕྱིའི་རྒྱལ་ཁབ་ཀྱི་ཏེ་བཏང་ནི་གི་དོན་ལུ་ཏེ་རྒྱབ་སྐྱོར་ཡང་ལེ་ཤ་ཅིག་ཕུལ་ཏེ་གིས་ཏེ་ཕྱིའི་རྒྱལ་ཁབ་ནང་ཕྱིར་ཚོང་འབད་ནི་གི་གོ་སྐབས་འདི་ཏེ་ཨ་ནེ་སྦེ་བཟོ་ནི་གི་དོན་ལུ་ཏེ་འཆར་གཞི་13་ནང་བཟོ་སྟེ་ཡོད་ལགས། སྤྱི་ཚོགས་ཀྱི་འཐུས་མི་ཚུ་གིས་རྩིས་བཀོད་ཀྱི་ལམ་ལུགས་འདི་དགོས་མཁོ་དང་གནས་ཚད་དང་མཐུནམ་སྦེ་དགོ་པའི་གི་སྐོར་ལས་ཞུ་བ་ཕུལ་ཡི་མས། དེ་ཡང་ཁོང་འཐུས་མི་ཚུ་གིས་ཞུ་མི་ནང་ལུ་གཙུག་སྡེ་ཁག་ཚུ་ནང་ལས་གནས་སྡུད་ཀྱི་སྙན་ཞུ་བཏོན་མི་ཚུ་བལྟ་མ་ཐོན་མི་སྒང་ལས་སྲིད་བྱུས་བརྩམ་མི་ཚུ་ལུ་གཞི་བཞག་ས་བརྟན་ཏོག་ཏོ་ཅིག་མིན་ནུག་ཟེར་ཨིན་མས། ཏེ་གནད་དོན་འདི་ཡང་ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་མི་སྐབས་འཐུས་མི་ཚུ་གིས་འབྲེལ་བ་ཡོད་པའི་ལས་སྡེ་གི་ཧོངས་ལས་དཔལ་འབྱོར་གྱི་གནས་སྡུད་ཚུ་འཛོལ་བ་མེདཔ་སྦེ་བཏོན་དགོ་པའི་སྐོར་ལས་ཞུ་བ་ཕུལ་ནུག། ད་རེས་ཀྱི་ཚོགས་བཞུགས་ནང་ལུ་རྒྱལ་ཡོངས་ཀྱི་རྩིས་དཔྱད་སྙན་ཞུ་ཚུ་བལྟ་མ་ཐོན་པའི་ཡོད་པའི་སྐོར་ལས་གསུང་གྲོས་གནང་ནུག། དེ་ལུ་འཐུས་མི་ཚུ་གིས་རྩིས་དཔྱད་བལྟ་མ་ཐོན་པའི་སྒང་ལས་སྲིད་བྱུས་དང་འབྲེལ་བའི་གྲོས་ཐག་བཅད་ནི་དང་ལམ་སྟོན་ཕྱི་འགྱུར་འབད་ནི་ཨིནམ་མ་ཚད་རྒྱལ་ཡོངས་ཀྱི་ལཱ་གི་གྲུབ་འབྲས་སྟོན་ནི་ནང་ཐོ་ཕོག་ནི་མས་ཟེར་ཨིན་མས། རི་པོརཊ་གཉིས་ཐོནམ་ད་ལུ་དེ་ནང་ལུ་དབྱེ་བ་ཕྱེ་སྟེ་ཐོན་ཏེ་གི་སྦེ་ཡར་སོ་ཡི། ཏེ་དེ་ནང་ལུ་ག་དེ་སྦེ་བཅོ་ཁ་རྐྱབ་སྟེ་གི་སྦེ་ཏེ་རི་པོརཊ་ག་དེ་ངོས་ལེན་འབད་ནི་ཨིན་ན། ཏེ་སང་ཕོད་ཚུན་ཚོད་སེབ་ཊེམ་བར་2024་ཚུན་ཚོད་འབད་དེ་ར་འབད་རུང་ཏེ་ད་ཨེན་ཨེསི་བི་གི་ཨིན་ཕི་ལེ་ཤཱན་འདི་4.1་ལས་འགོ་བཙུགས་ཏེ་གི་སྦེ་སང་ཕོད་ཚུན་ཚོད་ཏེ་5.1་གུ་ར་ལུས་ནི་མས། ཏེ་ད་ཁོང་གི་ཁ་ཐུག་ལས་འབད་བ་ཅིན་ཏེ་4.4་གུ་འབབ་ནི་མས་ཟེར་གི་ཏེ་ཨ་ནི་བཟུམ་མའི་གི་ཏེ་ད་རི་པོརཊ་འདུག་ཟེར་ཞུ་ནི་ཨིན་ལགས། ཏེ་བར་མཚམས་གཤོང་ཕུག་གི་འཐུས་མི་མཁས་དབང་པ་སངས་རྡོ་རྗེ་གིས་ད་རེས་རྒྱལ་ཁབ་ནང་ལུ་བཟའ་འཐུང་རང་མགོ་རང་འདྲོངས་ནང་ལུ་གནས་སྡུད་ཀྱི་བློ་གཏད་ཧིང་ག་དེ་སྦེ་ཡོད་ག་ཟེར་དྲི་བ་ཞུ་ཡོདཔ་ཨིན། ང་བཅས་ར་ཚན་རྩལ་གྱི་རང་མགོ་རང་འདྲོངས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ཏེ་ཧ་ལམ་82་དེ་ཅིག་ཡོད་པའི་གི་ཨིན་མས། ཏེ་གཞན་མི་བཟའ་འཐུང་ཏེ་འབྲུ་སྣ་དགུ་གི་འབད་བ་ཅིན་ ཏེ་བརྒྱ་ཆ་ལས་འབད་བ་ཅིན་37ར་ཨིན་མས་ཟེར་ཞུ་ནི། ཏེ་འདི་ཡང་37ཡོད་ག་མེད་ག་ང་ལུ་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ད་ལྟོ་གཞུང་གི་ཁ་ཐུག་ལས་འབད་རུང་གནས་སྡུད་སྡུད་མི་ཚུ་གི་ཁ་ཐུག་ལས་ག་དེ་སྦེ་སྡུད་མི་དགོ་ཟེར་བ་ཅིན་ཏེ་ས་གནས་གཞུང་གི་འགོ་ཁྲིདཔ་རེ་རེ་ཉིནམ་ཉིད་ལུ་ན་ཧིང་འབད་བ་ཅིན་འབྲུ་སྣ་དགུ་ཁྱོད་ཀྱི་རྒེད་འོག་ནང་ལས་ག་དེམ་ཅིག་བཏོན་ཡི་ཟེར་ཏེ་ཕོ་རྩིས་དགོ་ཨིན་མས་ཟེར་ཞུ་ནི་ལགས། ཏེ་སོ་ནམ་དང་སྒོ་ནོར་བློན་པོ་གིས་ཡང་གནས་སྡུད་མ་ཐོན་པའི་སྒང་ལས་དེ་གིས་སྟབས་མ་བདེཝ་ཡོདཔ་སྦེ་ཞུ་ཡི། ས་གནས་གཞུང་ལས་ཚོགས་པ་འདི་ཚུ་གིས་ཏེ་དེ་སྦེ་ར་ཕོ་ཚོད་ཁར་བཀལ་ཏེ་གིས་སྦེ་བཏང་མི་གི་རྩིས་ཆད་འདི་གུ་ར་ཏེ་ལམ་ལུགས་འདི་དེ་སྦེ་ར་སྡོད་དཔ་འདྲཝ་ཅིག་འབད་བ་ཅིན་ལྟ་མ་འདི་གིས་ཏེ་ང་བཅས་ར་རྒྱལ་ཁབ་ཀྱི་འཆར་གཞི་གི་ཕྱག་ལཱ་གནང་ནི་ལུ་ཡང་ཐོ་ཕོག་པ་གིས་མ་ཚད་ཏེ་རྒྱལ་ཡོངས་ཀྱི་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་སྲུང་སྐྱོབ་འབད་ནི་གི་ལཱ་འབད་ནི་ནང་ལུ་གནམ་མེད་ས་མེད་ཐོ་སྦོམ་སྦེ་ར་ཕོག་ནི་གི་ཉེན་ཁ་འདུག་ཟེར། དེ་ལུ་དངུལ་རྩིས་བློན་པོ་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་ལུ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ངོ་མ་སྟོན་ནིའི་དོན་ལུ་གོང་ཚད་ཡར་འཕར་གྱི་རྩིས་བཀོད་ཀྱི་ལམ་ལུགས་དེ་བསྐྱར་ཞིབ་འབད་དགོ་པའི་སྐོར་ལས་ཞུ་བ་ཕུལ་ཡི་ཟེར་ཨིན་མས། ཅ་རྣམས་ཀྱི་གོང་ཚད་ཡར་སེང་མར་ཕབ་ཀྱི་འདི་ད་རུང་དོན་བཞག་ང་བཅས་ར་གི་ནང་ལུ་ཚོགས་ཁང་གི་ཁ་ཐུག་ལས་གྲོས་འདེབས་བཀོད་དོ་བཟུམ་སྦེ་ར་ཏེ་འདི་ཚུ་ཞིབ་རྟོག་ཚུ་མ་བཏུབ་བཏུབ་སྦེ་འབད་བཅོ་ཁ་རྐྱབ་དགོ་མི་ཚུ་ཡང་རྐྱབ་ཅི་ཟེར་ཏེ་ཁོང་རའི་ཁ་ཐུག་ལས་འདི་ཏེ་གྲོས་འདེབས་དེ་སྦེ་གྲོས་ཆོད་ཀྱི་དང་ལེན་དེ་སྦེ་ཕུལ་ཏེ་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་འདུ་གིས་འབྲེལ་བ་ཡོད་པའི་གཞན་མི་ལས་སྡེ་ཚུ་གིས་ཡང་གནས་སྡུད་མ་ཐོན་པའི་ཡོད་མི་གི་ཐད་ཁར་ཐབས་ལམ་ཚུ་བཏོན་ཏེ་དཀའ་ངལ་སེལ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལུ་ལྷུན་རྩེ་རྒྱ་རི་རྒེད་འོག་དང་ཁྲོམ་ཤིང་ལ་གི་བར་ན་འཕྲང་ལམ་གསརཔ་ཅིག་སེལ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་འདུའི་འཕྲོ་མཐུད་ལས་རིམ་ནང་ལུ་སྨན་སྦིས་བཙན་མཁར་གྱི་འཐུས་མི་གིས་ལས་འགུལ་འདི་གི་གནས་ཚད་ཀྱི་སྐོར་ལས་དྲི་བ་ཞུ་བའི་སྐབས་ཐོན་ནུག། བློན་ཆེན་གྱིས་ན་ཧིང་ལྷུན་རྩེ་ལུ་གཟིགས་སྐོར་གནང་མ་བྱོན་མི་སྐབས་མི་སེར་ཚུ་གིས་ཞུ་བ་ཕུལ་བཞིན་དུ་འཁོར་ལམ་འདི་སེལ་ནི་སྦེ་ཞལ་གྱིས་བཞེས་ཏེ་ཡོདཔ་ཨིན་མས། ཀི་ལོ་མི་ཊར་30དེ་ཅིག་འབད་མི་འཕྲང་ལམ་འདི་གིས་ཁྲོམ་ཤིང་ལ་གི་གསེར་སྤང་དང་ལྷུན་རྩེ་གི་ཡུམ་ཆེན་གཡུས་ཚན་གཉིས་མཐུད་ནི་ཨིནམ་ད་དེ་ཡང་ཤིང་མཁར་གོར་སྒང་གི་བར་ན་ལུ་གཞུང་ལམ་སེལ་ནི་གི་ལས་འགུལ་གྱི་ཚབ་ཅིག་ཨིན་མས། ཏེ་ཤིང་མཁར་གོར་སྒང་གི་བར་ན་ལུ་གཞུང་ལམ་སེལ་ནི་གི་ལས་འགུལ་འདི་མཐར་འཁྱོལ་མ་ཚུགསཔ་ཨིན་མས། སྐབས་ཅིག་ལས་ཏེ་ད་ང་ལུ་བརྒྱུད་འཕྲིན་ནང་ལེ་ཤ་འོང་སྟེ། ཏེ་སྲིད་དོན་ཚོགས་པ་གཞན་མི་འདི་ཚུ་འབད་རུང་འདྲ། ད་ལྟོ་ང་བཅས་ཀྱི་ནཱ་ཚོགས་ཁང་ནང་ལུ་བཞུགས་མི་གི་སྲིད་དོན་ཚོགས་པ་གཉིས་འབད་རུང་འདྲ། ཏེ་ད་ཁས་བླངས་གསལ་བསྒྲགས་ནང་ལུ་བཙུགས་དོ་ཟེར་ཏེ་ང་གིས་དེ་སྦེ་ཞུ་ཡི། ཁས་བླངས་གསལ་བསྒྲགས་ནང་ལས་བཏོན་དགོ་ད། ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་ལཱ་འབད་ཚར་མི་གི་ལཱ་འདི་འགོ་བཙུགས་ཚར་མི་ལཱ་འདི་ཁས་བླངས་གསལ་བསྒྲགས་ནང་ལུ་བཙུགས་རུང་མ་བཙུགས་རུང་ཏེ་སྙིང་པོ་ཅིག་མེད། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་ལས་བཏོན་དགོ། ནཱ་བུ་གིས་ཁས་བླངས་གསལ་བསྒྲགས་ནང་ལས་བཏོན་ད་ཟེར་ང་གིས་དེ་སྦེ་ཞུ་ཞུ་ནི་ལགས། དེ་སྦེ་བཏོན་ཏེ་གིས་ཁོང་ལུ་ཕུལ། ཐབས་ལམ་འདི་ཨ་ནི་ལམ་འདི་གཉིས་སྦེ་བཟོ་གེ་ཟེར། དང་པ་རྒྱ་རི་རྒེད་འོག་གི་འོག་ལུ་གཡུས་ཚན་གཉིས་ཡོད་ལགས། ཡུམ་ཆེན་ཟེར་མི་དང་སྒྲུབ་འབངས་ཟེར་མི་གི་གཡུས་ཚན་གཉིས། ཨ་ནི་གཉིས་ཀྱི་བར་ན་ལུ་ཀི་ལོ་མི་ཊར་5ལས་འོག་ཞུ་ཡོད། ཨ་ནི་འདི་མགྱོགས་པ་ར་སེལ་ད་གེ་ཟེར། སྒྲུབ་འབངས་ལས་ཡར་ཁྲོམ་ཤིང་ལ་གི་ཚུན་ལུ་ལྷོད་མི་གི་འདི་ཀི་ལོ་མི་ཊར་30ལྷགཔ་ཅིག་གི་འདི་ང་བཅས་ཀྱིས་སར་ཝེ་གི་ལཱ་འགོ་བཙུགས་ད་གེ་ཟེར། རྒྱལ་ཡོངས་ཚོགས་སྡེ་གིས་བང་ལ་དེཤ་གཞུང་གི་ཁ་ཐུག་ལས་འབྲུག་དང་བང་ལ་དེཤ་གི་བར་ན་ལུ་བརྒྱུད་འབྲེལ་སྐྱེལ་འདྲེན་གྱི་གན་རྒྱ་འདི་ཆ་འཇོག་གནང་ཡི། ཏེ་གན་རྒྱ་འདི་གིས་སྦེ་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་འཁོར་ལམ་དང་རེ་ལི་གྲུ་དང་མཁའ་འགྲུལ་ཚུ་བརྒྱུད་དེ་སྐྱེལ་འདྲེན་གྱི་མཐུད་འབྲེལ་འབད་ནི་ནང་ལུ་ལྷན་ཐབས་བྱུང་ནི་ཨིན་མས། དེ་དང་གཅིག་ཁར་དཔལ་འབྱོར་ལས་དོན་ཚོགས་ཆུང་གིས་ཡང་ཏེ་གན་རྒྱ་འདི་གིས་སྦེ་སྒེར་གྱི་ལས་སྡེ་ཚུ་ལུ་ཡང་ཕན་ཐོགས་ཡོད་པའི་གི་སྐོར་ལས་ཞུ་བ་ཕུལ་ཡི། ཏེ་འབྲུག་རྒྱལ་ཁབ་ཀྱིས་བང་ལ་དེཤ་དང་གཅིག་ཁར་བརྒྱུད་འབྲེལ་སྐྱེལ་འདྲེན་གྱི་གན་རྒྱ་འདི་འགོ་དང་པ་ར་སྤྱི་ལོ་1980ལུ་མཚན་རྟགས་བཀོད་ཡོདཔ་ད་གན་རྒྱ་འདི་སྤྱི་ལོ་2000ལུ་གནས་ཡུན་རྫོགསཔ་ཨིན་མས། དེ་གིས་སྦེ་འབྲུག་གི་ཧོངས་ལས་གན་རྒྱ་འདི་ལོག་སྟེ་ར་བསྐྱར་གསོ་འབད་དགོ་པའི་གི་ཞུ་བ་ཕུལ་ཏེ་ར་ཡོད་རུང་རྒྱལ་ཁབ་གཉིས་ཀྱི་བར་ན་ན་ཧིང་ལས་བརྒལ་བསྐྱར་གསོ་འབད་ནི་གི་ཞལ་འཆམ་མ་ཚུགས་པས། གན་རྒྱ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲུག་གི་ཚོང་ལམ་འདི་རྒྱ་ཆེ་ཏོག་ཏོ་སྦེ་འགྱོ་ནི་མས་ལགས། མར་ཀེཊ་ཨེག་སེསི་ཟེར་ལགས། ཐརཌ་ཀན་ཊིས་ནང་ལས་ཕར་ལགས། རང་གི་ནཱ་ལས་ཁ་ཐུག་ལས་ཕྱིར་ཚོང་འཐབ་དགོ་པ་ཅིན་ཏེ་ཚོང་འབྲེལ་གྱི་གོ་སྐབས་འདི་རྒྱ་ཆེཝ་སྦེ་འགྱོཝ་ཨིན་པས་ཟེར་ཞུ་ནི་ལགས། དེ་གིས་ཡང་སྒེར་སྡེ་ལུ་ཐད་ཀར་ལུ་ར་ཕན་ཐོགས་ཟེར། མཚོ་འབྲེལ་ལག་ལེན་འཐབ་ནི་གི་ལགས་པོརཊ་གསུམ་ང་བཅས་ལུ་གནང་སྟེ་ཡོད་ལགས། དེ་གནང་སྟེ་དེ་མ་ཚད་ཏེ་ཐོན་སྒོ་དང་གཟིགས་སྒོ་15དེ་ཅིག་ཏེ་གན་རྒྱ་འདི་གིས་ཏེ་གོ་སྐབས་གནང་བ་ལས་བརྟེན་ཏེ་གིས་སྦེ་ཏེ་སྐྱེལ་འདྲེན་གྱི་གོང་ཚད་འདི་མར་འབབ་སྟེ་གིས་སྦེ་འགྱོཝ་ད་ལུ། Traffic and Transit ཟེར་བརྒྱུད་འབྲེལ་སྐྱེལ་འདྲེན་གྱི་ཡོདཔ་ད་ལུ་ཏེ་གཙོ་བོ་ར་ང་བཅས་ནཱ་ཅ་ཆས་འདི་ཚུ་ནཱ་ལས་མར་འབག་སྟེ་གིས་མར་བཞག་ཞིནམ་ལས་རྒྱལ་སྤྱི་གི་གནས་ཚད་ནང་ལུ་བཀྲམ་སྤེལ་འབད་ནི་ཨིན་མས་པ་ལགས། ཨ་ནི་འབདཝ་ད་ལུ་ཏེ་རྒྱུ་དངོས་ལུ་དང་པ་ལགས་པ་རའིསི་ལུ་མར་འབབ་འགྱོ་འོང་ལགས། དེ་རྐྱངམ་ཅིག་མེན་པར་ང་བཅས་ར་ཏེ་འབདཝ་མར་མཇུག་ད་ར་ང་བཅས་ར་ཅ་ལ་རྒྱུ་དངོས་འདི་ཚུ་མངམ་སྦེ་ཕར་བཙོང་ཚུགས་ལགས། ཏེ་བཙོང་ཚུགསཔ་ད་ལུ་ཁེ་ཕན་ཡོད་ཟེར་ཞུ་ནི་ལགས། དེ་བཟུམ་མའི་ཅོག་འཐདཔ་ར་ནང་འདྲེན་འབདཝ་ད་ལུ་ད་རུང་རྒྱུ་དངོས་ཀྱི་ཅ་ལ་འདི་ཚུ་ཡང་མར་འབབ་འགྱོ་འོང་ལགས། རིན་གོང་དང་རིན་ཚད་འདི་ཚུ་འབབ་འགྱོཝ་ད་ར་ང་བཅས་མི་སེར་རེ་རེ་བཞིན་དུ་ལུ་ཕན་ཐོགས་འོང་ཟེར་ཞུ་ནི། རྒྱལ་ཁབ་ནང་ཡིག་ཚང་མང་ཤོས་ཅིག་ནང་ལས་ལཱ་འབད་མི་ལེ་ཤ་ཅིག་དགོངསམ་ཞུ་དོ་ཡོད་མི་དང་བསྟུན་ཏེ་བཙག་འཐུ་ལྷན་ཚོགས་ནང་ལུ་ཡང་གནས་སྟངས་འདི་ཅོག་ར་འཐདཔ་སྦེ་ཐོན་ཏེ་འདུག། ཨིན་རུང་རྒྱལ་ཡོངས་ཚོགས་འདུ་གིས་བཙག་འཐུ་ཐེངས་བཞི་པ་འདི་འགོ་འདྲེན་འཐབ་རན་དོ་ཡོདཔ་ལས་ཏེ་ལྷན་ཚོགས་འདི་གི་ཁ་ཐུག་ལས་གྲ་སྒྲིག་ཚུ་འབད་དོ་ཡོདཔ་མ་ཚད་ཏེ་བཙག་འཐུ་འདི་ཡང་ལེགས་ཤོམ་སྦེ་ར་འགོ་འདྲེན་འཐབ་ཚུགས་ཟེར་ཨིན་མས། དེ་ཡང་ལྷན་ཚོགས་འདི་གིས་བཀོད་མི་ནང་ལུ་བཙག་འཐུ་གི་གྲ་སྒྲིག་འབད་ནི་གི་དོན་ལས་འགོ་དཔོན་གསརཔ་ཚུ་བཙུགས་ཏེ་ཡོདཔ་མ་ཚད་སྦྱོང་བརྡར་ཚུ་ཡང་བྱིན་ཡི་ཟེར་ཨིན་མས། སྤྱི་ལོ་2021སྤྱི་ཟླ་དྲུག་པའི་ནང་ལས་དུས་ཅི་སྤྱི་ཟླ་དགུ་པ་ཚུན་ཚོད་བཙག་འཐུ་ལྷན་ཚོགས་ནང་ལུ་ལཱ་འབད་མི་40ལྷགཔ་ཅིག་དགོངསམ་ཞུ་སྟེ་ཡོདཔ་ད་ད་རེས་ཡིག་ཚང་དེ་ནང་ལས་བྱེདཔ་100ལྷགཔ་ཅིག་ཡོདཔ་ཨིན་མས། གཡོག་ནང་ལས་དགོངསམ་ཞུ་འགྱོ་མི་འདི་བཙག་འཐུ་ལྷན་ཚོགས་ནང་ལས་རྐྱངམ་ཅིག་མེན་པས་ཟེར། ཏེ་རྒྱལ་ཁབ་ནང་ལུ་ཏེ་ལས་ཁུངས་དང་ལས་སྡེ་ག་ཏེ་ལས་འགྱོཝ་མས་ཟེར་ང་བཅས་ཀྱིས་གོཝ་མས་ཞུ་ནི་སྦེ་ལགས། ཏེ་བཙག་འཐུ་ལྷན་ཚོགས་ནང་ལས་མ་འགྱོ་ཟེར་རྩ་ལས་ར་མེན་སོང་ཡི་ཞུ་ནི་སྦེ་ལགས། ཏེ་ཁག་ཆེ་ས་འདི་ཚུ་ང་བཅས་ཀྱིས་ཏེ་ང་བཅས་ལོག་སྟེ་ར་ཏེ་རོགས་ཡོན་ཏན་ཡོད་མི་ཏེ་འཇོན་ཐང་ཡོད་མི་འདི་ཚུ་ང་བཅས་མི་སྦུག་ལས་མི་བསལ་ཏེ་སྦེ་བཙུགས་ཏེ་སྦེ་ཏེ་འདི་ཚུ་ལུ་སྦྱོང་བརྡར་འདི་ཚུ་ཏེ་ས་གོ་ག་ཏེ་ནང་དགོ་པས་ན་སྦྱོང་བརྡར་འདི་ཚུ་འབད་སྦེ་ཏེ་དེ་གིས་ང་བཅས་ཀྱི་མི་སྟོབས་ཀྱི་ཏེ་ང་བཅས་ལུ་དམ་སུ་ཅིག་འདི་ཡོད། དེ་འབདཝ་ད་ཐོ་འདི་རྩ་ལས་ར་མ་ཕོགཔ་སྦེ་གྲ་སྒྲིག་རྐྱབ་སྟེ་ཡོད་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་རྒྱལ་ཡོངས་ཚོགས་འདུའི་བཙག་འཐུ་གི་གྲ་སྒྲིག་ཚུ་ཡང་ལེགས་ཤོམ་སྦེ་ར་འགྱོ་དོ་ཟེར་བཤད་ཅི། དེ་ཡང་རྫོང་ཁག་བཙག་འཐུ་ཡིག་ཚང་ཚུ་གིས་རྒེད་འོག་དང་སྤྱི་འོག་ཚུ་ནང་ལས་ཕར་བཙག་འཐུ་དང་འབྲེལ་བའི་ཤེས་ཡོན་དང་གོ་བརྡ་ཚུ་ཧེ་མའི་ཟླཝ་ནང་ལས་སྤེལ་ཚར་ཏེ་ཡོདཔ་ཨིན་མས། བཙག་འཐུ་འདི་རང་མོས་དང་རྣམ་དག་སྦེ་འགྱོ་དགོ་པ་ཅིན་ཁག་ཆེ་ཤོས་འདི་ར་བཙག་འཐུ་གི་ཐོ་ཡིག་འདི་ཨ་ནི་ཐོ་ཡིག་འདི་སྒྲིང་སྒྲིང་བཟོ་ནིའི་དོན་དག་ལུ་ཨིན་ཟེར། དེ་བཟུམ་སྦེ་ར་ཏེ་ང་བཅས་ཀྱི་བཙག་འཐུ་འགོ་དཔོན་ཚུ་ཡང་ག་ར་ནང་ལུ་ཏེ་མཉམ་འབྲེལ་གྱི་ཞལ་འཛོམས་ཅིག་ད་ནངས་པ་གནངས་ཚེ་ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར། ཏེ་ནངས་པ་གནངས་ཚེ་ལཱ་འབད་ཐངས་བྱ་ཐངས་འདི་ཚུ་ང་བཅས་ནཱ་ཐབས་བྱུས་སྟོན་མི་འདི་ཚུ་ག་ནི་སྦེ་འགོ་འདྲེན་འཐབ་ནི་ཟེར། ཏེ་ཁོང་གིས་རྫོང་ཁག་ནང་ལུ་སྟབས་བདེཝ་ག་དེ་སྦེ་ཡོད་ག་མ་བདེཝ་ག་དེ་སྦེ་ཡོད་ག་འབད་དགོཔ་བྱ་དགོཔ་ག་དེ་སྦེ་ཡོད་ག་ཨ་ནི་ཚུ་གི་སྦེ་ཏེ་ཉིནམ་གཉིས་ཀྱི་རིང་ལུ་ཁ་ཙ་དང་ད་རིས་སྦེ་ང་བཅས་ར་ནཱ་ཏེ་ཞལ་འཛོམས་ཚོགས་ཏེ་སྦེ་བསྟུན་གྲོས་འབད་དོ་ཟེར་ཞུ་ནི་སྦེ་ཨིན་ལགས། ལྷན་ཚོགས་དང་འཁྲིལཝ་ད་ད་རེས་ཀྱི་རྒྱལ་ཡོངས་ཚོགས་འདུའི་བཙག་འཐུ་སྐབས་རྒྱལ་ཁབ་ནང་འཁོད་ལུ་ཚོགས་རྒྱན་བཙུགས་སའི་ས་གོ་810བཙུགས་འོང་ཟེར་ཨིན་མས། དེ་ཡང་ཧེ་མའི་བཙག་འཐུ་ཚུ་དང་ཕྱདཔ་ད་ཚོགས་རྒྱན་བཙུགས་སའི་ས་གོ་འདི་56གིས་མར་ཕབ་འབད་དེ་འདུག། ཏེ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་གིས་ཁོང་རའི་ཁས་བླངས་གསལ་བསྒྲགས་ཚུ་ཡང་བཙག་འཐུ་ལྷན་ཚོགས་ལུ་ཕུལ་ཏེ་ཡོདཔ་ལས་ཁས་བླངས་གསལ་བསྒྲགས་ཚུ་དོན་འཁྱོལ་འབད་ནི་གི་དོན་ལས་ཚོགས་ཆུང་ཅིག་བཟོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ཚོགས་གསུམ་པའི་རྒྱལ་ཡོངས་ཚོགས་འདུའི་གནས་ཡུན་འདི་སྤྱི་ཟླ་འདི་གི་སྤྱི་ཚེས་31ལུ་རྫོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་གཅིག་ཕུལ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་སྤ་རོ་རྡོ་དཀར་རྒེད་འོག་ནང་ལུ་ཡོད་མི་སྲོད་ལུ་སྤ་ས་ཁ་པད་དཀར་ཆོས་གླིང་འཁོན་འཛིན་གྲྭ་ཚང་གི་ཚོགས་ཁང་འདི་རབ་གནས་མཛད་གནང་ཡི། སྤྱི་ཚོགས་ཀྱི་འཐུས་མི་ཚུ་གིས་གནད་དོན་གྱི་སྙན་ཞུ་བཏོན་མི་ཚུ་སྟབས་མ་ཐོན་མི་སྒང་ལས་སྲིད་བྱུས་བརྩམ་མི་ཚུ་ལུ་གཞི་བཞག་ས་བརྟན་ཏོག་ཏོ་ཅིག་མིན་འདུག་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌི་ཡོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པའི་རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱསི་ཀྱི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་བརྒྱད་པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-32260000 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིས་ཊེམ་དང་VHF Motorola repeater equipment དེ་ལས་2 tier AC སིས་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྤྱི་ཚོགས་བཞི་པའི་གི་བཙག་འཐུ་འདི་ཡོདཔ་ཅིག་ཚར་གཅིག་བ་ཚར་གཅིག་དུས་ཚོད་འདི་ནང་ན་ བཀུམ་དང་འབྲེལ་ཏེ་གི་སྦེ་ང་བཅས་ཀྱི་ཁ་ཐུག་ལས་བཙག་འཐུ་དང་འབྲེལ་བའི་གི་ལས་རིམ་འདི་ཚུ་ཚར་གཅིག་བ་ཚར་གཅིག་མི་མང་ལུ་གོ་བརྡ་སྤེལ་དགོཔ་དང་དོགས་པ་སེལ་དགོཔ་འདི་ཚུ་མང་སུ་མང་སུ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་རུང་བཙག་འཐུ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་པའི་ཞོར་ཏེ་ང་ར་གི་སྐུ་མགྲོན་འདི་ཨིན་པ་ཅིན་དུས་ཨ་རྟག་ར་ནཱ་བྱོནམ་ལས་བརྟེན་ཏེ་གི་སྦེ་ངོ་སྤྲོད་ལོགས་སུ་སྦེ་ཞུ་དགོཔ་མེད་ལགས། བཙག་འཐུ་ལྷན་ཚོགས་ཀྱི་མདོ་ཆེན་ནཱ་བྱོན་ཏེ་གི་སྦེ་ང་ར་གིས་ཞུ་བ་ཕུལ་བཞིན་དུ་ད་རིས་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མི་ག་ར་གིས་མཁྱེན་ལགས། དེ་ཚེ་དབྱིན་ཟླ་དགུ་པའི་གི་དབྱིན་ཚེས་28ལུ་ང་བཅས་ར་སྲིད་དོན་ཚོགས་པ་ལྔ་གི་ཁས་བླངས་གསལ་བསྒྲགས་དེ་ཚུ་ག་ར་ལྷན་ཚོགས་ཀྱིས་སྦེ་ལེན་འབད་བའི་ཞོར་ཏེ་ཕྱི་གསལ་ནང་གསལ་རྐྱབ་ནི་གི་རིམ་པ་དེ་ཚུ་སྒྲིག་སྟེ་ཡོདཔ་ཨིནམ་འདི་ག་ར་གིས་མཁྱེན་པས་ཟེར་ལགས། ཨིན་ཏེ་གི་སྦེ་འབད་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྲིད་ཚོགས་ཀྱི་ཁས་བླངས་དེ་ཚུ་ལེན་དགོ་པའི་གི་རྒྱབ་ཁུངས་ཅིག་ག་ར་གིས་མ་མཁྱེནམ་བཟུམ་མའི་གི་དོགས་པ་ཅིག་ཆགསཔ་ཨིན་པས་ཟེར་ལགས། ཨ་ནི་འབདཝ་ད་ཁས་བླངས་དེ་ཚུ་ལྷན་ཚོགས་ཀྱིས་ལེན་དགོ་མི་གི་རྒྱབ་ཁུངས་ཅིག་ནཱ་ལས་གསལ་གནང་པ་ཅིན་བཀའ་དྲིན་ཆེ་ཟེར་ལགས། ལགས་སོ་ལགས། འབྲུག་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཞུ་ནི་ལགས། ཏེ་ལྷག་པར་དུ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ཏེ་རྒྱང་མཐོང་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་ད་ལྟོ་དམངས་ཁ་ལུ་ཞུ་གནང་དོ་བཟུམ་སྦེ་ར་ཨིན། ཏེ་ཁ་ཙ་ཁ་ཉིནམ་འདི་ཏེ་ང་བཅས་སྲིད་ཚོགས་འདི་ཚུ་གི་ཁས་བླངས་གསལ་བསྒྲགས་འདི་ཚུ་དང་ཏེ་ནངས་པ་གནངས་ཚེ་ཁོང་ར་གི་ཏེ་བཙག་འཐུ་གི་དུས་ཡུན་འདི་ལུ་ཏེ་ཁས་བླངས་ག་དེ་སྦེ་ར་འབད་ནི་ཨིན་ན་འདི་ཚུ་ག་ར་ད་རུང་ཧེ་མ་ལས་ང་བཅས་ཀྱིས་ཁོང་དང་བསྟུན་གྲོས་རྐྱབ་སྟེ་སྦེ་ཏེ་འདི་ཚུ་ག་ར་གྲ་སྒྲིག་རྐྱབ་སྟེ་སྦེ་ཏེ་ང་བཅས་འབད་ས་འབག་འོང་སྟེ་ཡོད་ཞུ་ནི་སྦེ་ཨིན་ལགས། ད་ང་བཅས་ར་དཔེ་ཅིག་བཞག་དགོ་པས་ཞུ་ནི་སྦེ་ཨིན་ལགས། ང་བཅས་མི་གིས་བལྟཝ་ད་དུས་ཅི་ཙམ་ཅིག་བཙག་འཐུ་ལྷན་ཚོགས་ཀྱིས་ཏེ་མ་འདྲཝ་སྦེ་འབད་དོ་བཟུམ་སྦེ་ཚོར་སྣང་ཨ་ནི་སྦེ་འདུག་ཞུ་ནི་སྦེ་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ད་ས་གནས་ཁག་སོ་སོ་ལས་ཕར་ལུ་ཧོན་འཐོར་ཏེ་གི་མི་ལུ་སོ་སོ་སྦེ་སླབ་དོ་འོང་ལགས། ང་བཅས་ང་གིས་འབད་བ་ཅིན་ཨ་ནི་ལུ་རྐྱེན་ལྷང་ཟེར་སླབ་ཨིན་ལགས། ང་བཅས་ནཱ་ལས་ཕར་དང་ཕུ་ལས་ར་འབྲུག་རྒྱལ་ཁབ་ནང་སྐྱེས་སྡོད་ནུག་ལགས། ང་བཅས་བུ་ཚུ་ཅིག་སྦེ་ཤེས་པའི་སྐབས་སུ་ལུ་ཨ་ནི་འདི་ཏེ་རྐྱེན་ལྷང་འདི་ལྟོ་འབག་འོང་སྟེ་སྦེ་འཛོམས་ཏེ་སྦེ་ཕགཔ་ལུ་ཕགཔ་གི་ལྟོ་སྦེ་བཀལ་དེས་ལགས། ཨ་ནི་སྐབས་སུ་ལུ་རྐྱེན་ལྷང་འདི་ལུ་སྣང་དག་མེད་ལགས། ད་རེས་ནངས་པ་འབད་བ་ཅིན་རྐྱེན་ལྷང་འདི་ཏེ་ང་བཅས་ར་སྨྱོ་རྫས་ཨིན་ཟེར་ཨ་ནི་སྦེ་ཐོནམ་མས་ཞུ་ནི་སྦེ། ཏེ་རྐྱེན་ལྷང་འདི་ད་རེས་ནངས་པ་སྨྱོ་རྫས་ཨིན་མི་སྐབས་སུ་ལུ་ག་ཏེ་ཅིག་ཁ་ལས་འབག་འོང་བའི་རྐྱེན་ལྷང་འདི་རྩ་ལས་ར་མེན། དང་ཕུ་ལས་ར་ཡོད་མི་རྐྱེན་ལྷང་འདི་ར་ཨིན་ཟེར། ཨ་ནི་དང་ཅོག་ར་འཐདཔ་སྦེ་བཙག་འཐུ་ལྷན་ཚོགས་ཀྱི་ནང་ལུ་ཁས་བླངས་གསལ་བསྒྲགས་ཕུལ་དགོ་མི་འདི་བཅའ་ཁྲིམས་ནང་ཚུད་དེ་ར་ཡོད། སྔོན་མ་ལས་ཕུལ་ཏེ་ར་ཡོད་ཞུ་ནི་སྦེ་ལགས། ད་སྔོན་མ་ལས་ཕུལ་ཏེ་ཡོད་མི་འདི་ང་བཅས་ཀྱིས་ཁོང་གིས་དོ་འགྲན་ནི་ཨིན་ཟེར་ཕར་ཡི་གུ་ཞུ་ཚིག་ཅིག་བཙུགས་དགོ་ལགས། ཨ་ནི་བཙུགས་པའི་སྐབས་སུ་ཨ་ནི་དང་གཅིག་ཁར་སྦེ་བཙུགསཔ་ཨིན་ཞུ་ནི་སྦེ་ལགས། ཨ་ནི་དང་གཅིག་ཁར་སྦེ་བཙུགསཔ་ད་ལུ་ཡིག་ཆ་འདི་ཕར་བཙུགས་ཞིནམ་ལས་ང་བཅས་སྡོད་སར་བཞག་ཚུགས་མིན་ནུག། བཙག་འཐུ་ལྷན་ཚོགས་ནང་བཞག་ད་ཟེར་རྩ་དང་སྤུ་ལས་ར་མེན། ཕར་བཙུགས་ཞིནམ་ལས་བཏུབ་པས་ག་མི་བཏུབ་པས་ག་ཁྱེད་ཀྱིས་བལྟ་གནང་ཟེར་ར་ཨིན་ཞུ་ནི་སྦེ། ཨ་ནི་ང་བཅས་ལུ་བཙུགས་ཞིནམ་ལས་ང་བཅས་ཀྱིས་འདི་ཚུ་ལེགས་ཤོམ་སྦེ་ཞིབ་དཔྱད་རྐྱབ་དོ་ཟེར། ང་བཅས་ཀྱིས་ཞིབ་དཔྱད་རྐྱབ་པའི་ཁ་ལས་ཏེ་ང་བཅས་ཀྱིས་ཨ་ཙི་རེ་སྟབས་མ་བདེཝ་ཡོད་མི་ཚུ་ཁོང་ར་ལོག་སྟེ་ར་སྲིད་དོན་ཚོགས་པ་འདི་ཚུ་ཞུ་ཞིནམ་ལས་ཁྱེད་ཀྱིས་ཨ་ནི་ཁར་སྟབས་མ་བདེཝ་འདུག། ཨ་ནི་ལེགས་བཅོས་འབད་དགོ་པས་ཟེར། ཨ་ནི་བཅའ་ཁྲིམས་དང་འཁྲིལཝ་ད་མི་འགྲིག་པས། དགོངས་དོན་དང་འཁྲིལཝ་ད་མི་འགྲིག་པས། ཨ་ནི་ལེགས་བཅོས་འབད་དགོཔ་འདུག་ཟེར་ཞུ་སྟེ་སྦེ་ཧེ་མ་ལས་འབད་སྲོལ་ཡོད་ཞུ་ནི་སྦེ། ཨ་ནི་འབདཝ་ད་ལུ་རྒྱལ་ཁམས་ཀྱི་གནས་སྟངས་དང་འཁྲིལ་འགྱུར་བ་དང་འཁྲིལ་ཡར་རྒྱས་གོང་འཕེལ་དང་འཁྲིལ་ཞིནམ་ལས་ཏེ་ང་བཅས་བཙག་འཐུ་ལྷན་ཚོགས་ནང་ལུ་ཏེ་ཡང་དཔལ་འབྱོར་གྱི་ཁྱད་ཆོས་ཅིག་ར་དགོ་པས་རོགས། དཔལ་འབྱོར་གྱི་ལམ་ཨིན་པས། ཡང་ང་བཅས་ད་བདག་སྐྱོང་གི་ཁྱད་ཆོས་ཅིག་དགོ་པས། ཡང་ང་བཅས་ཕྱི་འབྲེལ་དང་གཅིག་ཁར་གྱི་ཁྱད་ཆོས་ཅིག་དགོ་པས། ཡང་བཟོ་རིག་གི་ཁྱད་ཆོས་ཅིག་དགོ་པས། ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་རྐྱབ་ནི་གི་དོན་ལུ་ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་འདི་ལུ་ག་ར་གིས་གནམ་མེད་ས་མེད་དགའ་ཚོར་འོང་ཟེར་རེ་བ་བསྐྱེད་ཅི་ལགས། ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཚུ་རུང་ཁྱད་ཆོས་འདི་ཚུ་གིས་ད་ཕར་བརྩམ་པ་པོ་འདི་ཚུ་གིས་བརྩམ་མི་སྐབས་སུ་ལུ་ཏེ་ཨ་ཙི་རེ་འཛོལ་འཛོལ་ཡོད་རུང་རུང་ནཱ་ཁྱད་ཆོས་ཚུ་གིས་ཝའེ་ཁྱོད་འདི་ཨ་ནི་ཨ་ནི་སྦེ་འདུག། ཏེ་འདི་འོས་འབབ་ག་དེ་སྦེ་ཡོད་སྨོ་ཟེར་དྲི་བ་རེ་བཀོད་པ་ཅིན་ལེགས་བཅོས་འབད་ནི་གི་གོ་སྐབས་ཡོད་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སྔོན་མ་ལས་ར་འབད་སྲོལ་ཡོད། ང་གིས་ཞུ་དོ་བཟུམ་སྦེ་རྐྱེན་ལྷང་ཟེར་མི་གི་ཧོན་འཐོར་འདི་ང་བཅས་འབྲུག་རྒྱལ་ཁབ་ནང་ཧེ་མ་ལས་ར་འདུག། ང་བཅས་བུ་ཚུ་གཅིག་ཁར་ཏེ་རྐྱེན་ལྷང་འདི་ཏེ་སྨྱོ་རྫས་ཨིན་ཟེར་མི་གོ་ར་མ་གོ་ཞུ་ནི་སྦེ་ཨིན་ལགས། ཏེ་ཕགཔ་ལུ་ཡང་བཀལ་ནོར་སེམས་ཅན་ལུ་ཡང་བྱིན་སྦེ་ཡོད། སྐབས་ཅིག་ཁ་ལས་ཏེ་འདི་སྨྱོ་རྫས་ཨིན་ཟེར་མིང་བཏགས་མ་ནི་སྦེ་ཐོན་ཡར་སོ་ཡི། ཨ་ནི་དང་ད་དྲངས་ཏེ་གིས་སྦེ་ཏེ་ང་བཅས་ར་བཙག་འཐུ་ལྷན་ཚོགས་ཀྱིས་ཁོང་གི་ཁས་བླངས་གསལ་བསྒྲགས་འདི་ཧེ་མ་ལས་ར་ཕུལ་ཚུལ་ཡོད། བཙག་འཐུ་ལྷན་ཚོགས་ལུ་ཏེ་ད་རེས་ནངས་པ་ལེནམ་ད་ལུ་པ་ད་རེས་ནངས་པ་གསརཔ་ཅིག་བཟུམ་སྦེ་ལ་ལུ་ཅིག་ལུ་ཚོར་སྣང་ཨ་ནི་སྦེ་བྱུང་དོ་བཟུམ་སྦེ་ང་གིས་ཨ་ནི་སྦེ་གོ་ཡི་ཟེར། ཏེ་ཨ་ནི་འབད་ཞིནམ་ལས་སྔོན་མ་ལས་ཡོད་མི་འདི་གུ་ལུ་ད་རེས་ང་བཅས་ཀྱིས་ལེགས་ཤོམ་སྦེ་འབད་ཐབས་ཅིག། ད་ང་བཅས་རའི་ནང་དོག་ལུ་ཏེ་ཁྱད་ཆོས་མིན་འདུག། ཏེ་ཕར་རོགས་ཀྱིས་མར་ལས་ང་བཅས་ལུ་གནང་རུང་ང་བཅས་ཀྱིས་ཏེ་ཞུན་དག་སྦེ་བཏངམ་སྦེ་ཚུགས་ནི་མས་ཟེར་ཞིནམ་ལས་ཏེ་ཁྱད་ཆོས་འདི་ཚུ་གིས་སྦེ་ཏེ་དཔལ་འབྱོར་གྱི་ཁྱད་ཆོས། ཏེ་ང་བཅས་ར་བཟོ་རིག་གི་ཁྱད་ཆོས། དེ་བཟུམ་སྦེ་ཏེ་ད་བདག་སྐྱོང་གི་ཁྱད་ཆོས། ཕྱི་འབྲེལ་གྱི་མི་དང་གཅིག་ཁར་འབྲེལ་བ་འཐབ་ནི་གི་ཁྱད་ཆོས་འདི་ཚུ་ལུ་བལྟ་སྟེ་སྦེ་ཨ་ནི་ཚུ་ལེགས་ཤོམ་སྦེ་ཚུད་པ་ཅིན་ཟེར་ཏེ་ང་བཅས་ར་དཔེ་ཅིག་ཡོད། ད་རེས་ནངས་པ་འཛམ་གླིང་གི་གནས་སྟངས་དང་འཁྲིལ་འགྱོ་ཅིག་འབད་བ་ཅིན་འགྲོ་བ་མི་གི་དབང་ཆ་དང་འཁྲིལ་འགྱོ་ཅིག་འབད་བ་ཅིན་ང་བཅས་ཕམ་འདི་ཚུ་གིས་ཨ་ལུ་ལུ་ག་ནི་སླབ་ནི་གི་ཏེ་འོས་འབབ་ཅིག་མི་མཇལ་ཞུ་མས། ཨིན་རུང་ང་བཅས་ར་ཕ་བྱམས་པའི་སྐུ་ལ་མ་ངལ་ན་བུ་རིག་པའི་གཏིང་ལས་གཞན་ཞུ་ཟེར་ཡོད་ཟེར་འབད་ཞིནམ་ལས་ད་ལྟོ་ང་བཅས་འབྲུག་ལུ་ཨ་ལུ་འདི་རིག་པ་ག་དེམ་ཅིག་ར་ཡོད་དེ་འབད་ཞུ་རུང་ཁྱད་ཆོས་ག་དེམ་ཅིག་ར་ཡོད་ཟེར་ཕམ་འདི་གིས་གོམ་ཐེངས་གང་ར་འགྱོ་རུང་བསླབ་བྱ་ཅིག་བྱིན་མི་ཟེར། ཏེ་ཨ་ནི་བཟུམ་སྦེ་ཏེ་ང་བཅས་བཙག་འཐུ་ལྷན་ཚོགས་འདི་གཞུང་གིས་བཙུགས་ཏེ་ཞིནམ་ལས་ང་བཅས་ཀྱིས་ག་གི་ཧོངས་ལས་གཡོག་དགོ་མི་ལགས་སོ། ཏེ་དུམ་གྲ་ཅིག་ཨ་ནི་སྦེ་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ད་མཁས་མཆོག་འདི་ཚུ་གི་ཁས་བླངས་སྲིད་ཚོགས་ལྔ་གི་ཁས་བླངས་འདི་ཚུ་དབྱེ་ཞིབ་ཀྱི་ལོ་རྒྱུས་མ་ཐོན་པའི་གི་ཧེ་མ་ཅིག་ད་རེས་ང་བཅས་སྤྱི་ཚོགས་གསུམ་པའི་གི་གནས་ཡུན་འདི་ཚང་རན་པ་ལུ་ད་རེས་ཟླ་ངོ་གཅིག་གི་གདོང་ཁ་གུ་བཤདཔ་ཨིན་པས་ཟེར་ལགས། ཨིན་དེ་གིས་སྦེ་འབད་རུང་བཙག་འཐུ་གི་ཟླ་ངོ་གཅིག་གི་ཧེ་མ་ལས་ད་རེས་སྲིད་ཚོགས་ལྔ་གི་ཁས་བླངས་འདི་ཚུ་བསྡུ་ལེན་འབད་དེ་གིས་སྦེ་ལྷན་ཚོགས་ཀྱིས་ལེན་འབད་མི་འདི་ཧ་མ་དྲག་ག་ཟེར་གྱི་དོགས་པ་ཅིག་ཆགསཔ་ཨིན་པས་ཟེར། ག་ཅི་སྨོ་ཟེར་བ་ཅིན་སྲིད་དོན་ཚོགས་པ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་ལས་ད་རེས་སྲིད་ཚོགས་གཉིས་ཕྱག་ཞུ་བཞིན་པ་སྦེ་གཅིག་གིས་ལྡོག་ཕྱོགས་སྦེ་ཕྱག་ཞུ་གཅིག་གིས་གཞུང་འཛིན་ཚོགས་པ་སྦེ་ཕྱག་ཞུ་འབདཝ་ད་ཁོང་གི་དོན་ལུ་འདི་དུམ་གྲ་ཅིག་ཧ་མ་དྲག་ག་ཟེར་གྱི་དོགས་པ་ཆགས་མི་ཅིག་འདུག་ལགས། དེ་ཅིག་དུས་ཚོད་འདི་ད་རེས་ངེས་ཏིག་ད་རེས་ར་ཕོགཔ་ཨིན་ན་ཟེར་མི་ཅིག་ལགས། ད་ཐད་ཀར་སྦེ་ར་ཞུ་དགོ་པས་ལགས། དེ་ང་བཅས་ཀྱིས་ད་རེས་ཕྱི་རུ་ཞག་ཉལ་ཏེ་སྦེ་ནངས་པ་དྲོ་པ་ལོང་སྦེ་ལག་པ་བཙང་ཚུགས་རྩ་ལས་ར་མེད་ཞུ་ནི་སྦེ་ཨིན་ལགས། དེ་ཧེ་མ་ལས་ང་བཅས་སྲིད་ཚོགས་ཚུ་དང་བསྟུན་གྲོས་འབད་དེ་སྦེ་ཏེ་དུས་ཚོད་ཨ་ནེམ་ཅིག་ལུ་འབད་གེ་ཟེར་འཆར་གཞི་བརྩམས་ཟེར་རུང་ཁོང་ར་འདི་ཚུ་ག་ར་གིས་འཆར་གཞི་བརྩམས་བཏུབ་པའི་ཁ་ཟེར་སྦེ་འབད་ཡི་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ཏེ་བཙག་འཐུ་ནང་ལས་ཁོང་དགོངསམ་ཞུ་ཞིནམ་ལས་དེ་ལས་ཁས་བླངས་གསལ་བསྒྲགས་འཆར་གཞི་བརྩམས་ཏེ་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞག་གྲངས་90གི་ནང་འཁོད་ནང་ལུ་ཏེ་འགོ་འདྲེན་འཐབ་དགོ་ཟེར་མི་འདི་འཐབ་དགོཔ་ཙམ་ཅིག་མེན་པར་འགོ་འདྲེན་འཐབ་ཚར་ཏེ་སྦེ་གཞུང་གསརཔ་འདི་དབུ་བརྙེས་དགོ་པས་པ་ལགས། ཞག་གྲངས་90གི་ནང་འཁོད་ནང་ལུ་བཙག་འཐུ་ལན་ཐེངས་གཉིས་རྐྱབ་གཞུང་དབུ་བརྙེས་འབདཝ་ལས་ཏེ་ང་བཅས་ཀྱིས་ཁོང་དགོངསམ་ཞུ་ཞུ་ར་སྡོད་རུང་དུས་ཚོད་ཕུལ་མི་ཚུགས་ནི་བཟུམ་ཅིག་འདུག་ཟེར། དེ་འབདཝ་ལས་བརྟེན་ཏེ་སྦེ་ཧེ་མ་ལས་དྲན་གསོ་འབད་དེ་སྦེ་ཞག་དང་ཞག་ཁར་སྦེ་བཅའ་སྒྲིག་རྐྱབ་སྟེ་སྦེ་ཕུལ་མི་འདི་ལུ་ཏེ་ང་བཅས་འབད་བ་ཅིན་ཁེ་ཕན་སྦོམ་སྦེ་ཡར་སོ་ཡི་ཟེར། ཏེ་ད་བསྟུན་གྲོས་ག་ཏེ་མ་རྐྱབ་པར་ད་རིས་མནོ་བསམ་བཏང་ནངས་པ་འབག་ཤོག་ཟེར་བ་ཅིན་ཏེ་ནཱ་གིས་གསུང་དོ་བཟུམ་སྦེ་འཛོལ་བ་བཟུམ་སྦེ་མཇལཝ་མས་ཟེར། ཨིན་རུང་ཏེ་ག་ཨིན་ན་ང་བཅས་ར་སླབ་སྲོལ་ཡོད་མི་ཅིག་ཡོད་ལགས། རང་གིས་སླབ་པ་ཅིན་རང་ར་བདེན་ཟེར་དོ་བཟུམ་སྦེ་ཏེ་ང་རའི་བསམ་འཆར་ལས་འབད་བ་ཅིན་ང་བཅས་ཀྱིས་ཏེ་ཁོང་དང་གཅིག་ཁར་བསྟུན་གྲོས་རྐྱབ་ཟླཝ་གསུམ་དང་བཞི་གི་ཧེ་མ་ལས་བསྟུན་གྲོས་རྐྱབ། དེ་ལས་ཚེས་གྲངས་འདི་ཚུ་ཡང་ཁོང་ར་སྲིད་ཚོགས་ཀྱི་ཏེ་ཡོངས་ཁྱབ་དྲུང་ཆེན་ཚུ་དང་གཅིག་ཁར་བསྟུན་གྲོས་རྐྱབ། ཚེས་གྲངས་བཀག་བཏུབ་མ་བཏུབ་འདི་ཚུ་སླབ་སྦེ་ཏེ་ཨ་ནི་སྦེ་བཟོ་བཟོཝ་འབད་ནི་འདི་གིས་འདི་ཕན་པ་མ་གཏོགས་ཅིག་ལུ་གནོད་པ་རྩ་ལས་ར་མེད་ཟེར། ང་ར་གིས་འདི་ཨ་ནི་སྦེ་ཚོརཝ་མས། བཙག་འཐུ་ལྷན་ཚོགས་ཀྱིས་ཨ་ནི་སྦེ་ཚོར། ང་གིས་ཚོར་བའི་སྒང་ལས་བཙག་འཐུ་ལྷན་ཚོགས་ཀྱིས་ཚོར་དོ་བཟུམ་སྦེ་ར་ང་བཙག་འཐུ་ལྷན་ཚོགས་ཀྱི་མགྲིན་ཚབ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་དེ་འབད་བ་ཅིན་འདི་ནང་སྟབས་མ་བདེཝ་ག་ནི་ཡང་མིན་འདུག་སྨོ་ལགས། ད་རེས་ཀྱི་དུས་ཚོད་ཀྱི་ཐད་ཁར་ལྷོདཔ་ད་སྲིད་ཚོགས་ལྔ་དང་གཅིག་ཁར་ཡང་གྲོས་བསྟུན་ཚུ་མ་བཏུབ་བཏུབ་སྦེ་མཛད། ཁོང་ར་གིས་ཞལ་གྱིས་བཞེསཔ་ལས་བརྟེན་ཏེ་གིས་སྦེ་ད་རེས་ལྷན་ཚོགས་ཀྱིས་དེ་སྦེ་ལེན་དགོ་མི་འདི་འདི་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་ཁས་བླངས་ཀྱི་ཐད་ཁར་ལྷོདཔ་ད་ལུ་ཁས་བླངས་འདི་ཚུ་ཡར་ཕུལ། ད་རེས་རང་དབང་ཅན་གྱི་ཚོགས་ཆུང་ཅིག་གཞི་བཙུགས་གནང་བའི་ཤུལ་འདི་ཚུ་གིས་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་དབྱེ་ཞིབ་ཅིག་འབད་ནི་ཨིན་ཟེརཝ་ད་ཁོང་གིས་དབྱེ་ཞིབ་ག་ཅི་བཟུམ་ར་འབད་འོང་ག་ཟེར་མི་ཅིག། ཁོང་གིས་དབྱེ་ཞིབ་འབད་ཞིནམ་ད་སྦེ་ཁོང་གི་དབྱེ་ཞིབ་ཀྱི་གྲུབ་འབྲས་འདི་ག་བཟུམ་ཅིག་ཐོན་ནི་ཨིན་ན་ཟེར་མི་ཅིག་དོགས་སེལ་གནང་དགོ་ནི་མས་ཟེར། ད་དབྱེ་ཞིབ་འདི་ནང་ལུ་ང་དབྱེ་ཞིབ་ཚོགས་ཆུང་འདི་ནང་ང་ཡང་མེན། མཁས་མཆོག་ང་ཡང་མེན་ནི་འདི་གིས་ང་གིས་ཐད་ཀར་ཨ་ནི་སྦེ་ཨིན་ཟེར་ཞུ་བ་ལུ་འོས་འབབ་ཅིག་མིན་འདུག་ཞུ་ནི་སྦེ་ཨིན་ལགས། དེ་འབདཝ་ད་ཚོགས་ཆུང་འདི་བཙུགས་ཏེ་ཡོད་ཞུ་ནི་སྦེ་ཨིན་ལགས། ཚོགས་ཆུང་ནང་ལུ་མཁས་མཆོག་འདི་ཚུ་བཙུགས་ཏེ་ཡོད། བཙུགས་ཏེ་ཡོདཔ་ད་ལུ་ཏེ་ད་ང་བཅས་ཀྱི་ཁྱིམ་རྐྱབ་མི་བཟོ་རིག་མཁས་མཆོག་འདི་ནཱ་ཨིན་མས། ཁྱིམ་མི་སྦྱིན་བདག་འདི་ང་འབད་བ་ཅིན་བཟོ་བཀོད་འདི་ང་གིས་ཞུ་དགོ་པས་པ། ང་ལུ་ཨ་ནེམ་ཅིག་དགོ་ནི་ཨིན་ཟེར་མི་འདི་ཨ་ནི་འདི་ང་བཅས་བཙག་འཐུ་ལྷན་ཚོགས་ཀྱིས་སྦེ་ཕུལ་དོ་ཞུ་ནི་སྦེ་ཨིན་ལགས། ཁོང་ལུ་སྦོམ་ཆུང་ཨ་ནེམ་ཅིག་ཕར་ཚུར་ཨ་ནེམ་ཅིག་འདི་ནང་གཏིང་ཨ་ནེམ་ཅིག་ཟེར་ཞུ་དོ་བཟུམ་སྦེ་ཏེ་དེ་གི་འདི་བཅའ་ཁྲིམས་དང་འཁྲིལ་ཏེ་སྦེ་ང་བཅས་ཀྱིས་དགོངས་དོན་འདི་ཚུ་ཁོང་ལུ་ཞུ་དོ་ཟེར། ནང་ན་གི་ར་སེལ་ཁུངས་སེལ་འདི་དང་ཡོད་པ་ཡོད་ག་མེད་ག་འདི་ཏེ་ང་བཅས་མཁས་མཆོག་མེན་ནི་འདི་མཁས་མཆོག་ཁོང་ལས་འཚོལ་ཡི་ཟེར། ཏེ་ཨ་ནི་འབད་ཞིནམ་ལས་འདི་ལུ་ཐུགས་དོགས་པ་རྩ་ལས་བཞེས་དགོཔ་མེད་ཟེར། ག་ཅི་སྨོ་ཟེར་བ་ཅིན་ཏེ་རོགས་ཁོང་གིས་ལེགས་ཤོམ་སྦེ་ར་མཛད་དོ་ཞུ་ནི་སྦེ་ཨིན་ལགས། ལགས་ལགས། ད་མཁས་མཆོག་གི་ལོ་རྒྱུས་སླབ་འབདཝ་ད་ལུ་དེ་ནང་ལུ་མཁས་མཆོག་ག་ར་འོང་དགོ་ནི་ཨིན་པས་ཟེར་ལགས། རྒྱལ་ཁབ་སྐྱོང་ནི་གི་དོན་ལུ་ཀི་དེབ་ཅིག་བཟོ་སྟེ་གིས་སྦེ་ང་བཅས་ཀྱི་ཁས་བླངས་དམ་བཅའ་འདི་ཨ་ནི་ཨིན་ཟེར་བཙག་འཐུ་ལུ་ཕུལ་འབདཝ་ད་ལུ་དེ་ནང་ལུ་གནད་དོན་ཡོངས་སུ་རྫོགསཔ་འོང་དགོ་ནི་མས་པ་ལགས། ཀུན་ཚང་སྦེ་འོང་དགོཔ་འབདཝ་ད་མཁས་མཆོག་འདི་ཚུ་ཡང་ཀུན་ཚང་ཡོངས་སུ་རྫོགས་པའི་གི་ཁས་བླངས་ཅིག་མཁས་མཆོག་ཅིག་ཕུལ་ནང་ལུ་ཚང་དགོ་ནི་མས་ཟེར་ལགས་ཚོགས་ཆུང་ནང་། ཨ་ནི་འབདཝ་ད་མཁས་མཆོག་གི་ཐད་ཁར་ལུ་ཡང་ཡ་ཏི་མ་ཏི་སླབ་མི་ཅིག་དེ་ར་ཐོན་དོ་ཟེར་ལགས། ཨ་ནི་འབདཝ་ད་ དེ་སྦེ་ཤེས་མི་ཐོན་འོང་ག་མི་ཤེས་ལགས། ཐོན་འོང་ད་ཤེས་འོང་ཤེས་འོང་། ང་བཅས་ལུ་ཁྲིམས་དང་ལས་ཁུངས་ལས་སྡེ་ང་བཅས་ར་གི་ལྷན་ཁག་ཏེ་གཙུག་སྡེ་ཅིག་ལུ་ར་འབད་ཞུ་རུང་ཏེ་དེ་དང་བསྟུན་ཏེ་སྦེ་ཁྲིམས་ལེ་ཤ་འདུག། ཁྲིམས་ཀྱི་ཨམ་གཙོ་བོ་གཙོ་བོ་དེ་ར་རྩ་ཁྲིམས་ཆེནམོ་ཨིན་པས་ཟེར་ལགས། ཏེ་མཁས་མཆོག་འདི་ཚུ་གིས་རྐྱབ་ད་ལུ་ག་ར་རེ་རེ་བཞིན་དུ་གི་ཁུངས་བཀལ་ཏེ་ད་མཁས་མཆོག་འདི་ཏེ་ཚང་མ་ལཱ་ཁག་ཡང་རྐྱབ་འོང་། དེ་ང་བཅས་ཀྱི་རེ་བ་ཡང་མེད་ཟེར། གཙོ་བོ་གཙོ་བོ་ར་ང་བཅས་ར་བཅུད་བསྡུ་བ་ཅིན་རྩ་ཁྲིམས་ཆེནམོ་བཟུམ་སྦེ་ཨ་ནི་མཁས་མཆོག་འདི་ལེགས་ཤོམ་སྦེ་སྒྲིང་སྒྲི་སྦེ་ཡོད་པ་ཅིན་སྲིད་བྱུས་ཀྱི་ཕྱི་གི་རྒྱལ་ཁབ་དང་འབྲེལ་བ་འཐབ་པ་ཅིན་འདི་ཚུ་འབད་ཆོགཔ་མ་ཆོགཔ་འབད་བཏུབ་མ་བཏུབ་འཕྲལ་དང་ཕུགས་ཀྱི་མནོ་བསམ་བཏང་ཤེས་མི་ཅིག་ལགས། བཟོ་རིག་གི་མཁས་མཆོག་ཨིན་པ་ཅིན་ཏེ་ག་དེ་སྦེ་བཟོ་བཀོད་འདི་ཚུ་ག་དེ་སྦེ་འབད་བ་ཅིན་མ་འོངས་པ་ལུ་ག་དེ་སྦེ་འོང་ག་ཨ་ནི་ཚུ་མཁས་མཆོག་ཅིག། མཁས་མཆོག་འདི་ཚུ་གིས་ཏེ་སངས་རྒྱས་ཀྱིས་གསུངས་ཏེ་བཞག་དོ་བཟུམ་སྦེ་ལགས། ཏེ་ཐར་པ་འགྱོ་སའི་ལམ་སྟོན་ནི་ཅིག་མ་གཏོགས་ཅིག་ལུ་ཐར་པ་འགྱོ་ནི་འདི་གུ་ལྷོདཔ་ད་འདི་ནངས་པ་གནངས་ཚེ་སྲིད་ཚོགས་ཁོང་ར་ར་རག་ལས་ཟེར་ཞུ་ནི་སྦེ་ཨིན་ལགས། ཏེ་ཕྱག་ཁོང་གིས་ར་ཞུ་དགོ་ལགས། ཏེ་ལམ་སྟོན་འདི་ཏེ་ད་རེས་ཁོང་ར་གིས་བརྩམས་བརྩམསཔ་ཨིན་མས། ཏེ་ལེགས་བཅོས་ཨ་ཙི་རེ་འབད་ནི་ནང་ལུ་ཁོང་གིས་རྒྱབ་རྟེན་སྦེ་ཕུལ་ནི་མ་གཏོགས་ཅིག་ལུ་ཨིན་ཅི་མིན་ཅི་ཁོང་གིས་མཁས་མཆོག་སྦེ་ཁོང་གིས་ག་ར་ཚང་ཀུན་ཚང་སྦེ་གྲ་སྒྲིག་སྦེ་བཟོ་སྤྲོད་ནི་འབད་བ་ཅིན་འདི་མར་ལས་སྲིད་ཚོགས་ཀྱིས་བཟོ་སྦེ་ཡར་ཕུལ་དགོ་པས་མིན་འདུག། ཡར་ལས་བཟོ་སྦེ་མར་གནང་ད་རུང་བཏུབ་པས་ཟེར་ལགས། ལགས་སོ། མཁས་མཆོག་ཚུ་གིས་དབྱེ་ཞིབ་འདི་ཚུ་གནང་ཕྱི་གསལ་ནང་གསལ་ཚུ་རྐྱབ་ཚརཝ་ད་ལུ་ཁོང་གིས་ཞིབ་རྟོག་དང་འཁྲིལ་ཏེ་གིས་སྦེ་ཡང་ཅིན་འོས་འབབ་ཡོདཔ་དང་མེདཔ་ལུ་གཞི་བཟུང་སྟེ་གིས་སྦེ་ལ་ལུ་ཆ་མེད་འགྱོ་འོང་ག་ཟེར་ལགས། ཁས་བླངས་ལ་ལུ་ཅིག་ཡང་ཅིན་ཆ་མེད་འགྱོ་མི་འདི་ཚུ་ལོག་བཅའ་ཁ་བཅོ་ཁ་རྐྱབ་སྟེ་གིས་སྦེ་སྲིད་ཚོགས་འདི་ཚུ་ལུ་ལོག་བཟོ་ནི་གི་གོ་སྐབས་རེ་གནང་འོང་ག་ཟེར་ལགས། ད་ནི་མི་སེར་གྱི་ཁེ་ཕན་ལུ་སྦེ་ང་བཅས་ཞུ་དགོ་པས་ཞུ་ནི་སྦེ། ང་བཅས་སྲིད་ཚོགས་ཚུ་དང་གཅིག་ཁར་གསུང་གྲོས་ལེགས་ཤོམ་སྦེ་གནང་མི་སྐབས་སུ་ལུ་ཡང་ཏེ་དེ་སྦེ་ར་ཡོད་ཞུ་ནི་སྦེ་ཨིན་ལགས། ད་ཡར་ཕུལ་ཚར་ཞིནམ་ལས་དེ་ནང་བཅོ་ཁ་རྐྱབ་ནི་མེད། དེ་དང་གཅིག་ཁར་དེ་གི་རྒྱབ་ཁུངས་བཀལ་ས་མེད། ང་བཅས་ར་མཁས་མཆོག་འདི་ཚུ་གིས་གཟིགས་པའི་སྐབས་སུ་ལུ་དུམ་གྲ་རེ་དོགས་པ་ཡོད། སྟབས་བདེཝ་མ་བདེཝ་རེ་ཡོད་པ་ཅིན་ཏེ་དེ་ཚུ་དོགས་སེལ་ཕུལ་ནི་གི་གོ་སྐབས་ཡོད་ཞུ་ནི་སྦེ་ཨིན་ལགས། དེ་ཚུ་གི་རྒྱབ་ཁུངས་བཀལ་ནི་གི་གོ་སྐབས་ཡོད་ཟེར། ལགས་ལགས། རྒྱབ་ཁུངས་འདི་སྲིད་ཚོགས་ཀྱི་ཨོང་ལགས། སྲིད་ཚོགས་ཁོང་ར་ལུ། ཨོང་ལགས། སྲིད་ཚོགས་ཀྱི་རྒྱབ་ཁུངས་བཀལ་ཏེ་གིས་སྦེ་ཐོན་སོངཔ་སྦེ་སྲིད་ཚོགས་ཀྱི་རྒྱབ་ཁུངས་བཀལ་བའི་སྒང་ལས་རོགས་ཁོང་ར་གིས་བཟོ་མི་འདི་བདེན་པའི་ར་རྒྱབ་ཁུངས་བཀལ་ནི་ཨིན་པས་པ་ལགས། ཏེ་མཁས་མཆོག་གིས་དབྱེ་ཞིབ་འདི་གནངམ་ད་ལུ་འོས་འབབ་མེདཔ་སྦེ་ཐོན་སོངཔ་སྦེ་སྲིད་ཚོགས་ཀྱི་རྒྱབ་ཁུངས་འདི་བཀལཝ་ད་ལུ་བདེན་པའི་ཡར་སོངཔ་འདྲཝ་ཅིག་འབད་བ་ཅིན་ཏེ་ནི་ག་ལུ་གདམ་ནི་ཨིན་ན་ཟེར་མི་ཅིག་མཁྱེན་དགོ་ནི་མས་ལགས། ད་དེ་གུ་ར་ལྷོད་པའི་སྒང་ལས་འདི་དེ་བཟུམ་གུ་སྲིད་ཡང་མི་སྲིད་སྨོ་ཟེར་ང་གིས་རེ་བ་དེ་སྦེ་ར་བསྐྱེད་དོ་ཞུ་ནི་སྦེ། དེ་བཟུམ་སྦེ་ཐོན་སོངཔ་འདྲཝ་ཅིག་འབད་བ་ཅིན་སྲིད་ཚོགས་ཀྱི་རྒྱབ་ཁུངས་བཀལ་མི་འདི་རུང་རྒྱབ་ཁུངས་འོས་འབབ་བལྟ་དགོ་པས་པ་ལགས། མཁས་མཆོག་གི་རྒྱབ་ཁུངས་བཀལ་མི་འདི་འོས་འབབ་བལྟ་དགོ་པས་པ་ལགས། ཏེ་ཨ་ནི་འོས་འབབ་གཉིས་ལུ་གཟིགས་ཞིནམ་ལས་ཐག་བཅད་དགོ་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་ཁྲིམས་ཁང་ལུ་ཐུག་སྟེ་སྦེ་ནཱ་གིས་འབད་བ་ཅིན་ནཱ་ར་བདེན་ཟེར་སླབ་འོང་། ང་གིས་འབད་བ་ཅིན་ང་ར་བདེན་ཟེར་སླབ་འོང་། ཏེ་དྲང་དཔོན་བཟུམ་ཅིག་གིས་སྦེ་ཏེ་དེ་ནང་ལུ་འོས་འབབ་བལྟ་དོ་བཟུམ་སྦེ་ཏེ་འོས་འབབ་བལྟ་དགོ་པས་ཞུ་ནི་སྦེ་ཨིན་ལགས། ལགས། ད་ཚོགས་ཆུང་གི་ཁ་ཐུག་ལས་དབྱེ་ཞིབ་གནང་དགོཔ་འདི་ཚུ་གནང་། འབད་དགོ་མཛད་དགོཔ་བཅའ་དགོཔ་འདི་ཚུ་ག་ར་རིམ་པ་མཇུག་བསྡུ་ཚརཝ་ད་ལུ་ད་ཧེ་མ་ཐོན་ཡི་ཟེར་ཞུ་ནི་མེད་ལགས། ད་རེས་ཐོན་སྲིད་ག་ཡང་མི་ཤེས་ལགས། ཧེ་མ་ཁྲིམས་འགལ་མེད་མི་ཚུ་ད་རེས་ཁྲིམས་འགལ་གྱི་གནས་སྟངས་གུ་ཐུག་དོ་བཟུམ་སྦེ་ཧེ་མ་མེད་མི་ཚུ་ད་རེས་ལེ་ཤ་ཐོན་སྦེ་སྦེ་འོས་འབབ་མེད་པའི་གི་ཁས་བླངས་ཅིག་སྦེ་ཐོན་སོང་པ་ཅིན་སྲིད་ཚོགས་འདི་ལུ་ཡང་ཅིན་བཙག་འཐུ་གི་ཁ་ཐུག་ལས་དང་ལེན་ཅིག་སོ་སོ་སྦེ་མཛད་འོང་ག་ཟེར་ལགས། ཡང་ཅིན་མཁས་མཆོག་ཚུ་གི་ཁ་ཐུག་ལས་རྒྱབ་སྣོན་རེ་བཀོད་ཁ་བཀོད་བསླབ་བྱ་རེ་རྐྱབ་སྟེ་གིས་སྦེ་ལོག་བཅའ་ཁ་བཅོ་ཁ་རྐྱབ་ཚུགས་པའི་གི་གོ་སྐབས་ཅིག་ཕུལ་དགོ་ནི་ཨིན་པས་མེན་ན་ཟེར་ལགས། ད་ཨ་ནི་འདི་ང་ད་ལྟོ་ཞུ་དོ་བཟུམ་སྦེ་ཨིན་ལགས། སྟབས་མ་བདེཝ་ཡོད་མི་འདི་ཨ་ནི་ག་ར་སེལ་འོང་ཟེར་ཞུ་མི་འདི་ཨ་ནི་ཨིན་ལགས། ཨ་ནི་འབད་ཞིནམ་ལས་ད་ང་བཅས་ར་ནཱ་གདོང་ཁར་བཀལཝ་ཅིག་ཨ་ནི་མི་བཏུབ་པས་ཨ་ནི་མི་བཏུབ་པས་ཟེར་མི་ཅིག་ད་ཨ་ལུ་ཆུང་ཆུང་རྐྱབ་དོ་བཟུམ་སྦེ་མཐར་འཁྱོལ་མི་འདི་ཡར་བཀལ་མཐར་མ་འཁྱོལ་ནི་མར་འཐུ་བཏང་ནི་མེན་མས། མཐར་མ་འཁྱོལ་མི་ཨ་ཙི་རེ་སྟབས་མ་བདེཝ་ཡོད་མི་ཚུ་ག་དེ་སྦེ་སྨོ་རྒྱབ་ཁུངས་བཀལ་བཅུག་སྦེ་ཡང་ཅིན་ལེགས་བཅོས་འབད་ནི་ཡང་ཅིན་དེ་ནང་ལས་ཕར་བཏོན་བཞག་ནི་ཕྱིར་འབུད་འབད་ནི་ཨ་ནི་སྦེ་ཨིན་སྨོ་ཟེར། ད་ལྟོ་ཐད་ཀར་སྦེ་ཞུཝ་ད་ལུ་ང་གིས་འོང་ཟེར་མི་འདི་ཨ་ནི་ལགས། ག་ཅི་ཟེར་བ་ཅིན་ང་ཡང་ཕར་ཨ་ནི་སྦེ་ཚོགས་ཆུང་ནང་སྦེ་ང་གིས་འགོ་དང་མཇུག་ལས་ག་ར་ཧིང་སངས་ས་སྦེ་ང་ར་བཅའ་མར་མ་གཏོགས་ནི་འདི་གིས་ཏེ་ང་བཅས་ར་གི་ཧེ་མ་གི་ལོ་རྒྱུས་འདི་ཚུ་སྦེ་གུ་གཞི་བཞག་སྟེ་སྦེ་ཞུཝ་ཨིན་ཞུ་ནི་སྦེ་ཨིན་ལགས། དེ་ནང་ལུ་མཁས་མཆོག་ར་འབད་རུང་མ་བཏུབ་བཏུབ་སྦེ་ཡོད་པའི་གི་ལོ་རྒྱུས་ཨིན་པས། དེ་ཚུ་གི་ཕྱག་ལཱ་མཛད་ཐངས་ལས་འབད་རུང་རིམ་པ་ཚུ་མ་བཏུབ་བཏུབ་སྟེ་མ་བཏུབ་བཏུབ་སྦེ་སྒྲིག་སྟེ་ཡོད་པའི་གི་ལོ་རྒྱུས་ཨིན་པས་ཟེར། ཨིནམ་ད་ལུ་མཁས་མཆོག་ཟེར་བའི་སྒང་ལས་ད་རེས་ལོ་རྒྱུས་རེ་གོ། ཏེ་ཨིན་དེ་སྦེ་ར་ཨིན་སྨོ་ཟེར་མནོ་ཡི་ལགས། བཙག་འཐུ་གི་ཁ་ཐུག་ལས་ང་བཅས་ར་གི་མཁས་མཆོག་བཟོ་རིག་གི་འབད་རུང་དཔལ་འབྱོར་གྱི་འབད་རུང་དངུལ་འབྲེལ་གྱི་འབད་རུང་མི་སྡེ་གི་ག་ཅི་གི་མཁས་མཆོག་ར་འབད་རུང་ང་བཅས་རྒྱལ་ཁབ་ནང་ཡོད་མི་གི་མཁས་མཆོག་ཚུ་ཨིན་པའི་གི་ལོ་རྒྱུས་འདུག་ཟེར། ཨ་ནི་ཨིན་པ་ཅིན་ང་བཅས་ར་རྒྱལ་ཁབ་ནང་ཡོད་པའི་གི་མི་ངོམ་ཅིག་ལུ་བཙག་འཐུ་ནང་ལུ་བཅའ་མར་གཏོགས་ཏེ་གི་སྦེ་ཚོགས་རྒྱན་བཙུགས་ནི་གི་ཐོབ་དབང་འདུག་ཟེར། ཨ་ནི་འབདཝ་ད་སྲིད་དོན་དང་སྲིད་དོན་གྱི་དབང་ལུ་ཐལ་ཏེ་གི་སྦེ་འབྲེལ་བ་ཡོདཔ་དང་མེདཔ་གི་གནས་སྟངས་རེ་མི་ཤར་ག་ཟེར་གི་ཚ་གྱང་བཤད་མི་འདུག་ལགས། དེ་ཅིག། ད་ཨ་ནི་དེ་དེ་སྦེ་ཐུགས་ཀྱི་ཚ་གྱང་བཞེས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཏེ་ང་བཅས་ར་ག་ར་གིས་དེ་བཟུམ་སྦེ་དོགས་པ་ཟ་སྡོད་པ་ཅིན་ང་བཅས་ཀྱི་གཞུང་གི་ཕྱག་ཡང་ཞུ་མི་བདེ་ནི་མས་ཟེར་ཨིན་ལགས། ད་ཨ་ནི་འབད་ཞིནམ་ལས་ང་བཙག་འཐུ་ལྷན་ཚོགས་ནང་ཕྱག་ཞུ་དོ་ལགས། ང་ལུ་ཡང་ཚོགས་རྒྱན་ཅིག་བཙུགས་ནི་གི་རང་དབང་ཡོད་ཟེར། ཏེ་དེ་ང་གིས་ག་འོས་འབབ་འདུག་ག་ག་ལེགས་ཤོམ་འདུག་ག་ཨ་ནི་ལུ་བལྟ་སྟེ་སྦེ་ང་གིས་ཚོགས་རྒྱན་ཕུལ་ནི་གི་ཚོགས་རྒྱན་ཅིག་ཕུལ་ནི་གི་དབང་ཚད་ང་ལུ་ཡང་ཡོད་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་མཁས་མཆོག་འདི་ཚུ་ལྷོདཔ་ད་ལུ་དེ་ཆ་དང་ཕྱོགས་རིས་མི་བཟུང་སྨོ་ཟེར་མི་འདི་ང་བཅས་ག་ར་གིས་ཏེ་ ཨའོ་ཁོ་འདི་ཤེས་པའི་མཐོང་མི་ཨིན་ཟེར་མོ་འདི་སླབ་ཤེས་ཉན་ཤེས་ཨིན་ཟེར་དེ་གིས་དེ་སྦེ་མི་འབད་ཟེར་མི་འདི་ང་བཅས་ཆ་ཁྱབ་ཀྱིས་གཞན་བློ་ཐེབས་སྦེ་གཏད་དགོཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ནམ་རྒྱུན་ག་དེ་བཟུམ་སྦེ་སྟབས་བདེཝ་མ་བདེཝ་ཡོད་པ་ཅིན་ང་བཅས་ཧེ་མ་ལས་ར་ཏེ་ང་བཅས་ར་རོགས་ང་བཅས་ཀྱིས་འདི་ཚུ་ཏེ་སྒྲིག་གཞི་འདི་ཚུ་ག་ར་ཏེ་བཟོ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་ལོ་ཁེ་ཕན་བརྟག་དཔྱད་ཀྱི་ཏེ་ཡི་གུ་འདི་ཚུ་ནང་ལས་ཏེ་ང་བཅས་འགོ་བཙུགས་ཏེ་སྦེ་ཏེ་དེ་གུ་ལུ་ཏེ་མཚན་རྟགས་འདི་ཚུ་བཀོད། ཏེ་ང་ལུ་དེ་བཟུམ་ང་སྲིད་ཚོགས་དང་གཅིག་ཁར་འབྲེལ་གཏོགས་མི་ངེ་གི་མི་སྲིད་ཚོགས་དང་བཅའ་མར་གཏོགས་མི་མེད་ཟེར་མི་འདི་ཚུ་ནང་ཧིང་སངས་ས་སྦེ་བཟོ་སྦེ་ཏེ་ཧིང་སངས་ས་ཡོད་མི་འདི་ཚུ་ང་བཅས་ཀྱིས་བཅའ་མར་གཏོགས་བཅུག་དེ་ནང་ལུ་དེ་སྦེ་བསྐོ་བཞག་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཞིནམ་ལས་ད་ད་ལྟོ་ཨ་ནཱ་མི་མང་གི་སྦུག་ལུ་ང་བཅས་གཉིས་ཐོན་མི་ག་ལས་ང་བཅས་གཉིས་ང་བཅས་ར་གཉིས་རྐྱངམ་ཅིག་མེན་པར་འབད་བཞག་ག་མནོ་ང་བཅས་གཉིས་མེན་པར་མི་སེར་གྱིས་བལྟ་དོ་སྨ་རེ་ཟེར་ག་ལས་ཨ་ཙི་ཙི་སེམས་དྲན་དྲན་སུ་ཅིག་འདུག། མི་གི་སྦུག་ལུ་ཕར་དྲག་པའི་སྦུག་ལས་དྲགཔ་ཟེར་རེ་སྐྱེ་ག་ལས་ཏེ་ཧེང་སྐལ་ར་ཏེ་ང་གིས་འབད་ནི་འདི་དེ་ལུ་འདི་དོགས་པ་ཟ་དགོཔ་མེད། ཝའི་ཁོ་ཨ་ནི་འབད་མི་ད་ག་ཟེར་མནོ་རུང་རྩ་ལས་འབད་མི་ད་ཞུ་ནི་སྦེ་ཨིན་ལགས། རིག་པ་ཐེབས་ཅིག་སྟོན་འོང་ཟེར། ཨ་ནི་འབད་ཞིནམ་ལས་ང་བཅས་དོགས་པ་ཟ་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། གནས་སྟངས་དེ་བཟུམ་མའི་གི་གནས་སྟངས་གུ་ཐུག་སྟེ་འབད་རུང་ཏེ་དེ་བསྟུན་ཏེ་སྦེ་གི་ལམ་ལུགས་དང་སྒྲིག་གཞི་ཚུ་སྒྲིང་སྒྲིང་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ཅི་འདི་མི་ག་ར་གི་དྲི་བ་འདི་ཨིན་པས་ལགས། ད་ཁས་བླངས་ཕྱི་གསལ་ནང་གསལ་རྐྱབ་ནི་གི་འགན་ཁུར་ཅིག་བཙག་འཐུ་ལྷན་ཚོགས་གུ་ར་ཕོག་ཅི་ག་མ་ཟེར་ལགས། ད་ཅི་ཁས་བླངས་ལེན་ནི་འདི་ཁས་བླངས་བསྡུ་ལེན་འབད་ནི་འདི་བཙག་འཐུ་གི་ཁྲིམས་ནང་ཡང་ཡོདཔ་སྦེ་གསུངས་གནང་སྟེ་ཨིན་དེ་གིས་འབད་རུང་ཁས་བླངས་འདི་ཚུ་འོས་འབབ་ཡོདཔ་དང་མེདཔ་གི་ཕྱི་གསལ་ནང་གསལ་རྐྱབ་ནི་གི་འགན་ཁུར་ཅིག་བཙག་འཐུ་ལྷན་ཚོགས་ལུ་ཕོག་ཅི་ག་སྨོ་ཟེར་མི་གི་དོགས་པ་ཆགས་མི་དང་དྲི་བ་བཀོད་མི་ལེ་ཤ་ཅིག་ར་ཐོནམ་མས་ལགས། དེ་ཅིག་མཇུག་ཅིག་དེ་ཅིག་གསལ་གནང་ཟེར། ད་ང་གིས་མང་ཤོས་ཅིག་ཁར་ར་དེ་སྦེ་ར་ཞུ་དོ་ཞུ་ནི་སྦེ་ཨིན་ལགས། སྤྱིར་བཏང་དམངས་གཙོ་གི་ལམ་ལུགས་འཛམ་གླིང་ནང་ལུ་བཟུམ་འབད་བ་ཅིན་རུང་དམངས་གཙོ་གི་ལམ་ལུགས་རྙིང་ཤོས་དམངས་གཙོ་གི་ལམ་ལུགས་སྦོམ་ཤོས་འདི་ཚུ་ནང་ལུ་ཕར་འབད་བ་ཅིན་རྒྱལ་ཁབ་ར་སྦོམ་དཔལ་འབྱོར་གོང་འཕེལ་ར་མར་ཡར་ཕར་ཡར་སོང་ཞིནམ་ལས་ལོ་ལྔ་འདི་ནང་ལུ་སྟབས་མ་བདེཝ་ཆགས་ད་རུང་བྱེམ་གནམ་མེད་ས་མེད་ཕོག་པས་ལགས། ང་བཅས་རྒྱལ་ཁབ་འདི་ཆུང་ཀུ་ཅིག་སྦེ་ད་ལྟོ་ཏེ་ང་བཅས་ར་དཔལ་འབྱོར་གྱི་གོམ་པ་མདུན་དུ་བཟའ་མི་སྐབས་སུ་ལུ་ནམ་དུས་ལུ་འབད་ག་ལས་དུམ་གྲ་ཅིག་ཚ་ཁ་ཚུད་རུང་དེ་གིས་ཡར་སེང་སེ་སྦེ་འགྱོ་ནི་ཅིག། དུམ་གྲ་ཅིག་ཚ་ཁ་མ་ཚུད་རུང་དེ་གིས་ལོག་ཡར་ལོང་ཐལ་བ་ལཱ་ཁག་འདུག་ཟེར་ང་བཅས་ར་ཚོར་སྣང་ཨ་ནི་སྦེ་བྱུང་ཡི་ཟེར། ཨ་ནི་འབད་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཞིབ་དཔྱད་འབད་དེ་སྦེ་ཨ་ནི་ཚ་ཁ་ཚུད་ཨ་ནི་འབད་ཨ་ནི་འབད་ཟེར་འདི་འོས་འབབ་ར་མེད་ཞུ་ནི་སྦེ་ལགས། དེ་འབདཝ་ད་བཙག་འཐུ་ལྷན་ཚོགས་ཀྱིས་ཨ་ནི་ཚུ་བཏུབ་པས་ག་མི་བཏུབ་པ་འོས་འབབ་འདུག་ག་མིན་འདུག་ག་བལྟ་ནི་འདི་ཏེ་ང་གིས་འབད་བ་ཅིན་དེ་ཧེ་མ་ལས་ལམ་ལུགས་འདི་ལམ་ལུགས་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཁོང་དོ་དན་གྱི་ཡི་གུ་འདི་བཙུགས་པའི་སྐབས་སུ་ལུ་ཏེ་ཁོང་གིས་ཁས་བླངས་གསལ་བསྒྲགས་འདི་ཚུ་ང་བཅས་ལུ་བཙུགས་དགོ་ཞུ་ནི་སྦེ། ཏེ་ཁས་བླངས་གསལ་བསྒྲགས་འདི་ང་བཅས་ལུ་བཙུགསཔ་ད་ད་ཅི་ང་ཞུ་དོ་བཟུམ་སྦེ་ཝ་ང་བཅས་ནཱ་སྲིད་ཚོགས་ནང་མི་ཤོང་མས་ཁྱེད་ཡི་ད་བཞག་གནང་ཟེར་རྩ་ལས་ར་མེན། ང་བཅས་ཀྱིས་ཕར་ཕུལ་མི་ཡིག་ཆ་འདི་བཏུབ་པས་ག་མི་བཏུབ་པས་ག་གཟིགས་གནང་ཟེར་ར་ཨིན་སྨོ་ཟེར། ཏེ་ཡིག་ཆ་ཅིག་བཙུགས་དགོ་པའི་སྒང་ལས་ཡིག་ཆ་འདི་དོན་དག་མེད་པ་མེན་པ་འདི་དོན་དག་རྒྱབ་ཁུངས་ཅིག་ཡོད་པ་སྨོ་ཤིག་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་སྔོན་མ་ཏེ་ང་བཅས་དང་ཁྱད་ཆོས་མེད་ནི་འདི་གིས་ང་བཅས་ཀྱི་བཅའ་ཁྲིམས་ནང་ལུ་ག་ཡོད་མི་འདི་ཀ་ཟེར་ཀ་ཁ་ཟེར་ཁ་བཏགས་ཏེ་སྦེ་དེ་གི་བཅའ་ཁྲིམས་འདི་ང་བཅས་ར་བཅའ་ཁྲིམས་དང་འདི་ཚུ་གི་གོ་བ་ལེན་ཐངས་ཡང་ཨ་ཙི་རྒྱ་ཆེ་ཏོག་ཏོ་སྦེ་དགོ་པས་པ་ལགས། ཕར་ཆ་མཉམ་ར་ཡོད་ཚད་མེད་ཚད་བཅའ་ཁྲིམས་བཙུགས་ཏེ་བཅའ་ཁྲིམས་ཀྱི་ཀི་ཏབ་སྒལ་ཏོ་གུ་འབག་དགོ་པའི་གདོང་ཁ་གུ་འགྱོ་ནི་མས་པ་ལགས། ཏེ་ཨ་ནི་འབད་ཞིནམ་ལས་ཨ་ནི་འདི་ཚུ་ནང་ད་དེ་སྦེ་མེན་པས་ཟེར། རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཞིནམ་ལས་ཏེ་རོགས་ལཱ་འབད་ཐངས་བཅའ་ཐངས་འདི་ཚུ་བསྟན་པའི་སྒང་ལས་ང་བཅས་ཀྱིས་ནཱ་ལས་ཏེ་འདི་ལྟ་རྟོག་འབདཝ་ད་ལུ་ཨ་ཙི་ཙི་རོགས་ལྟ་མ་ང་བཅས་ཀྱིས་མ་ཤེས་པར་གོ་བ་ལེགས་ཤོམ་སྦེ་ལེན་མ་ཚུགས་པར་ཏེ་འདི་ཚུ་རོགས་བཏུབ་མི་འདི་མ་བཏུབ་སོང་ནི་ཉེན་ཁ་འདུག། རོགས་ཤེས་མི་ཅིག་གིས་འབད་བ་ཅིན་ཏེ་སྟབས་བདེ་ནི་མས་ཟེར་ཏེ་ང་བཅས་ཀྱིས་ཚོགས་ཆུང་འདི་ཨ་ནི་སྦེ་བཙུགས་བཙུགསཔ་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་གིས་ད་ཅི་ཞུ་དོ་བཟུམ་སྦེ་རྐྱེན་སྣ་འདི་འབྲུག་རྒྱལ་ཁབ་ནང་དང་ཕུ་ལས་ར་ཡོད། ཏེ་སྐབས་ཅིག་ཁར་ལུ་ཏེ་འདི་ང་བཅས་རྙོག་འཛིང་ཨིན་ཟེར་ཐོན་སོང་ཞིནམ་ལས་ད་ད་རེས་ནངས་པ་རྐྱེན་སྣ་མཐོངམ་ད་རྐྱེན་སྣ་སྦེ་མ་མཐོང་བར་རྙོག་འཛིང་སྦེ་མཐོང་ཡར་སོངམ་མ་གཏོགས་ཅིག་ལུ་ཧོན་དུ་འདི་དང་ཕུ་ལས་ར་འབྲུག་རྒྱལ་ཁབ་ནང་སྐྱེས་ཏེ་འདུག། ད་རེས་སྐྱེས་ཏེ་ཡོད་དོ་བཟུམ་སྦེ་ཁས་བླངས་གསལ་བསྒྲགས་བཙག་འཐུ་ལྷན་ཚོགས་ལུ་ཕུལ་ནི་འདི་བཙག་འཐུ་གི་དམངས་གཙོ་གི་ལམ་ལུགས་འདི་གཞི་བཙུགས་པའི་སྒང་ལས་ར་ཡོད། ད་རེས་དུས་ཅི་རྐྱངམ་ཅིག་འགོ་བཙུགས་བཙུགསཔ་མེན་ཟེར་ཨ་ནི་ཅིག་ང་གིས་ནཱ་ལུ་གསོལ་འདེབས་སྦེ་ཞུ་ནི་སྦེ་ཨིན་ལགས། ཁས་བླངས་གསལ་བསྒྲགས་འདི་ཚུ་བཙག་འཐུ་ལྷན་ཚོགས་ལུ་ཕུལ། བཙག་འཐུ་ལྷན་ཚོགས་ཀྱི་སྐབས་ཐོག་ལས་ཕྱི་གསལ་ནང་གསལ་རྐྱབ་ནི་འདི་དེམ་ཅིག་སྦེ་བཞག་པའི་ཤུལ་གནད་དོན་སོ་སོ་ཅིག་འདི་གོ་བརྡ་གི་ལས་རིམ་གཅིག་གཉིས་ཅིག་ད་རེས་གདམ་ཁ་རྐྱབ་སྟེ་གིས་སྦེ་ཡོད་ལགས། གཅིག་འདི་ཨིན་པ་ཅིན་མ་གཞི་བཙག་འཐུ་འགོ་བཙུགས་པའི་གི་ནམ་དུས་ལས་ར་འགོ་བཙུགས་ཆོས་ཕྱོགས་ཀྱི་ལས་རིམ་ཚུ་འབད་ཆོགཔ་དང་མ་ཆོགཔ་འབད་ཆོགཔ་དང་མ་ཆོགཔ་གུ་སྦེ་མི་ག་ར་གིས་ཧ་ཡང་དེ་སྦེ་ར་གོ་ནུག་ལགས། ནང་པ་ཆོས་ལྡན་གྱི་རྒྱལ་ཁབ་ནང་ཆོས་ཕྱོགས་ཀྱི་ལས་རིམ་ཡང་འབད་མི་ཆོག་ཟེར་ཁོང་བ་དབང་ཆེཝ་མིན་འདུག་ཟེར། ད་རེས་དོགས་པ་ཆགས་མི་དེ་སྦེ་ར་འདུག་ལགས། ཨ་ནི་འབདཝ་ད་འབད་མ་ཆོགཔ་སྦེ་ར་ཨིན་ན་ཟེར་ལགས་ཏེ། ད་ཨ་ནི་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར། ཨ་ནི་རྐང་ཁྲི་འདི་གུ་སྡོད་དེ་ར་ང་གིས་ཚར་ལེ་ཤ་བསལ་ཡི་ལགས། ད་དེ་སྦེ་ཞུཝ་ད་ལུ་ཏེ་ཐུགས་ཁར་གནམ་མ་ཆེ་ཞུ་ནི་མེད། ཏེ་ཨིན་མི་འདི་ཨིན་ར་ཟེར་ཞུ་དགོ་པས་ཟེར། ང་ཡང་ འབྲུག་རྒྱལ་ཁབ་ཀྱི་མི་ར་ཨིན། ནང་པ་ཆོས་ཀྱི་ཏེ་རང་གི་ཚོགས་སྡེ་བསོད་ནམས་ཀྱིས་མ་གྲུབ་པར་ཏེ་ཆོས་སྡེ་ལུ་བཞུགས་མི་ཅིག་ལུ་སྐྱེ་མ་ཚུགས། ཨིན་དེ་འབད་ཟེར་རུང་ཆོས་ལུ་དད་པ་ཡོད་མི་ཅིག་ར་ཨིན། ནཱ་ལས་མར་དེ་འབད་ཆོག་མ་ཆོག་ཟེར་ཏེ་མགྲིན་ཚབ་པས་སླབ་དགོཔ་ཐོནམ་ད་ང་ཁ་ཡང་གནམ་མེད་ས་མེད་ཟུག་རྐྱབ་མས་ཟེར། ཨིནམ་ད་ལུ་ང་བཅས་ཁ་ཐུག་ལས་འབད་ཆོག་འབད་མ་ཆོག་ཟེར་རྩ་དང་པོ་ལས་ར་བཀའ་སྦེ་མེན་ཟེར་གསོལ་བཏབ་སྦེ། མཛད་མི་འདི་ཨ་ནི་ཚུ་འདི་ཚུ་མཛད་ད་པ་ཁྱད་མིན་འདུག་ཟེར། སྟབས་བདེཝ་མ་བདེཝ་འདི་ཚུ་ང་བཅས་ཁ་ཐུག་ལས་ཆོས་ཕྱོགས་ཀྱི་ལས་རིམ་ད་དཔེ་བཟུམ་ཅིག་འབད་བ་ཅིན་ནངས་པ་གནངས་ཚེ་ང་བཅས་ཀྱི་བཙག་འཐུ་འདིའི་སྐབས་སུ་ལུ་སྤུ་ན་སྒྲོམ་ཆེན་རན་འོང་ག་ཡང་མི་ཤེས་ལགས། ག་ཏེ་གུ་ཏེ་གི་ཚེས་བཅུ་འདི་ཚུ་རན་འོང་ག་མི་ཤེས། འདི་ཚུ་ལོ་ལྟར་གྱི་ཨིན་མས་ལགས། རོགས་དང་ཕུ་ལས་མཛད་མཛདཔ་ཨིན་མས། འདི་ཚུ་ལུ་ང་བཅས་བཀག་ཆ་མེད་ཟེར་ཞུ་ནི་ཨིན་ལགས། ད་ང་བཅས་ར་དེ་བཟུམ་སྦེ་ལུང་ཕྱོགས་གཡུས་ཕྱོགས་ཀྱི་སྔར་སྲོལ་ལམ་ལུགས་ཨིན་མས། དེ་ཚུ་ཡང་ང་བཅས་བཀག་ཆ་མེད་ཟེར་ཞུ་ནི་ཨིན་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ང་དེ་སྦེ་ར་ཞུ་དོ་ལགས། གློ་བུར་གྱི་ད་བླམ་སྦོམ་ཅིག་བྱོན་ནུག་སྨ་རེ་ཟེར། སྦྱིན་བདག་འབྱོར་པར་བརྟེན་ཅིག་གིས་བླམ་སྦོམ་ཅིག་བྱོན་ནུག་ཟེར་དེ་ནང་དབང་ཅིག་བཙུགས་གེ་ཟེར་ག་ལས་ཏེ་མི་སྟོང་ཕྲག་སྦེ་གཅིག་ཁར་འཛོམས་ཆེ་བ་ཅིན་ཏེ་ཨ་ནི་ག་ཏེ་ལས་འཆར་གཞི་མ་བརྩམ་མས་པ་ལགས། ནངས་པ་གནངས་ཚེ་ཨ་ནི་བཟུམ་ནང་ལུ་དོ་འགྲན་འབད་བའི་ག་ལས་མི་སྤུངས་ས་ལུ་མི་གིས་དེ་ནང་ལས་ཁེབ་ས་ཅིག་མི་ཐོན་ག་ཟེར་མནོ་སྟེ་སྦེ་དེ་ནང་གྲལ་གཏོགས་འབད་འོང་ལགས། དེ་ནང་ལས་སྦེ་གྲལ་གཏོགས་འབད་བའི་ག་ལས་ཁོ་ཨ་ཕི་ནང་འགྱོ་ཐབས་མི་ཆོད། ཁོ་གིས་ཨ་ནཱ་འགྱོ་ནུག་ཟེར་ག་ལས་དེ་ནང་ཉོགས་བཤད་ཅིག་ཐོན་པ་ཅིན་ལྟ་མ་སྦྱིན་བདག་འབྱོར་པ་ཅན་ནི་ང་བཅས་ཀྱིས་འབོ་སྦེ་ཏེ་ངག་བརྗོད་ལེན་དགོ་པའི་དོན་ཁོ་གུ་ལྷོད་འོང་ལགས། བླམ་བྱིན་རླབས་ཅན་ནི་ཞུ་སྦེ་བླ་མ་ད་མེན་ངག་བརྗོད་འབད་ཤིག་ཟེར་མི་འདི་ལེན་དགོཔ་ཐོན་འོང་ལགས། མ་འདི་མ་ང་བཅས་ཀྱིས་བདེནམ་ག་ཨིན་ན་རྫུནམ་ག་ཨིན་ན་སེལ་མི་ཚུགས་ལགས། ཨ་ནི་བཟུམ་ཐོན་མི་ག་ལས་ཏེ་དེ་བ་ཡང་ཏེ་ལགས་སྟབས་མ་བདེ་ཁག་ཁ་ཨིན་མས། ད་ལྟོ་ལས་ར་ང་བཅས་ཀྱི་ཆོས་ཕྱོགས་ཀྱི་ལས་རིམ་འདི་ཚུ་ཟེརཝ་ད་ལུ་ཨ་ནི་བཟུམ་གྱི་གློ་བུར་གྱི་མི་མང་དཔུང་འཛོམས་སྦོམ་སྦེ་འབད་དགོ་མི་གི་ཏེ་གློ་བུར་གྱི་འདི་ཚུ་མཛད་མ་གནང་། ཕར་ཤུལ་ཚུར་ཤུལ་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར། དེ་མ་ཨིན་མ་གི་ལོ་ལྟར་གྱི་ང་བཅས་ར་ག་ཅི་ར་འབད་དེ་འབད་ཟེར་ཅི་རུང་ར་ཏེ་འབད་ཐབས་མི་ཆོད་ཟེར་རྩ་ལས་ར་མེད་ཟེར། ཐ་ན་ལུ་ང་གིས་ཨ་ནེ་སྦེ་ཞུ་ཡི་ལགས། ནཝ་ཚཝ་ཅིག་ཐོན་པ་ཅིན་ཏེ་བཙག་འཐུ་གི་དུས་ཡུན་ད་ཁྱོད་ཤི་མ་སོང་སྨ་རེ་ཟེར་བཀའ་བཞག་པ་བཞག་ཚུགས་མེད་ལགས། ཏེ་ད་བཙག་འཐུ་གི་དུས་ཡུན་ཏེ་མི་བརྒྱ་འབད་མ་ད་ཟེར་བཞག་པ་བཞག་ཚུགས་མེད། དེ་ཚུ་འབད་དར་ད་གོ་ཞུ་ནི་མེད་ལགས། ཏེ་ཨ་ནེ་སྦེ་འབད་ཞིནམ་ལས་ཏེ་ང་བཅས་ར་བསླབ་པ་གཅིག་ལུ་གོ་བ་གཉིས་ཟེར་གོ་བ་ལེནམ་ད་ལུ་ཨ་ཙི་ལེགས་ཤོམ་སྦེ་ལེན་འདི་བཀའ་དྲིན་བསྐྱང་གནང་ཞུ་ནི་མེད་ལགས། ང་བཅས་ཀྱིས་འབད་མི་ཆོག་མས་འབད་ཆོག་མས་ཟེར་རྩ་ལས་ར་མ་ཞུ། མཛད་མ་གནང་ཟེར་ལགཔ་གཉིས་ཀྱིས་གཅིག་བཟོ་སྟེ་སྦེ་གསོལ་བཏབ་ཞུ་དོ་ཞུ་ནི་མེད་ལགས། མི་ཤི་སྐྱེལ་ཆེ་འདྲཝ་དེ་ལས་ལོ་ལྟར་གྱི་དུས་མཆོད་དང་ཚེས་བཅུ་འདྲཝ་ཚུ་འབད་བ་ཅིན་འདི་ལུ་བཀག་ཆ་འདི་མ་པ་ལས་མེད། ཨིན་རུང་དུམ་གྲ་ཅིག་འཛེམ་ཟོན་ཅིག་སྦེ་མཛད་དགོ་པའི་གི་དྲན་གསོ་གནང་མི་སྦེ་བཀའ་དྲིན་ཆེ་ཟེར་ལགས། ད་ཅི་མི་གི་ན་ཧིང་ཞུ་ཧིང་ལས་ཀྱི་ཐབས་ལམ་ཨིན་ལགས། ཁོང་གི་ཁ་ཐུག་ལས་ཅིག་ག་ཅི་ཞུཝ་སྨོ་ཟེར་བ་ཅིན་ཁོང་ར་ཕར་སྲིད་དོན་ནང་ལུ་འབྲེལ་གཏོགས་ཡོད་མི་གི་མི་འདི་བཅའ་མར་མ་གཏོགས་པ་ཅིན་ང་བཅས་ར་འདི་སྔར་ག་ཨིན་པས་ཧེ་མ་ག་ཨིན་པས་བཙག་འཐུ་གི་དུས་ཚོད་ཟེར་ལོགས་སུ་ཅིག་སྦེ་མ་བཟོ་བར་རང་འཇགས་སྦེ་ར་བཞག་ད་རུང་ཡང་འཐུས་པས། ག་ཅི་སྨོ་ཟེར་བ་ཅིན་རྒེད་འོག་ལྟེ་བ་ནང་འགྱོ་སྦེ་གནང་བ་ཅིག་ཞུ་ད་པ་ཅིན་འདི་གི་ནངས་པ་ལས་འགོ་འདྲེན་འཐབ་ད་ཆོག་པས། དེ་ནང་ལུ་ལྟ་རྟོག་ཚུ་དམ་དམ་སྦེ་གནང་མི་ཅིག་ག་ཡང་མིན་འདུག་ཟེར་གི་མི་གི་སྐྱོན་བརྗོད་ཅིག་དེ་སྦེ་འབདཝ་མས་ལགས། ཡོད་ཚད་ཅིག་སྦེ་གིས་འབདཝ་མས་ཟེར་ཞུ་ནི་མེན། རེ་རེ་གཉིས་གཉིས་ཀྱིས་འབད་མི་འདི་དར་ཁྱབ་ག་ཅི་ར་འགྱོ་བའི་སྒང་ལས་གནས་སྟངས་འདི་དེ་སྦེ་ར་ཡོདཔ་འདྲས་མནོ་བའི་གི་དོགས་པ་བཞེས་མི་འདུག་ལགས། དེ་ཅིག་ག་ཅི་ཟེར་འདུག་ལགས། ད་ཨ་ནི་འདི་ཅིག་འདི་ཨ་ནི་སྦེ་མི་སེར་གྱིས་དེ་སྦེ་ནཱ་བུ་ལུ་དྲི་བ་བཀོདཔ་ད་ལུ་གནམ་མེད་ས་མེད་ང་བཅས་ལུ་ངལ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཤ་ཚ་ཡི་ཁ་ལས་གཏམ་མི་ཐོན་མི་ཐོན་ཟེར། ཏེ་ང་བཅས་ཀྱིས་ནཱ་ལས་མར་ཞུ་མི་འདི་ཁོང་གིས་གསན་གསན་པའི་རྟགས་མཚན་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ར་ད་རིས་ནངས་པ་ཏེ་ལཱ་ཁག་སྦེ་འབྲུག་གཞུང་གི་དང་ཏེ་ནཱ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱིས་ཨ་ནི་བཟུམ་འགོ་འདྲེན་འཐབ་མི་འདི་ར་ཏེ་དམིགས་ཡུལ་ཨ་ནི་ང་བཅས་མི་སེར་ལུ་ཤེས་བཅུག་དགོ་ནི་འདི་ལགས། ཏེ་མི་སེར་གྱིས་ཤེས་ནུག་ཟེར་དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གནང་བ་ཅིག་ལེན་དགོ་པ་ཅིན་སྨོ་ཤིག་ལགས། ནཱ་ལུ་གནང་བ་ཅིག་ལེན་དགོ་གནང་བ་ལེན་དགོ་མི་འདི་ར་ཨ་ནི་འབད་ཐབས་མ་ཆོག་ཨ་ནི་འབད་ཐབས་མ་ཆོག་པ་ཨིན་མས་ཟེར་ང་བཅས་མི་གིས་དྲནམ་ཅིག་ཐེབས་ཏེ་འོང་ཟེར་མནོ་སྟེ་ལགས། ཏེ་གནང་བ་ཡང་ག་ནི་ཡང་མ་ཞུ་བ་ཅིན་ང་བཅས་མི་ལུ་ཏེ་ང་བཅས་ར་བརྗེད་པ་འཇམ་མས་པ་ལགས། ཏེ་སྣང་མེད་སྦེ་འགྱོ་འོང་ཟེར། ཏེ་འབད་ཐབས་རྩ་ལས་ར་མི་ཆོག་ཟེར་མེན་མས། ད་ཨ་ནི་བཟུམ་སྦེ་ཐོན་སོང་པ་ཅིན་གནང་བ་ཅིག་ལེན་སྦེ་འབད་དགོ་ཟེར་ཞིནམ་ལས་ད་ང་བཅས་ནཱ་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་འདི་འབད་ནང་ལས་གནང་བ་སྤྲོདཔ་ད་ལུ་རྩ་ལས་ར་སྟབས་མི་བདེ་ཟེར། མ་བདེ་མི་འདི་ག་ཅི་སྨོ་ཟེར་བ་ཅིན་ས་གོ་ནང་ལུ་ས་གོ་གི་གནས་སྟངས་འདི་ག་དེམ་ཅིག་ཡོད་ང་བཅས་ཀྱིས་ལེགས་ཤོམ་སྦེ་ཤེས་མི་ཚུགས་པས་པ་ལགས། ཏེ་ཨ་ནི་འབད་ནི་འདི་ང་བཅས་ཀྱིས་ཨ་ནི་འདི་ཚུ་གི་དབང་ཆ་འདི་ག་ར་རོགས་ང་བཅས་ཀྱི་བཙག་འཐུ་གི་ཏེ་ང་བཅས་ར་བཙག་འཐུ་འགོ་འདྲེན་འཐབ་པའི་སྒང་ལས་དྲག་ཤོས་རྫོང་བདག་འདི་ཚུ་འགོ་འདྲེན་སྤྱི་ཁྱབ་སྦེ་ང་བཅས་ཀྱིས་འདེམས་བསྐོ་འབདཝ་ཨིན་ལགས། ཏེ་འགོ་འདྲེན་སྤྱི་ཁྱབ་འདི་རུང་ལྟ་བུ་ནང་པ་ར་ཕར་བཞུགས་ནི་འདི་གིས་གཡུས་ཀྱི་གནས་སྟངས་ལེགས་ཤོམ་སྦེ་ཤེས་ལགས། ལུགས་མི་འགྲོ་ལུགས་ལེགས་ཤོམ་སྦེ་ཤེས་ལགས། ཨ་ནི་འབད་ནི་འདི་གིས་རུང་ཁོང་གིས་སྦེ་ཏེ་ཝའི་འདི་ནང་ལུ་འདི་སྐྱོན་མི་ཐོན་ཟེར་བ་ཅིན་ཨ་འབད་ད་དེ་འབདཝ་ད་ཨ་ནི་མ་འབད་སྨ་རེ་ཟེར་མི་ཅིག། ཨོ་ཨ་ཕི་ནང་ལུ་འདི་ཨ་ཙི་ཕུང་ཐོན་ནི་གི་ཉེན་ཁ་ཅིག་ཡོད་སྨ་རེ་ཟེར་བ་ཅིན་ཨའོ་འདི་ད་རེས་སྐབས་ཅིག་ཚར་ཅིག་ཕར་བཞག་ད་ཟེར་རུང་ཁོང་གིས་གནང་ཚུགས་པས་པ་ལགས། ཏེ་ང་བཅས་ཀྱིས་ནཱ་ལས་འབད་བ་ཅིན་ལ་ལུ་ཅིག་ནཱ་ང་བཅས་ལུ་ཞུ་བ་ཕུལཝ་ད་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཨིནམ་འདྲས་ཟེར་མནོ་བཏང་ད་པ་ཅིན་ལྟ་བ་ཕར་ས་གོ་འདི་ནང་ལུ་ཐད་ཀར་ག་དེམ་ཅིག་ཡོད་ག་ང་བཅས་ཀྱིས་མི་ཤེས་པས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་རོགས་ཕར་ལས་གནང་བ་སྤྲོད་མི་འདི་གིས་ད་ལྟོ་འབད་བ་ཅིན་ང་བཅས་ཀྱིས་ སྲིད་ཚོགས་འདི་ཚུ་ཕར་དང་ཚུར་ཨ་ནི་སྦེ་གོམས་འདྲིས་ལྟ་སྐོར་རེ་འབད་དགོ་པས་ཟེརཝ་ད་ང་བཅས་མར་ལས་དྲན་གསོ་ལེགས་ཤོམ་སྦེ་བཀོད་བཏང་དོ་ལགས། འབད་ཐག་ཆོདཔ་ག་དེ་ག་ཅི་ཨིན་ན་མ་ཆོདཔ་འདི་ག་ཅི་ཨིན་ན་ཨ་ནི་མཛད་མ་གནང་ཟེར་མི་འདི་དྲན་གསོ་བཀོད་བཏང་དོ་ལགས། ག་དེམ་ཅིག་སྦེ་ད་ལྟོ་དེ་ལུ་ཉོགས་བཤད་དང་འདི་ཚུ་མ་ཐོན། ཉོགས་བཤད་དང་འདི་ཚུ་ཐོན་པ་ཅིན་ཏེ་ཁོང་གི་རྣ་བར་ཡོད་ཟེར་བ་ཅིན་མར་རྣ་བ་གི་མཇུག་ལུ་དྲན་གསོ་འདི་ཏེ་ང་བཅས་ཀྱིས་གཡུག་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་སྟབས་བདེ་ཟེར་ཞིནམ་ལས་གནང་བ་ཅིག་ལེན་ད་པ་ཅིན་གནང་བ་ཅིག་ལེནམ་ད་ར་ཝའི་ག་ཅི་སྦེ་གནང་བ་ལེནམ་ཨིན་ན། ཨ་ནི་འབད་ཐག་ཆོད་པས་ཨ་ནི་འབད་ཐག་མི་ཆོད་པས་ཟེར་ང་བཅས་མི་གིས་འཛེམ་བྱུང་། འཛེམ་བྱུང་བའི་སྒང་ལས་ནངས་པ་གནངས་ཚེ་ང་མ་ཤེས་པ་ཨིན་ལགས་ང་མ་མཐོངམ་ཨིན་ལགས་ཟེར་མགུ་ཏོ་དཀྲིས་སྦེ་རོགས་ལུ་བཅར་དགོཔ་ཅིག་རྩ་ལས་ར་མི་ཐོན། འབད་ཞིནམ་ལས་ང་བཅས་ར་མི་སེར་གྱི་སྟབས་བདེ་དོ་དང་ང་བཅས་ང་ནེ་པ་ར་ཞུ་དོ། དྲ་ལི་བཟུམ་ཅིག་སྦེ་ཕུལ་དོ། ཞིང་འབད་བ་ཅིན་རོ་བ་བཟུམ་ཅིག་སྦེ་ཕུལ་དོ་ཟེར། ནངས་པ་གནངས་ཚེ་ཨའོ་ཏེ་ང་ཤེས་ར་མ་ཤེས་ཧེ་མ་ལས་གསུང་ད་རུང་བཏུབ་པས་པ་ཏེ་ནཱ་གིས་ཟེར་བ་ཅིན་ག་ལས་དེ་ང་ལས་ཏེ་ལཱ་ཁག་ཡོད་ཡོད་ཟེར་ཞུ་ནི་སྦེ་ཨིན། གནང་བ་ཅིག་ཞུ་བ་ཅིན་སེམས་ཁར་བཅག་གེ་དེ་སྦེ་འགན་ཁུར་དང་འགན་འཁྲི་ཅིག་འབག་ཚུགས་པའི་གི་གོ་སྐབས་ཅིག་བཟོ་ ཨ་ནི་ཨིན་ལགས། བཀའ་དྲིན་ཆེ་ལགས། ད་ཅི་མཇུག་སྦེ་ཞུ་དགོ་ནི་མས་ལགས། ད་རེས་ཀྱི་དྲི་བ་ག་ར་བཅུད་བསྡུ་སྟེ་གི་སྦེ་ནཱ་གིས་གསུང་གནང་ཟེར་ལགས། མི་སྡེ་བརྡ་བརྒྱུད་ནང་ལས་ཕར་སྲིད་ཚོགས་ཀྱི་སྲིད་དོན་པ་ཟེར་འབད་ནི་མེད། དེ་བཟུམ་སྦེ་དེ་ཚུ་གི་འགོ་ཁྲིདཔ་དང་འགོ་འདྲེན་པ་ཚུ་གིས་ཕུད་རོ་བརྡ་སྤྲོད་པའི་གི་རྗེའུ་ཅིག་དེ་ར་ཐོན་དོ་ཟེར་ལགས། མ་པ་བཙག་འཐུ་ནང་ལུ་དེ་བཟུམ་མའི་གི་ཉམས་མྱོང་བརྡུང་མི་ལེ་ཤ་ཐོན་དོ་འོང་ལགས། ཨིན་རུང་ང་བཅས་ཀྱི་ཁ་ཐུག་ལས་གནས་ཚུལ་མ་ཐོབ་ལས་བརྟེན་ཏེ་གི་སྦེ་ཞུ་ཐབས་མིན་འདུག། ཨིན་རུང་དེ་ཚུ་ནང་ལུ་ལྷན་ཚོགས་ཀྱི་ཁ་ཐུག་ལས་ལྟ་རྟོག་དང་དབྱེ་ཞིབ་ཅིག་སྒྲིང་སྒྲིང་གནང་དོ་ག་ཟེར་ལགས། དེ་ཚུ་རྒྱལ་ད་ཕྱི་འགྱུར་སྦེ་འབད་མི་མི་ཐོན་ཟེར་བ་ཅིན་དེ་འདྲ་མི་ཆགས་དོ་འོང་ལགས། ཐེམ་ཐད་ཁར་ལས་ཕར་རང་ཡང་མི་སྡེ་བརྡ་བརྒྱུད་ཐེམ་ཐད་ཁར་ལས་ཕར་ལག་ལེན་འཐབ་མི་འདུག་འབདཝ་ད་ང་བཅས་ར་གི་མཐོང་སྣང་ལུ་ལེ་ཤ་བྱུངམ་ལས་བརྟེན་ཏེ་གི་དེ་ཡོདཔ་སྦེ་ར་ཆ་བཞག་དགོ་པས་ཟེར། ཨིནམ་ད་ལུ་བཙག་འཐུ་གི་ཁ་ཐུག་ལས་དྲན་གསོ་དང་དེ་བཟུམ་བྱུང་སྟེ་ཡོད་མི་ཚུ་ལུ་དང་ལེན་ཅིག་ག་ཅི་མཛད་མཛདཔ་ཡོད་ག་ཟེར་ལགས། ད་ནཱ་གིས་གསུང་མི་བདེན་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ལས་བལྟ་བ་ཅིན་ད་རང་འདི་དུས་ཚོད་མ་རན་ག་ཟེར་ང་བཅས་འབྲུག་མི་འདི་ཚུ་གིས་ག་ར་གིས་ཝའི་བརྡ་བརྒྱུད་ནང་ལས་ཕར་ལུ་ཨ་ནི་སྦེ་ཐོན་མི་འདི་ཏེ་ཕྱེད་བདེན་ཕྱེད་མི་བདེན་ཟེར་མི་འདི་ག་ར་གིས་མཁྱེན་དགོཔ་འདི་ཁག་ཆེ་ཟེར། ང་དང་ཞག་ཅིག་ཁར་ཡང་ཞུ་ཡི་ལགས། ང་བཅས་ར་མི་སྡེ་བརྡ་བརྒྱུད་འདི་ལུ་བཏོན་པ་ཅིན་ལོ་རྒྱུས་ལེ་ཤ་ཐོན་ཡི་ལགས། ལ་ལུ་ཅིག་ཏེ་མི་སྡེ་བརྡ་བརྒྱུད་ལས་བཏོན་ཏེ་སྦེ་རང་གི་དངུལ་ཁང་ནང་ལུ་ཏི་རུ་དུམ་གྲ་ཅིག་གནང་བཟུམ་སྦེ་བསགས་བཞག་མི་འདི་ཏེ་ཡུན་ཚད་ཅིག་གི་ནང་འཁོད་ནང་ལུ་ཏེ་ཤི་གི་ཅིག་མེདཔ་སྦེ་བརླག་ད་སྦེ་ལོ་རྒྱུས་ཡང་ཐོན་ཡི། ནཱ་བུ་གིས་གསན་གསནམ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་མི་སྡེ་བརྡ་བརྒྱུད་འདི་བཟོ་བའི་སྒང་ལུ་དམིགས་པ་ལེགས་ཤོམ་བསྐྱེད་དེ་བཟོ་ནུག་ལགས། ཕན་ཐོགས་ནིའི་དོན་ལུ། དེ་འབདཝ་ད་ང་བཅས་སྤྱོད་མི་འདི་ཚུ་གིས་སྦེ་ལཱ་ཁག་རྐྱབ་ཨིན་པས་ཟེར། ཨ་ནི་འབད་ཞིནམ་ལས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དེ་བཟུམ་ཨ་ཙི་རེ་ཏེ་ཐོནམ་མས། ང་བཅས་ཀྱིས་ཨ་ཙི་རེ་མཐོངམ་མས་ཞུ་ནི་སྦེ་ཨིན་ལགས། ཏེ་མཐོངམ་ད་ལུ་ལ་ལུ་ཅིག་ང་བཅས་ལས་གནང་བ་ལེན་ཏེ་སྦེ་འབད་ཆོགཔ་མ་ཆོགཔ་དང་སྲིད་དོན་ཚོགས་པ་འདི་ཚུ་གོམས་འདྲིས་ལྟ་སྐོར་འགྱོ་དོ་ཟེརཝ་ད་རང་གི་འདེམས་ངོ་འདི་ཚུ་གསལ་སྟོན་འབད་དོ་ཟེརཝ་ད་ཏེ་དེ་དོན་གཅོད་ར་གནང་བ་ལེན་སྦེ་ཏེ་གསལ་སྟོན་འབདཝ་ད་མི་གིས་ཤེས་ཤེས་དགོ་པས་པ་སྨོ་ཤིག་ལགས། ཨ་ནི་ཚུ་འདི་ཨ་ཙི་རེ་ཐོནམ་ལུ་ཏེ་རོགས་ཤེས་དགོ་པས་ཟེར་ང་བཅས་ཀྱིས་འདི་ནང་ལུ་སྐྱོན་མིན་འདུག་ཟེར་བཞག་དོ་ལགས། ད་གཙོ་བོ་གཙོ་བོ་ར་ང་བཅས་ཀྱིས་ད་ལྟོ་བཙག་འཐུ་འདི་མ་རན་མི་སྐབས་སུ་ལུ་ཏེ་ཁག་བཞི་དེ་ལྔ་དེ་ཅིག་ལུ་གཞི་བཞག་སྟེ་ཨ་ནི་མཛད་ཐབས་མཛད་མ་ད་ར་ཟེར་ཞུ་དོ་ལགས། དེ་གི་ནང་དེ་ཉིད་ལས་ང་བཅས་ཀྱིས་ཏེ་ང་བཅས་ར་རྫོང་ཁག་ཁལ་གཅིག་ནང་ང་བཅས་ར་གི་རྫོང་ཁག་བཙག་འཐུ་འགོ་དཔོན་འདི་ཚུ་ཡོད། རྒེད་འོག་205ནང་ལུ་རྒེད་འོག་བདག་སྐྱོང་འགོ་དཔོན་འདི་ཚུ་ཡོད། རྫོང་ཁག་ཁལ་གཅིག་ནང་ལུ་དྲག་ཤོས་རྫོང་བདག་འདི་ཚུ་ཡོད། ནཱ་ལས་ཁུངས་ལྟེ་བ་འབད་བ་ཅིན་ང་བཅས་ར་ལས་ཁུངས་ཀྱི་ནང་ལས་ལས་བྱེདཔ་མི་རེ་རེ་སྲིད་ཚོགས་རེ་རེ་གིས་ཏེ་ཁོང་གིས་ཨ་ནི་བཟུམ་སྦེ་སྡེ་ཚན་བཟོ་ནི་འདུག། སྡེ་ཚན་ནང་བཙུགས་ཏེ་སྦེ་ཡོད། ཏེ་ཨ་ནི་བཟུམ་ཚུ་ནང་ང་བཅས་ཀྱིས་ལྟ་རྟོག་འབད་ཉིན་ལྟར་ལྟ་རྟོག་འབད་དོ་ཞུ་ནི་སྦེ་ཨིན་ལགས། ཏེ་ལྟ་རྟོག་འབདཝ་ད་ལུ་ལཱ་འགལ་བ་སྦོམ་སྦེ་ཐོན་སོང་པ་ཅིན་དེ་དང་བསྟུན་ཏེ་སྦེ་ཁྲིམས་ཡོད་ལགས། ཧ་ལམ་ཅིག་ཨིན་པ་ཅིན་ཏེ་ད་ལྟོ་བཙག་འཐུ་གི་དུས་ཡུན་ནང་མེན་ནི་འདི་ཝའི་ཁྱོད་འདི་འཛོལ་བ་འདུག་སྨ་རེ། དེ་ག་དེ་སྦེ་སྨོ་ཟེར་ང་བཅས་ཀྱིས་ང་ར་གིས་ར་མི་ལེ་ཤ་ཅིག་ལུ་བརྒྱུད་འཕྲིན་བཏང་སྟེ་སྦེ་ལ་ལུ་ཅིག་ཝའི་ང་འཛོལ་སོ་ནུག་སྨ་རེ། ད་བཏུབ་བཏུབ་དགོངསམ་མ་ཁྲེལ་ཟེར་རོགས་དེ་ཤུལ་ལས་རྫུན་ཁ་ལེན་ཏེ་སྦེ་ཏེ་ང་བཅས་ར་གདོང་དེབ་ནང་ལས་ཕར་ཡོད་མི་ཚུ་ཕབ་ལོག་སྟེ་བཏོན་སྦེ་ཏེ་ང་བཅས་ཀྱིས་ཞུཝ་ད་ཁོང་གིས་གསན་བཏུབ་མི་འདུག་ཟེར། ཏེ་ཅིག་ང་བཅས་ར་ད་སྔོན་མ་བཟུམ་སྦེ་མེན་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་འབད་བ་ཅིན་བཙག་འཐུ་གི་དུས་ཡུན་འདིའི་སྐབས་སུ་ལུ་ད་ནཱ་ལས་ཕར་འབད་བ་ཅིན་སྟབས་མ་བདེཝ་ཨ་ནི་བཟུམ་ཐོན་སོང་པ་ཅིན་ཉེས་བྱ་དང་ཉེས་ཁྲིམས་འདི་ཏེ་ང་བཅས་ཀྱི་བཙག་འཐུ་གི་བཅའ་ཡིག་ན་ཧིང་2022ལུ་བཟོ་མི་འདི་ནང་ལུ་ཏེ་ཉེས་བྱ་དང་ཉེས་ཆད་འདི་ཨ་ཙི་སྦོམ་སུ་ཅིག་སྦེ་ར་བཀལ་ཏེ་ཡོད་ཞུ་ནི་སྦེ་ཨིན་ལགས། ང་བཅས་ཀྱིས་མཛད་མ་ད་ཟེར་མི་འདི་མཛད་དཔ་འདྲཝ་འབད་ད་པ་ཅིན་ཏེ་ང་བཅས་ར་སྤྱིར་བཏང་ནཱ་བཟུམ་ཅིག་དང་ང་བཟུམ་ཅིག་མས། སྲིད་ཚོགས་དང་གཅིག་ཁར་འབྲེལ་བ་ག་ནི་ཡང་མིན་ནུག། དེ་ར་འབད་རུང་རོགས་ཀྱིས་ང་བཅས་དང་བཏངམ་མས་མནོ་ཨིན་ཤ་ཨིན་མ་མནོ་སྟེ་འབད་བ་ཅིན་ང་བཅས་ལུ་ཡང་ཉེས་བྱ་ཕར་ཐག་ཁེངས་སྦེ་ཕོག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་འདེམས་ངོ་ཨིན་པ་ཅིན་དེ་བ་ཡང་ལྕིཝ་ཅིག་སྦེ་ཕོག་ཟེར་ཞུ་ནི་སྦེ་ཨིན། སྲིད་ཚོགས་ཀྱི་ཨིན་པ་ཅིན་དེ་བ་ཡང་ལྕིཝ་ཅིག་སྦེ་ཕོག། ཐ་ན་ལུ་འདེམས་ངོ་དང་སྲིད་ཚོགས་ཀྱི་ལྷོད་པ་ཅིན་ནངས་པ་བཅའ་མར་གཏོགས་ནི་གི་དུང་འཁོར་གྱི་ལྷོདཔ་ད་ད་རིས་ད་ཁྱོད་བཅའ་མར་གཏོགས་དགོ་པས་ཟེར་སླབ་སྦེ་ཆ་མེད་བཏང་ནི་གི་ཏེ་དབང་ཆ་ཡང་ཡོད་ཡོད་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཉིན་ལྟར་བཞིན་དུ་ཨ་ནི་ཚུ་ང་བཅས་ཀྱིས་ཏེ་མི་སྡེ་བརྡ་བརྒྱུད་ནང་ལས་ཕར་དེ་ཚུ་ག་ར་ལྟ་རྟོག་འབདཝ་འབད་ས་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ལ་ལུ་ཅིག་གིས་ཏེ་རོགས་མནོ་མནོ་བསམ་བསམ་སྟེ་མཛད་མཛདཔ་སྦེ་མེན་མས། ཁྲེ་ཁྲེ་སྐབས་དུམ་གྲ་རེ་སླབ་ཐངས་ཏེ་ཤོར། ཁྲེ་ཁྲེ་སྐབས་ཏེ་དེ་ཁྱད་མི་འོང་ཟེར་མནོ་སྟེ་སྦེ་སྦེ་ང་བཅས་ཀྱིས་ཞུ་ཅི། ཁོང་གིས་གསན་འབད་རུང་དེ་ཤུལ་ལས་ག་ཏེ་ལས་ཨིན་རུང་ཁོང་ར་བཏོན་སྦེ་སྦེ་སྦེ་ ད་ལྟོ་ཚུན་ཚོད་སྟབས་མ་བདེཝ་སྦོམ་སྦེ་མ་ཐོན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ལྟོ་ཚུན་ཚོད་སྟབས་མ་བདེཝ་སྦོམ་སྦེ་མ་ཐོན་པ་ཅིན་ད་ད་ལས་ཕར་འདི་ཐོན་ནི་གི་ཉེན་ཁ་ཡང་འབྱུང་སྲིད་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་འདི་སྲིད་དོན་ཚོགས་པ་གསརཔ་ལ་ལུ་ཅིག་གོམས་འདྲིས་ལྟ་སྐོར་དང་ངོ་སྤྲོད་ལྟ་སྐོར་རེ་འབད་ནི་ཨིན་པས། རྙིངམ་འདི་ཚུ་ཏེ་གྲོས་བསྟུན་ཞུ་ས་གི་ས་གོ་འདི་ཚུ་དང་གོ་སྐབས་ཚུ་ཐེམ་ཐེ་ཁ་ལས་ཕར་ལེན་འབདཝ་ད་མང་ཤོས་ཅིག་མི་ཚུ་གིས་གོ་སྐབས་ཅིག་ཨ་ནཱ་ལེནམ་མེན་ན་ཟེར་ལགས། སྲིད་ཚོགས་ལུ་མ་དགའ་མི་མི་རེ་རེ་གཉིས་གཉིས་ཕི་ནང་བཅའ་མར་གཏོགས་འབད་ཞིནམ་བི་ཌིའོ་བཟོ་ས་གློག་བརྙན་བཟོ་མ་བཏུབ་ས་ཡང་བཟོ། དེ་ལས་སྒྲ་བཟུང་མ་བཏུབ་ས་ཡང་བཟུང་འབད་ཞིནམ་ཁོང་གིས་སྦེ་ཡར་དང་མར་ཕུ་དཀྲོག་མདའ་དཀྲོག་འབད་མི་ཚུ་ལུ་ཐད་ཀར་གྱི་དྲན་གསོ་ཅིག་ག་ཅི་གནང་ནི་ཡོད་ག་ཟེར། ད་ཐད་ཀར་གྱི་དྲན་གསོ་ཅོག་ར་འཐད་ཟེར་ཞུ་ནི་སྦེ་ཨིན་ལགས། ད་ཅི་ཞུ་མི་འདི་ར། དང་པ་འདི་མི་སྡེ་བརྡ་བརྒྱུད་འདི་དམིགས་པ་ལེགས་ཤོམ་བསྐྱེད་དེ་བཟོ་ནུག། སྤྱོད་མ་ཤེས་པ་ཅིན་ཟ་ཤེས་པ་ཅིན་སྨན་དང་ཟ་མ་ཤེས་པ་ཅིན་དུག་ཟེར་མི་འདི་ལུ་འགྱུར་ནི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། མི་སྡེ་བརྡ་བརྒྱུད་འདི་ལེགས་ཤོམ་ཅིག་སྦེ་ལག་ལེན་འཐབ་པ་ཅིན་ཁེ་ཕན་སྦོམ་འདུག་ལགས། འདི་ནང་ལུ་དུམ་གྲ་ཅིག་འཛོལ་བ་ཅིན་ཏེ་ང་བཅས་ར་བི་ཇི་ལི་གི་མེ་བཟུམ་སྦེ་མས་ལགས། གློག་མེ་བཟུམ་སྦེ། ཏེ་གློག་མེ་འདི་ལཱ་ལེགས་ཤོམ་སྦེ་བཀོལ་བ་ཅིན་ད་ལྟོ་ག་ནི་ཡང་འབད་བཏུབ་པས་ལགས། ཏེ་ལཱ་འཛོལ་མ་སོང་པ་ཅིན་ཚེ་སྲོག་དང་འབྱལ་ནི་ཉེན་ཁ་ཡང་འདུག། ཨ་ནི་བཟུམ་སྦེ་མི་སྡེ་བརྡ་བརྒྱུད་འདི་ལེགས་ཤོམ་སྦེ་ལཱ་བཀོལ་མ་ཤེས་པ་ཅིན་ཉེན་ཁ་སྦོམ་སྦེ་ཡོད་ཟེར་མི་ད་ཅི་ལས་ཞུ་ཡི། ཉེས་བྱ་དང་ཉེས་ཁྲིམས་འདི་ཚུ་དམ་དམ་སྦེ་ར་ཡོད་ཟེར་མི་འདི་ད་ཅི་ལས་ཞུ་ཡི་ལགས་ང་གིས། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་གཙོ་བོ་གཙོ་བོ་ར་མི་སྡེ་བརྡ་བརྒྱུད་ནང་ལས་ཕར་ལུ་ཏེ་ང་བཅས་ཀྱིས་ཁག་བཞི་ལུ་གཞི་བཞག་སྟེ་སྦེ་ཨ་ནི་རྩ་དང་སྤུ་ལས་འཛོལ་ཐབས་མ་ཆོགཔ་སྦེ་ཡོད་ཟེར། གཅིག་འདི་ག་ཅི་སྨོ་ཟེར་བ་ཅིན་དམའ་ཕབ་རྐྱབ་ནི་ཁ་བཏང་ནི་རོགས་ལུ་མ་བདེ་མི་གཏམ་རོགས་ཀྱི་སྐོར་ལས་སླབ་ནི་འདི་ཨ་ནི་རྩ་ལས་ར་མི་རུང་ཟེར། གཅིག་ལགས། གཉིས་པ་ཟེརཝ་ད་ལུ་ང་བཅས་ར་ཏེ་ལུང་ཕྱོགས་ཁྱོད་གཡས་ལས་ཨིན་མས་ལོ། ང་གཡོན་ལས་ཨིན་ལོ། ང་བཅས་གཡོན་ལས་ཨིན་ལོ། ཁྱོད་གཡས་ལས་ཨིན་མས་ལོ་ཟེར་མི་འདི་རྩ་ལས་ར་མཛད་མི་རུང་ཟེར། ང་བཅས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ར་ཨིན། རྒྱལཔོ་གཅིག་གི་མི་སེར་ཨིན། ང་བཅས་ག་ར་འབྲུགཔ་སྦེ་ར་བརྩི་དགོ་ཟེར། གསུམ་པ་ཟེརཝ་ད་ལུ་ང་བཅས་ར་ཆོས་ལུགས་ཀྱི་སྐོར་ལས་ཁྱོད་ཆོས་ལུགས་ནི་མས་ལོ། ང་བཅས་ཆ་ཁྱབ་ཆོས་ལུགས་ཨ་ནི་ལོ་ཟེར་ཆོས་ལུགས་ལུ་བཟུང་སྟེ་དེ་འབད་ཐབས་མི་ཆོག་ཟེར། བཞི་པ་ཟེརཝ་ད་ལུ་ང་བཅས་ར་རོགས་སྐུ་འཁོར་མངའ་བདག་རིན་པོ་ཆེ་གི་ཏེ་ཁེ་དབང་ནང་ལུ་ང་བཅས་ཀྱིས་ལགཔ་རྐྱབ་ཐབས་མི་ཆོག་ཟེར། ལ་ལུ་ཅིག་གིས་ད་རོགས་མངའ་བདག་རིན་པོ་ཆེ་གི་ཁེ་དབང་ཟེརཝ་ད་ལུ་ནཱ་གིས་མཁྱེན། ང་བཅས་ག་ར་གིས་འབྲུག་མི་ག་ར་གིས་ཤེས། ག་ཅི་ག་ཅི་རོགས་མངའ་བདག་རིན་པོ་ཆེ་གི་ཁེ་དབང་ཨིན་ན་ང་བཅས་འབྲུག་མི་སྤྱིར་བཏང་ལུ་དེ་མེད་ཟེར། ཨ་ནི་མེད་མི་ནང་ལུ་ཡང་ཁོང་གིས་ཡོདཔ་བཟོ་སྟེ་སྦེ་འབད་གེ་ལོ་བཅའ་གེ་ལོ་ཟེར་བ་ཅིན་ཨ་ནི་རྩ་དང་སྤུ་ལས་མི་རུང་ཟེར། ཨ་ནི་འདི་ཚུ་འབད་བ་ཅིན་ཏེ་གནམ་མེད་ས་མེད་ང་བཅས་ར་མ་བཏུབ་སྦོམ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ཙི་རེ་ཨ་ཙི་རེ་ཕར་དང་ཚུར་དེ་སྦེ་ཐོན་མི་འདི་ཚུ་གནམ་མེད་ས་མེད་གནོད་པ་ཅིག་མེད་པ་ཅིན་ཏེ་ང་བཅས་ཀྱིས་གནམ་མེད་ས་མེད་རྒྱ་བཟུང་དོ་མེད། ག་ཅི་སྨོ་ཟེར་བ་ཅིན་སྲིད་ཚོགས་ཨིན་ཟེར་འདེམས་ངོ་ཨིན་ཟེར་ཨ་ཙི་རེ་ཤེས་དགོ་པས་པ་ལགས། ལགས། ཁུ་སིམ་སིམ་སྦེ་ར་མཚམས་ཁང་ནང་བཟུམ་སྦེ་བསྡམས་བཞག་སྦེ་ནངས་པ་གནངས་ཚེ་མཚམས་ནང་ལས་ཐོནམ་ཅིག་ཏེ་ཚོགས་རྒྱན་བཙུགས་བཅུག་པ་ཅིན་ང་བཅས་མི་གིས་ངོ་ཡང་མི་ཤེས་ནི་མས་པ། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ད་ནཱ་ལས་ཕར་ང་ད་ཅི་ཞུ་ཡི། ཏེ་མི་སྤྱིར་བཏང་གི་འདི་ནང་ལུ་སྟབས་མ་བདེཝ་ཆགས་ཆེ་བ་ཅིན་ཉུང་ཤོས་ར་ཉིན་གྲངས་120གི་ཏེ་རྒྱལ་ཡོངས་ལས་མི་གླ་ཆ་ཕོགཔ་ཨིན་ཟེར། ལགས་སོ། འདེམས་ངོ་འདི་ཚུ་གིས་འབད་བ་ཅིན་ཉིན་གྲངས་300གི་ཕོགཔ་ཨིན་ཟེར། ལགས་སོ། སྲིད་ཚོགས་ཀྱིས་འབད་བ་ཅིན་ཉིན་གྲངས་600གི་ཕོགཔ་ཨིན་ཟེར། ལགས་སོ། དེ་བ་ཁ་སྟབས་མ་བདེཝ་རྒྱལ་ཁམས་དང་མི་སེར་ལུ་སྟབས་མ་བདེཝ་གི་ཏེ་ལོ་རྒྱུས་དང་འདི་ཚུ་ཐོནམ་འདྲཝ་ཅིག་འབད་བ་ཅིན་ཏེ་སྲིད་ཚོགས་ཀྱིས་ཆ་མེད་བཏང་ནི་གི་ཉེན་ཁ་ཡོད། འདེམས་ངོ་ཡང་ཆ་མེད་བཏང་ནི་གི་ཉེན་ཁ་ཡོད་ཟེར། ཏེ་ཨ་ནི་འབདཝ་ད་ང་བཅས་ར་སྲིད་ཚོགས་ཀྱི་ཨིན་རུང་འདྲ་འདེམས་ངོ་གི་ཨིན་རུང་འདྲ་རང་གི་རྒྱབ་སྐྱོར་པ་འགོ་འདྲེན་པ་ཚུ་ལུ་ལེགས་ཤོམ་སྦེ་གསུང་ནི་འདི་གལ་ཆེ། ལགས་སོ། ག་ཅི་སྨོ་ཟེར་བ་ཅིན་སྐྲ་རོ་བ་རྐྱབ་དང་བྱེམ་གྱིས་པ་ཟེར་སླབ་ཨིན། མཐར་ཐུག་ས་ཁར་བྱེམ་རྐྱབ་ས་འདི་འདེམས་ངོ་དང་སྲིད་ཚོགས་ལུ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་རང་གི་རྒྱབ་སྐྱོར་པ་ཚུ་དང་ལེགས་ཤོམ་སྦེ་ཐུགས་བཞེད་གནང་སྟེ་ཚུད་དགོ་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། དུས་ཚོད་བཏོན་ཏེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པས། རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱས་ཀྱི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་8པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝོ་ཀིང་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིས་ཊེམ་དང་VHF Motorola repeater equipment དེ་ལས་2 tier AC སིས་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་སྤ་རོ་རྡོ་དཀར་རྒེད་འོག་ནང་ལུ་ཡོད་མི་སྲིད་ལུགས་དཔག་ས་ཁ་པད་དཀར་ཆོས་གླིང་བརྒྱུད་འཛིན་གྲྭ་ཚང་གི་ཚོགས་ཁང་འདི་རབ་གནས་མཛད་གནང་ཡི། སྤྱི་ཚོགས་ཀྱི་འཐུས་མི་ཚུ་གིས་གནད་དོན་གྱི་སྙན་ཞུ་བཏོན་མི་ཚུ་བལྟ་མ་ཐོན་མི་སྒང་ལས་སྲིད་བྱུས་བརྩམ་མི་ཚུ་ལུ་གཞི་བཞག་ས་བརྟན་ཏོག་ཏོ་ཅིག་མིན་ནུག་ཟེར་ཨིན་མས། བང་ལ་དེཤ་ལུ་ཚད་ནད་ཌེང་གི་ཕྱེད་འགྱོ་མི་དེ་གིས་དུས་ཅི་ད་ལྟོ་ཚུན་ཚོད་ར་མི་སྟོང་ཕྲག་ལྷགཔ་ཅིག་ནད་གཞི་དེ་ལུ་བརྟེན་ཏེ་ཤི་རྐྱེན་བྱུང་ནུག། གནས་ཚུལ་ཁ་གསལ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་སྤ་རོ་རྡོ་དཀར་རྒེད་འོག་ནང་ལུ་ཡོད་མི་སྲིད་ལུགས་དཔག་ས་ཁ་པད་དཀར་ཆོས་གླིང་བརྒྱུད་འཛིན་གྲྭ་ཚང་གི་ཚོགས་ཁང་འདི་རབ་གནས་མཛད་གནང་ཡི། ཐོག་བཞི་ཡོད་མི་ཚོགས་ཁང་འདི་ཡང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སངས་རྒྱས་མཁའ་འགྲོ་དང་མཁན་པོ་ཀརྨ་བློ་གྲོས་ཀྱིས་མ་དངུལ་ས་ཡ་160་དེ་ཅིག་རྒྱབ་སྐྱོར་གནང་སྟེ་བཞེངས་ཡོདཔ་ཨིན་མས། ཏེ་ཧེ་མའི་ཚོགས་ཁང་རྙིངམ་དེ་ནང་ལུ་དགེ་སློང་40་དང་50་དེ་ཅིག་ལས་བརྒལ་མ་ཤོང་རུང་ད་ལས་ཕར་ཚོགས་ཁང་གསརཔ་དེ་ནང་ལུ་དགེ་སློང་200་ལས་ལྷག་སྟེ་ཤོང་ཚུགས་ནི་ཨིན་མས། དེ་དང་གཅིག་ཁར་དགེ་སློང་ཚུ་བཞུགས་ས་གི་གྲྭ་ཤག་དེ་ཡང་རྐྱབ་པའི་སྒང་ར་ཡོདཔ་ཨིན་མས། ཏེ་དུས་རབས་14་པའི་ནང་ལས་ཡོད་མི་དགོན་པ་དེ་སྤྱི་ལོ་2005་ལུ་མི་སེར་ཚུ་གིས་གཞུང་གྲྭ་ཚང་ལུ་རྩིས་ཕུལ་ནུག། ཏེ་ད་རེས་བརྒྱུད་འཛིན་གྲྭ་ཚང་དེ་ནང་ལུ་སློབ་དཔོན་དང་དགེ་སློང་བསྡོམས་250་དེ་ཅིག་ཡོདཔ་ཨིན་མས། ཏེ་མ་གི་ཚོགས་ཁང་འདི་འབད་བ་ཅིན་ཏེ་ང་བཅས་ཡོད་མི་50་60་དེ་ཅིག་བརྒལ་མི་ཤོང་ཟེར་ཞུ་ནི། ཏེ་ང་བཅས་ནཱ་མི་རློབས་འདི་ཏེ་དེ་ལས་200་ལྷགཔ་སྦེ་ཡོད་པའི་ཡོད་མ་ལས་ཏེ་དེ་མ་ཤོངམ་འབདཝ་ད་ལུ་ཏེ་ང་བཅས་ད་རེས་ནཱ་ཚོགས་ཁང་ཏེ་དེ་གིས་མ་ཚད་པར་ཏེ་ད་རེས་ནངས་པ་གི་མཐུན་རྐྱེན་ལེ་ཤ་ཅིག་དགོ་པས། ད་ཨ་ནི་ཚུ་ག་ར་ཆ་ཚང་ཅིག་དེ་ནང་ཡོད་པས། ཏེ་དེ་སྦེ་གསར་སྒྲུབ་འབད་འབདཝ་ཨིན་ཟེར་ཞུ་ནི། འོག་ཐོག་བཟུམ་ཅིག་ལུ་འབད་བ་ཅིན་ཏེ་དུས་གསུམ་སངས་རྒྱས་དེ་སྦེ་ཡོད་ཟེར་ཞུ་ནི། ཏེ་དེ་ནང་ལས་ཏེ་ང་བཅས་ར་ད་ལྟོ་ནཱ་གི་སྟོན་པ་འདི་འབད་བ་ཅིན་ཏེ་ད་ང་བཅས་ར་རྡོ་རྗེ་གདན་གྱི་ཏེ་སྟོན་པའི་གི་དེ་ལས་དཔེ་བླངས་ཞིནམ་ལས་དེ་སྦེ་བཞེངས་བཞེངསམ་ཨིན་ཟེར་ཞུ་ནི། དེ་ལས་ཐོག་ཚད་གཉིས་པ་ནང་འབད་བ་ཅིན་ཏེ་ང་བཅས་ཀྱི་དཔེ་མཛོད་དང་འཛིན་ཁང་དང་དེ་ལས་མགོན་ཁྱིམ་དང་དེ་ལས་དེ་བཟུམ་མའི་གཟིམ་ཅུང་འདི་ཚུ་ཡོད་ཟེར་ཞུ་ནི། དེ་ལས་ཐོག་གསུམ་པ་ནང་འབད་བ་ཅིན་ཏེ་ང་བཅས་དགེ་སློང་འདི་ཚུ་གི་གྲྭ་ཤག་དེ་བཟུམ་མའི་སློབ་དཔོན་གྱི་གཟིམ་ཅུང་དེ་ལས་ཨ་ནི་སྦེ་ཡོད་ཟེར་ཞུ་ནི། དེ་ལས་ཐོག་ཚད་བཞི་པ་འདི་ནང་འབད་བ་ཅིན་ཏེ་ང་བཅས་མགྲོན་ལྷ་ཁང་ཨིན་ཟེར་དེ་སྦེ་ཞུ་ནི་ཨིན་ལགས། ནུས་ཤུགས་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་གྲོང་གསེབ་ཀྱི་ས་གནས་ཚུ་ནང་ལུ་ཐོ་སོར་ནི་གི་དོན་ལས་གནས་སྐབས་ཀྱི་སྦ་སྒོ་རྐྱབ་ཡོད་མི་ཚུ་ནང་ལུ་གློག་མེ་ཚུ་བཀྲམ་མི་ཚུགས་ནི་མས་ཟེར་ཨིན་མས། དེ་ཡང་བློན་པོ་གིས་འབད་བ་ཅིན་མ་དངུལ་ལངམ་སྦེ་མེད་པའི་ཁར་ཏེ་ཉེན་སྲུང་གི་ཐད་ཁར་ཡང་ཚ་གྱང་ཡོདཔ་སྦེ་ཞུ་ཡི། ཏེ་གནད་དོན་དེ་ཡང་ན་ནིང་ཤུལ་མར་གྱི་འཐུས་མི་གིས་གྲོང་གསེབ་ཀྱི་ས་གནས་ཚུ་ནང་ལུ་ཞིང་ལཱ་འབད་མི་ཚུ་ཐོ་སོར་མ་འགྱོ་བའི་སྐབས་གློག་མེ་མེད་མི་ལུ་བརྟེན་ཏེ་སྟབས་མ་བདེཝ་ཐོན་མི་དེ་གཞུང་གི་ཁ་ཐུག་ལས་སེལ་ནི་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་བའི་ལན་སྦེ་ཞུ་ཡོདཔ་ཨིན། ཀཝ་འདི་ཚུ་ཡང་རྐྱབ་དགོཔ་འདུག་ལགས། འདི་ཚུ་ནང་ཨ་ནི་སྦེ་འབད་ནི་འདི་གིས་ད་རེས་13པ་ལཱན་ནང་འབད་བ་ཅིན་འབད་ཚུགསཔ་ཅིག་རྣམ་པ་སྣ་ཚོགས་གཅིག་ཉིན་འབྲེལ་ལས་ཏེ་གཅིག་སི་མོལ་ཧའི་ཌྲོ་ནང་ལས་ཏེ་གཅིག་ད་ལྟོ་ཡོད་མི་ནང་ལས་བཀྲམ་སྤེལ་འབད་དེ་གིས་སྦེ་ཁོང་རྫོང་ཁག་དང་ཏེ་དེ་ལས་སོ་ནམ་ལས་ཁུངས་ལགས་ཕར་རྫོང་ཁག་ནང་ཡོད་མི་གི་ཨེག་རི་ཀལ་ཅར་སེཀ་ཊར་ཏེ་དེ་ལས་ང་བཅས་ར་གི་གློག་མེ་ལས་འཛིན་བི་པི་སི་ཁོ་གསུམ་ཁ་སླབ་ཞིནམ་ལས་སྲུང་མ་འབད་དེ་ང་བཅས་ཀྱིས་ལེགས་ཤོམ་སྦེ་འབད་ཚུགས་པའི་གི་རེ་བ་བསྐྱེད་དོ། རྒྱལ་ཡོངས་ཚོགས་འདུ་ནང་ལུ་འཐུས་མི་ཚུ་གིས་ཞུ་མི་ནང་ལུ་འབྲུག་རྒྱལ་ཁབ་འདི་འཛམ་གླིང་ཚོང་སྡེ་ནང་འཛུལ་བའི་གི་ཤུལ་མ་རྒྱལ་ཁབ་ནང་ལུ་ཚོང་ལཱ་ཆུང་ཀུ་འབད་མི་ཚུ་གིས་རྒྱལ་སྤྱིའི་གནས་ཚད་སྒྲུབ་ཚུགས་ནི་གི་ཐད་ཁར་ལུ་ཚ་གྱང་ཚུ་ཡོད་ཟེར་ཨིན་མས། དེ་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ཞུ་མི་ནང་ལུ་འབྲུག་རྒྱལ་ཁབ་ཀྱི་ཕྱིར་ཚོང་ཚུ་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་ནི་གི་དོན་ལས་ད་རེས་འཆར་གཞི་ཆ་ཚང་ཅིག་བརྩམ་མི་གང་ར་ཡོད་ཟེར་ཨིན་མས། ད་གཅིག་འདི་ཕྱིར་ཚོང་འབད་ནི་གི་མས་ལགས། ཕྱིར་ཚོང་འབད་བའི་སྐབས་ལུ་ཏེ་ཁོང་ར་གི་ཕྱི་རྒྱལ་ཁབ་ཀྱི་སི་ཊེན་ཌརཌ་དང་ཨ་ནི་འདི་ཚུ་ཏེ་ལེགས་ཤོམ་སྦེ་ཏེ་ང་བཅས་ར་གིས་སྒྲུབ་དགོ་པས། ཏེ་ཨ་ནི་སྒྲུབ་ནི་གི་དོན་ལུ་ང་བཅས་ར་གི་ནཱ་སི་ཊེན་ཌརཌ་བོ་ཌི་ཟེར་ཏེ་འདི་ཡང་བཟོ་ནི་གི་སྦེ་ཏེ་འཆར་གཞི་13་ནང་ཏེ་ས་ཡ་100་དེ་ཅིག་བཞག་སྟེ་ཡོད་ལགས། ད་ཨ་ནི་གི་སྦེ་བཟོ་གྲྭ་ཆུང་བ་འདི་ཚུ་གིས་ཕྱི་རྒྱལ་ཁབ་ནང་བཏང་མི་སྐབས་ལུ་ཁོང་ར་རྒྱལ་ཁབ་ཀྱི་སི་ཊེན་ཌརཌ་མིཊ་འབད་ནི་གི་དོན་ལུ་ཏེ་ག་ར་ང་བཅས་ནཱ་ཞབས་ཏོག་ཕུལ། ཏེ་མཁོ་ཆས་འདི་ཚུ་ཡང་ནཱ་ཏེ་རྒྱབ་སྐྱོར་ཕུལ། ད་འདི་ཕྱི་རྒྱལ་ཁབ་ཀྱི་ཏེ་བཏང་ནི་གི་དོན་ལུ་ཏེ་རྒྱབ་སྐྱོར་ཡང་ལེ་ཤ་ཅིག་ཕུལ་ཏེ་གིས་ཏེ་ཕྱི་རྒྱལ་ཁབ་ནང་ཕྱིར་ཚོང་འབད་ནི་གི་གོ་སྐབས་འདི་ཏེ་ཨ་ནེ་སྦེ་བཟོ་ནི་གི་དོན་ལུ་ཏེ་འཆར་གཞི་13་ནང་བཟོ་སྟེ་ཡོད་ལགས། སྤྱི་ཚོགས་ཀྱི་འཐུས་མི་ཚུ་གིས་རྩིས་བཀོད་ཀྱི་ལམ་ལུགས་འདི་དགོས་མཁོ་དང་གནས་ཚད་དང་མཐུནམ་སྦེ་དགོ་པའི་གི་སྐོར་ལས་ཞུ་བ་ཕུལཝ་ཨིན་མས། དེ་ཡང་ཁོང་འཐུས་མི་ཚུ་གིས་ཞུ་མི་ནང་གཙུག་སྡེ་ཁག་ཚུ་ནང་ལས་གནད་དོན་གྱི་སྙན་ཞུ་བཏོན་མི་ཚུ་བལྟ་མ་ཐོན་མི་སྒང་ལས་སྲིད་བྱུས་བརྩམ་མི་ཚུ་ལུ་གཞི་བཞག་ས་བརྟན་ཏོག་ཏོ་ཅིག་མིན་ནུག་ཟེར་ཨིན་མས། ཏེ་གནད་དོན་འདི་ཡང་ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་མི་སྐབས་འཐུས་མི་ཚུ་གིས་འབྲེལ་བ་ཡོད་པའི་ལས་སྡེ་ཚུ་གི་ཧོངས་ལས་དཔལ་འབྱོར་གྱི་གནད་དོན་ཚུ་འཛོལ་བ་མེདཔ་སྦེ་སྟོན་དགོ་པའི་སྐོར་ལས་ཞུ་བ་ཕུལ་ནུག། ད་རེས་ཀྱི་ཚོགས་བཞུགས་ནང་ལུ་རྒྱལ་ཡོངས་ཀྱི་རྩིས་དཔྱད་སྙན་ཞུ་ཚུ་བལྟ་མ་ཐོན་པའི་ཡོད་པའི་སྐོར་ལས་གསུང་གྲོས་གནང་ནུག། དེ་ལུ་འཐུས་མི་ཚུ་གིས་རྩིས་དཔྱད་བལྟ་མ་ཐོན་པའི་སྒང་ལས་སྲིད་བྱུས་དང་འབྲེལ་བའི་གྲོས་ཐག་བཅད་ནི་དང་ལམ་སྟོན་ཕྱི་འགྱུར་འབད་ནི་ཨིནམ་མ་ཚད་རྒྱལ་ཡོངས་ཀྱི་ལཱ་གི་གྲུབ་འབྲས་སྟོན་ནི་ནང་ཐོ་ཕོག་ནི་མས་ཟེར་ཨིན་མས། རི་པོརཊ་གཉིས་ཐོནམ་ད་ལུ་དེ་ནང་ལུ་དབྱེ་བ་ཕྱེ་སྟེ་ཐོན་ཏེ་གི་སྦེ་ཡར་སོ་ཡི། ཏེ་དེ་ནང་ལུ་ག་དེ་སྦེ་བཅོ་ཁ་རྐྱབ་སྟེ་གི་སྦེ་ཏེ་རི་པོརཊ་ག་དེ་ངོས་ལེན་འབད་ནི་ཨིན་ན། ཏེ་སང་ཕོད་ཚུན་ཚོད་སེབ་ཊེམ་བར་2024ཚུན་ཚོད་འབད་དེ་ར་འབད་རུང་ཏེ་ད་ཨེན་ཨེསི་བི་གི་ཨིན་ཕི་ལེ་ཤཱན་འདི་4.1ལས་འགོ་བཙུགས་ཏེ་གི་སྦེ་སང་ཕོད་ཚུན་ཚོད་ཏེ་5.1གུ་ར་ལུས་ནི་མས། ཏེ་ད་ཁོང་གི་ཁ་ཐུག་ལས་འབད་བ་ཅིན་ཏེ་4.4གུ་འབབ་ནི་མས་ཟེར་གི་ཏེ་ཨ་ནི་བཟུམ་མའི་གི་ཏེ་ད་རི་པོརཊ་འདུག་ཟེར་ཞུ་ནི་ཨིན་ལགས། ཏེ་བར་མཚམས་གཤོང་ཕུག་གི་འཐུས་མི་མཁས་དབང་པ་སངས་རྡོ་རྗེ་གིས་ད་རེས་རྒྱལ་ཁབ་ནང་ལུ་བཟའ་འཐུང་རང་མགོ་རང་འདྲོངས་ནང་ལུ་གནས་སྡུད་ཀྱི་བློ་གཏད་ཧིང་ག་དེ་སྦེ་ཡོད་ག་ཟེར་དྲི་བ་ཞུ་ཡོདཔ་ཨིན། ང་བཅས་ར་ཚན་རྩལ་གྱི་རང་མགོ་རང་འདྲོངས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ཏེ་ཧ་ལམ་82དེ་ཅིག་ཡོད་པའི་གི་ཨིན་མས། ཏེ་གཞན་མི་བཟའ་འཐུང་ཏེ་འབྲུ་སྣ་དགུ་གི་འབད་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་37ར་ཨིན་མས་ཟེར་ཞུ་ནི། ཏེ་འདི་ཡང་37ཡོད་ག་མེད་ག་ང་ལུ་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ད་ལྟོ་གཞུང་གི་ཁ་ཐུག་ལས་འབད་རུང་གནས་སྡུད་སྡུད་མི་ཚུ་གི་ཁ་ཐུག་ལས་ག་དེ་སྦེ་སྡུད་མི་དགོ་ཟེར་བ་ཅིན་ཏེ་ས་གནས་གཞུང་གི་འགོ་ཁྲིདཔ་རེ་རེ་གཉིས་གཉིས་ལུ་ན་ཧིང་འབད་བ་ཅིན་འབྲུ་སྣ་དགུ་ཁྱེད་ཀྱི་རྒེད་འོག་ནང་ལས་ག་དེམ་ཅིག་བཏོན་ཡི་ཟེར་ཏེ་ཕོ་རྩིས་དགོ་ཨིན་མས་ཟེར་ཞུ་ནི་ལགས། ཏེ་སོ་ནམ་དང་སྒོ་ནོར་བློན་པོ་གིས་ཡང་གནས་སྡུད་མ་ཐོན་པའི་སྒང་ལས་དེ་གིས་སྟབས་མ་བདེཝ་ཡོདཔ་སྦེ་ཞུ་ཡི། ས་གནས་གཞུང་ལས་ཚོགས་པ་འདི་ཚུ་གིས་ཏེ་དེ་སྦེ་ར་ཕོ་ཚོད་ཁར་བཀལ་ཏེ་གི་སྦེ་བཏང་མི་གི་རྩིས་དཔྱད་འདི་གུ་ར་ཏེ་ལམ་ལུགས་འདི་དེ་སྦེ་ར་སྡོད་དཔ་འདྲཝ་ཅིག་འབད་བ་ཅིན་ལྟ་མ་འདི་གིས་ཏེ་ང་བཅས་ར་རྒྱལ་ཁབ་ཀྱི་འཆར་གཞི་གི་ཕྱག་ལཱ་གནང་ནི་ལུ་ཡང་ཐོ་ཕོག་པ་གིས་མ་ཚད་ཏེ་རྒྱལ་ཡོངས་ཀྱི་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་སྲུང་སྐྱོབ་འབད་ནི་གི་ལཱ་འབད་ནི་ནང་ལུ་གནམ་མེད་ས་མེད་ཐོ་སྦོམ་སྦེ་ར་ཕོག་ནི་གི་ཉེན་ཁ་འདུག་ཟེར། དེ་ལུ་དངུལ་རྩིས་བློན་པོ་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་ལུ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ངོ་མ་སྟོན་ནིའི་དོན་ལུ་གོང་ཚད་ཡར་འཕར་གྱི་རྩིས་བཀོད་ཀྱི་ལམ་ལུགས་དེ་བསྐྱར་ཞིབ་འབད་དགོ་པའི་སྐོར་ལས་ཞུ་བ་ཕུལ་ཡི་ཟེར་ཨིན་མས། ཅ་ནམ་གྱི་གོང་ཚད་ཡར་སེང་མར་ཕབ་ཀྱི་འདི་ད་རུང་དོན་བྱ་ང་བཅས་ར་གི་ནང་ལུ་ཚོགས་ཁང་གི་ཁ་ཐུག་ལས་གྲོས་འདེབས་བཀོད་དོ་བཟུམ་སྦེ་ར་ཏེ་འདི་ཚུ་བསྐྱར་ཞིབ་རྟོག་ཚུ་མ་བཏུབ་བཏུབ་སྦེ་འབད་བཅོ་ཁ་རྐྱབ་དགོ་མི་ཚུ་ཡང་རྐྱབ་ཅི་ཟེར་ཏེ་ཁོང་རའི་ཁ་ཐུག་ལས་འདི་ཏེ་གྲོས་འདེབས་དེ་སྦེ་གྲོས་ཆོད་ཀྱི་དང་ལེན་དེ་སྦེ་ཕུལ་ཏེ་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་འདུ་གིས་འབྲེལ་བ་ཡོད་པའི་གཞན་མི་ལས་སྡེ་ཚུ་གིས་ཡང་གནས་སྡུད་མ་ཐོན་པའི་ཡོད་མི་གི་ཐད་ཁར་ཐབས་ལམ་ཚུ་བཏོན་ཏེ་དཀའ་ངལ་སེལ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལུ་ལྷུན་རྩེ་རྒྱ་ར་རྒེད་འོག་དང་ཁྲུམས་ཤིང་ལ་གི་བར་ན་འཕྲང་ལམ་གསརཔ་ཅིག་སེལ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ནང་སྨན་སྦིས་བཙན་མཁར་གྱི་འཐུས་མི་གིས་ལས་འགུལ་འདི་གི་གནས་ཚད་ཀྱི་སྐོར་ལས་དྲི་བ་ཞུ་བའི་སྐབས་ཐོན་ནུག། བློན་ཆེན་གྱིས་ན་ཧིང་ལྷུན་རྩེ་ལུ་གཟིགས་སྐོར་ནང་བྱོན་མི་གི་སྐབས་ལུ་མི་སེར་ཚུ་གིས་ཞུ་བ་ཕུལ་བཞིན་དུ་འཁོར་ལམ་འདི་སེལ་ནི་སྦེ་ཞལ་གྱིས་བཞེས་ཏེ་ཡོདཔ་ཨིན་མས། ཀི་ལོ་མི་ཊར་30དང་40དེ་ཅིག་འབད་མི་ཏེ་འཕྲང་ལམ་འདི་གིས་ཁྲུམས་ཤིང་ལ་གི་གསེར་སྤང་དང་ལྷུན་རྩེ་གི་ཡུམ་ཆེན་གཡུས་ཚན་གཉིས་མཐུད་ནི་ཨིནམ་ད་དེ་ཡང་ཤིང་མཁར་གོར་སྒང་གི་བར་ན་གཞུང་ལམ་སེལ་ནི་གི་ལས་འགུལ་གྱི་ཚབ་ཅིག་ཨིན་མས། ཏེ་ཤིང་མཁར་གོར་སྒང་གི་བར་ན་ལུ་གཞུང་ལམ་སེལ་ནི་གི་ལས་འགུལ་འདི་མཐར་འཁྱོལ་མ་ཚུགསཔ་ཨིན། སྐབས་ཅིག་ལས་ཏེ་ད་ང་ལུ་བརྒྱུད་འཕྲིན་ནང་ལེ་ཤ་འོང་སྟེ། ཏེ་སྲིད་དོན་ཚོགས་པ་གཞན་མི་འདི་ཚུ་འབད་རུང་འདྲ། ད་ལྟོ་ང་བཅས་ཀྱི་ནཱ་ཚོགས་ཁང་ནང་ལུ་བཞུགས་མི་གི་སྲིད་དོན་ཚོགས་པ་གཉིས་འབད་རུང་འདྲ། ཏེ་ད་ཁས་བླངས་གསལ་བསྒྲགས་ནང་ལུ་བཙུགས་དོ་ཟེར་ཏེ་ང་གིས་དེ་སྦེ་ཞུ་ཡི། ཁས་བླངས་གསལ་བསྒྲགས་ནང་ལས་བཏོན་དགོ་ད། ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་ལཱ་འབད་ཚར་མི་གི་ལཱ་འདི་འགོ་བཙུགས་ཚར་མི་ལཱ་འདི་ཁས་བླངས་གསལ་བསྒྲགས་ནང་ལུ་བཙུགས་རུང་མ་བཙུགས་རུང་ཏེ་སྙིང་པོ་ཅིག་མེད། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་ལས་བཏོན་དགོ། ནཱ་བུ་གིས་ཁས་བླངས་གསལ་བསྒྲགས་ནང་ལས་བཏོན་ད་ཟེར་ང་གིས་དེ་སྦེ་ཞུ་ཞུ་ནི་ལགས། དེ་སྦེ་བཏོན་ཏེ་གིས་ཁོང་ལུ་ཕུལ་ཡི། ཐབས་ལམ་འདི་ཨ་ནི་ལམ་འདི་གཉིས་སྦེ་བཟོ་གེ་ཟེར། དང་པ་རྒྱ་ར་རྒེད་འོག་གི་འོག་ལུ་གཡུས་ཚན་གཉིས་ཡོད་ལགས། ཡུམ་ཆེན་ཟེར་མི་དང་དུམ་བང་ཟེར་མི་གི་གཡུས་ཚན་གཉིས། ཨ་ནི་གཉིས་ཀྱི་བར་ན་ལུ་ཀི་ལོ་མི་ཊར་5ལས་འོག་ཞུ་ཡོད། ཨ་ནི་འདི་མགྱོགས་པ་ར་སེལ་ད་གེ་ཟེར། དུམ་བང་ལས་ཡར་ཁྲུམས་ཤིང་ལ་གི་ཚུན་ལུ་ལྷོད་མི་གི་འདི་ཀི་ལོ་མི་ཊར་30ལྷགཔ་ཅིག་གི་འདི་ང་བཅས་ཀྱིས་སར་ཝེ་གི་ལཱ་འགོ་བཙུགས་ད་གེ་ཟེར། རྒྱལ་ཡོངས་ཚོགས་སྡེ་གིས་བང་ལ་དེཤ་གཞུང་གི་ཁ་ཐུག་ལས་འབྲུག་དང་བང་ལ་དེཤ་གི་བར་ན་ལུ་བརྒྱུད་འབྲེལ་སྐྱེལ་འདྲེན་གྱི་གན་རྒྱ་འདི་ཆ་འཇོག་གནང་ཡི། ཏེ་གན་རྒྱ་འདི་གིས་སྦེ་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་འཁོར་ལམ་དང་རེ་ལི་གྲུ་དང་མཁའ་འགྲུལ་ཚུ་བརྒྱུད་དེ་ཏེ་སྐྱེལ་འདྲེན་གྱི་མཐུད་འབྲེལ་འབད་ནི་ནང་ལུ་ལྷན་ཐབས་བྱུང་ནི་ཨིན་མས། དེ་དང་གཅིག་ཁར་དཔལ་འབྱོར་ལས་དོན་ཚོགས་ཆུང་གིས་ཡང་ཏེ་གན་རྒྱ་འདི་གིས་སྦེ་སྒེར་གྱི་ལས་སྡེ་ཚུ་ལུ་ཡང་ཕན་ཐོགས་ཡོད་པའི་སྐོར་ལས་ཞུ་བ་ཕུལ་ཡི། ཏེ་འབྲུག་རྒྱལ་ཁབ་ཀྱིས་བང་ལ་དེཤ་དང་གཅིག་ཁར་བརྒྱུད་འབྲེལ་སྐྱེལ་འདྲེན་གྱི་གན་རྒྱ་འདི་འགོ་དང་པ་ར་སྤྱི་ལོ་1980ལུ་མཚན་རྟགས་བཀོད་ཡོདཔ་ད་ཏེ་གན་རྒྱ་འདི་སྤྱི་ལོ་2000ལུ་གནས་ཡུན་རྫོགསཔ་ཨིན་མས། དེ་གིས་སྦེ་འབྲུག་གི་ཧོངས་ལས་ཏེ་གན་རྒྱ་འདི་ལོག་སྟེ་ར་བསྐྱར་གསོ་འབད་དགོ་པའི་གི་ཞུ་བ་ཕུལ་ཏེ་ར་ཡོད་རུང་རྒྱལ་ཁབ་གཉིས་ཀྱི་བར་ན་ན་ཧིང་ལས་བརྒལ་བསྐྱར་གསོ་འབད་ནི་གི་ཞལ་འཆམ་མ་ཚུགས་པས། གན་རྒྱ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲུག་གི་ཚོང་ལམ་འདི་རྒྱ་ཆེ་ཏོག་ཏོ་སྦེ་འགྱོ་ནི་མས་ལགས། མར་ཀེཊ་ཨེག་སེསི་ཟེར་ལགས། ཐརཌ་ཀན་ཊིས་ནང་ལས་ཕར་ལགས། རང་གི་ནཱ་ལས་ཁ་ཐུག་ལས་ཕྱིར་ཚོང་འཐབ་དགོ་པ་ཅིན་ཏེ་ཚོང་འབྲེལ་གྱི་གོ་སྐབས་འདི་རྒྱ་ཆེཝ་སྦེ་འགྱོཝ་ཨིན་པས་ཟེར་ཞུ་ནི་ལགས། དེ་གིས་ཡང་སྒེར་སྡེ་ལུ་ཐད་ཀར་ལུ་ར་ཕན་ཐོགས་ཟེར། མཚོ་འབྲེལ་ལག་ལེན་འཐབ་ནི་གི་ལགས་པོརཊ་གསུམ་ང་བཅས་ལུ་གནང་སྟེ་ཡོད་ལགས། དེ་གནང་སྟེ་དེ་མ་ཚད་ཏེ་ཐོན་སྒོ་དང་གཟིགས་སྒོ་15་དེ་ཅིག་ཏེ་གན་རྒྱ་འདི་གིས་ཏེ་གོ་སྐབས་གནང་བ་ལས་བརྟེན་ཏེ་གིས་སྦེ་ཏེ་སྐྱེལ་འདྲེན་གྱི་གོང་ཚད་འདི་མར་འབབ་སྟེ་གིས་སྦེ་འགྱོཝ་ད་ལུ། Traffic in transit ཟེར་བརྒྱུད་འབྲེལ་སྐྱེལ་འདྲེན་གྱི་ཡོདཔ་ད་ལུ་ཏེ་གཙོ་བོ་ར་ང་བཅས་ནཱ་ཅ་ཆས་འདི་ཚུ་ནཱ་ལས་མར་འབག་སྟེ་གིས་མར་བཞག་ཞིནམ་ལས་རྒྱལ་སྤྱི་གི་གནས་ནང་ལུ་བཀྲམ་སྤེལ་འབད་ནི་ཨིན་མས་པ་ལགས། ཨ་ནི་འབདཝ་ད་ལུ་ཏེ་རྒྱུ་དངོས་ལུ་དང་པ་ལགས་པ་རའིསི་ལུ་མར་འབབ་འགྱོ་འོང་ལགས། དེ་རྐྱངམ་ཅིག་མེན་པར་ང་བཅས་ར་ཏེ་འབདཝ་མར་འགྱོཝ་ད་ར་ང་བཅས་ར་ཅ་ལ་རྒྱུ་དངོས་འདི་ཚུ་མངམ་སྦེ་ཕར་བཙོང་ཚུགས་ལགས། ཏེ་བཙོང་ཚུགསཔ་ད་ལུ་ཁེ་ཕན་ཡོད་ཟེར་ཞུ་ནི་ལགས། དེ་བཟུམ་མའི་ཅོག་འཐདཔ་སྦེ་ར་ནང་འདྲེན་འབདཝ་ད་ལུ་ད་རུང་རྒྱུ་དངོས་ཀྱི་ཅ་ལ་འདི་ཚུ་མར་འབབ་འགྱོ་འོང་ལགས། རིན་གོང་དང་རིན་ཚད་འདི་ཚུ་འབབ་འགྱོཝ་ད་ར་ང་བཅས་མི་སེར་རེ་རེ་བཞིན་དུ་ལུ་ཕན་ཐོགས་འོང་ཟེར་ཞུ་ནི་ལགས། དགེ་ལེགས་ཕུག་གི་ཁྲིམས་སྲུང་འགག་པ་གིས་ཁ་ཙ་སྐྱེས་ལོ་34་ལང་མི་ཕོ་སྐྱེས་ཅིག་སྨྱོ་རྫས་ཀེ་ཧ་འབག་ཡོད་པའི་གི་དོགས་པ་ལས་བརྟེན་ཏེ་དགེ་ལེགས་ཕུག་གནམ་གྲུ་ཐང་གི་ཉེ་འདབས་ལས་བཟུང་ནུག། ཏེ་དོགས་པ་ཅན་ཕོ་སྐྱེས་འདི་དགེ་ལེགས་ཕུག་ཁྲོམ་སྡེ་ནང་ལས་ཨིནམ་ད་དེ་སྒང་ཁོ་ར་གླ་འཁོར་ཅིག་ནང་ལུ་ཐིམ་ཕུག་ལས་དགེ་ལེགས་ཕུག་ཁ་ཐུག་འོང་མི་སྐབས་ཨིན་མས། ཁྲིམས་སྲུང་འགག་པ་གིས་ཕོ་སྐྱེས་འདི་ནང་ལས་ཀེ་ཧ་གྲམ་100་ལྷགཔ་ཅིག་ཐོབ་ཡོདཔ་མ་ཚད་ཏེ་ཁོ་ར་ཡང་སྨྱོ་རྫས་སྤྱོད་དེ་ཡོདཔ་སྦེ་བརྟག་དཔྱད་འབད་ནུག། ཏེ་དོགས་པ་ཅན་འདི་གིས་སྨྱོ་རྫས་ཚུ་ཡང་སྤ་རོ་དང་ཧཱ་གི་ན་གཞོན་ཚུ་ལས་ལེན་ཏེ་ཡོདཔ་སྦེ་ཁ་གསལ་ནུག། རྒྱལ་ཁབ་ནང་ལུ་ཡིག་ཚང་མང་ཤོས་ཅིག་ནང་ལས་ཏེ་ལཱ་འབད་མི་ལེ་ཤ་ཅིག་ར་དགོངསམ་ཞུ་དོ་ཡོད་མི་དང་བསྟུན་ཏེ་བཙག་འཐུ་ལྷན་ཚོགས་ནང་ཡང་གནས་སྟངས་འདི་ཅོག་ར་འཐདཔ་སྦེ་ཐོན་ཏེ་འདུག། ཨིན་རུང་རྒྱལ་ཡོངས་ཚོགས་འདུའི་བཙག་འཐུ་ཐེངས་བཞི་པ་འདི་འགོ་འདྲེན་འཐབ་རན་དོ་ཡོདཔ་ལས་ལྷན་ཚོགས་འདི་གི་ཁ་ཐུག་ལས་གྲ་སྒྲིག་ཚུ་འབད་དོ་ཡོདཔ་མ་ཚད་བཙག་འཐུ་འདི་ཡང་ལེགས་ཤོམ་སྦེ་ར་འགོ་འདྲེན་འཐབ་ཚུགས་ཟེར་ཨིན་མས། དེ་ཡང་ལྷན་ཚོགས་འདི་གིས་བཀོད་མི་ནང་ལུ་བཙག་འཐུ་གི་གྲ་སྒྲིག་འབད་ནི་གི་དོན་ལས་འགོ་དཔོན་གསརཔ་ཚུ་བཙུགས་ཏེ་ཡོདཔ་མ་ཚད་སྦྱོང་བརྡར་ཚུ་ཡང་བྱིན་ཡི་ཟེར་ཨིན་མས། སྤྱི་ལོ་2021སྤྱི་ཟླ་དྲུག་པའི་ནང་ལས་དུས་ཅི་སྤྱི་ཟླ་དགུ་པ་ཚུན་ཚོད་བཙག་འཐུ་ལྷན་ཚོགས་ནང་ལུ་ལཱ་འབད་མི་40་ལྷགཔ་ཅིག་དགོངསམ་ཞུ་སྟེ་ཡོདཔ་ད་ད་རེས་ཡིག་ཚང་དེ་ནང་ལས་བྱེདཔ་100་ལྷགཔ་ཅིག་ཡོདཔ་ཨིན་མས། གཡོག་ནང་ལས་དགོངསམ་ཞུ་འགྱོ་མི་འདི་བཙག་འཐུ་ལྷན་ཚོགས་ནང་ལས་རྐྱངམ་ཅིག་མེན་པས་ཟེར། ཏེ་རྒྱལ་ཁབ་ནང་ལུ་ཏེ་ལས་ཁུངས་དང་ལས་སྡེ་ག་ཏེ་ལས་འགྱོཝ་མས་ཟེར་ང་བཅས་ཀྱིས་གོཝ་མས་ཞུ་ནི་སྦེ་ལགས། ཏེ་བཙག་འཐུ་ལྷན་ཚོགས་ནང་ལས་མ་འགྱོ་ཟེར་རྩ་ལས་ར་མེད། སོང་ཡི་ཞུ་ནི་སྦེ་ལགས། ཏེ་ཁག་ཆེ་ས་འདི་ཚུ་ང་བཅས་ཀྱིས་ཏེ་ང་བཅས་ལོག་སྟེ་ར་ཏེ་རོགས་ཡོན་ཏན་ཡོད་མི་ཏེ་འཇོན་ཐང་ཡོད་མི་འདི་ཚུ་ང་བཅས་མི་སྦུག་ལས་མི་བསལ་ཏེ་སྦེ་བཙུགས་ཏེ་སྦེ་ཏེ་འདི་ཚུ་ལུ་སྦྱོང་བརྡར་འདི་ཚུ་ཏེ་ས་གོ་ག་ཏེ་ནང་དགོ་པའི་ནང་སྦྱོང་བརྡར་འདི་ཚུ་འབད་སྦེ་ཏེ་དེ་གིས་ང་བཅས་ཀྱི་མི་སྟོབས་ཀྱིས་ཏེ་ང་བཅས་ལུ་དམ་སུ་ཅིག་འདི་ཡོད། དེ་འབདཝ་ད་ཐོ་འདི་རྩ་ལས་ར་མ་ཕོག་པར་གྲ་སྒྲིག་རྐྱབ་སྟེ་ཡོད་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་རྒྱལ་ཡོངས་ཚོགས་འདུའི་བཙག་འཐུ་གི་གྲ་སྒྲིག་ཚུ་ཡང་ལེགས་ཤོམ་སྦེ་ར་འགྱོ་དོ་ཟེར་བཤད་ཅི། དེ་ཡང་རྫོང་ཁག་བཙག་འཐུ་ཡིག་ཚང་ཚུ་གིས་རྒེད་འོག་དང་སྤྱི་འོག་ཚུ་ནང་ལས་ཕར་བཙག་འཐུ་དང་འབྲེལ་བའི་ཤེས་ཡོན་དང་གོ་བརྡ་ཚུ་ཧེ་མའི་ཟླཝ་ནང་ལས་སྤེལ་ཚར་ཏེ་ཡོདཔ་ཨིན་མས། བཙག་འཐུ་འདི་རང་མོས་དང་རྣམ་དག་སྦེ་འགྱོ་དགོ་པ་ཅིན་ཁག་ཆེ་ཤོས་འདི་ར་བཙག་འཐུ་གི་ཐོ་ཡིག་འདི་ཨ་ནི་ཐོ་ཡིག་འདི་སྒྲིང་སྒྲིང་བཟོ་ནིའི་དོན་དག་ལུ་ཨིན་ཟེར། དེ་བཟུམ་སྦེ་ར་ཏེ་ང་བཅས་ཀྱི་བཙག་འཐུ་འགོ་དཔོན་ཚུ་ཡང་ག་ར་ནང་ལུ་ཏེ་མཉམ་འབྲེལ་གྱི་ཞལ་འཛོམས་ཅིག་ད་ནངས་པ་གནངས་ཚེ་ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར། ཏེ་ནངས་པ་གནངས་ཚེ་ལཱ་འབད་ཐངས་བཅའ་ཐངས་འདི་ཚུ་ང་བཅས་ནཱ་ཐབས་བྱུས་སྟོན་མི་འདི་ཚུ་ག་ནི་སྦེ་འགོ་འདྲེན་འཐབ་ནི་ཟེར། ཏེ་ཁོང་གིས་རྫོང་ཁག་ནང་ལུ་སྟབས་བདེཝ་ག་དེ་སྦེ་ཡོད་ག་མ་བདེཝ་ག་དེ་སྦེ་ཡོད་ག་འབད་དགོཔ་བཅའ་དགོཔ་ག་དེ་སྦེ་ཡོད་ག་ཨ་ནི་ཚུ་གི་སྦེ་ཏེ་ཉིནམ་གཉིས་ཀྱི་རིང་ལུ་ཁ་ཙ་དང་ད་རིས་སྦེ་ང་བཅས་ར་ནཱ་ཏེ་ཞལ་འཛོམས་ཚོགས་ཏེ་སྦེ་བསྟུན་གྲོས་འབད་དོ་ཟེར་ཞུ་ནི་སྦེ་ཨིན་ལགས། ལྷན་ཚོགས་དང་འཁྲིལཝ་ད་ད་རེས་ཀྱི་རྒྱལ་ཡོངས་ཚོགས་འདུའི་བཙག་འཐུ་སྐབས་རྒྱལ་ཁབ་ནང་འཁོད་ལུ་ཚོགས་རྒྱན་བཙུགས་སའི་ས་གོ་810་བཙུགས་འོང་ཟེར་ཨིན་མས། དེ་ཡང་ཧེ་མའི་བཙག་འཐུ་ཚུ་དང་ཕྱདཔ་ད་ཚོགས་རྒྱན་བཙུགས་སའི་ས་གོ་འདི་56་གིས་མར་ཕབ་འབད་དེ་འདུག། ཏེ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་གིས་ཁོང་རའི་ཁས་བླངས་གསལ་བསྒྲགས་ཚུ་ཡང་བཙག་འཐུ་ལྷན་ཚོགས་ལུ་ཕུལ་ཏེ་ཡོདཔ་ལས་ཁས་བླངས་གསལ་བསྒྲགས་ཚུ་བདེན་དཔྱད་འབད་ནི་གི་དོན་ལས་ཚོགས་ཆུང་ཅིག་བཟོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ཚོགས་གསུམ་པའི་རྒྱལ་ཡོངས་ཚོགས་འདུའི་གནས་ཡུན་འདི་སྤྱི་ཟླ་འདི་གི་སྤྱི་ཚེས་31་ལུ་རྫོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་པའི་རི་མོ་མཁནམ་ཅིག་ཨིན་མི་ཕུན་ཚོགས་དབང་འདུས་ཀྱིས་ཏའི་ཝན་གྱི་རྒྱལ་ས་ཏའི་པེ་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2023་ལོའི་རྒྱལ་སྤྱིའི་རི་མོ་གི་འགྲན་བསྡུར་ནང་ལས་ཨང་དང་པ་ཐོན་ནུག། ཏེ་འགྲན་བསྡུར་འདི་ཡང་ལོ་ལྟར་བཞིན་དུ་ར་འགོ་འདྲེན་འཐབ་དོ་ཡོདཔ་ད་ད་རེས་ཀྱི་འགྲན་བསྡུར་ནང་ལུ་རྒྱལ་ཁབ་76་ནང་ལས་རི་མོ་མ་འདྲཝ་4000་ལྷགཔ་ཅིག་གིས་ཐོ་བཀོད་འབད་ནུག། ཨིན་རུང་མཐའ་དཔྱད་འགྲན་བསྡུར་གྱི་དོན་ལས་ཏེ་རི་མོ་280་ལས་བརྒལ་གདམ་ཁ་མ་རྐྱབ་ཨིན་མས། དེ་ནང་ལས་སྐྱེས་ལོ་35་ལང་མི་ཕུན་ཚོགས་དབང་འདུས་ཀྱིས་རི་མོ་གི་རྒྱལ་ཁ་ཐོབ་ནུག། ཏེ་འགྲན་བསྡུར་འདི་ཡང་ སྐྱེས་ལོ་18ཡན་ཆད་འབད་མི་རི་མོ་མཁནམ་ཚུ་གིས་ཁོང་ར་གི་རིག་རྩལ་ཚུ་སྟོན་ནི་གི་དོན་ལས་རྒྱལ་སྤྱིའི་འགྲན་བསྡུར་ཅིག་ཨིན་མས། བང་ལ་དེཤ་ལུ་ཚད་ནད་ཌེང་གི་ཕྱེད་འགྱོ་མི་འདི་མཐོ་ཤོས་ཅིག་ཨིནམ་ད་དེ་ཡང་དུས་ཅི་ད་ལྟོ་ཚུན་ཚོད་ར་མི་སྟོང་ཕྲག་ལྷགཔ་ཅིག་ནད་གཞི་དེ་ལུ་བརྟེན་ཏེ་ཤི་རྐྱེན་བྱུང་ནུག། ཏེ་བརྡ་བརྒྱུད་ཚུ་གིས་སྙན་ཞུ་འབད་མི་དང་འཁྲིལཝ་ད་སྨན་ཁང་ཚུ་ནང་ལུ་ནདཔ་ཚུ་ལེ་ཤ་སྦེ་འོང་དོ་ཡོདཔ་ལས་སྨན་བཅོས་འབད་ནི་ནང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་དང་གཅིག་ཁར་གཞུང་གི་ཧོངས་ལས་གཟན་དོམ་ལས་སྤེལ་བའི་ནད་གཞི་ཚུ་བཀག་ནི་ནང་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཐོ་དང་འཁྲིལ་བ་ཅིན་དུས་ཅི་ད་ལྟོ་ཚུན་ཚོད་ར་ཚད་ནད་འདི་མི་འབུམ་གཉིས་ལྷགཔ་ཅིག་ལུ་ཐོབ་ས་ལས་མི་སྟོང་ཕྲག་ལྷགཔ་ཅིག་ལུ་ཤི་རྐྱེན་བྱུང་ནུག། ཏེ་གནམ་བྱཱར་ལྷོ་ཨེ་ཤི་ཡ་རྒྱལ་ཁབ་ཚུ་ནང་ཚད་ནད་ཌེང་གི་འདི་ཐོབ་དོ་ཡོདཔ་ཨིན་རུང་དུས་ཅི་ནད་གཞི་ཐོབ་ནི་གི་གྱངས་ཁ་འདི་ཡར་སེང་སོང་ཡོདཔ་ཨིན་མས། མཁས་མཆོག་ཚུ་གིས་སླབ་མི་ནང་གནམ་གཤིས་འགྱུར་བ་ལུ་བརྟེན་ཚ་དྲོད་ཡར་སེང་འགྱོ་མི་དང་ཆརཔ་གི་དུས་ཚོད་ཡུན་རིང་བའི་སྒང་ལས་གཟན་དོམ་ཚུ་སྤེལ་ནི་ནང་ལྷན་ཐབས་འབདཝ་མས་ཟེར་བཤད་ཅི། ཏེ་ཚད་ནད་འདི་ཐོབ་པའི་སྐབས་དྲོད་འབར་རྐྱབ་ནི་དང་མགུ་ཏོ་ན་ནི་དེ་བཟུམ་སྦེ་གཟུགས་ཀྱི་ཚིགས་བདའ་སྟེ་ན་ནི་དང་ཁ་ལས་སྐྱུག་དོ་ཡོདཔ་མ་ཚད་ཤུགས་སྦེ་ན་བའི་སྐབས་ཤི་རྐྱེན་བྱུང་དོ་ཡོདཔ་ཨིན་མས། ཨིན་རུང་ནད་གཞི་འདི་གི་དོན་ལས་སྨན་བཅོས་འདི་ཨིན་ཟེརཝ་ཅིག་མེད་རུང་ཧ་སུ་ཅིག་ལས་བདའ་ཟུན་ཏེ་སྨན་བཅོས་འབད་ཚུགས་པ་ཅིན་ཤི་རྐྱེན་བྱུང་ནི་ལས་བཀག་ཚུགས་དོ་ཡོདཔ་སྦེ་བཤད་ཅི། ཏེ་བང་ལ་དེཤ་གཞུང་གིས་བཀོད་མི་ནང་མི་ཚུ་གིས་ནད་གཞི་མི་ཐོབ་ནིའི་དོན་ལུ་མི་ཚུ་གིས་སི་རེལ་ལག་ལེན་འཐབ་ནི་དང་གོ་ལ་ལགཔ་རིངམ་ཚུ་གྱོན་དགོ་པའི་ཐབས་ལམ་སྟོན་དགོ་ཟེར་ཨིན་མས། ད་རུང་གཞུང་གི་ཧོངས་ལས་ནད་གཞི་འདི་བཀག་ནི་གི་གོ་བརྡ་ཚུ་སྤེལ་ནི་ནང་རྩ་འགེངས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་གཅིག་ཕུལ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་སྤ་རོ་རྡོ་དཀར་རྒེད་འོག་ནང་ལུ་ཡོད་མི་སེ་ལུ་པ་ས་ཁ་པད་དཀར་ཆོས་གླིང་མཁན་འཛིན་གྲྭ་ཚང་གི་ཚོགས་ཁང་འདི་རབ་གནས་མཛད་གནང་ཡི། སྤྱི་ཚོགས་ཀྱི་འཐུས་མི་ཚུ་གིས་གནས་སྡུད་ཀྱི་སྙན་ཞུ་བཏོན་མི་ཚུ་སྟབས་མ་མཐུན་མི་སྒང་ལས་སྲིད་བྱུས་བརྩམ་མི་ཚུ་ལུ་གཞི་བཞག་ས་བརྟན་ཏོག་ཏོ་ཅིག་མིན་ནུག་ཟེར་ཨིན་མས། བང་ལ་དེཤ་ལུ་ཚད་ནད་ཌེང་གི་ཕྱེད་འགྱོ་མི་འདི་དུས་ཅི་ད་ལྟོ་ཚུན་ཚོད་ར་མི་སྟོང་ཕྲག་ལྷགཔ་ཅིག་ནད་གཞི་དེ་ལུ་བརྟེན་ཏེ་ཤི་རྐྱེན་བྱུང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་20་གཟའ་ཕུརཔ་ལུ་དྲོ་པ་ཆུ་ཚོད་9དང་སྐར་མ་13ཚུན་གཟའ་སྐར་བཟང་རུང་ཏེ་འཕྲོད་སྦྱོར་ཉེནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་བསྐྱལ་ནི་དང་ལེན་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་21་ཏེ་གཟའ་པ་སངས་ལུ་དྲོ་པ་ཆུ་ཚོད་10དང་སྐར་མ་1ཚུན་ཚོད་གཟའ་སྐར་བཟང་རུང་འཕྲོད་སྦྱོར་ཉེནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌི་ཡོ་གི་དོན་ལུ་ ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་དབྱངས་ཅན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱིར་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་སྒྱུར་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱིར་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322-60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པའི་རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱསི་ཀྱི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་1766-0871ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་བརྒྱད་པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝོག་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-60000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་པྲོ་གརམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322-60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-60000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-60000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322-60000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་ལཱ་གཡོག་མ་ཐོབ་པའི་གི་དཀའ་ངལ་དང་དེ་ནང་དོན་ནི་ལས་ང་བཅས་ར་ཏེ་ད་རིས་རིག་རྩལ་དང་འཁྲིལ་འཁྲིལ་བའི་གི་ཏེ་ལཱ་གཡོག་འདི་ཚུ་མ་ཐོབ་མི་འདི་ཚུ་གི་དོན་ལས་ཏེ་ང་བཅས་ནཱ་ལས་མར་ཏེ་སྤྱིར་བཏང་འདི་ནང་ལུ་ཞིབ་འཚོལ་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཞིབ་འཚོལ་འདི་གུ་གཞི་བཞག་སྟེ་གི་སྦེ་དྲི་ལན་འདི་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ཏེ་ད་རིས་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ཏེ་བཟོ་གྲྭ་ཚོང་ལས་དང་ཏེ་ལཱ་གཡོག་ལྷན་ཁག་ནང་ལས་ཏེ་ལཱ་གཡོག་འགོ་དཔོན་ཏེ་ཕུར་པ་བསོད་ནམས་ཝའི་པ་ཨིན་ཟེར་ཞུ་ནི་ལགས། ཏེ་ཁོ་ར་གིས་འདི་ནང་ལུ་ཏེ་ང་བཅས་ར་ཞིབ་འཚོལ་འདི་ཚུ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དང་པ་ར་ནཱ་ལུ་དྲི་བ་འདི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ལཱ་གཡོག་དང་འབྲེལ་བའི་གི་འདི་ནང་ལུ་ཞིབ་འཚོལ་ཅིག་ཟེར་མི་འདི་དམིགས་ཡུལ་ག་ཅི་ནང་ལུ་བསྐྱེད་དེ་གི་སྦེ་ཏེ་དེ་སྦེ་མཛད་མཛདཔ་ཨིན་ན། དང་པ་ར་ད་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ཞིབ་འཚོལ་འདི་གིས་ད་ང་བཅས་ལོ་ལྔ་འཆར་གཞི་གི་ཁ་ཐུག་ལས་འབད་བ་ཅིན་10པ་11པ་དང་12པ་གི་ད་ལཱ་གཡོག་གི་འབྲེལ་བའི་གི་དཀའ་ངལ་ངོ་མ་འདི་ར་ག་ཅི་ཨིན་ན་འདི་བལྟ། དེ་ལས་འདི་བལྟ་ཞིནམ་ལས་ད་ང་བཅས་ན་གཞོན་གྱི་ལཱ་གཡོག་གི་དཀའ་ངལ་ག་ཅི་ར་ཨིན་ན་འདི་ཚུ་ཡང་བལྟ་ཡི་ཟེར་ཞུ་ནི་ལགས། ལགས། དེ་ལས་འདི་དང་གཅིག་ཁར་ལུ་ད་ང་བཅས་ཀྱི་ད་ལེ་བར་ཕོརསི་སར་ཝེ་ཟེར་སླབ་མས་ལགས། ལགས། ད་འདི་དང་འཁྲིལ་འབད་བ་ཅིན་ད་ག་ཅི་ལས་བརྟེན་ཏེ་ཨིན་ན། ད་ན་གཞོན་ལ་ལུ་ཅིག་ད་ཤེས་ཚད་མཐོ་ཡི་ར་ཏེ་ལཱ་གཡོག་མ་ཐོབ་པའི་དཀའ་ངལ། ད་འདི་དང་གཅིག་ཁར་ལུ་ཁྲོམ་ནང་ལས་ཕར་ཁྲོམ་ཁ་ལས་ཕར་ལཱ་གཡོག་མང་སུ་ཐོན་པའི་དཀའ་ངལ་འདི་ག་ཅི་ལས་བརྟེན་ཏེ་གི་ཨིན་ན་འདི་ཚུ་ག་ར་གི་ད་ཞིབ་འཚོལ་འདི་ཨིན་ཟེར་ཞུ་ནི་ལགས། ལགས། ད་འདི་ནང་ལུ་ད་ནཱ་གིས་གསུང་དོ་བཟུམ་སྦེ་ཏེ་ད་རིས་ཞིབ་འཚོལ་ནང་ལུ་གཙོ་ངོ་མ་ར་ཏེ་ང་བཅས་ར་ཏེ་ལོ་ལྔ་འཆར་གཞི་10པ་ཏེ་དེ་ལས་འཆར་གཞི་12པ་དང་དེ་ལས་འཆར་གཞི་13པ་གུ་གཞི་བཞག་སྟེ་གི་སྦེ་ཏེ་མཛད་དོ་བཟུམ་ཅིག་སྦེ་ད་ལས་ནཱ་ལས་ཕར་ཏེ་ཨ་ནི་སྦེ་གསུངམ་ཨིན་མས། ད་ཨ་ནི་སྦེ་འབདཝ་ད་ལུ་འདི་ནང་ལུ་གནས་སྟངས་ག་དེ་སྦེ་འདུག་ལགས། ལཱ་གཡོག་གི་གོ་སྐབས་འདི་ག་དེམ་ཅིག་དེ་ཅིག་འདུག། ལཱ་གཡོག་ཏེ་མ་ཐོབ་མི་གི་གནས་ཚད་འབད་བ་ཅིན་ག་དེ་སྦེ་འདུག་ག། འདི་ནང་ལུ་ཏེ་འཆར་གཞི་10པ་11པ་12པ་འདི་ཚུ་ནང་གི་མཛད་མཛདཔ་ཨིན་མས་ལགས། འདི་ཚུ་ག་དེ་སྦེ་འདུག་ལགས་གནས་སྟངས་ཅིག་ལགས། ལགས། ད་འཆར་གཞི་ལོ་ལྔ་འཆར་གཞི་གི་གསུམ་ལོ་ལྔ་འཆར་གཞི་གསུམ་འདི་ནང་ལས་ལགས། ད་འབདཝ་ད་ལུ་ཏེ་ང་བཅས་ཀྱི་ལཱ་གཡོག་གི་དཀའ་ངལ་འདི་གནམ་མེད་ས་མེད་མེད་པའི་གི་ཏེ་ང་བཅས་ར་ལུང་ཕྱོགས་དང་སྤྱིར་བཏང་ལུ་ད་འབད་བ་ཅིན་གནམ་མེད་ས་མེད་མེད་པའི་གི་ལགས། འགྱོཝ་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་ཤུགས་ཆེ་བས། ལགས། ད་འདི་ལས་ད་རུང་ང་བཅས་ཁྲོམ་ཁ་ལས་ཀྱི་ཨར་བཱན་ཨེམ་པོལོའི་མེནཊ་ཨན་ཨེམ་པོལོའི་མེནཊ་ཟེར་སླབ་མས་ལགས། ལགས། ད་འདི་ཤུགས་ཁ་ཡོད་པའི་གི་དཀའ་ངལ་ཡོད་པའི་གི་ད་འདི་ཐོནམ་མས་ཟེར་ཞུ་ནི་ལགས། དེ་ལས་གཉིས་པ་ལུ་ད་ང་བཅས་ཀྱི་རྒྱུ་ནོར་ལོངས་སྤྱོད་ཀྱི་GDP ཟེར། ལགས། ད་GDP གོ་རོཐ་འདི་ང་བཅས་ལཱ་གཡོག་གི་དཀའ་ངལ་དང་གཅིག་ཁར་ལུ་ཏེ་མཐུན་པ་ད་མཐུན་པ་ཏེ་མ་འདྲཝ་ཅིག་ར་འགྱོཝ་མས་ཟེར་ལགས། ལགས། ད་གཞན་དེ་བཞིན་ཏེ་དཔལ་འབྱོར་དང་རྒྱུ་ནོར་གྱི་GDP ད་ཡར་སེང་ཡི་ར་ཏེ་ང་བཅས་ཀྱི་ལཱ་གཡོག་གི་དཀའ་ངལ་འདི་མར་འབབ་ཅི་ར་སྡོད་དགོ་པ་ལགས། ལགས། ད་དེ་འབདཝ་ད་ལུ་ང་བཅས་ནཱ་འདི་ཧ་གོ་མ་ཚུགས་ལགས། མ་ཚུགསཔ་ཅིག་འདུག་ཟེར་ཞུ་ནི་ལགས། ཨིན་ལགས། ཨ་ནི་འཕྲོ་མཐུད་དེ་ཞུ་དགོ་པས། ལགས། ད་ང་བཅས་ར་གི་GDP སྨོ་ལགས། Gross Domestic Product ནང་འཁོད་ལས་ཐོན་མི་གི་ཡོང་འབོར་ཨིན་པས་ལགས། ཡ། འདི་ང་བཅས་ར་གི་ཏེ་ཚད་གཞི་འདི་ཡར་ཡར་ལེགས་ཤོམ་ལེགས་ཤོམ་འགྱོཝ་ད་ལུ་རྒྱལ་ཁབ་སྒྲིང་སྒྲིང་འགྱོ་བའི་གི་དཔལ་འབྱོར་སྒྲིང་སྒྲིང་འགྱོ་བའི་གི་ཏེ་ངོ་རྟགས་ཅིག་ཨིན་པས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ལས་ཐོན་པའི་གི་ཡོང་འབོར་འདི་ཡར་ཡར་འགྱོཝ་ད་ལུ་ང་བཅས་ར་གི་ཏེ་ལཱ་གི་དཀའ་ངལ་འདི་སེལ་ར་ཏེ་ལཱ་གཡོག་མ་ཐོབ་མི་གི་ཏེ་གནས་སྟངས་འདི་མར་མར་བབ་འགྱོ་དགོ་པས་ལགས། དེ་འབདཝ་ད་ལུ་ད་རིས་ང་བཅས་ར་གི་ནང་འཁོད་ལས་ཐོན་པའི་གི་ཡོང་འབོར་འདི་ག་དེམ་ཅིག་ལེགས་ཤོམ་འགྱོ་སྟེ་གི་སྦེ་དེ་སྦེ་ཞུ་ལཱ་གཡོག་གི་ཏེ་ཚད་གཞི་འདི་མར་མར་སྦེ་ར་བབ་འགྱོ་སྟེ་གི་སྦེ་ར་འདུག་ལགས། ཏེ་འདི་ཞིབ་འཚོལ་ནང་ལུ་ང་གིས་ལྷག་སྦེ་ད་ཨིན་ལགས། ད་ཨ་ནི་འབདཝ་ད་ལུ་ག་ཅི་ལས་བརྟེན་ཏེ་གི་བྱུང་ནུག་ལགས། འདི་ནང་ལུ་དཀའ་ངལ་ངོ་མ་ཅིག་ག་ཅི་འདུག་ལགས། ད་གཅིག་ལས་འབདན་ད་ང་བཅས་ཀྱི་GDP ཡར་སེང་ར་འགྱོ་སྟེ་ལཱ་མ་ཐོབ་པའི་གི་དཀའ་ངལ། ད་དེ་སྦེ་ཡོད་པའི་གི་དཀའ་ངལ་འདི་གཙོ་བོ་གཙོ་བོ་ར་ཏེ་ང་བཅས་ཀྱི་མི་རང་རང་སོ་སོ་གི་བསམ་སྤྱོད་ལགས། ད་ལཱ་འདི་ལུ་ལགས། ད་དཔྱེ་འབད་བ་ཅིན་ད་ལཱ་ལག་པ་གི་ཉིམ་དང་ཆརཔ་ནང་ལཱ་འབད་དགོ་པའི་གི་ལཱ་འདི་ཚུ་ཏེ་ང་བཅས་ན་གཞོན་འདི་ད་ཏེ་འདི་འབད་མི་ཚུགས་ཟེར། ལགས། ད་ཡིག་ཚང་ནང་འགྱོ་ནི་གི་ལཱ་འདི་ཚུ་འབད་བ་ཅིན་ཨིན་ཨིན་མས། ང་དྲག་ཤོས་ཨིན། ད་དྲག་ཤོས་ལགས། འབད་དགོ་ཟེར་ཏེ་བསམ་སྤྱོད་ལུ་རག་ལས་པས་ཟེར། ལགས། གཅིག་ལགས། དེ་ལས་གཅིག་འདི་ང་བཅས་ར་དཔལ་འབྱོར་ལུ་དཔལ་འབྱོར་ནང་ན་ལུ་ཏེ་ལཱ་གཡོག་བྱིན་ཚུགས་པའི་གི་དཔལ་འབྱོར་གྱི་གོང་འཕེལ་མེད་པའི་གི་དཀའ་ངལ་གཅིག་ལགས། དེ་ལས་གསུམ་པམ་ལུ་ཏེ་ང་བཅས་ར་ན་གཞོན་དང་འབད་རུང་ཏེ་ང་བཅས་ལེ་བར་མར་ཀེཊ་ཟེར་ལགས། ཟེར་རུང་ཏེ་འདི་ནང་ལུ་ང་བཅས་ལུ་ཡོད་མི་གི་ལྕོགས་གྲུབ་དང་ཏེ་ཕར་ལཱ་བྱིན་མི་འདི་ཚུ་ལུ་དགོ་མི་གི་ལྕོགས་གྲུབ་དང་ད་མཐུན་མ་ཚུགས་པའི་སི་ཀིལསི་མིསི་མེཆ་ཟེར་ལགས། འདི་གསུམ་ལས་ བརྟེན་ཏེ་གིས་མེན་ན་ཟེར་ང་བཅས་ཀྱིས་ནཱ་ལས་མ་པ་དེ་སྦེ་འཐེན་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་ཞུ་དགོ་པས། ད་ལྟོ་ནཱ་གིས་གསུངས་མི་གུ་ལགས་ད་སི་ཀིལསི་ད་མིསི་མེཆ་ཟེར་ལགས། ཏེ་ང་བཅས་ར་རིག་རྩལ་ཡོད་མི་འདི་ཚུ་དང་དེ་ལས་ལཱ་གཡོག་སྤྲོད་མི་འདི་ཚུ་གི་ཁ་ཐུག་ལས་དགོ་མི་དང་ཏེ་ནཱ་ལཱ་གཡོག་འཚོལ་མི་གི་ཁ་ཐུག་ལས་ཏེ་འདི་ནང་ལུ་ཏེ་མཐུན་འགྲིག་འགྱོ་མ་བཏུབ་པས། འབདཝ་ད་ལུ་འདི་ག་ཅི་ལས་བརྟེན་ཏེ་གིས་བྱུང་མི་ལགས། འདི་ཚུ་སེལ་དགོ་པ་ཅིན་ཏེ་ག་ཅི་བཟུམ་ཅིག་དགོ་པས་ལགས། གནས་ཚད་ཅིག་རྒྱལ་ཁབ་ནང་ལུ་ལཱ་གཡོག་གི་གནས་ཚད་ནང་ལུ་ལགས་ག་ཅི་བཟུམ་ཅིག་དགོ་ནི་མས་ལགས། ལགས། ད་མ་པ་བཅུད་བསྡུ་སུ་ཅིག་སྦེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་གི་ལཱ་གཡོག་ལེན་མི་དང་འཚོལ་མི་གི་ད་ཁོང་གི་རིག་རྩལ་འདི་ད་མ་མཐུན་མི་གི་དཀའ་ངལ་འདི་གཙོ་བོ་གཙོ་བོ་ར་ད་ང་བཅས་ད་ནཱ་Theory of Planned Behavior ཟེར་སླབ་མས་ལགས། ལགས། ད་འདི་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ད་པར་སོ་ནཱལ་བི་ལིཕ་མི་རང་རང་སོ་སོ་གི་བསམ་སྤྱོད་ད་ཏེ་ང་བཅས་ར་གི་ཕམ་སྤུན་ཆ་སོ་སའི་ཊི་དང་ཀོ་མིའུ་ནི་ཊི་གི་བསམ་སྤྱོད་ད་དེ་ལས་ང་བཅས་ར་གི་མཐོང་མི་རོགས་ཀྱིས་འབད་ས་མཐོང་སྦེ་ང་བཅས་ར་གི་མནོ་བསམ་བཏང་ཐངས་ཀྱི་ཨ་ནི་གསུམ་གྱིས་སྦེ་ད་ང་བཅས་ག་བཟུམ་མནོ་བསམ་བཏང་མི་ཨིན་ན་ག་བཟུམ་འབད་ཨིན་ན་ཏེ་ཨ་ནི་ལས་རག་ལས་ཟེར་ལགས། ལགས། ད་དེ་འབདཝ་ལས་བརྟེན་ཏེ་རང་གི་ད་ལྕོགས་གྲུབ་ད་རོགས་ལུ་དགོ་མི་དང་ད་མ་མཐུན་མི་འདི་གཙོ་བོ་ར་འདི་ལས་བརྟེན་མེན་ན་ཟེར་ལགས། ད་རང་གི་བསམ་སྤྱོད་ཅིག་གི་དཀའ་ངལ་ཅིག་ལགས། ད་ལས་ང་བཅས་ཀྱི་ད་ལྕོགས་གྲུབ་དང་ད་ང་བཅས་ཨིས་ཀིལ་ཟེར་སླབ་མས། ལགས། ཏེ་ཐད་རི་བ་རི་སྦེ་ད་འབད་བ་ཅིན་ང་བཅས་ཀྱི་དགོ་མི་ཡོན་ཏན་འབྲི་ལྷག་ཡོན་ཏན་འདི་ཚུ་ཡོདཔ་འདུག་ལགས། ལགས། ཐད་རི་བ་རི་འདུག། ད་མེད་མི་འདི་ག་ཅི་སྨོ་ཟེར་བ་ཅིན་ད་ད་ལྟོ་21st century ཟེར་སླབ་མས། འདི་ནང་ལུ་ང་བཅས་ཀྱི་གློག་རིག་གི་ཐོག་ལས་ཀམ་པིའུ་ཊར་གྱི་ཐོག་ལས་ད་ང་བཅས་ཀྱི་ཊེཀ་ནི་ཀལ་སི་ཀིལ་ཟེར་སླབ་མས། ལགས། ཨ་ནི་མེད་པའི་གི་དཀའ་ངལ་ཅིག་འདུག་ཟེར་ལགས། ལགས། འདི་སེལ་ཐབས་ལུ་རང་རང་སོ་སོ་གི་ད་རང་སི་ཀིལསི་ཨེན་ཧེནསི་མེནཊ་ལགས། ཨ་ནི་འབད་དགོཔ་འདི་ཁག་ཆེ་ར་ཆེ་ཟེར་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ལཱ་གཡོག་མ་ཐོབ་མི་གི་ད་ཚད་གཞི་འདི་དེ་སྦེ་བལྟཝ་ད་ལུ་མང་ཤོས་ཅིག་ད་ཁྲོམ་ཁ་ནང་ལས་ཕར་ར་ཏེ་ཨིན་མས་པ་ལགས། ནཱ་ཏེ་ཞིབ་འཚོལ་འབད་མི་ནང་ལུ་ཏེ་ལྷག་སྦེ་བལྟཝ་ད་ལུ། ལགས། ད་ཨ་ནི་འབདཝ་ད་ལུ་ད་ལུང་ཕྱོགས་ཀྱི་གྲྭ་རྣམ་འདི་ཚུ་ཡང་ག་དེ་སྦེ་ཨ་ནི་ཅིག་ཞུ་དགོ་པས་ལགས། ད་གཞན་ང་བཅས་ར་གི་ཏེ་གཡུས་སྒོ་ནང་ལས་ཕར་རྫོང་ཁག་ནང་ལས་འབད་བ་ཅིན་ཏེ་ལཱ་གཡོག་གི་དཀའ་ངལ་འདི་སྡེ་ཚན་ཅིག་ཏེ་ཚད་གཞི་འདི་ཏེ་ཁྲོམ་ཁ་དང་འཁྲིལ་བ་ཅིན་སྡེ་ཚན་ཅིག་མེདཔ་བཟུམ་ཅིག་སྦེ་ལགས། ད་ཁྲོམ་ཁ་ནང་ར་ཏེ་འདི་ནང་ལུ་ཏེ་ཁྲོམ་གྱི་ནང་ན་ལས་ད་རིས་ཐིམ་ཕུག་བཟུམ་ཅིག་འབད་བ་ཅིན་ད་འདི་ནང་ལུ་ར་མང་ཤོས་ཡོད་པའི་གི་ལོ་རྒྱུས་ཚུ་མས། འདི་ག་ཅི་ལས་བརྟེན་ཏེ་བྱུང་མི་ཨིན་ན་ཅིག་ལགས། ལགས། ད་ང་བཅས་ཀྱི་National Statistical Bureau ཟེར་ང་བཅས་NSB གིས་ལགས། ཁོང་གིས་Labour Force Survey ཟེར་མི་ཅིག་ལོ་ལྟར་བཞིན་དུ་པར་སྐྲུན་འབད་འོང་ལགས། ད་འདི་ནང་ལུ་ལཱ་གཡོག་ཡོདཔ་མེདཔ་འདི་ད་ཌི་ཕི་ནི་ཤཱན་ཟེར་ཕར་ལུ་ཁོང་གིས་བཀོདཔ་ད་ར་ཨ་ཙི་ཙི་མ་འདྲཝ་ཅིག་སྦེ་ལུས་ཡོད་ལགས། ལགས། ད་ང་བཅས་གཡུས་ཁ་ལས་ཕར་འགྱོ་ལཱ་གཡོག་མེད་མི་ག་ཡོད་ཟེར་བ་ཅིན་གནམ་མེད་ས་མེད་མི་ཐོན་ལགས། ལགས། ད་ང་བཅས་ད་ཉིནམ་རེ་ནང་ད་ཀ་ལི་ཅིག་ནང་འགྱོ་ཆུ་འོ་འབག་སྦེ་ཏེ་ལཱ་ཅིག་འབད་ད་རུང་འདི་ལཱ་སྦེ་ར་བརྩི་འོང་ལགས། ལཱ་མེད་པའི་དཀའ་ངལ་མེད་ལགས་འདི། ལགས། ད་ཏེ་ཁྲོམ་ཁ་ལུ་འབད་བ་ཅིན་ད་འདི་བཟུམ་གྱི་ལཱ་འདི་ཚུ་མེད། ཏེ་རང་གི་ཏི་རུ་ཐོབ་ནི་གི་ལཱ་ཏེ་རང་གི་ཁྱིམ་ཁང་ལུ་སྡོད་ཚུགསཔ་ཅིག་གི་ལཱ་དང་འདི་ཚུ་འབད་བ་ཅིན་རྐྱངམ་ཅིག་ལཱ་གཡོག་ཡོད་པའི་གི་གྲངས་སུ་བརྩི་འོང་མས་པ་ལགས། ལགས། ཏེ་དེ་འབདཝ་ལས་བརྟེན་ང་བཅས་ཀྱི་ད་ཁྲོམ་ཁ་དང་གཡུས་ཁ་ལས་ཕར་གྱི་ག་དེ་སྦེ་དཀའ་ངལ་ཡོད་ཟེར་བ་ཅིན་འདི་ཀམ་པེ་རི་ཛན་འབད་ཚུགས་པ་ཨ་ཙི་ཙི་ལཱ་ཁག་འོང་ལགས། ལགས། ཨིན་དེ་ར་འབད་སུ་ཅིག་རུང་ད་ང་བཅས་ཀྱི་ཁྲོམ་ཁ་ལས་ད་ཧེ་མ་འབད་བ་ཅིན་གཡུས་ཁ་ལས་ཕར་མི་མང་སུ་ཨ་ལོ་མང་སུ་ཅིག་འགྱོ་ཅི། ད་ཨ་ནི་འདི་སྦྱིན་བདག་ཨིན་མི་ཕྱུགཔོ་སྦེ་བརྩི་ནི་ཡོད། ལགས། དེ་ག་བཞགཔ་སྨོ་ཟེར་བ་ཅིན་ད་ང་བཅས་ཞིང་ནང་ལས་ཕར་ལཱ་འབད་མི་ལགཔ་མང་། ཏེ་ཨ་ནི་འབདཝ་ད་ལུ་སོ་ནམ་གྱི་ཁ་ཐུག་ལས་འབད་རུང་ཁོང་ཡར་རྒྱས་སྟབས་ཙམ་ཅིག་སྦེ་སྡོད་འོང་པ་ལགས། ལགས། ཏེ་ད་རེས་ནངས་པ་འདི་གཡུས་ཁ་ལས་སྦེ་ཡོད་མི་ཨ་ལུ་འདི་ཚུ་ག་ར་ཁྲོམ་ཁ་ལས་ཕར་འོང་། ད་ཕམ་སྤུན་ཆ་ནཱ་ཡོད་མི་འདི་ཚུ་ག་ར་ཏེ་ནཱ་ལུ་ཙག་ཙག་སྦེ་ར་སྡོད་འབད་ནི་དེ་གིས་ད་ལཱ་མེད་པའི་གི་དཀའ་ངལ་འདི་ནཱ་ཐད་རི་བ་རི་སྦེ་མཐོངམ་མས་པ་ལགས། ལགས། ད་ལཱ་ཅིག་ཡོད་རུང་མི་10་20་དེ་ཅིག་གིས་ཕར་ཨེཔ་ལའི་འབད། ལགས། འབདཝ་ད་ལུ་འདི་ཐོབ་ཚུགས་པར་ལཱ་ཁག་ར་ཡོད། ལགས། པའི་གི་ཨ་ནི་འགྱོཝ་མས་ལགས། ལགས། ད་འདི་དཀའ་ངལ་འདི་ད་གཡུས་ཁ་དང་ད་ཁྲོམ་ཁ་ལས་ཕར་བལྟ་འབད་བ་ཅིན་དེ་སྦེ་ཡོད་པས་ལགས། ད་ཁྲོམ་ཁ་ནང་ཨ་ཙི་ཆེ་སུ་ཅིག་སྦེ་ར་ཡོད་པས་ཟེར་ཞུ་ནི་ལགས། ད་ཨ་ནི་ཅིག་ཨ་ནི་ཨིན་མས་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ད་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་ཅིག་ང་བཅས་ར་སྒེར་སྡེ་འདི་ཁག་ཆེ་བས་ལགས། ལགས། ཏེ་སྒེར་སྡེ་གི་དཔལ་འབྱོར་སྒེར་སྡེ་འདི་གོང་འཕེལ་བཏང་སྟེ་གིས་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ཡང་ཇེ་ཆེར་འགྱོ་ནི་གི་ཏེ་གོ་སྐབས་འདི་ཚུ་ཏེ་དེ་སྦེ་ཨིན་མས་ལགས། ད་ཨ་ནི་འབདཝ་ད་ལུ་སྒེར་སྡེ་ནང་ལས་ཕར་ཏེ་ལཱ་གཡོག་གི་འདི་ནང་ལུ་གནས་སྟངས་ཅིག་ག་དེ་སྦེ་འདུག་ག། གཞུང་གི་ཁ་ཐུག་ལས་རྒྱབ་སྐྱོར་རེ་ག་དེ་སྦེ་མཛད་དེ་གིས་སྦེ་འདུག་ག། ད་རེས་སྒེར་སྡེ་ནང་ལུ་གནས་སྟངས་ཅིག་ག་དེ་སྦེ་འདུག་ལགས། ནཱ་ཞིབ་འཚོལ་འབད་འདི་ཚུ་མཛད་སྦེ་འབདཝ་ད་ལུ། ལགས། ད་གཅིག་ལས་འབདན་ང་བཅས་སྒེར་སྡེ་ཟེར་སོ་སོ་སྦེ་ར་བློ་སླབ་དགོཔ་ཅིག་དང་ང་བཅས་གཞུང་ཟེར་སོ་སོ་སྦེ་ར་བློ་སླབ་དགོཔ་ཅིག་མ་པ་ལས་ར་མ་མཐོང་ཟེར་ཞུ་ནི་ལགས། ད་ཞིབ་འཚོལ་འདི་ནང་ལས་ག་དེ་སྦེ་མཐོངམ་སྨོ་ཟེར་བ་ཅིན་སྒེར་སྡེ་དང་གཞུང་གཅིག་ཁར་སྦེ་ད་ལཱ་འབད་དགོཔ་དང་ཏེ་ང་བཅས་ལཱ་གཡོག་གི་དཀའ་ངལ་སེལ་དགོཔ་འདི་གནམ་མེད་ས་མེད་ཁག་ཆེ་གལ་ཆེ་ཟེར་ཞུ་ནི་ལགས། ལགས། ད་གཞུང་ལས་རྒྱབ་སྐྱོར་མཛད་རུང་ད་སྒེར་སྡེ་ཡིག་ཚང་འདི་ཚུ་གི་ཁ་ཐུག་ལས་ད་ ད་ལཱ་གཡོག་གི་འབྲེལ་བའི་གི་སྲིད་བྱུས་འདི་ཚུ་བརྩམས་ཏེ་ར་འབད་རུང་འདི་ནང་ལུ་ཁོང་ཡང་བཅའ་མར་གཏོགས། ད་འདི་ནང་ལུ་ཆ་རོགས་རེ་ལེན་དགོ་པ་ཅིན་ཆ་རོགས་རེ་ལེན། ད་གཙོ་བོ་གཙོ་བོ་ར་ད་ང་བཅས་ད་ཅི་ཞུ་དོ་བཟུམ་སྦེ་སི་ཀིལསི་མིས་མེཆ་འདི་དཀའ་ངལ་ཅིག་འདུག་པ་ལགས། ཏེ་ཨ་ནི་འབདཝ་ད་ལུ་གཞུང་དང་སྒེར་སྡེ་གཉིས་ཆ་ར་ལགཔ་གཅིག་གི་ཐོག་ལས་ད་ཊེ་ནིང་ཟེར་རུང་ཡང་ཨིན་ཊརན་ཤིབ་ཟེར་རུང་ཡང་འདི་བཟུམ་གྱི་ལས་རིམ་འདི་ཚུ་བརྩམས་སྦེ་གཅིག་ཁར་ལཱ་འབད་འབད་བ་ཅིན་གནམ་མེད་ས་མེད་ཕན་ཐོགས་ཟེར་ལགས། དེ་གི་ཤུལ་ལས་ད་ལཱ་གཡོག་བྱིན་ཚར་རང་ལུ་ཡོད་མི་གི་ད་མཉམ་རོགས་འདི་ཚུ་ལུ་འབདན་ད་བེ་ནི་ཕིཊསི་ཟེར་ད་ང་བཅས་ཀྱི་སེ་ལ་རི་དང་པེ་མེནཊ་སྟབས་བདེ་ར་འབད་རུང་ཡང་ད་འདི་དང་གཅིག་ཁར་ལུ་པེ་མེནཊ་རྐྱངམ་གཅིག་གིས་མི་དོ་བས་ལགས། ཏེ་རང་གི་བསམ་ག་དེ་སྦེ་སེམས་གང་ག་ད་འདི་ལཱ་འབད་དེ་འབདཝ་ད་ལུ་ད་སྦྱིན་བདག་དང་གཅིག་ཁར་ཡང་ཅིན་ད་ཀམ་པ་ནི་འདི་ག་དེམ་ཅིག་རང་གི་ད་གདུང་ཧིང་རྩ་གདུང་ཧིང་སྦོ་ལོགས་ཁར་ཨིན་ན་ག་དེ་སྦེ་སེམས་ཡོད་ག། སེམས་ཤུགས་བསྐྱེད་དགོ་ནི་འདི་ཨིན་ལགས། ད་སེམས་ཤུགས་འདི་ཚུ་ག་དེ་སྦེ་ཡོད་ག། འདི་བཟུམ་ག་ར་ཡར་རྒྱས་གཏང་ཐབས་ལུ་ཏེ་རང་གི་གནམ་མེད་ས་མེད་ལེགས་ཤོམ་གྱི་འཆར་གཞི་འདི་ཚུ་དང་སྲིད་བྱུས་འདི་ཚུ་བརྩམ་དགོཔ་འདི་ག་ཅི་གལ་ཆེ་ཟེར་ལགས། ད་ཨ་ནི་དང་འབྲེལ་ཏེ་གིས་སྦེ་ཞུ་དགོ་པས། ད་སྒེར་སྡེ་ནང་ལས་ཕར་ད་ང་བཅས་ར་གི་ལཱ་གཡོག་ཡོད་མི་འདི་ཚུ་ཡང་ཏེ་ད་རིས་ཞིབ་འཚོལ་འབད་བལྟཝ་ད་ལུ་ཉེན་སྲུང་ཅིག་ག་དེ་སྦེ་འདུག་ག། འདི་གནམ་མེད་ས་མེད་ཁག་ཆེ་བས་ལགས། ང་བཅས་ར་གི་ད་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་མང་ཤོས་སྒེར་སྡེ་ནང་ལས་ཕར་ར་ཏེ་ང་བཅས་ཀྱིས་ཏེ་ལཱ་གཡོག་གི་གོ་སྐབས་བྱིན་དགོ་པས། ཨིནམ་ད་ལུ་འདི་ནང་ལུ་ལཱ་གཡོག་འབད་ས་གི་ས་གོ་འདི་ཚུ་ཡང་གནས་སྟངས་འདི་ཚུ་ཡང་ལེགས་ཤོམ་ག་དེ་སྦེ་ཡོདཔ་ཨིན་ན། ཨ་ལུ་འདི་ཚུ་གི་སེམས་ཤུགས་ཅིག་ད་ང་བཅས་ར་ཏེ་ལཱ་སྤྲོད་མི་འདི་ཚུ་གི་ཁ་ཐུག་ལས་སྒེར་སྡེ་ནང་ལུ་སེམས་ཤུགས་ཅིག་ད་ལཱ་ཨ་ནི་ལཱ་ཐོབ་མི་འདི་ཚུ་ལུ་ཏེ་སེམས་ཤུགས་ཅིག་ག་དེ་སྦེ་བསྐྱེད་དོ་ག། ཉེན་སྲུང་ཅིག་ག་དེ་སྦེ་འདུག་ག། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་ན་གཞོན་ལཱ་གཡོག་ཐོབ་མི་འདི་ཚུ་ཡང་ཏེ་འདི་ནང་ལུ་ཟླཝ་གཉིས་གསུམ་དེ་ཅིག་ལཱ་འབད་དེ་ལས་ཐོན་འོང་མི་སྒང་ལས་ཏེ་ལཱ་གཡོག་གི་གནས་ཚད་འདི་ཡར་ཡར་འགྱོ་མི་འདི་དེ་ལས་བརྟེན་ཏེ་ཅིག་མེན་ག་ཟེར་བའི་དོགས་པ་ཅིག་ལགས། ཏན་ཏན་ལགས། ད་ཉེན་སྲུང་གི་ཁ་ཐུག་ལས་འབད་དེ་ར་འབད་རུང་ཡང་ཅིག་ད་ང་བཅས་ར་ན་གཞོན་འདི་ཚུ་ད་སྒེར་སྡེ་ནང་འགྱོ་མ་བཏུབ་མི་འདི་དཀའ་ངལ་འདི་དེ་ལས་བརྟེན་ཏེ་ཨིན་ཟེར་ལགས། ད་འདི་གི་ཐད་ཁར་ད་ག་དེ་སྦེ་སླབ་སྨོ་ཟེར་བ་ཅིན་ད་ང་བཅས་ར་གི་ད་ཞིབ་འཚོལ་ཐོག་ལས་ད་3P་མོ་ཌེལ་ཟེར་ལགས། ད་3P་ཟེར་མི་འདི་དང་པ་གི་P་འདི་ང་བཅས་ཨིང་སྐད་ནང་ཞུ་བ་ཅིན་པི་རི་པེར་ལགས། ད་གཉིས་པ་གི་འདི་པོ་རོ་མོཊ་ལགས། དེ་ལས་མཇུག་གི་འདི་པི་ལེསི་ཟེར་ལགས། ད་ང་བཅས་ན་གཞོན་འདི་ཚུ་གྲ་སྒྲིག་འབད་ནི་གི་པི་རི་པེར་ལགས། དེ་ལས་P་གི་པོ་རོ་མོཊ་འདི་ང་བཅས་ར་ན་གཞོན་འདི་ཚུ་ལུ་ཡང་ཅིན་སྒེར་སྡེ་འདི་ཚུ་ལུ་ཉེན་སྲུང་གི་ད་འདྲཝ་དཀའ་ངལ་འདི་ཚུ་ཡོད་པ་ཅིན་དེ་སྦེ་མེད་པའི་གི་འཆར་གཞི་འདི་ཚུ་ཡར་རྒྱས་གཏང་ནི་གི་ད་འདི་བཟུམ་བརྩམ་ནི་གི་ད་གཉིས་པ་ལགས། དེ་ལས་མཇུག་འདི་ར་ད་པི་ལེསི་ང་བཅས་ཁོང་ད་དགོ་མི་འདི་ཚུ་ལུ་ཀྲིག་ཀྲི་སྦེ་སྤྲོད། ད་དེ་ལས་སི་ཀིལསི་མིསི་མེཆ་ཡོད་དེ་ར་འབད་རུང་ད་མཐུནམ་སྦེ་ར་བཟོ་སྦེ་ང་བཅས་ཀྱིས་ལཱ་གཡོག་གི་གོ་སྐབས་བྱིན་མི་འདི་ཨ་ནི་གསུམ་འདི་ལུ་ཡོདཔ་ཨིན་ཟེར་ལགས། ད་ཉེན་སྲུང་གི་ད་ང་བཅས་ཀྱི་ཐད་ཁར་འབད་དེ་ར་འབད་རུང་ད་ཨ་ནི་འདི་གུ་གཞི་བཞག་སྟེ་3P་མོ་ཌེལ་གུ་གཞི་བཞག་འབད་བ་ཅིན་འདི་ཚུ་མར་ཉམས་བཅུག་སྦེ་ད་ལོག་ཤུལ་ལས་ད་འདི་ཡར་སྒེར་སྡེ་ནང་ལཱ་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་ཨིན་མས། ད་འདི་བཟུམ་གྱི་ཨི་མེཇ་ཅིག་བིལཌ་ཨཔ་འབད་དགོ་པས་ལགས། ཏེ་དེ་འབད་སོང་པ་ཅིན་ཐད་རི་བ་རི་ར་དཀའ་ངལ་འདི་སེལ་ཚུགས་ཟེར་ལགས། ད་ཅི་ད་རིས་ཁྱོད་ར་ནཱ་ཏེ་ཞིབ་འཚོལ་འབད་མི་གི་ནང་ལུ་ག་ཅི་ཚུད་འདུག་ཟེར་བ་ཅིན་ཏེ་ང་བཅས་ར་ཧ་ཡར་ཀོ་ལི་ཕི་ཀེ་ཤཱན་ཏེ་ཧ་ཡར་ཨན་ཨེམ་པོལོའི་མེནཊ་ཟེར་དེ་སྦེ་འདུག་པ་ལགས། ད་ང་བཅས་ར་གི་ཤེས་ཚད་འདི་མངམ་མངམ་ཏེ་ཡོདཔ་འབདཝ་ད་ལུ་དེ་ལས་ལཱ་གཡོག་གི་དཀའ་ངལ་འདི་གནམ་མེད་ས་མེད་ཅིག་ཏེ་འདི་ནང་ལུ་ཏེ་མངམ་མངམ་ཐོན་ཏེ་གི་སྦེ་ཟེར་བའི་གི་ལོ་རྒྱུས་ཅིག་ཡང་ཁྱེར་ཏེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ག་དེ་སྦེ་ཨིན་ན་ཅིག་ལགས། མ་པ་ང་གིས་ཅིག་ལས་བལྟ་སྟེ་འབད་རུང་ཡོད་ར་ཟེར་མཐོངམ་མས་སྨོ་ལགས། ད་རང་གི་ཤེས་ཚད་འདི་ཡར་ཡར་འགྱོ་བའི་སྒང་ལས་ལཱ་ཐོབ་ནི་འདི་གི་གོ་སྐབས་འདི་ཡར་ཡར་འགྱོ་དགོ་འགྱོ་དགོཔ་ད་ལུ་ཏེ་ལཱ་མ་ཐོབ་པའི་གི་དཀའ་ངལ་འདི་ཡར་ཡར་འགྱོཝ་མས་པ་ལགས། ད་འདི་ཁག་གསུམ་སྦེ་ད་མནོ་བསམ་བཏང་དགོ་པས་ལགས། ད་གཅིག་འདི་ཨོ་ཀུ་པེ་ཤཱན་ཟེར་ང་བཅས་ཨིང་སྐད་ནང་འབད་བ་ཅིན་རང་གི་ལཱ་གི་ད་ང་བཅས་ལཱ་ཆུང་ཀུ་འདི་མ་པ་ལས་ར་འབད་དགོ་མ་མནོ་སྦེ་སྡོད་འོང་། ད་ཤེས་ཚད་ཡར་རྒྱས་ཡར་ཡར་འགྱོ་འབད་བ་ཅིན་ད་མེ་ནེ་ཇར་དེ་ལས་ཡར་གྱི་བོསི་འདི་ཚུ་ར་འབད་དགོ་མནོ་སྟེ་གི་ད་དེ་སྦེ་སྡོད་མི་ཅིག་གི་ཨོ་ཀུ་པེ་ཤཱན་གུ་རུབ་ད་དེ་སྦེ་བལྟ་ཡི་བལྟ་ཡི་ལགས། ང་གིས་དེ་སྦེ་ར་འདུག་ཟེར་ཞུ་ནི་ལགས། ད་འདི་གི་ཨོ་ཀུ་པེ་ཤཱན་ད་ང་བཅས་ཀྱིས་མནོ་བསམ་བཏང་ད་ད་འདི་ནང་འབད་ནི་ཟེར་མི་གི་མནོ་བསམ་གྱིས་སྦེ་ཅིག་ད་ཤེས་ཚད་ཡར་ཡོད་རུང་ཡང་ད་ལཱ་གཡོག་ཐོབ་མི་འདི་གོ་སྐབས་ཉུང་སུ་ཅིག་སྦེ་ཡོད་མི་འདི་ཅིག་དེ་ལས་བརྟེན་ཏེ་ཨིན་ལགས། ད་གཉིས་པ་འདི་ལུ་འབད་བ་ཅིན་nature of employment ཟེར་ལགས། ང་བཅས་ལ་ལུ་ཅིག་རེ་གུ་ལར་ད་རེ་གུ་ལར་ཨེམ་པོལོའི་མེནཊ་འདི་ར་ཚུད་དེ་ཡོད་གི། ད་ཀོན་ཊེཀཊ་ཡོད། ད་ང་བཅས་ཀྱི་ལ་ལུ་ཅིག་ཊའིམ་བེསི་སྦེ་ཡོད་པ་ལགས། ད་འདི་ཚུ་འདི་མ་པ་ལས་ར་འགོ་མ་བཏུབ་འབད་མི་འདི་གིས་ད་འདི་གིས་ཏེ་འདི་ལས་བརྟེན་ཏེ་ད་ང་བཅས་ར་ཤེས་ཚད་ཡར་ཏེ་ཡར་ཡོད་དེ་ར་འབད་རུང་ལཱ་གཡོག་གི་གོ་སྐབས་འདི་ཆུང་སུ་ཆུང་སུ་ཆུང་སུ་སྦེ་འགྱོཝ་མས་པ་ལགས། དེ་འབདཝ་ལས་བརྟེན་ལཱ་གཡོག་མ་པ་ལས་ར་ཆུང་ཀུ་ཡོད་ས་ ཆུང་ཀུ་འདི་ནང་ལས་ལཱ་ཐོབ་ཐོབ་པ་འདི་ལཱ་ཁག་ར་ཡོད་ལགས། དེ་འབདཝ་ལས་བརྟེན་ཤེས་ཚད་ཡར་ཡར་འགྱོ་ཁོང་གི་ལཱ་གཡོག་གི་གོ་སྐབས་འདི་མར་མར་སྦེ་ར་ཁོང་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་མར་མར་སྦེ་ར་འགྱོ་མི་འདི་འདི་ལས་བརྟེན་ཏེ་ཨིན་ཟེར་ལགས། ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་དུས་རབས་21པའི་གི་ནང་ལུ་ད་ང་བཅས་ར་རྒྱལ་ཁབ་འདི་གོང་འཕེལ་དོན་དུ་སྤོ་བའི་གི་ད་གནས་སྟངས་ནང་ལུ་ལགས། ཏེ་ང་བཅས་ར་གི་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་སེལ་དགོ་པ་ཅིན་དེ་ལས་རྒྱལ་ཁབ་ནང་ལུ་ཡོད་པའི་གི་བཟོ་གྲྭ་འཕྲུལ་ཁང་འདི་ཚུ་ཡང་ཏེ་འདི་ནང་ལུ་ཏེ་རྒྱ་སྐྱེད་བཏང་སྟེ་གི་སྦེ་དེ་ལས་འདི་ཚུ་འབད་དགོ་པས་ལགས། ཨ་ནི་འབདཝ་ད་ལུ་བཟོ་གྲྭ་འཕྲུལ་ཁང་འདི་ཚུ་ཡང་རྒྱ་སྐྱེད་འགྱོ་བའི་སྒང་ལས་དེ་ལས་ང་བཅས་ར་གི་ཏེ་ལཱ་གཡོག་འདི་ཚུ་ཡང་བྱིན་ཚུགས་པས། འབདཝ་ད་ལུ་དེ་གིས་ལཱ་གཡོག་གི་གནས་སྟངས་ཅིག་ཡང་མར་ཕབ་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་ད་རིས་ཞིབ་འཚོལ་འདི་ཏེ་ང་བཅས་ར་འཆར་གཞི་10པ་དང་11པ་དེ་ལས་12པ་གི་ནང་ལུ་ཏེ་འབད་འབདཝ་ད་ལུ་ཨ་ནི་བཟུམ་མའི་འདི་ཚུ་གི་ནང་འཁོད་ནང་ལུ་གནས་སྟངས་ཅིག་ག་དེ་སྦེ་འདུག་ལགས། བཟོ་གྲྭ་འཕྲུལ་ཁང་འདི་ཚུ་ཡང་གོང་འཕེལ་རེ་འགྱོ་དེས་ག་ལགས། རྒྱལ་ཁབ་ནང་ལུ་ག་དེ་སྦེ་འདུག་ལགས། ད་འདི་ང་གིས་ཞིབ་འཚོལ་ནང་ལུ་མ་ཚུད་ཡོད་ལགས། ཅིག་འདི་མ་ཚུད་ལགས། ད་ཨིན་དེ་ར་འབད་རུང་ཡང་ད་ནཱ་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་གི་གནས་སྟངས་ཅིག་ཏེ་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་ད་ད་ལྟོ་ཚུན་ཚོད་རྩ་འགེངས་ཏེ་གི་ར་འབད་དེ་ར་འདུག་ཟེར་ཞུ་ནི་ལགས། ད་དཀའ་ངལ་སྦོམ་ཤོས་ར་ད་ང་བཅས་ཀྱི་ཨིང་སྐད་ནང་འབད་བ་ཧིའུ་མཱན་རི་སོརསི་ཌི་ཝེ་ལོབ་མེནཊ་ཟེར་ལགས། ད་ང་བཅས་དཔེ་ཆ་ལྟ་ནི་འབད་རུང་ཡང་ཏེ་རང་གི་རིག་རྩལ་འདི་ཚུ་ཡར་རྒྱས་གཏང་ནི་གི་གོ་སྐབས་འདི་ཚུ་འབད་དེ་རུང་འབད་རུང་ཡང་འདི་གི་ཐད་ཁར་ཨ་ཙི་ཙི་སྐྱོ་སུ་ཅིག་འདུག་ཟེར་ལགས། ད་སོ་སོ་བློ་སླབ་དགོ་པ་ཅིན་ད་ང་བཅས་ར་གི་སྒེར་སྡེ་འདི་ནང་ལུ་ད་ལྟོ་ལགཔ་དང་འདི་ཚུ་ཐོབ་ནི་བཅའ་ནི་འདི་ཚུ་དོ་རི་རི་འབོར་ཆེ་ཏོག་ཏོ་སྦེ་ར་འདུག་ཟེར་ལགས། ད་འདི་ནང་ལུ་ད་ང་བཅས་ཀྱི་ལཱ་འབད་མི་འདི་ཚུ་ཡང་ད་རུང་དགའ་ཏོག་ཏོ་སྦེ་ར་འདུག་ནུག་ཟེར་ལགས། ད་དེ་ལས་ང་བཅས་ཀྱི་ད་ལྟོ་མོ་ཌརན་གྱི་ཊེཀ་ནོ་ལོ་ཇི་ཟེར་སླབ་མས་ལགས། ད་འདི་བཟུམ་འབད་དེ་རུང་འབད་རུང་གནམ་མེད་ས་མེད་ལེགས་ཤོམ་སྦེ་ལཱ་བཀོད་དེ་གི་ར་ང་བཅས་གཞུང་གི་ཡིག་ཚང་ནང་ལས་བ་དྲག་སྦེ་རོགས་ལ་ལུ་ཅིག་གིས་རོགས་ལས་དེ་སྦེ་འབད་མི་འདི་ཚུ་ཡང་མཐོང་ཡི་ལགས། ད་དེ་སྦེ་གནས་སྟངས་འདི་དེ་སྦེ་ད་མཐོངམ་མས་ཟེར་ཞུ་ནི་ལགས། ད་ཨ་ནི་བཟོ་སྐྲུན་གྱི་ནང་ལུ་ཅིག་ཞུ་དགོ་པས། ད་རིས་ང་བཅས་ར་གི་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་མང་ཤོས་ཅིག་ཏེ་ད་རིས་ང་བཅས་ར་གི་ཕྱིའི་ལས་མི་འདི་ཚུ་ནང་ན་འབག་འོང་། ད་འདི་ལྟཝ་ད་ལུ་ལཱ་འབད་མི་མང་ཤོས་ཅིག་ང་བཅས་ར་བཟོ་སྐྲུན་ནང་ལུ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ང་བཅས་ར་གི་ན་གཞོན་འདི་ཚུ་གིས་ད་བཟོ་སྐྲུན་ནང་ལུ་ལཱ་འབད་མ་བཏུབ་མི་འདི་ག་ཅི་ལས་བརྟེན་ཏེ་གིས་ཞིབ་འཚོལ་དང་འཁྲིལ་བ་ཅིན་འདི་ཚུ་ག་ཅི་ལས་བརྟེན་ཏེ་གིས་འབད་འདུག་ག། གཞན་དེ་བཞིན་གྱིས་འབད་བ་ཅིན་བཟོ་སྐྲུན་གྱི་ནང་ལུ་ས་གོ་ལེ་ཤ་འདུག་ལགས། ང་བཅས་ར་གི་ན་གཞོན་མང་ཤོས་ཅིག་འདི་ནང་ལུ་ལཱ་འབད་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་དཀའ་ངལ་ཅིག་ག་ཅི་ལས་བརྟེན་ཏེ་གིས་བྱུངམ་མས་ལགས། ད་འདི་ཧེ་མ་ལས་ར་ཐོན་ཐོན་སྲིད་པའི་གི་དཀའ་ངལ་ཅིག་ར་འདུག་ཡི་ལགས། ད་བཟོ་སྐྲུན་འདི་ནང་ལུ་གོ་སྐབས་གནམ་མེད་ས་མེད་ཡོད་ལགས། ནཱ་གིས་ཞུ་དོ་བཟུམ་སྦེ། ཏེ་ཧེ་མ་ལས་ར་ང་བཅས་ཧའི་ཌྲོ་པ་ཝར་ལས་འགོ་བཙུགས་ད་ཁྱིམ་འདི་ཚུ་ད་རེས་ནངས་པ་འདི་ག་དེ་སྦེ་རྐྱབ་མས། ད་དེ་ལས་ཡར་མར་ཡར་རྒྱས་གོང་འཕེལ་གྱི་ལས་རིམ་འདི་ཚུ་གནམ་མེད་ས་མེད་ཡོད་ལགས། ད་ང་བཅས་ལཱ་ཁག་སྦེ་ད་རྒྱ་གར་ནང་འབྲུག་ལུང་པ་ལུ་འབག་སྟེ་གིས་ཁོང་ལུ་ལཱ་འབད་བཅུག་སྟེ་འབད་མི་འདི་གཙོ་བོ་ར་ང་བཅས་ཀྱི་ད་ན་གཞོན་འདི་ཚུ་ལཱ་འབད་མ་བཏུབ་པའི་གི་དཀའ་ངལ་གྱིས་ཨིན་ལགས། འདི་ག་ཅི་ལས་བརྟེན་ཏེ་འབད་མ་བཏུབ་ཟེར་བ་ཅིན་བསམ་བསྐྱེད་བསམ་པ་གིས་སྦེ་ར་ཨིན་ཟེར་ཞུ་ནི་ལགས། ད་ཞིབ་འཚོལ་འདི་ནང་ལུ་དོ་རུང་རེ་སྦེ་ར་བཀོད་དེ་ར་ཡོད་ལགས། ཝརཀ་ཨེ་ཊི་ཊིའུཌ་ཟེར་ལགས། ང་བཅས་ཀྱི་ད་འདི་འདི་གཙོ་བོ་ར་ཏེ་རང་གི་མནོ་བསམ་བཏང་ཐངས་གཅིག། དེ་ལས་རང་གི་ཕམ་སྤུན་ཆ་གཉེན་ཉེ་འདི་ཚུ་གིས་གཉིས། དེ་ལས་གསུམ་པ་འདི་རོགས་ཀྱིས་ག་དེ་སྦེ་མནོ་བསམ་བཏང་མས། འདི་གིས་ད་རང་ལུ་ཨིན་ཕུ་ལུ་ཨེནསི་འབད་མི་གི་གསུམ་གྱི་ལས་བརྟེན་ཏེ་ཝརཀ་ཨེ་ཊི་ཊིའུཌ་ག་བཟུམ་མནོ་བསམ་བཏང་མི་ན་འདི་ལཱ་ལེགས་ཤོམ་ཨིན་ན་མེན་ན་འདི་འགྱོ་ན་འབད་ན་མ་འབད་ན་མནོ་བསམ་བཏང་མི་འདི་འདི་ལས་བརྟེན་ཏེ་ཨིན་ཟེར། ད་དཔྱེ་སྦེ་ཞུ་བ་ཅིན་ད་ཨ་ལུ་ཅིག་ད་ཀོ་མིའུ་ནི་ཊི་གནམ་མེད་ས་མེད་ཁོང་བིཛ་ནེསི་འབད་མི་གི་ད་ཨ་ནི་ལུང་ཕྱོགས་ལས་གཡུས་ལས་ཅིག་སྦེ་འབད་བ་ཅིན་མས་ལགས། ད་ཨ་ལུ་འདི་བློ་ལས་སླབ་སྟེ་ར་འབད་རུང་ཡང་རོགས་དང་གཅིག་ཁར་འབད་བཞག་བཅའ་བཞག་གནམ་མེད་ས་མེད་བིཛ་ནེསི་དང་འདི་ཚུ་འབད་མི་གི་ཁོ་གི་བློ་ར་ཨ་ནི་སྦེ་ཐོན་འོང་ལགས། ད་ཨ་ལུ་ཅིག་ད་ག་ནི་ལཱ་འབད་ནི་མེད། དེ་སྦེ་ར་སྡོད་མི་མནོ་བསམ་གནམ་མེད་ས་མེད་བཏང་མི་གི་མེན་པའི་གི་ལུང་ཕྱོགས་གཡུས་ལས་ཅིག་འབད་བ་ཅིན་དེ་སྦེ་ག་ནི་མི་འོང་ཟེར་ལགས། ད་ང་གིས་ཞིབ་འཚོལ་ནང་Theory of Planned Behavior ཟེར་ལགས། པར་སོ་ནཱལ་བི་ལིཕ་དང་སོ་སའི་ཊི་གི་བི་ལིཕ་དེ་ལས་ཀོ་མིའུ་ནི་ཊི་གི་བི་ལིཕ་འདི་ཚུ་གིས་རང་ལུ་རང་གི་མནོ་བསམ་བཏང་ཐངས་འདི་ལུ་རག་ལས་ཟེར་ལགས། འདི་ཨ་ནི་འབད་ར་འབད་འོང་ཟེར་ལགས། ཨིན་ཕུ་ལུ་ཨེནསི་འབད་འོང་ཟེར་ལགས། སོ་དེ་ལས་བརྟེན་ཏེ་གིས་ང་བཅས་ར་གི་རྒྱ་གར་ལས་ལཱ་ཁག་རེ་འབག་མི་འདི་ང་བཅས་ར་གི་ན་གཞོན་འདི་ཚུ་གི་བསམ་ཁ་སེམས་ཆོས་དེ་སྦེ་ཡོད་ནི་འདི་གིས་ཨིན་ཟེར་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ལགས། ད་ལྟོ་མནོ་བསམ་བཏང་འབདཝ་ད་ལུ་ད་རིས་ང་བཅས་ར་གི་ལཱ་འབད་ནི་གི་ས་གོ་འདི་ཏེ་བཟོ་སྐྲུན་ནང་ལས་ཕར་འབད་བ་ཅིན་ལེ་ཤ་ང་བཅས་ར་ན་གཞོན་འདི་ཚུ་འགྱོ་འབད་ཚུགས་ནི་མས་པ་ལགས། ཨིན་རུང་འདི་ནང་ལུ་ང་བཅས་ར་གི་ལཱ་གི་མནོ་བསམ་ཅིག་བཏང་བསམ་སྤྱོད་ཅིག་འདི་ནང་ལུ་ཝའི་ང་ད་རིས་བཟོ་སྐྲུན་གྱི་ནང་ལུ་ལཱ་འབད་བ་ཅིན་ད་དང་པ་རང་གི་ཆ་རོགས་འདི་ཚུ་གིས་ཝའི་ཁོ་ཕར་ཏེ་བཟོ་སྐྲུན་གྱི་ནང་ལུ་ཨིན་མས་ཟེར། དེ་ལས་མི་སྡེ་གི་ཁ་ཐུག་ལས་འདི་ཚུ་མནོ་བསམ་བཏང་ནི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ཙི་ཅིག་གཞན་དུ་ཟེར་ཏེ་དེ་སྦེ་བལྟ་དོ་བཟུམ་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་ཡང་སྔོན་མ་ཡང་གནས་སྟངས་དེ་སྦེ་སྡོད་ནུག། ད་རེས་ཡང་གནས་སྟངས་ཨ་ནི་སྦེ་སྡོད་ནུག་ལགས། ད་ནཱ་ལས་ཕར་འབད་རུང་གནས་སྟངས་ཨ་ནི་སྦེ་ར་སྡོད་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ནཱ་གི་ཞིབ་འཚོལ་ལས་འབདཝ་ད་ལུ་ཏེ་འགྱུར་བཅོས་ཅིག་འོང་ནི་བཟུམ་ཅིག་ཚོརཝ་མས་ལགས། ད་འགྱུར་བཅོས་འོང་ན་མ་འོང་ན་འདི་ཁོ་རང་གི་ལག་པར་ཨིན་ལགས། ལགས། དེ་འབདཝ་ད་ང་བཅས་གཞུང་གི་ཁ་ཐུག་ལས་འཆར་གཞི་ལས་རིམ་བརྩམ་ན་མ་བརྩམ་ན་ང་བཅས་རའི་ལག་པར་ཨིན་ལགས། ལགས། ཏེ་དེ་འབདཝ་ལས་བརྟེན་ད་གཙོ་བོ་གཙོ་བོ་ར་ད་བསམ་སྤྱོད་ད་འདི་ཚུ་ང་བཅས་ཀྱིས་འགྱུར་བཅོས་འབད་དགོ་པ་ཅིན་ད་ལཱ་ཆུང་ཀུ་འབད་རུང་གནམ་མེད་ས་མེད་ལེགས་ཤོམ་ཨིན། དེ་སྦེ་འདི་དང་འདི་ཐོབ། ད་འདི་དང་འདི་ལེགས་ཤོམ་ཨིན་ཟེར་གོ་བ་བརྡ་སྤྲོད་ཀྱི་ལས་རིམ་ཀའུན་སི་ལིང་ཀ་རི་ཡར་ཀའུན་སི་ལིང་ལགས། ཟེར་མི་འདི་ཚུ་ད་ཏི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 ་སྦེ་བཙུགས་ཏེ་ཆུང་ཀུ་སྒང་ལས་ར་ད་ཨ་རྟག་ར་ང་བཅས་ཀྱིས་ད་ཁྱེད་ཀྱི་ཀི་ལཱསི་ད་སི་ཀུལ་གྱི་ད་དེ་སྦེ་སྟོན་འོང་ཟེར་སླབ་སྦེ་ལགས། འགྱོ་མི་བཏུབ་ལགས། ད་ལགས། ང་བཅས་ད་ཕམ་ལས་འགོ་བཙུགས་ཏེ་གིས་ང་བཅས་སོ་ད་མི་སྡེ་ལས་འགོ་བཙུགས་ཏེ་གིས་ང་བཅས་མི་ངོ་ཤེསཔ་འདྲིས་ཤེསཔ་ལས་འགོ་བཙུགས་ཏེ་ག་ར་གིས་ཡོན་ཏན་འདི་སྟོན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ལགས། ད་ཨ་ནི་བསམ་སྤྱོད་འདི་ང་བཅས་འགྱུར་བཅོས་འབད་དགོ་པ་ཅིན་ཀ་རི་ཡར་ཀའུན་སི་ལིང་ཨ་ནི་སྦེ་ལེགས་ཤོམ་སྦེ་ཞིབ་ཞིབ་སྦེ་ཁོང་བཟོ་སྦེ་འབད་བ་ཅིན་དེ་སྦེ་དཀའ་ངལ་འདི་མི་འབྱུང་པས་ཟེར། ད་དྲི་བ་མཇུག་ཅིག་ཞུ་གེ་ལགས། ལགས། ད་ད་རེས་ཅིག་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་ང་བཅས་ར་གི་ད་རིག་རྩལ་འདི་ར་དགོཔ་ཨིན་མས་ལགས། སི་ཀིལསི་འདི་ར་དགོཔ་ཨིན་མས། ཏེ་འདི་ཚུ་ཡང་ཏེ་གཞུང་གི་ཁ་ཐུག་ལས་མཛད་དགོཔ་ག་ཅི་འདུག་ག། དེ་ལས་ད་རེས་ནཱ་གིས་ཏེ་ཞིབ་འཚོལ་འབད་མི་ནང་ལུ་ཏེ་ང་བཅས་ར་འདི་ནང་ལུ་ཏེ་འདྲ་མ་འདྲ་གི་ཏེ་འདི་ནང་ལུ་ཁྱད་པར་འདི་ཚུ་ལེ་ཤ་ཆགས་ཏེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་རེས་ཏེ་ང་བཅས་ར་གི་ཏེ་བསླབ་བྱ་ཅིག་འདི་ནང་ལུ་ལམ་སྟོན་ཅིག་ཏེ་ག་ཅི་བཟུམ་ཅིག་ར་གནང་སྟེ་ཡོདཔ་ཨིན་ན། མཇུག་ཅིག་ལགས། ལགས་ལགས། ད་གཞུང་གི་ཁ་ཐུག་ལས་རྐྱངམ་ཅིག་གིས་མ་དོ་བར་ད་འཆར་གཞི་བརྩམ་མི་འདི་ཚུ་ད་ང་བཅས་ཨེ་ཇུ་ཀེ་ཊར་ཟེར་ད་སི་ཀུལ་ད་འདི་ཚུ་དེ་ལས་མི་སྡེ་འདི་ཚུ་ག་ར་གིས་ད་ཅོག་ར་འཐདཔ་སྦེ་ར་ང་བཅས་ན་གཞོན་གྱི་དཀའ་ངལ་འདི་ལུ་ད་བརྩོན་ཤུགས་བསྐྱེད་དགོཔ་འདི་ཁག་ཆེ་ཟེར་ལགས། ལགས། ད་འདི་དང་པ་ར་ད་ཅི་ཞུ་དོ་བཟུམ་སྦེ་ང་བཅས་ན་གཞོན་འདི་ཚུ་པི་རི་པེར་འབད་ནི་གི་ད་གྲ་སྒྲིག་འབད་ནི་གི་རིག་རྩལ་དང་འདི་ཚུ་གནང་སྟེ་གིས་གྲ་སྒྲིག་འབད་ནི་གི་གཅིག། ལགས། དེ་ལས་ང་བཅས་སྒེར་སྡེ་དང་འདི་ཚུ་ནང་ལུ་ལཱ་གཡོག་གི་གོ་སྐབས་འདི་ཚུ་ཡར་དྲག་བཏང་ནི་དང་དེ་ལས་སེཕ་ཊི་མེ་ཇར་འདི་ཚུ་ཨ་ཙི་ཉུང་སུ་ཅིག་སྦེ་བཟོ་ནི་དང་ལེགས་ཤོམ་བཟོ་ནི་གཉིས། དེ་ལས་མཇུག་ར་ང་བཅས་ཀྱི་ཨ་ལུ་འདི་ཚུ་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་དང་འདི་དེ་སྦེ་ཨིན་ཟེར་སླབ་པའི་གི་བརྩམ་དགོཔ་གི་ལས་རིམ་འདི་ཚུ་འབད་མི་གི་གསུམ་འདི་འབད་དགོཔ་འདི་གནམ་མེད་ས་མེད་ངེས་ཏིག་ཨིན་པས་ཟེར་ལགས། ལགས། ད་དེ་འབདཝ་ལས་བརྟེན་ང་བཅས་ར་གི་སྤྱི་རུབ་ཐོག་ལས་ད་ཅི་ཞུ་དོ་བཟུམ་སྦེ་3P མོ་ཌེལ་ཟེར་ prepare, promote, place གུ་བརྩོན་ཤུགས་བསྐྱེད་འབད་བ་ཅིན་ཏེ་ང་ར་གི་ད་ཞིབ་འཚོལ་ལས་འབད་བ་ཅིན་དེ་གིས་ལེགས་ཤོམ་འགྱོ་ནི་འོང་ཟེར་ད་དེ་སྦེ་ཡོད་པས་ལགས། ང་ར་གི་ཁ་ཐུག་ལས། ལགས་ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ཏེ་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་ལཱ་གཡོག་འགོ་དཔོན་གྱི་ཁ་ཐུག་ལས་ཏེ་འདི་ནང་ལུ་ཁོ་ར་གིས་ཏེ་ཞིབ་འཚོལ་ཅིག་མཛད་དེ་གིས་སྦེ་སྤྱིར་བཏང་ང་བཅས་ར་རྒྱལ་ཁབ་ཀྱི་གནས་སྟངས་ཏེ་ལཱ་གཡོག་མ་ཐོབ་པའི་དཀའ་ངལ་དེ་ལས་ང་བཅས་ར་ཏེ་རིག་རྩལ་དང་འབྲེལ་བའི་གི་འདི་ནང་ལུ་དཀའ་ངལ་འདི་ཚུ་ཡང་འདི་ནང་ལུ་ཏེ་འགྲིག་མ་འགྲིག་གི་ཏེ་ཐོག་ལས་སྦེ་འདི་ནང་ལུ་ཞིབ་འཚོལ་འབད་དེ་ཡོད་མི་གི་སྐོར་ལས་ཏེ་ང་བཅས་ཀྱི་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌི་ཡོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་སྒྱུར་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པའི་རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱས་ཀྱི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་8པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝོག་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་དྲ་རྒྱ་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322-600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པའི་རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱསི་ཀྱི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་1766-0871 ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་བརྒྱད་པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝོཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322-600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་20232600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0232326000 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། རྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, a warm welcome to BBS News. I'm Samten Dolkar and these are the headlines. His Holiness the Je Khenpo consecrates Tsokhang at Serlung Pasakha Pekar Choling Buddhist Institute in Paro. National Assembly members call for uniform data collection method to enhance policy decisions. And worst ever dengue outbreak in Bangladesh kills more than 1,000 people. His Holiness the Je Khenpo consecrated a Tsokhang, or a multi-purpose hall, at Serlung Pasakha Pekar Choling Buddhist Institute in Paro's Dogar Gewog today. The four-story Tsokhang was constructed at a cost of over 160 million ngultrum. The money was contributed by the Zhung Dratshang's Tshogyud Lobpon Sangye Khando and Khenpo Karma Lotay. Meanwhile, hostels for monks are under construction around the Tsokhang. The 14th century monastery was handed over to the Zhung Dratshang by the public in 2005. There are 250 monks, including teachers, at the institute. The old Tsokhang could accommodate only up to 60 of us. Now that we have over 200 monks, a Tsokhang has become more than required. The ground floor houses the Dusum Sangye and the main statue is the Lord Buddha, an exact replica of the Buddha statue in Bodh Gaya. The first floor has a library, study room and offices. The second floor has rooms for teachers and senior monks, which can accommodate almost 80 monks. The third floor is a dome altar. During today's session at the National Assembly, members raised concerns regarding the capacity of small-scale businesses in the country to adhere to international standards following Bhutan's accession to the World Trade Organization. In response, the Minister for Industry, Commerce and Employment affirmed that comprehensive plans are currently in progress to ensure that the country's exports align with the international requirements. ད་གཅིག་འདི་ཕྱིར་ཚོང་འབད་ནི་གི་མས་ལགས། ཕྱིར་ཚོང་འབད་བའི་སྐབས་ལུ་ཏེ་ཁོང་ར་གི་ When joining the WTO, there are certain standards the country's exports have to meet. To ensure that our exports meet international standards, we are planning to establish a standard body. This will be a part of the 13th five-year plan, and we have set aside a budget of 100 million ngultrum for the plan. We also have other plans set up to support small-scale businesses in the country and help them export their goods after joining the WTO. གི་དོན་ལུ་ཏེ་རྒྱབ་སྐྱོར་ཡང་ལེ་ཤ་ཅིག་ཕུལ་ཏེ་གིས་ཏེ་ཕྱི་རྒྱལ་ཁབ་ནང་ཕྱིར་ཚོང་འབད་ནི་གི་གོ་སྐབས་འདི་ཏེ་ཨ་ནེ་སྦེ་བཟོ་ནི་གི་དོན་ལུ་ཏེ་འཆར་གཞི་13ནང་བཟོ་སྟེ་ཡོད་ལགས། The Infrastructure and Transport Minister said works are on track to build a new bypass which would connect Lhuentse's Jare Gewog to Thrumshingla Pass. He announced this while answering a question raised by the Mentbyu Tsengkhar MP about the status of the project. The Prime Minister agreed to build the road upon the request of the people during his visit to Lhuentse last year. The 30 to 40 kilometer bypass, which would connect Serpang in Thrumshingla to Yumche in Lhuentse, is meant to replace the failed Shingkar-Gorgan highway construction plan. ཅིག་ལས་ཏེ་ད་ང་ལུ་བརྒྱུད་འཕྲིན་ནང་ལེ་ཤ་འོང་སྟེ། Of late, several political parties called me saying that the construction of the bypass is being picked as a manifesto for the upcoming election. However, I told them that there's no point in including it in their manifesto as the works have already started. I told them to remove it from their manifesto and that we would be doing it as well. We have informed the Lhuentse District Administration to start the construction of the 5-kilometer stretch between Yumche and Rumpang villages immediately, and also start the survey works for the remaining part of the road between Rumpang and Thrumshingla. བཅས་ཀྱིས་སར་ཝེ་གི་ལཱ་འགོ་བཙུགས་ད་ཡི་ཟེར། The Energy and Natural Resources Minister explained that it is not possible to provide electricity connection to temporary huts in rural areas used for guarding crops. This, he said, is due to budget constraints and safety concerns. He said this while responding to Nanong Shumar MP's query on the government's plan to address the issues faced by rural farmers when guarding their crops in such huts without power supply. The government has to plan and allocate enough budget in order to supply electricity and also install additional power lines. That is why in the 13th five-year plan, we are planning to generate sufficient electricity from small hydropowers as well as from solar to supply sufficient electricity to everyone. Parliamentarians are now calling for a more systematic and dependable data collection methodology. They say mismatch in reported figures from different institutions is giving rise to uncertainty among policymakers. This was highlighted during the National Assembly session yesterday, with the members urging agencies concerned to maintain accuracy and reliability of economic data. The session emphasized on the discrepancies in the national statistics data. The members discussed how inaccurate data could potentially lead to misguided policy decisions and hinder the nation's progress. We are seeing two different data in two different reports, and we do not know which one to believe. Even for the data published for September 2024, according to NSP, the inflation is projected to increase from 4.1% to 5.1%. But according to the data published by the Asian Development Bank, it is projected to increase from 4.3% to 4.4%. Bartsham Shongphu's Member of Parliament Pasang Dorji questioned the reliability of the data currently available on Bhutan's self-sufficiency in crucial food commodities. ང་བཅས་ར་ཚན་རྩལ་གྱི་རང་མགོ་རང་འདྲོངས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ། As per the NSP, Bhutan's self-sufficiency in vegetables stands at approximately 82%, while cereal self-sufficiency was recorded at a mere 37%. However, the reliability of the statistics remain uncertain. Presently, the government relies on estimations provided by local government leaders for data collection on cereals and vegetables, casting doubt on the accuracy of these numbers. འབྲུ་སྣ་དགུ་ཁྱེད་ཀྱི་རྒེད་འོག་ནང་ལས་ག་དེམ་ཅིག་བཏོན་ཡི་ཟེར། ཏེ་ཕོ་རྩིས་དགོ་ཨིན་མས་ཟེར་ཞུ་ནི་ལགས། The Livestock and Agriculture Minister also highlighted the broader implications of data inaccuracies. ས་གནས་གཞུང་ལས་ཚོགས་པ་འདི་ཚུ་གིས་ཏེ་ད་If we continue collecting data based on estimates provided by local government leaders, such as Tshogpas, it not only poses an obstacle to our nation's developmental objectives, but also affects the efforts aimed at securing Bhutan's food security. སྦོམ་སྦེ་ར་ཕོག་ནི་གི་ཉེན་ཁ་འདུག་ཟེར། Finance Minister Namgyal Tsering said that the National Statistics Bureau has been directed to further improve the calculation methodology of inflation to reflect the country's economic reality. ཅ་རྣམས་ཀྱི་གོང་ཚད་ཡར་སེང་མར་ཕབ་ཀྱི་འདི་ཏེ་རུ་གདོང་བཞག་ང་བཅས་ར་གི་ནང་ལུ་ཚོགས་ཁང་གི The NSP said that they made the necessary changes and reviews related to data collection regarding inflation. རྐྱབ་ཅི་ཟེར་ཏེ་ཁོང་རའི་ཁ་ཐུག་ལས་འདི་ཏེ་གྲོས་འདེབས་དེ་སྦེ་གྲོས་ཆོད་ཀྱི་དང་ལེན་དེ་སྦེ་ཕུལ་ཏེ་ཟེར་ཞུ་ནི་ལགས། The National Assembly has called upon the relevant stakeholders to take note of the concerns raised and seek solutions to address them. For Karma Samten Wangda, Tashi Yangden, BBS News. The National Council unanimously passed the agreement on the movement of traffic in transit between Bangladesh and Bhutan today. The agreement intends to establish a comprehensive framework to enhance connectivity between the two countries through various modes of transportation such as road, rail, air, river and coastal waterways. The Economic Affairs Committee highlighted the benefits the agreement will have for the private sector. Bhutan signed the first agreement on transit with Bangladesh in 1980, which expired in 2000. Since then, Bhutan has repeatedly sought the renewal of the agreement. However, the two countries could come to a consensus to renew the agreement only last year. གན་རྒྱ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲུག་གི་ཚོང་ལམ་འདི་རྒྱ་ཆེ་ཏོག་ཏོ་སྦེ་འགྱོ་ནི་མས་ལགས། Market access. The agreement will enable the private sector to get market access in third countries. Bangladesh has given us three seaports and 15 entry and exit points, which will reduce the transportation cost. That will also benefit the private sector. ཏེ་གན་རྒྱ་འདི་གིས་ཏེ་གོ་སྐབས་གནང་བ་ལས་བརྟེན་ཏེ་གིས་སྦེ་ཏེ་སྐྱེལ་འདྲེན་གྱི་གོང་ཚད་འདི་མར་འབབ་སྟེ་གིས་སྦེ་འགྱོཝ་ད་ལུ། Traffic in transit ཟེར་བརྒྱུད་འབྲེལ་སྐྱེལ་འདྲེན་གྱི་ཡོདཔ་ད་ལུ་ཏེ་གཙོ་བོ་ར་ང་བཅས་ནཱ་ཅ་ཆས་འདི་ཚུ་ནཱ་ལས་མར་འབག་སྟེ་གིས་མར་The products and goods will be stored in Bangladesh and distributed from there in the international markets. This will reduce the price of goods. Not only that, we can sell more products, which will be beneficial for us. Similarly, the price of commodities will be lesser when we import, which will also benefit our people. རིན་གོང་དང་རིན་ཚད་འདི་ཚུ་འབབ་འགྱོཝ་ད་ར་ང་བཅས་མི་སེར་རེ་རེ་བཞིན་དུ་ལུ་ཕན་ཐོགས་འོང་ཟེར་ཞུ་ནི་ལགས། The Gelephu police have arrested a man for possession of marijuana. The 34-year-old man from Sonam Gatsal Demkhong of Gelephu Thromde in Sarpang was detained last night near Gelephu Airport. The man was intercepted while traveling in a taxi from Thimphu to Gelephu along with other passengers. The police had recovered more than 20 sticks of marijuana weighing over 100 grams hidden in his socks and undergarments. The man also reportedly tested positive for drug use and confessed that he received marijuana from youth suppliers in Paro and Haa. Now, amid most offices in the country seeing staff resignations in huge numbers, the Election Commission has been no exception. But with the National Assembly elections nearing, the office says preparations are under full swing and remains confident of conducting a successful election. The Commission says the office has already recruited and trained new officials to fill in the gap and prepare for the elections. More than 40 officials left office between June 2021 and September this year. This was among the highest number of staff attrition the office faced in such a period. Today, the Commission has over 100 staff. Staff attrition is not only in ECB, it's everywhere in Bhutan, and we see in the media, newspapers, but ECB is no exception to such situations. However, we have recruited new officials and trained them, and they are ready to handle the elections. He added that the preparations for the upcoming elections are progressing smoothly and efficiently. The Commission's district elections offices have completed carrying out civic and voter education in the gewogs and chiwogs to create awareness among voters at the grassroots level last month. We have developed our strategy to conduct the National Assembly 2023-24. Dzongkhag registration officers are here and they are doing training on the updation of the electoral roll, which is one of the main documents for the election. Our Dzongkhag election officers are here. We are having coordination meeting now, how to go about and what are the strategies and plans that we have put in place, and we are discussing on this. With this, they will be prepared. According to the Commission, there will be 810 polling stations set up across the country for the upcoming elections. It is a decrease by 56 compared to the past elections. Meanwhile, the five registered political parties have submitted their manifestos to the Commission. The ECB has formed a vetting committee to evaluate their manifestos and campaign pledges. In the meantime, the Commission prompts people not to miss out on the opportunity to exercise their fundamental voting rights. The members of the Third National Assembly will complete their tenure on the 31st of this month. Kinzang Lhaden, BBS News. Phuntsho Wangdi, a Bhutanese artist, has won the International Artist Grand Prize Competition 2023. The art competition, which is an annual event, was held at Taiwan's capital, Taipei. More than 4,000 art pieces were submitted for the competition from 76 countries. Only a little over 280 were selected as finalists. The 35-year-old's art piece on the theme, The Will of Power, was selected as the winner. The competition is an international platform for artists above the age of 18 to showcase their works. Phuntsho will be given a personal exhibition booth at the exhibition next year. Now in the international news, Bangladesh is facing its worst dengue outbreak on record, with over 1,000 deaths reported so far this year. According to media reports, hospitals are struggling to cope with the influx of patients. Meanwhile, the government has stepped up its efforts to control the spread of the mosquito-borne disease. Official data showed that at least 1,017 people have died so far in 2023 and nearly 209,000 infected. Dengue is a common disease in South Asia during monsoon season, but this year's outbreak has been particularly severe. Experts say that climate change is playing a role, as rising temperatures and longer monsoon seasons are providing ideal breeding conditions for mosquitoes. Symptoms of dengue include fever, headache, muscle pain, and vomiting. In severe cases, the disease can lead to bleeding and death. There is no specific treatment for dengue, but early detection and access to proper medical care can reduce the risk of death. The Bangladeshi government is urging people to take precautions to protect themselves from dengue, such as using mosquito nets and wearing long sleeves and pants. The government is also working on efforts from raising awareness to efforts to kill mosquito larvae. Sonam Yuden for BBS News. A reminder of the headlines. His Holiness the Je Khenpo consecrates Tsokhang at Serlung Pasakha Pekar Choling Buddhist Institute in Paro. National Assembly members call for uniform data collection method to enhance policy decisions. And worst ever dengue outbreak in Bangladesh kills more than 1,000 people. Now in weather forecast from the National Center for Hydrology and Meteorology, mostly cloudy to cloudy weather with light rain is expected over the country, with moderate rainfall over isolated places in the south for the next 2 days. And the weather will likely remain mostly cloudy with light rain expected over the country on Friday. And that's all we have for today. Also find our stories on bbs.bt and other social media handles. Thanks for watching. Goodbye. The Institute for Management Studies informs the candidates interested to sit for the IELTS test that you can now register online with effect from 2nd of October 2023. Please log on to www.imsl.bt to apply for the test, and for further queries, please call 17162002 or 17521322 or 17162000. Furthermore, the registration office located in Thimphu town is now closed. The Bhutan Broadcasting Service is pleased to invite sealed quotations for the supply of transmission, satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Samtse College of Education announces vacancies for the post of one senior finance officer or finance officer or assistant finance officer, one senior ICT officer or ICT officer or assistant ICT officer, and one storekeeper. Therefore, interested candidates may apply via online portal RUB IMS, https://ims.rub.edu.bt within 15th of October 2023 before 4 p.m. For further information, please log on to www.sce.edu.bt or call 05365273 or 17446419 during office hours. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsam, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322600 during office hours. The Agriculture Research and Development Center in Bajo invites sealed tenders from eligible and qualified contractors for the construction of farmers' hostel. The tender documents can be downloaded from www.rcbajo.gov.bt or www.moal.gov.bt. For details, please contact Mr. Lote Tshering at 17681766 or 77338955 or email at lotetshering31@gmail.com. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Department of Tourism notifies that they have identified and validated a total of 1,765 tour guides since October 2022 to September 22nd, 2023. However, DOT does not have any information on how many are actually in the country and available for providing guiding service. The updated information on the actual number of tour guides available for service will be useful in planning various services and interventions related to tourism. In this regard, GAB and DOT will be contacting all validated tour guides in the month of October 2023. Therefore, they request your cooperation in providing accurate information. Failure to do so may result in your disqualification from offering guide services, and your license may be automatically revoked. They urge you to take this notification seriously. For any inquiries or concerns, please contact Keshav Pradhan, Guide Association of Bhutan Office at 17412711. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS in Thimphu, within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02322600 or visit www.bbs.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. Greetings and a warm welcome. I am Tashi Yangden. According to the National Statistical Bureau, the current unemployment rate in the country stands at 5.9%, out of which over 28% are youth unemployment. Today, we are joined by a researcher who has researched on the unemployment status of the country. I'd like to welcome Mr. Phurba Sonam Waiba, an employment officer with the Ministry of Industry, Commerce and Employment. For our viewers' kind notice, Mr. Waiba is not representing his organization, but he will be representing himself as a researcher, and our program will be covering aspects from his research only. Mr. Waiba, please tell us something about your research and the objective for conducting this research. The topic of the research that I covered is youth unemployment in Bhutan, a meta-analysis, lessons and perspectives. So, based on the current labor market information as well as the reports and publications. To further elaborate, it is to understand the concepts of unemployment, especially youth unemployment, both globally and internationally in the context of Bhutan. While the research aims to analyze the trends, findings from 10th, 11th and 12th five-year plans and derive insights to guide our future policy decisions related to employment. So the study aims to learn from the past labor market trends, inform policy decisions, primary goal being extracting major findings and insights from those available information. And it tries to basically offer a question of logic, nature and priority areas of discussion and rethinking rather than explicit recommendations. Thank you. Since you have based your research with reference from the 10th, 11th and 12th five-year plans, what are some of the learnings and findings? Well, the findings from the study indicate that in the first place, Bhutan has managed to keep unemployment rates comparatively low. Having said that, youth unemployment has been a growing concern, and in particular, urban youth unemployment. And the second thing is, despite economic growth, the relationship between GDP and unemployment is strange in case of Bhutan, with economic growth not translating to reduced unemployment. The third thing is factors which contribute to this include mismatch of skills, changing work attitudes, and lack of pro-employment economic growth. And finally, as per the thematic analysis of the study, it comes out loud and clear that the sole factor leading to unemployment in Bhutan is employment triangle. So the three vertices of the triangle is skills mismatch, work attitude, and lack of pro-employment economic growth. We'd like to display a graph for our audience. The graph represents GDP, unemployment, and youth unemployment in Bhutan. The triangle represents the GDP, the circle represents the employment, and the star represents youth unemployment in Bhutan. Please explain why youth unemployment is not reducing despite the growing GDP in the country. It shows that the economic growth is non-pro-employment. Actually, basically, it has to be, while the economy rises, youth unemployment should also rise. So many should have been getting jobs. However, whereas it is little uncomfortable and strange in case of Bhutan. So therefore, this is because of non-pro-employment, even if there is increase in economy. So therefore, changing working perceptions, perceptions to private job security, and many other factors play a big role in this. Bhutan traditionally had an agrarian economy, so how has Bhutan's transition from an agrarian economy to a more diverse economy affected unemployment, especially among youth? Yes. I have made a direct reference to one of the authors who have published on Bhutan being an agrarian economy, where in the past more number of members in the family would be an asset in the farms, to work in the farms, to help the family or the household. Whereas today, as we transition from agrarian to more diverse economy, that has brought changes, that has introduced challenges, and that is solely because of alignment of an individual to the labor market. So as the number increases, this is bound to happen. And this transition has contributed to rise, increased rural to urban migration, then changed working attitude, and thereby increased youth unemployment. So therefore, this is specifically due to skills mismatch and changed work attitudes. What we say already visible from Gungtang, now it is becoming Gyaltong. So therefore, change in skills mismatch and transition from agrarian to more diverse economy is some kind of disadvantage at this front. The Ministry of Industry, Commerce and Employment is already conducting various intervention methods in order to curb the unemployment and youth unemployment issue in the country. What more do you think has to be done? Well, the ministry has been doing some of the core aspects of reducing youth unemployment in the country. Well, having said that, some of the few recommendations that I would make to help or propose some of the ideas or strategies to reduce unemployment in Bhutan. One should be introducing programs to facilitate smoother school to work transition programs. That is one vivid recommendation I would make, such as apprenticeship programs, internship program, industry-based learning programs. On the other hand, we should also promote, in the face of very big decline towards private sector jobs, to promote private sector jobs as secure and attractive employment option. Well, the third is it should have changed mindset or attitudes in our youth or job seekers. So therefore, develop comprehensive career counseling and guidance programs. With that, we have to foster collaboration between government and cross-sectoral agencies, and investment in sectors which has high potential for job creations, that is pro-employment, employment creation economy. So therefore, incentivizing those sectors with high potential is one. So therefore, in a nutshell, I would say embrace the 3P model of prepare, promote, and place. So which will in turn try to touch on the vertices of the employment triangle, which is educational deficit, work attitude, and demographic transformation. How do you envision your 3P model recommendation in helping reduce youth unemployment and bridging the education-employment gap? Well, it might not necessarily bridge the education and employment gap. However, considering the overall labor market scenario of the country, the 3P model can systematically address youth unemployment issues. And this logical 3P model is, like already mentioned, prepare, promote and bless. Well, if we see today, we are more concentrated and the works and initiatives are more visible in terms of the last P portion, which is placement of job seekers here and there. So therefore, the very activities that we include in preparation, promotion of job seekers is also very equally important. So therefore, it should be visible. So the first P, we prepare the job seekers, addressing educational gaps and preparing our youth for job market, and through holistic education system, we promote literacy, we support skills enhancement, provide ample of forums and linkages, and like already shared, we have to focus on school to work transition programs and many other industry-based learning programs. So therefore, this can include even overseas learn and earn programs, so as to skills and prepare our job seekers back in our job market. So efforts onto changing work attitude by parents and counselors as well, by the community, by the environment they are projected to, is also equally important in preparing our youth or individuals for the job market. The second P is promote. Now, we promote a decent working environment. We promote diverse opportunities. We promote a scenario whereby private sector jobs are secure and stable, and we promote dignity of labor. We promote pro-employment economic growth. So those are the areas where we promote our employment and we promote diverse opportunities in the face of increasing unemployment issues. And the ultimate P is place. We place the job seekers, we help them navigate systematically, smoothly through the labor market. We place them to make a living. Programs in country as well as ex-country. And this should be a shared cross-sectoral responsibility of placement or job creation. That's all. How can educational institutions play a role in upskilling and providing skills to students so that they can adapt to the labor market, so that they can find jobs that, so they can be capable of jobs that are most demanded by employees in the job market? Well, considering the objective and the vision of education institutes in terms of promoting literacy and numeracy, there is a minimal role of educational institutes to preparing an individual in the job market, in the face of a job market. They are bound to equip an individual with numeracy and literacy skills instead of being able to employable in the job market. So rather, parents, community, as per a theory which is called the theory of planned behavior, whereby personal belief, social belief, and perceived behavioral control are three major factors that influence an individual to act or not onto one's intention. So therefore, community, counselors, family, and relatives are the main areas, tapping points, who can change an attitude or prepare an individual to face the job market. So therefore, if at all education system has to play a role in this critical area, it will be the educational institutes, the training institutes. So that should be left upon the will of an individual to take it or not as per their need and as per their fit in the job market. Considering the current problem of attrition, how can organizations and employers do better so as to retain their employees? Well, that aspect hasn't been covered in the study. However, based on my past research, which I did on entrepreneurial behavior of our university graduates, we have two to three models, more theories of motivation. One common is Herzberg two-factor theory. The another is Maslow's hierarchy of need theory and other motivational theories. So therefore, all those theories talk about is intrinsic and extrinsic motivations. So therefore, if we are to develop the private sector to make job satisfaction or to make the employee well-being more compared to how it is now, then tapping onto intrinsic as well as extrinsic factors or motivational areas is a must thing. So there are few areas or few recommendations that I would make out of the Herzberg two-factor theory. So provide competitive compensation and benefits, one. Then offer career growth and skills development opportunity. Well, it can be also positive working environment and values of employee and work. Also, promoting open communication and feedback system, a workplace where there are safety measures and a sense of belongingness and community development in the organization itself would promote job satisfaction in an organization. Something interesting that I've noted from your research is, I quote, "Higher education, higher unemployment." Please explain. Well, higher education, higher the unemployment is something interesting I too found while I tried to do the analysis and found quite contrasting to see individuals with higher qualifications also face higher levels of unemployment. So there can be three factors to this. The first, if we look at job occupation or the occupation they hold in the Bhutanese labor market currently, our, say suppose university graduates. University graduates are more inclined towards being a manager, to being a higher level professional instead of supervisory, elementary levels, or be it little small, assisting other occupational groups. So therefore, looking at the occupational groups, they have a restrictive job preference or comfort zone, and they do not move from that comfort zone. So higher we have the qualification, higher is the restrictive nature, and we have the solid comfort zone. So we are restricting ourselves to move, mobility of ourselves in the labor market. Whereas compared to lower levels or lower qualified individuals, they are open and broad. So therefore, they are available everywhere. The second thing is, let us look at nature of job. The nature of job in the sense, higher qualified individuals are always looking, they look for regular employed or regularly paid jobs instead of contractual or temporary jobs. Whereas in case of lower qualified individuals, they are open and broad. The third is work attitude or perception. So as we educate ourselves, we wean away, we keep distance away from manual and labor intensive jobs. Whereas those individuals who have lower qualifications, they are okay with what they have. So these three factors play a major role in restricting as well as reducing employment of higher individuals, higher qualified individuals. So therefore, higher the qualification, higher is the unemployment. Moving on to work attitude, which is one of the factors of employment triangle. What is work attitude and what factors contribute to this work attitude? Work attitude is one of the vertices of the employment triangle. So it is an individual's mindset, perception, or disposition to a work. In a way, it is their willingness to work or be a part of various types of work or skills programs, and this attitude leads them to being a part of that particular agency or a sector. So therefore, work attitude is defined as per the theory of planned behavior, as I already mentioned, by cultural norms, by societal perceptions, by education and upbringing. So just like we say in the past, དྲག་ཤོས་འབད་དགོ་སྨ་རེ། So that is actually feeding us to culturally sensitive or culturally developed notion of being a high level officer or an employee. So therefore, that is work attitude, and that is an example of cultural norm or belief playing a big part in determining work attitude of an individual. What do you have to say about changing perspectives about certain types of work, such as you mentioned, could be labor work, manual work? Okay. I would like to mention this on the front of theory of planned behavior, where to change perceptions, it is a daunting task and a very, very big task. So, having said that, there are few models or areas where we can work on to changing behavior of an individual. So, emphasis on personal belief. As per the theory of planned behavior, emphasis on personal belief, social influence, and perceived behavioral control can make a difference in changing one's work attitude. So, for example, career counseling and guidance is one. Dignity of labor, the concept of future of work is another to changing the work attitude. Media and influencers trying to reshape the public perception of very manual and labor intensive works is one in this era, and incentivizing or rewarding those individuals who have excelled and done good in those already negatively perceived workplaces or occupations is some of the areas where we can work on changing work attitude. You did mention previously about fostering collaboration between private sector and the government. So, what do you have to say about this? Please elaborate. Well, youth unemployment is a multifaceted and a cross-sectoral mandate, and it demands collaboration between private sector and government as well. So, in order to promote collaboration and cooperation among the sectors, we have to engage ourselves in regular dialogues or forums on relating to youth and employment issues. Another is we promote joint initiatives and activities relating to unemployment and youth unemployment in the country. We also provide incentives for private sector companies who promote or who invest in training and development, well-being of their employees. Another is we create conducive policy environments and systematically look at the well-being of our human resource of the sectors. And in essence, we promote the 3P model as shared responsibility and not as how we perceive it as today, just the role or a mandate of MoICE. So it should be a shared responsibility. Based on your research, if there is one actionable step that you'd like the policymaker or maybe educators or citizens to take, what would that be? Definitely the 3P model. So, 3P model will come as one of the most actionable as well as near to my heart step or a recommendation of out of the research. So, by focusing on preparing job seekers with relevant skills, by promoting diverse employment opportunities and sectors of engagement, and facilitating the placement of an individual, Bhutan can address the root causes of employment and unemployment in the country. So therefore, parents, community representatives, sections of society, schools and academic institutions should come together in the first place to prepare our job seekers. That will be the first P. Economy, cross-sectoral agencies, Bhutanese labor market, and the industries in the second place must join hand in hand to promote diverse opportunities and decent workplace. And ultimately, the business owners, the Jindas, private companies, and the Royal Government of Bhutan must unite and place our youths for sustainable livelihood. So that would be the key message or one actionable step to put forward for the policy makers, educators and citizens. That was Mr. Phurba Sonam Waiba. In this program, we covered on factors leading to youth unemployment and unemployment issue in the country, and we also talked on Mr. Waiba's recommendations to help tackle this issue. We also talked on private sector growth and need for more collaboration between the government and the private sector. We also talked on need for cross-sectional collaboration so as to create more conducive job market. That is it for the program. Thank you for watching. Take care and goodbye. The Institute for Management Studies informs the candidates interested to sit for the IELTS test that you can now register online with effect from 2nd of October 2023. Please log on to www.imsl.bt to apply for the test, and for further queries, please call 17162002 or 17521322 or 17162000. Furthermore, the registration office located in Thimphu town is now closed. The Bhutan Broadcasting Service is pleased to invite sealed quotations for the supply of transmission, satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Samtse College of Education announces vacancies for the post of one Senior Finance Officer or Finance Officer or Assistant Finance Officer, one Senior ICT Officer or ICT Officer or Assistant ICT Officer, and one Storekeeper. Therefore, interested candidates may apply via online portal RUBIMS, https://ims.rub.edu.bt within 15th of October 2023 before 4 p.m. For further information, please log on to www.sce.edu.bt or call 05365273 or 17446419 during office hours. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsam, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322600 during office hours. The Agriculture Research and Development Center in Bajo invites sealed tenders from eligible and qualified contractors for the construction of Farmers Hostel. The tender documents can be downloaded from www.rcbajo.gov.bt or www.moal.gov.bt. For details, please contact Mr. Lote Tshering at 17681766 or 77338955 or email at lotetshering31@gmail.com. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. Complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Department of Tourism notifies that they have identified and validated a total of 1,765 tour guides since October 2022 to September 22nd, 2023. However, DOT does not have any information on how many are actually in the country and available for providing guiding service. The updated information on the actual number of tour guides available for service will be useful in planning various services and interventions related to tourism. In this regard, GAB and DOT will be contacting all validated tour guides in the month of October 2023. Therefore, they request your cooperation in providing accurate information. Failure to do so may result in your disqualification from offering guide services, and your license may be automatically revoked. They urge you to take this notification seriously. For any inquiries or concerns, please contact Keshav Pradhan, Guide Association of Bhutan Office at 17412711. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02322600 or visit www.bbs.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, a warm welcome to BBS News. I'm Samten Dolkar and these are the headlines. His Holiness the Je Khenpo consecrates Tsokhang at Serlung Pasakha Pekar Choling Buddhist Institute in Paro. National Assembly members call for uniform data collection method to enhance policy decisions. And worst ever dengue outbreak in Bangladesh kills more than 1,000 people. His Holiness the Je Khenpo consecrated a Tsokhang, or a multi-purpose hall, at Serlung Pasakha Pekar Choling Buddhist Institute in Paro's Dogar Gewog today. The four-story Tsokhang was constructed at a cost of over 160 million ngultrum. The money was contributed by the Zhung Dratsangs Tsokyi Lopen Sangye Khando and Khenpo Karma Lotey. Meanwhile, hostels for monks are under construction around the Tsokhang. The 14th century monastery was handed over to the Zhung Dratsang by the public in 2005. There are 250 monks, including teachers, at the institute. The old Tsokhang could accommodate only up to 60 of us. Now that we have over 200 monks, a Tsokhang has become more than required. The ground floor houses the Dusum Sangye and the main statue is the Lord Buddha, an exact replica of the Buddha statue in Bodh Gaya. The first floor has a library, study room and offices. The second floor has rooms for teachers and senior monks, which can accommodate almost 80 monks. The third floor is a dome altar. During today's session at the National Assembly, members raised concerns regarding the capacity of small-scale businesses in the country to adhere to international standards following Bhutan's accession to the World Trade Organization. In response, the Minister for Industry, Commerce and Employment affirmed that comprehensive plans are currently in progress to ensure that the country's exports align with the international requirements. ད་ཅི་འདི་ཕྱིར་ཚོང་འབད་ནི་གི་མས་ལགས། ཕྱིར་ཚོང་འབད་བའི་སྐབས་ལུ་ཏེ་ཁོང་ར་གི་ When joining the WTO, there are certain standards the country's exports have to meet. To ensure that our exports meet international standards, we are planning to establish a standard body. This will be a part of the 13th five-year plan, and we have set aside a budget of 100 million ngultrum for the plan. We also have other plans set up to support small-scale businesses in the country and help them export their goods after joining the WTO. དོན་ལུ་ཏེ་རྒྱབ་སྐྱོར་ཡང་ལེ་ཤ་ཅིག་ཕུལ་ཏེ་གིས་ཏེ་ཕྱི་རྒྱལ་ཁབ་ནང་ཕྱིར་ཚོང་འབད་ནི་གི་གོ་སྐབས་འདི་ཏེ་ཨ་ནེ་སྦེ་བཟོ་ནི་གི་དོན་ལུ་ཏེ་འཆར་གཞི་13ནང་བཟོ་སྟེ་ཡོད་ལགས། The Infrastructure and Transport Minister said works are on track to build a new bypass which would connect Lhuentse's Jare Gewog to Thrumshingla Pass. He announced this while answering a question raised by the Mentbyu Tsengkhar MP about the status of the project. The Prime Minister agreed to build the road upon the request of the people during his visit to Lhuentse last year. The 30 to 40 kilometer bypass, which would connect Serpong in Thrumshingla to Yumche in Lhuentse, is meant to replace the failed Shingkhar Gorgan highway construction plan. ཅིག་ལས་ཏེ་ད་ང་ལུ་བརྒྱུད་འཕྲིན་ནང་ལེ་ཤ་འོང་སྟེ། Of late, several political parties called me saying that the construction of the bypass is being picked as a manifesto for the upcoming election. However, I told them that there's no point in including it in their manifesto as the works have already started. I told them to remove it from their manifesto and that we would be doing it as well. We have informed the Lhuentse District Administration to start the construction of the 5-kilometer stretch between Yumche and Rumpang villages immediately, and also start the survey works for the remaining part of the road between Rumpang and Thrumshingla. ང་བཅས་ཀྱིས་སར་ཝེ་གི་ལཱ་འགོ་བཙུགས་ད་ཡི་ཟེར། The Energy and Natural Resources Minister explained that it is not possible to provide electricity connection to temporary huts in rural areas used for guarding crops. This, he said, is due to budget constraints and safety concerns. He said this while responding to Nanong Shumar MP's query on the government's plan to address the issues faced by rural farmers when guarding their crops in such huts without power supply. The government has to plan and allocate enough budget in order to supply electricity and also install additional power lines. That is why in the 13th five-year plan, we are planning to generate sufficient electricity from small hydropowers as well as from solar to supply sufficient electricity to everyone. Parliamentarians are now calling for a more systematic and dependable data collection methodology. They say mismatch in reported figures from different institutions is giving rise to uncertainty among policymakers. This was highlighted during the National Assembly session yesterday, with the members urging agencies concerned to maintain accuracy and reliability of economic data. The session emphasized on the discrepancies in the national statistics data. The members discussed how inaccurate data could potentially lead to misguided policy decisions and hinder the nation's progress. We are seeing two different data in two different reports, and we do not know which one to believe. Even for the data published for September 2024, according to NSP, the inflation is projected to increase from 4.1% to 5.1%. But according to the data published by the Asian Development Bank, it is projected to increase from 4.3% to 4.4%. Bartsham Shongphu's Member of Parliament Pasang Dorji questioned the reliability of the data currently available on Bhutan's self-sufficiency in crucial food commodities. ང་བཅས་ར་ཚན་རྩལ་གྱི་རང་མགོ་རང་འདྲོངས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ། As per the NSP, Bhutan's self-sufficiency in vegetables stands at approximately 82%, while cereal self-sufficiency was recorded at a mere 37%. However, the reliability of the statistics remain uncertain. Presently, the government relies on estimations provided by local government leaders for data collection on cereals and vegetables, casting doubt on the accuracy of these numbers. འབྲུ་སྣ་དགུ་ཁྱེད་ཀྱི་རྒེད་འོག་ནང་ལས་ག་དེམ་ཅིག་བཏོན་ཡི་ཟེར། ཏེ་ཕོ་རྩིས་དགོ་ཨིན་མས་ཟེར་ཞུ་ནི་ལགས། The Livestock and Agriculture Minister also highlighted the broader implications of data inaccuracies. ས་གནས་གཞུང་ལས་ཚོགས་པ་འདི་ཚུ་གིས་ཏེ་ད་ If we continue collecting data based on estimates provided by local government leaders such as Tshogpas, it not only poses an obstacle to our nation's developmental objectives, but also affects the efforts aimed at securing Bhutan's food security. སྦོམ་སྦེ་ར་ཕོག་ནི་གི་ཉེན་ཁ་འདུག་ཟེར། Finance Minister Namgay Tshering said that the National Statistics Bureau has been directed to further improve the calculation methodology of inflation to reflect the country's economic reality. ཅ་ནམ་གྱི་གོང་ཚད་ཡར་སེང་མར་ཕབ་ཀྱི་འདི་ ད་རུང་དོན་ཞག་ང་བཅས་ར་གི་ནང་ལུ་ཚོགས་ཁང་གི་ The NSB said that they made the necessary changes and reviews related to data collection regarding inflation. རྐྱབ་ཅི་ཟེར་ཏེ་ཁོང་རའི་ཁ་ཐུག་ལས་འདི་ཏེ་གྲོས་འདེབས་དེ་སྦེ་གྲོས་ཆོད་ཀྱི་དང་ལེན་དེ་སྦེ་ཕུལ་ཏེ་ཟེར་ཞུ་ནི་ལགས། The National Assembly has called upon the relevant stakeholders to take note of the concerns raised and seek solutions to address them. For Karma Samten Wangda, Tashi Yangden, BBS News. The National Council unanimously passed the agreement on the movement of traffic in transit between Bangladesh and Bhutan today. The agreement intends to establish a comprehensive framework to enhance connectivity between the two countries through various modes of transportation such as road, rail, air, river and coastal waterways. The Economic Affairs Committee highlighted the benefits the agreement will have for the private sector. Bhutan signed the first agreement on transit with Bangladesh in 1980, which expired in 2000. Since then, Bhutan has repeatedly sought the renewal of the agreement. However, the two countries could come to a consensus to renew the agreement only last year. གན་རྒྱ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲུག་གི་ཚོང་ལམ་འདི་རྒྱ་ཆེ་ཏོག་ཏོ་སྦེ་འགྱོ་ནི་མས་ལགས། Market access. The agreement will enable the private sector to get market access in third countries. Bangladesh has given us three seaports and 15 entry and exit points, which will reduce the transportation cost. That will also benefit the private sector. ཏེ་གན་རྒྱ་འདི་གིས་ཏེ་གོ་སྐབས་གནང་བ་ལས་བརྟེན་ཏེ་གིས་སྦེ་ཏེ་སྐྱེལ་འདྲེན་གྱི་གོང་ཚད་འདི་མར་འབབ་སྟེ་གིས་སྦེ་འགྱོཝ་ད་ལུ། Traffic in transit ཟེར་རྒྱུན་འགྲུལ་སྐྱེལ་འདྲེན་གྱི་ཡོདཔ་ད་ལུ་ཏེ་གཙོ་བོ་ར་ང་བཅས་ནཱ་ཅ་ཆས་འདི་ཚུ་ནཱ་ལས་མར་འབག་སྟེ་གིས་མར་ The products and goods will be stored in Bangladesh and distributed from there in the international markets. This will reduce the price of goods. Not only that, we can sell more products, which will be beneficial for us. Similarly, the price of commodities will be lesser when we import, which will also benefit our people. རིན་གོང་དང་རིན་ཚད་འདི་ཚུ་འབབ་འགྱོཝ་ད་ར་ང་བཅས་མི་སེར་རེ་རེ་བཞིན་དུ་ལུ་ཕན་ཐོགས་འོང་ཟེར་ཞུ་ནི། The Gelephu police have arrested a man for possession of marijuana. The 34-year-old man from Sonam Gatsal Demkhong of Gelephu Thromde in Sarpang was detained last night near Gelephu Airport. The man was intercepted while traveling in a taxi from Thimphu to Gelephu along with other passengers. The police had recovered more than 20 sticks of marijuana weighing over 100 grams hidden in his socks and undergarments. The man also reportedly tested positive for drug use and confessed that he received marijuana from youth suppliers in Paro and Haa. Now, amid most offices in the country seeing staff resignations in huge numbers, the Election Commission has been no exception. But with the National Assembly elections nearing, the office says preparations are under full swing and remains confident of conducting a successful election. The Commission says the office has already recruited and trained new officials to fill in the gap and prepare for the elections. More than 40 officials left office between June 2021 and September this year. This was among the highest number of staff attrition the office faced in such a period. Today, the Commission has over 100 staff. Staff attrition is not only in ECP, it's everywhere in Bhutan, and we see in the media, newspapers, but ECP is no exception to such situations. However, we have recruited new officials and trained them, and they are ready to handle the elections. He added that the preparations for the upcoming elections are progressing smoothly and efficiently. The Commission's district elections offices have completed carrying out civic and voter education in the gewogs and chiwogs to create awareness among voters at the grassroots level last month. We have developed our strategy to conduct the National Assembly 2023-24. Dzongkhag registration officers are here and they are doing training on the updation of the electoral roll, which is one of the main documents for the election. Our Dzongkhag election officers are here. We are having coordination meeting now, how to go about and what are the strategies and plans that we have put in place, and we are discussing on this. With this, they will be prepared. According to the Commission, there will be 810 polling stations set up across the country for the upcoming elections. It is a decrease by 56 compared to the past elections. Meanwhile, the five registered political parties have submitted their manifestos to the commission. The ECB has formed a vetting committee to evaluate their manifestos and campaign pledges. In the meantime, the commission prompts people not to miss out on the opportunity to exercise their fundamental voting rights. The members of the Third National Assembly will complete their tenure on the 31st of this month. Kinzang Lhaden, BBS News. Phuntsho Wangdi, a Bhutanese artist, has won the International Artist Grand Prize Competition 2023. The art competition, which is an annual event, was held at Taiwan's capital, Taipei. More than 4,000 art pieces were submitted for the competition from 76 countries. Only a little over 280 were selected as finalists. The 35-year-old's art piece on the theme, The Will of Power, was selected as the winner. The competition is an international platform for artists above the age of 18 to showcase their works. Phuntsho will be given a personal exhibition booth at the exhibition next year. Now in the international news, Bangladesh is facing its worst dengue outbreak on record, with over 1,000 deaths reported so far this year. According to media reports, hospitals are struggling to cope with the influx of patients. Meanwhile, the government has stepped up its efforts to control the spread of the mosquito-borne disease. Official data showed that at least 1,017 people have died so far in 2023 and nearly 209,000 infected. Dengue is a common disease in South Asia during monsoon season, but this year's outbreak has been particularly severe. Experts say that climate change is playing a role, as rising temperatures and longer monsoon seasons are providing ideal breeding conditions for mosquitoes. Symptoms of dengue include fever, headache, muscle pain, and vomiting. In severe cases, the disease can lead to bleeding and death. There is no specific treatment for dengue, but early detection and access to proper medical care can reduce the risk of death. The Bangladeshi government is urging people to take precautions to protect themselves from dengue, such as using mosquito nets and wearing long sleeves and pants. The government is also working on efforts from raising awareness to efforts to kill mosquito larvae. Sonam Yuden for BBS News. A reminder of the headlines. His Holiness the Je Khenpo consecrates Tsokhang at Serlung Pasakha Pekar Choling Buddhist Institute in Paro. National Assembly members call for uniform data collection method to enhance policy decisions. And worst ever dengue outbreak in Bangladesh kills more than 1,000 people. Now in weather forecast from the National Center for Hydrology and Meteorology, mostly cloudy to cloudy weather with light rain is expected over the country, with moderate rainfall over isolated places in the south for the next 2 days. And the weather will likely remain mostly cloudy with light rain expected over the country on Friday. And that's all we have for today. Also find our stories on bbs.bt and other social media handles. Thanks for watching. Goodbye. Institute for Management Studies informs the candidates interested to sit for the IELTS test that you can now register online with effect from 2nd of October 2023. Please log on to www.imsl.bt to apply for the test, and for further queries, please call 17162002 or 17521322 or 17162000. Furthermore, the registration office located in Thimphu town is now closed. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Samtse College of Education announces vacancies for the post of one senior finance officer or finance officer or assistant finance officer, one senior ICT officer or ICT officer or assistant ICT officer, and one storekeeper. Therefore, interested candidates may apply via online portal RUB IMS, https://ims.rub.edu.bt within 15th of October 2023 before 4 p.m. For further information, please log on to www.sce.edu.bt or call 05365273 or 17446419 during office hours. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsam, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322600 during office hours. The Agriculture Research and Development Center in Bajo invites sealed tenders from eligible and qualified contractors for the construction of farmers' hostel. The tender documents can be downloaded from www.rcbajo.gov.bt or www.moal.gov.bt. For details, please contact Mr. Lote Tshering at 17681766 or 77338955 or email at lotetshering31@gmail.com. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Department of Tourism notifies that they have identified and validated a total of 1,765 tour guides since October 2022 to September 22nd, 2023. However, DOT does not have any information on how many are actually in the country and available for providing guiding service. The updated information on the actual number of tour guides available for service will be useful in planning various services and interventions related to tourism. In this regard, GAB and DOT will be contacting all validated tour guides in the month of October 2023. Therefore, they request your cooperation in providing accurate information. Failure to do so may result in your disqualification from offering guide services and your license may be automatically revoked. They urge you to take this notification seriously. For any inquiries or concerns, please contact Keshav Pradhan, Guide Association of Bhutan Office at 17412711. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02322600 or visit www.bbs.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. Greetings and a warm welcome. I am Tashi Yangden. According to the National Statistical Bureau, the current unemployment rate in the country stands at 5.9%, out of which over 28% are youth unemployment. Today, we are joined by a researcher who has researched on the unemployment status of the country. I'd like to welcome Mr. Phurba Sonam Waiba, an employment officer with the Ministry of Industry, Commerce and Employment. For our viewers' kind notice, Mr. Waiba is not representing his organization, but he will be representing himself as a researcher, and our program will be covering aspects from his research only. Mr. Waiba, please tell us something about your research and the objective for conducting this research. The topic of the research that I covered is youth unemployment in Bhutan, a meta-analysis, lessons and perspectives. So, based on the current labor market information as well as the reports and publications. To further elaborate, it is to understand the concepts of unemployment, especially youth unemployment, both globally and internationally in the context of Bhutan. While the research aims to analyze the trends, findings from 10th, 11th and 12th five-year plans and derive insights to guide our future policy decisions related to employment. So the study aims to learn from the past labor market trends, inform policy decisions, primary goal being extracting major findings and insights from those available information. And it tries to basically offer a question of logic, nature and priority areas of discussion and rethinking rather than explicit recommendations. Thank you. Since you have based your research with reference from the 10th, 11th and 12th five-year plans, what are some of the learnings and findings? Well, the findings from the study indicate that in the first place, Bhutan has managed to keep unemployment rates comparatively low. Having said that, youth unemployment has been a growing concern, and in particular urban youth unemployment. And the second thing is, despite economic growth, the relationship between GDP and unemployment is strange in case of Bhutan, with economic growth not translating to reduced unemployment. The third thing is factors which contribute to this include mismatch of skills, changing work attitudes, and lack of pro-employment economic growth. And finally, as per the thematic analysis of the study, it comes out loud and clear that the sole factor leading to unemployment in Bhutan is employment triangle. So the three vertices of the triangle is skills mismatch, work attitude, and lack of pro-employment economic growth. We'd like to display a graph for our audience. The graph represents GDP, unemployment, and youth unemployment in Bhutan. The triangle represents the GDP, the circle represents the employment, and the star represents youth unemployment in Bhutan. Please explain why youth unemployment is not reducing despite the growing GDP in the country. It shows that the economic growth is non-pro-employment. Actually, basically, it has to be, while the economy rises, youth unemployment should also rise. So many should have been getting jobs. However, whereas it is little uncomfortable and strange in case of Bhutan. So therefore, this is because of non-pro-employment, even if there is increase in economy. So therefore, changing working perceptions, perceptions to private job security, and many other factors play a big role in this. Bhutan traditionally had an agrarian economy, so how has Bhutan's transition from an agrarian economy to a more diverse economy affected unemployment, especially among youth? Yes. I have made a direct reference to one of the authors who have published on Bhutan being an agrarian economy, where in the past more number of members in the family would be an asset in the farms, to work in the farms, to help the family or the household. Whereas today, as we transition from agrarian to more diverse economy, that has brought changes, that has introduced challenges, and that is solely because of alignment of an individual to the labor market. So as the number increases, this is bound to happen. And this transition has contributed to rise, increased rural to urban migration, then changed working attitude, and thereby increased youth unemployment. So therefore, this is specifically due to skills mismatch and changed work attitudes. What we say already visible from Gungtong, now it is becoming Gyaltong. So therefore, change in skills mismatch and transition from agrarian to more diverse economy is some kind of disadvantage at this front. The Ministry of Industry, Commerce and Employment is already conducting various intervention methods in order to curb the unemployment and youth unemployment issue in the country. What more do you think has to be done? Well, the ministry has been doing some of the core aspects of reducing youth unemployment in the country. Well, having said that, some of the few recommendations that I would make to help or propose some of the ideas or strategies to reduce unemployment in Bhutan. One should be introducing programs to facilitate smoother school to work transition programs. That is one vivid recommendation I would make, such as apprenticeship programs, internship program, industry-based learning programs. On the other hand, we should also promote, in the face of very big decline towards private sector jobs, to promote private sector jobs as secure and attractive employment option. Well, the third is it should have changed mindset or attitudes in our youth or job seekers. So therefore, develop comprehensive career counseling and guidance programs. With that, we have to foster collaboration between government and cross-sectoral agencies. and investment in sectors which has high potential for job creations, that is pro-employment, employment creation economy. So therefore, incentivizing those sectors with high potential is one. So therefore, in a nutshell, I would say embrace the 3P model of prepare, promote and place. So which will in turn try to touch on the vertices of the employment triangle, which is educational deficit, work attitude and demographic transformation. How do you envision your 3P model recommendation in helping reduce youth unemployment and bridging the education employment gap? Well, it might not necessarily bridge the education and employment gap. However, considering the overall labor market scenario of the country, the 3P model can systematically address youth unemployment issues. And this logical 3P model is, like already mentioned, prepare, promote and place. Well, if we see today, we are more concentrated and the works and initiatives are more visible in terms of the last P portion, which is place, placement of job seekers here and there. So therefore, the very activities that we include in preparation, promotion of job seekers is also very equally important. So therefore, it should be visible. So the first P, we prepare the job seekers, addressing educational gaps and preparing our youth for job market, and through holistic education system, we promote literacy, we support skills enhancement, provide ample of forums and linkages, and like already shared, we have to focus on school to work transition programs and many other industry-based learning programs. So therefore, this can include even overseas learn and earn programs so as to skills and prepare our job seekers back in our job market. So efforts onto changing work attitude by parents and counselors as well, by the community, by the environment they are projected to, is also equally important in preparing our youth or individuals for the job market. The second P is promote. Now, we promote a decent working environment. We promote diverse opportunities. We promote a scenario whereby private sector jobs are secure and stable, and we promote dignity of labor. We promote pro-employment economic growth. So those are the areas where we promote our employment and we promote diverse opportunities in the face of increasing unemployment issues. And the ultimate P is place. We place the job seekers, we help them navigate systematically, smoothly through the labor market. We place them to make a living. Programs in country as well as ex-country. And this should be a shared cross-sectoral responsibility of placement or job creation. That's all. How can educational institutions play a role in upskilling and providing skills to students so that they can adapt to the labor market, so that they can find jobs that, so they can be capable of jobs that are most demanded by employees in the job market? Well, considering the objective and the vision of education institutes in terms of promoting literacy and numeracy, there is a minimal role of educational institutes to preparing an individual in the job market, in the face of a job market. They are bound to equip an individual with numeracy and literacy skills instead of being able to employable in the job market. So rather, parents, community, as per a theory which is called theory of planned behavior, whereby personal belief, social belief, and perceived behavioral control are three major factors that influence an individual to act or not onto one's intention. So therefore, community, councillors, family and relatives are the main areas, tapping points, who can change an attitude or prepare an individual to face the job market. So therefore, if at all education system has to play a role in this critical area, it will be the educational institutes, the training institutes. So that should be left upon the will of an individual to take it or not as per their need and as per their fit in the job market. Considering the current problem of attrition, how can organizations and employers do better so as to retain their employees? Well, that aspect hasn't been covered in the study. However, based on my past research, which I did on entrepreneurial behavior of our university graduates, we have two to three models, more theories of motivation. One common is Herzberg two-factor theory. The another is Maslow's hierarchy of need theory and other motivational theories. So therefore, all those theories talk about is intrinsic and extrinsic motivations. So therefore, if we are to develop the private sector to make job satisfaction or to make the employee well-being more compared to how it is now, then tapping onto intrinsic as well as extrinsic factors or motivational areas is a must thing. So there are few areas or few recommendations that I would make out of the Herzberg two-factor theory. So provide competitive compensation and benefits, one. Then offer career growth and skills development opportunity. Well, it can be also positive working environment and values of employee and work. Also, promoting open communication and feedback system, a workplace where there are safety measures and a sense of belongingness and community development in the organization itself would promote job satisfaction in an organization. Something interesting that I've noted from your research is, I quote, "Higher education, higher unemployment." Please explain. Well, higher education, higher the unemployment is something interesting I too found while I tried to do the analysis and found quite contrasting to see individuals with higher qualifications also face higher levels of unemployment. So there can be three factors to this. The first, if we look at job occupation or the occupation they hold in the Bhutanese labor market currently, our, say suppose, university graduates. University graduates are more inclined towards being a manager, to being a higher level professional instead of supervisory, elementary levels, or be it little small, assisting other occupational groups. So therefore, looking at the occupational groups, they have a restrictive job preference or comfort zone, and they do not move from that comfort zone. So higher we have the qualification, higher is the restrictive nature, and we have the solid comfort zone. So we are restricting ourselves to move, mobility of ourselves in the labor market. Whereas compared to lower levels or lower qualified individuals, they are open and broad. So therefore, they are available everywhere. The second thing is, let us look at nature of job. The nature of job in the sense, higher qualified individuals are always looking, they look for regular employed or regularly paid jobs instead of contractual or temporary jobs. Whereas in case of lower qualified individuals, they are open and broad. The third is work attitude or perception. So as we educate ourselves, we wean away, we keep distance away from manual and labor intensive jobs. Whereas those individuals who have lower qualifications, they are okay with what they have. So these three factors play a major role in restricting as well as reducing employment of higher individuals, higher qualified individuals. So therefore, higher the qualification, higher is the unemployment. Moving on to work attitude, which is one of the factors of employment triangle. What is work attitude and what factors contribute to this work attitude? Work attitude is one of the vertices of the employment triangle. So it is an individual's mindset, perception, or disposition to a work. In a way, it is their willingness to work or be a part of various types of work or skills programs, and this attitude leads them to being a part of that particular agency or a sector. So therefore, work attitude is defined as per the theory of planned behavior, as I already mentioned, by cultural norms, by societal perceptions, by education and upbringing. So just like we say in the past, "དྲག་ཤོས་འབད་དགོ་སྨ་རེ." So that is actually feeding us to culturally sensitive or culturally developed notion of being a high level officer or an employee. So therefore, that is work attitude, and that is an example of cultural norm or belief playing a big part in determining work attitude of an individual. What do you have to say about changing perspectives about certain types of work, such as you mentioned, could be labor work, manual work? Okay. I would like to mention this on the front of theory of planned behavior, where to change perceptions, it is a daunting task and a very, very big task. So, having said that, there are few models or areas where we can work on to changing behavior of an individual. So, emphasis on personal belief. As per the theory of planned behavior, emphasis on personal belief, social influence, and perceived behavioral control can make a difference in changing one's work attitude. So, for example, career counseling and guidance is one. Dignity of labor, the concept of future of work is another to changing the work attitude. Media influences trying to reshape the public perception of very manual and labor intensive works is one in this era, and incentivizing or rewarding those individuals who have excelled and done good in those already negatively perceived workplaces or occupations is some of the areas where we can work on changing work attitude. You did mention previously about fostering collaboration between private sector and the government. So, what do you have to say about this? Please elaborate. Well, youth unemployment is a multifaceted and a cross-sectoral mandate, and it demands collaboration between private sector and government as well. So, in order to promote collaboration and cooperation among the sectors, we have to engage ourselves in regular dialogues or forums on relating to youth and employment issues. Another is we promote joint initiatives and activities relating to unemployment and youth unemployment in the country. We also provide incentives for private sector companies who promote or who invest in training and development, well-being of their employees. Another is we create conducive policy environments and systematically look at the well-being of our human resource of the sectors. And in essence, we promote the 3P model as shared responsibility and not as how we perceive it as today, just the role or a mandate of MoICE. So it should be a shared responsibility. Based on your research, if there is one actionable step that you'd like the policymaker or maybe educators or citizens to take, what would that be? Definitely the 3P model. So 3P model will come as one of the most actionable as well as near to my heart step or a recommendation out of the research. So by focusing on preparing job seekers with relevant skills, by promoting diverse employment opportunities and sectors of engagement, and facilitating the placement of an individual, Bhutan can address the root causes of employment and unemployment in the country. So therefore, parents, community representatives, sections of society, schools and academic institutions should come together in the first place to prepare our job seekers. That will be the first P. Economy, cross-sectoral agencies, Bhutanese labor market, and the industries in the second place must join hand in hand to promote diverse opportunities and decent workplace. And ultimately, the business owners, the jindars, private companies, and the royal government of Bhutan must unite and place our youths for sustainable livelihood. So that would be the key message or one actionable step to put forward for the policymakers, educators and citizens. That was Mr. Phurba Sonam Waiba. In this program, we covered on factors leading to youth unemployment and unemployment issue in the country, and we also talked on Mr. Waiba's recommendations to help tackle this issue. We also talked on private sector growth and need for more collaboration between the government and the private sector. We also talked on need for cross-sectional collaboration so as to create more conducive job market. That is it for the program. Thank you for watching. Take care and goodbye. The Institute for Management Studies informs the candidates interested to sit for the IELTS test that you can now register online with effect from 2nd of October 2023. Please log on to www.imsl.